པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རེས་མོང་གོ་ལི་ཡ་གི་རྒྱལ་ས་ཨུ་ལཱན་བཱ་ཏར་གྱི་སུག་བཱ་ཏར་སི་ཀོ་ཝེར་ནང་ལུ་སྲིད་འཛིན་ཁུ་རེལ་སུག་ཨུག་ན་དང་སྲིད་འཛིན་གྱི་ཨམ་བོ་ལོར་ཙེ་ཙེག་ལོབ་སང་དོར་ཇི་གིས་གཞུང་འབྲེལ་དུ་བྲག་ཕུག་གི་ཏི་སོ་དང་བཅས་པའི་བསུ་བ་ཕུལ་གནང་ནུག། ད་རེས་ཕྱི་རུ་མོང་གོ་ལི་ཡ་གི་སྲིད་འཛིན་གྱིས་མི་དབང་རྒྱལ་བཙུན་རྣམ་གཉིས་ལུ་ཚོགས་ཐུན་ཅིག་ཡང་ཏེ་འགོ་འདྲེན་འཐབ་གནང་ནུག། མི་དབང་རྒྱལ་བཙུན་རྣམས་ཀྱིས་ཕྱག་ཞུ་སྟེ་ནང་སྲིད་བློན་པོ་དང་སོ་ནམ་དང་སྒོ་ནོར་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་ལུ་མོང་གོ་ལི་ཡ་གི་སི་ཊེཊ་ཨོ་ནར་གཱཌ་ཚུ་གིས་བྲག་ཕུག་ཏི་སོ་ཕུལ་ཡོདཔ་ད་མོང་གོ་ལི་ཡ་གི་སྲིད་འཛིན་དང་ལྷན་བཞུགས་ཐོག་མོང་གོ་ལི་ཡ་གི་རྒྱལ་ཡོངས་ངོ་རྟགས་ནའིན་ཝའིཊ་བེ་ནརསི་ལུ་གུས་བཏུད་ཕུལ་གནང་ཡི། Моголоос Бүрий-Утароос Жагсаг, хүндэтэ аруудын дарга, анхлах дэслэгч Баярбаатарын Эгманда. མི་དབང་རྒྱལ་བཙུན་རྣམས་དང་མོང་གོ་ལི་ཡ་གི་སྲིད་འཛིན་དང་ཨམ་རྣམས་ཀྱིས་མོང་གོལ་རྒྱལ་ཁབ་ཀྱི་ཁཱན་གྱི་སྐུ་འདྲའི་སྐུ་མདུན་ལུ་སྦེ་ཅིང་གིས་ཁཱན་ལུ་གུས་བཏུད་ཕུལ་གནང་ནུག། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་མོང་གོ་ལི་ཡ་གི་མངའ་སྡེའི་ཕོ་བྲང་ནང་ལུ་སྦེ་སྐུ་དྲིན་གྱི་ཐོ་དེབ་ནང་ལུ་ཕྱག་རྟགས་བཀོད་གནང་ཡི། དེ་ལས་མི་དབང་མངའ་བདག་རིན་པོ་ཆེ་གིས་སི་ཊེཊ་སེ་རི་མོ་ནི་ཡལ་གིར་ཟེར་མི་ནང་སྦེ་མོང་གོ་ལི་ཡ་གི་སྲིད་འཛིན་དང་གཞུང་འབྲེལ་གྱི་ཞལ་འཛོམས་གནང་ཡོདཔ་ད་མི་དབང་རྒྱལ་བཙུན་མཆོག་གིས་མངའ་སྡེའི་ཕོ་བྲང་ནང་སྦེ་སྲིད་འཛིན་གྱི་ཨམ་དང་ལྷན་བཞུགས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་སྒྲིང་སྒྲི་བཟོ་ནིའི་དོན་ལུ་གོ་བརྡའི་ཆིངས་ཡིག་ཁག་མང་རབས་ཅིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་མོང་གོ་ལི་ཡ་གི་སྤྱི་ཚོགས་ཀྱི་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམ་ལུ་ཉི་མའི་གསོལཝ་དྲངས་ཡོདཔ་ད་དེ་ཁར་ལུ་མོང་གོ་ལི་ཡ་གི་ཕྱི་འབྲེལ་བློན་པོ་དང་གཞན་མི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། དེ་ལས་ཕྱི་རུ་ཁམས་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་དགའ་ལྡན་ལྷ་ཁང་ནང་གཟིགས་ཞིབ་གནང་ཡོདཔ་ད་དེ་ཁར་མི་དབང་རྒྱལ་བཙུན་རྣམ་གཉིས་མོང་གོ་ལི་ཡ་གི་སྲིད་འཛིན་བློན་པོ་གི་ཕྱག་ཞུ་ཡོདཔ་ཨིན། ཏེ་ལྷ་ཁང་དེ་ནང་རྒྱུ་ཟངས་ལས་གྲུབ་པའི་སྤྱན་རས་གཟིགས་ཀྱི་སྐུ་འདྲ་མཐོ་ཚད་མི་ཊར་26་འབད་མི་ཅིག་བཞུགས་སུ་གསོལ་ཏེ་འདུག། མི་དབང་རྒྱལ་བཙུན་རྣམ་ལྷ་ཁང་དེ་གི་ལམ་གྱི་ཕེབས་བསུ་ཞུ་ཡོདཔ་ད་མི་དབང་རྒྱལ་བཙུན་རྣམ་གྱིས་སྤྱན་རས་གཟིགས་ཀྱི་སྐུ་འདྲ་དེ་དང་ལྷ་ཁང་དེ་ནང་གི་སྐུ་རྟེན་གཞན་མི་ཚུ་ལུ་ཐུགས་སྨོན་ཚུ་ཕུལ་གནང་ཡི། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་International Think Tank for Landlocked Countries ཟེར་སྐོབ་ཚོགས་ཀྱི་རྒྱལ་ཁབ་ཚུ་གི་དོན་ལས་མཁས་པའི་སྡེ་ཚོགས་དང་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ནང་གཟིགས་ཞིབ་གནང་ཞིནམ་ལས་ཐིངཀ་ཊེངཀ་གི་བཀོད་ཁྱབ་མདོ་ཆེན་དང་མོང་གོ་ལི་ཡ་ལུ་འཛམ་གླིང་སྤྱི་ཚོགས་ཀྱི་གནས་སྡུད་སྐུ་ཚབ་ཀྱིས་གཙོས་པའི་རྒྱལ་སྤྱིའི་ལས་སྡེ་ཁག་གི་འགོ་འཛིན་ཚུ་ལུ་མཇལ་འཕྲད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་གོ་ལི་ཡ་གི་རྒྱལ་ས་ཨུ་ལན་བཱ་ཊར་ལས་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། ད་རེས་མངོན་མཐོ་ཁྲིམས་ཀྱི་འདུན་ས་གིས་ནེ་ཊ་གིས་གློག་ཤུགས་གླ་འཁོར་བཏང་མི་དང་ཀུན་ཕན་མོ་ཊོརསི་ལས་སྡེ་གཉིས་ཀྱི་བར་ན་གི་རྩོད་གཞིའི་མཐོ་གཏུགས་ཞུ་བ་ཕུལ་མི་དེ་ཆ་མེད་མཛད་དེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དང་འཁྲིལ་དགོ་པའི་གི་འཁྲུན་ཆོད་གནང་ནུག། དེ་ན་ཧིང་གློག་ཤུགས་གླ་འཁོར་བཏང་མི་ཚུ་དང་སྣུམ་འཁོར་ཚོང་འབྲེལ་འཐབ་མི་ལས་སྡེ་གཉིས་ཀྱི་བར་ན་ལུ་མ་འགྲིགཔ་ཐོན་པའི་གི་ཤུལ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་གཞི་འགོ་བཙུགས་ཡོདཔ་ཨིན་མས། དེ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཀུན་ཕན་མོ་ཊོརསི་ལས་སྡེ་གི་གླ་འཁོར་བཏང་མི་ཚུ་ལུ་རྒུད་འཐུས་དངུལ་ཀྲམ་30000་སྤྲོད་དགོ་པའི་བཀོད་མི་དེ་ཕྱིར་འབུད་མཛད་གནང་ནུག། དེ་ཡང་འཁྲུན་ཆོད་དང་འཁྲིལ་བ་ཅིན་གླ་འཁོར་བཏང་མི་ཚུ་གིས་ཉོགས་བཤད་དེ་དུས་ཚོད་ཁར་ལུ་བཀོད་དེ་མིན་ནུག་ཟེར་ཨིན་མས། དེ་བཟུམ་སྦེ་གླ་འཁོར་བཏང་མི་ཚུ་ལུ་སྣུམ་འཁོར་གྱི་འཕྲུལ་གཏོ་དང་རྒྱལ་ཁབ་ཀྱི་ས་ཆ་གི་གནས་སྟངས་གནམ་གཤིས་གནས་སྟངས་དང་འབྲེལ་བའི་གི་སྐོར་ལས་གོ་བརྡའི་ལས་རིམ་འགོ་འདྲེན་འཐབ་ཡོདཔ་སྦེ་བཀོད་ནུག། སློབ་ཕྲུག་ཚུ་གནམ་བྱཱར་གྱི་ངལ་གསོ་དང་འབྲེལ་ཐིམ་ཕུག་ལུ་སློབ་ཕྲུག་ཨ་ལུ་ཚུ་དུས་ཚོད་འཕྲོ་བརླག་མ་བཏང་པར་བཞག་ནི་གི་དོན་ལས་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ནངས་པ་སློབ་ཕྲུག་ཚུ་སྙན་ཆ་དང་ཞབས་ཁྲ་དེ་ལས་རྩེད་རིགས་ཀྱི་ལས་རིམ་ཚུ་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ལུ་དེ་བཟུམ་གྱི་ལས་རིམ་ཚུ་གིས་ཨ་ལུ་ཚུ་ལུ་ཁག་ཆེ་བའི་རིག་རྩལ་དང་ཤེས་ཡོན་ཚུ་ཐོབ་ཚུགས་དོ་ཡོདཔ་མ་ཚད་དུས་རྒྱུན་འགྲུལ་འཕྲིན་དཀྲོག་སྡོད་ནི་ལས་བཀག་ཚུགས་པས་ཟེར་བཤད་ཅི། ཐིམ་ཕུག་ཀ་བ་ལྗང་ས་ལུ་འབྲུག་རྒྱལ་ཡོངས་དཔེ་མཛོད་དང་ཡིག་ཆ་རྟེན་མཛོད་ཀྱིས་གནམ་བྱཱར་གྱི་ཀི་དེབ་ཀྱི་འགྲེམས་སྟོན་འབད་མི་འདི་གཟའ་ཟླཝ་གི་ཚེས་མཇུག་བསྡུ་ཡོདཔ་ཨིན་མས། ཨིན་རུང་ད་རེས་དཔེ་མཛོད་ཀྱི་ས་གོ་ནང་ལུ་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་ཚུ་གིས་སློབ་སྟོན་ལས་རིམ་ཅིག་ནང་གྲལ་ཁར་གཏོགས་པའི་བསྒང་ར་འདུག། དེ་བཟུམ་སྦེ་སློབ་ཕྲུག་ལ་ལུ་ཅིག་གིས་གཞས་དང་འཆམ་གཞུང་སྒྲ་དང་འབོད་སྒྲའི་ཞབས་ཁྲ་དེ་ལས་སློབ་ཕྲུག་ལ་ལུ་ཅིག་སྙན་ཆ་དང་ཡིག་བཟོ་དང་རི་མོ་གི་སློབ་སྦྱོང་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་རང་ལུགས་ཀྱི་སྙན་ཆ་ལྷབ་མི་ཧ་ལས་སློབ་ཕྲུག་ཚུ་གིས་ཡང་གྲལ་ཁར་གཏོགས་ནུག། སྤྲོ་བ་འདི་ང་ཆུང་ཀུ་སྒང་ལས་ར་ཟེར་ཞུ་ནི་ལགས། ཆུང་ཀུ་སྒང་ལས་ཨ་ཞིམ་ཅིག་སྤྲོ་བ་སྦེ་འདུག་ལགས། ངེའི་ཁྱིམ་གྱི་རྩ་བར་ཨ་ཞིམ་ཅིག་སྤྲོ་བ་སྦེ་འདུག་ལགས། ཏེ་མོ་སྤྲོ་ས་ཏོ་མོ་སྤྲོ་ས་ད་དེ་ལས་ཨ་ཞིམ་ལས་ཧབ་ཨ་ཙི་ཨ་ནི་སྦེ་སྦེ་དེ་ལས་ཨ་ནཱ་ལས་ང་ར་སྦྱང་བ་ཚུད། ཨ་ནཱ་ལས་ཧེང་སྐལ་ར་སྤྲོ་བ་སྐྱེས་ཏེ་དེ་ལས་ཨ་ནཱ་ལས་སམ་མར་ཝེ་ཀེ་ཤཱན་དང་ཝིན་ཊར་ཝེ་ཀེ་ཤཱན་ནང་ཁྲེ་ཁྲེ་འཛུལ། དུས་ཚོད་ཐོབ་ད་འཛུལ། ཁྲེ་ཁྲེ་མར་སོ་སོ་ནང་ལས་ཕར་འཛུལ་ཨ་ནི་སྦེ་སྦེ་སྦེ་ང་ར་སྤྲོ་བ་ཡོད་མི་འདི་ཚུ་ནང་འཛུལ་ཨ་ནི་སྦེ་སྦེ་སྦེ་ལགས། ད་ཁོང་ར་ཡོན་ཏན་སྦྱང་ནི་ད་ཨིང་སྐད་ནང་འབད་བ་ཅིན་པེ་ཤཱན་ཟེར་མས་སྨོ་ལགས། ད་ཁོང་ཨ་ནི་སྤྲོ་བའི་ཐོག་ལས་སྦེ་ཨ་ནི་རྩེ་གཅིག་ཏུ་སྦེ་ལེགས་ཤོམ་སྦེ་ལྷབ་ཚུགས་པ་ཅིན་མ་འོངས་པ་ནང་གནམ་མེད་ས་མེད་ཁོང་ལུ་ཨ་ནི་ད་ཁོང་གི་མི་ཚེ་གཅིག་ཕན་ཐོགས་པའི་གི་ཡོན་ཏན་ནཱ་ལས་ཨ་ནི་ཐོབ་ཚུགས་ཟེར་ཞུ་ནི། དེ་བཟུམ་སྦེ་སློབ་ཕྲུག་སྡེ་ཚན་ཅིག་གིས་ཡིག་བཟོ་ལྷབ་ནི་གི་སྦྱང་བ་འབད་དོ་ཡོདཔ་ཨིན་མས། ད་ད་རེས་ནངས་པ་འཛམ་གླིང་ནང་ལུ་བརྡ་དོན་འཕྲུལ་རིག་འཕྲུལ་རིག་གོང་འཕེལ་འགྱོ། ག་ཅི་ར་འབད་རུང་ང་བཅས་གློག་རིག་གི་ཐོག་ཁ་ལས་འབད་འབདཝ་ད་ལུ་ད་ཨ་ལུ་འདི་ཚུ་གིས་ལྷག་ནི་བཅའ་ནི་འབྲི་ནི་ག་ཅི་ར་འབད་རུང་ང་བཅས་རང་ལུགས་ཀྱི་ཐོག་ལས་ད་དཔེ་འབད་བ་ཅིན་ད་ང་བཅས་པ་ཤི་གི་སྨྱུ་གུ་སི་ལག་ལེན་འཐབ་སྟེ་སྦེ་འབྲི་ནི་འདི་གནམ་མེད་ས་མེད་ད་ཉམས་ཉེན་གྱི་ནང་ལུ་ལྷོད་ཅི་ཟེར་ལགས། ཏེ་ཨ་ནི་འདི་ང་བཅས་སླར་གསོ་འབད་ནི་གི་དོན་ལུ་དེ་ལས་ཨ་ལུ་འདི་ཚུ་ལུ་ད་ཁོང་སྦྱང་བ་ཚུད་བཅུག་ནི་གི་དོན་ལུ་དེ་ལས་ཨ་ལུ་འདི་ཚུ་གིས་ད་ང་བཅས་ཀྱི་ལམ་ལུགས་སྲོལ་འདི་ནང་ལས་ཨ་ནི་བཟུམ་ཅིག་འབྲི་ནི་གི་ལག་རྩལ་ཅིག་འདུག་པ་ཏེ་ཟེར། ད་རུང་ཁོ་གིས་སླབ་མི་ནང་སློབ་ཕྲུག་ཚུ་གིས་དང་འདོད་བསྐྱེད་མི་ལུ་བརྟེན་ཤུལ་ལས་ཡང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་འོང་ཟེར་བཤད་ཅི། དེ་དང་གཅིག་ཁར་འབྲུག་རྒྱལ་ཡོངས་བྲོ་རྩེད་ཚོགས་པ་གིས་ཐིམ་ཕུག་རྩིས་ཏེ་ས་གནས་བཞི་ནང་ལུ་བྲོ་རྩེད་ཀྱི་སྦྱོང་བརྡར་ལས་རིམ་འགོ་འདྲེན་འཐབ་དོ་ཡོདཔ་ད་དེ་ནང་ལུ་སློབ་ཕྲུག་260་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཨ་ལུ་འདི་ཚུ་ཁོང་རའི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་སྦེ་བཞག་ནི་གི་དོན་ལུ་དེ་ལས་གཅིག་འདི་ཁོང་ར་གི་ཕོན་གྱི་སི་ཀིརིན་ཊའིམ་འདི་རི་ཌིའུསི་འབད་ནི་གི་དོན་ལུ་ཨིན་ལགས། དེ་ལས་ཁོང་ར་གི་ཕམ་གྱི་ཁ་ཐུག་ལས་འབད་རུང་ཁོང་ར་གི་ཨ་ལུ་འདི་ཚུ་ག་དེམ་ཅིག་ཕི་ཟི་ཀཱལ་ཨེཀ་ཊི་བི་ཊི་ཚུ་ནང་ཨིན་གེཇ་འབད་ཚུགསཔ་ཅིག་ཨ་ནེམ་ཅིག་ནང་ཨ་ནེམ་ཅིག་གི་དུས་ཚོད་ནང་ལུ་ཁོང་གི་ཨ་ལུ་ཚུ་ཨེཀ་ཊི་བི་ཊི་སོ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 ་ནང་ཨིན་གེཇ་འབདཝ་མས་སྨོ་ལགས། ཨ་ནི་འབདཝ་ད་ཏེ་ཨ་ནི་གི་ཐོག་ཁ་ལས་ཁོང་ལུ་རྐྱངམ་ཅིག་ཕན་ཐོགས་ནི་མེན་པར་ང་བཅས་བྷུ་ཊཱན་བེཌ་མིན་ཊོན་ཕེ་ཌེ་རེ་ཤཱན་ལུ་ཡང་ཨཔ་ཀ་མིང་ཡུཐ་ཚུ་འབག་ནི་གི་དོན་ལུ་ད་སེ་ལེག་ཤཱན་ཊའིཔ་སྦེ་འབད་དོ་བ་ལགས། ང་བཅས་ཨ་ནི་གི་ནང་ཡང་ཕན་ཐོགས་པས་ཟེར་ཞུ་ནི་ཨིན་ལགས། ང་འདི་དར་དཀར་ནང་ལས་ནཱ་ཐིམ་ཕུག་ཏོག་ཏོ་བེཌ་མིན་ཊོན་གྱི་ཀོ་ཆིང་ལེནམ་འོང་ཡི་ཞུ་ནི། ག་ཅི་སྦེ་འོང་ཡི་ཟེར་བ་ཅིན་ལཱསཊ་ཡར་ང་ནཱ་བེཌ་མིན་ཊོན་གྱི་ཀོ་ཆིང་ནང་འོང་ཡི་ཞུ་ནི་ལགས། ཏེ་འོངམ་ད་ང་ལུ་སི་ཀིལ་འདི་ཚུ་ལེ་ཤ་ཐོབ་ཅི་ལགས། ཨ་ནི་འབད་ནི་གིས་དིས་ཡར་ནཱ་ཐིམ་ཕུག་ལུ་དར་དཀར་ནང་ལས་ནཱ་ཐིམ་ཕུག་ཏོག་ཏོ་བེཌ་མིན་ཊོན་གྱི་ཀོ་ཆིང་ལེནམ་འོང་ཡི་ཞུ་ནི། དེ་བཟུམ་སྦེ་ཐིམ་ཕུག་ཆུ་རྩལ་ལྟེ་བ་ནང་ལུ་ཡང་ཉིནམ་10གྱི་རིང་ལུ་རྩེད་དང་འབྲེལ་བའི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། དེ་ལས་ཐིམ་ཕུག་ལྕང་གླིང་མི་ཐང་ནང་རྫོང་ཁག་གཞན་ཁ་ལས་འོང་མི་སློབ་ཕྲུག་ཚུ་གིས་བོ་ལི་བོལ་གྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ད་རེས་ནངས་པ་ང་བཅས་འབྲུག་པའི་ན་གཞོན་ཚུ་འདི་ཨ་རྟག་ར་ཕོན་ནང་ར་ཨ་ནི་རྩེདམོ་རྩེ་སྟེ་གིས་ཕྱི་ཁར་ཕར་འགྱོ་མི་ཚུགས་པས་ལགས། ཏེ་དེ་བཟུམ་ཀོ་ཆིང་འདི་ཧོསཊ་འབད་བ་ཅིན་འདི་ཕན་ག་དེ་ཐོགས་པས་ཕན་ག་དེ་སྦེ་ཐོགས་པས་ཟེར་བ་ཅིན་འདི་རང་དང་པ་ཕྱི་ཁར་འཐོན་ནི་ཕྱི་ཁར་འཐོན་ཚུགས་པས་ལགས། ཏེ་ད་རུང་ཕྱི་ཁར་འཐོན་རྩེདམོ་རྩེ་ཆ་རོགས་ཕྱི་ཁར་རྩེདམོ་རྩེ་དེ་ལས་ཆ་རོགས་གསརཔ་བཟོ་ཚུགས་པས་ལགས། ཏེ་དེ་མ་ཚད་རང་གི་ཧེལཐ་འདི་ཨ་ཙི་བེཊར་འབད་ཚུགས་པས་ལགས། ཏེ་ད་རེས་བོ་ལི་བོལ་ཚོགས་པ་གིས་སློབ་ཕྲུག་ཚུ་དབྱེ་ཁག་བཞི་སྦེ་བཟོ་སྟེ་སྦྱོང་བརྡར་ཚུ་བྱིན་དོ་ཡོདཔ་སྦེ་བཤད་ཅི། སོ་ང་བཅས་མེན་མོ་ཊིབ་འདི་ར་ཊུ་ཨེ་བོའིཌ་ཌྲགསི་ལགས། སོ་ང་བཅས་ཀྱིས་ད་ཨ་ལུ་ཚུ་ཨན་ཌར་16འདི་ཚུ་ཏེ་ང་བཅས་ཨ་ལུ་ད་ཐིམ་ཕུག་རྐྱངམ་ཅིག་མེན་ལགས། སོ་ག་ཏེ་གུ་ཏེ་ལུ་འོང་སྟེ་ཡོད་ཟེར་ཞུ་ནི་ཨིན་ལགས། ད་གཟོད་ལས་ཕོར་ཨེག་ཛེམཔལ་རྩི་རང་རྩམ་རྩེ་དར་དཀར་ན་གཞལམ་སྒང་ཕར་ཚུ་ཨ་ལུ་ཚུ་ནཱ་འོང་སྟེ་ལགས། སོ་ང་བཅས་ཀྱིས་ཁོང་ཨ་ནི་བཟུམ་འོངམ་འདི་ལུ་ང་བཅས་ཕེ་ཌེ་རེ་ཤཱན་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གཞན་མི་ཚོགས་པ་ཚུ་གིས་ཡང་སློབ་ཕྲུག་ཚུ་གི་དོན་ལས་གནམ་བྱཱར་གྱི་སློབ་སྦྱོང་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་དང་གོང་འཕེལ་མྱུར་སུ་སྦེ་འགྱོ་མི་རྒྱལ་ཁབ་དགུ་གིས་སྤྱི་ལོ་2030གི་ནང་འཁོད་ལུ་གནམ་གཤིས་དང་མཐུན་པའི་ལས་རིམ་ཚུ་སྒྲུབ་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ལའིཕ་ཨེ་ཨར་ཟེར་སླབ་མི་ལས་རིམ་འདི་བརྒྱུད་དེ་ས་གནས་ཁག་ལུ་གནམ་གཤིས་དང་མཐུན་པའི་ལཱ་ཚུ་ལུ་རྒྱབ་སྐྱོར་འབད་ནི་རྩིས་རྐྱབ་དོ་ཡོདཔ་མ་ཚད་ཉེན་ཁ་ཆེ་བའི་མི་སྡེ་ཚུ་གི་དོན་ལུ་ཡུན་བརྟན་གྱི་ཐབས་ལམ་ཚུ་སྒྲིགཔ་ཨིན་མས། ལས་རིམ་འདི་གོ་རིམ་གསུམ་སྦེ་ཡོདཔ་ད་འབྲུག་གི་ཧོངས་ལས་གོ་རིམ་དང་པ་འཆར་གཞི་བརྩམ་ནི་དང་མ་རྩ་བཙུགས་ནི་གི་དོན་ལུ་གྲ་སྒྲིག་ཚུ་འབད་ཚར་ཏེ་ཡོདཔ་ཨིན་མས། འབྲུག་གི་ཧོངས་ལས་གྲོས་འདེབས་འདི་གཟའ་པ་སངས་ཀྱི་ཚེ་བསྐྱར་ཞིབ་འབད་དེ་ཆ་འཇོག་འབད་ནི་བཟུམ་ཅིག་ཡོདཔ་ད་དེ་གི་ཤུལ་ལས་རྒྱལ་ཁབ་ནང་གི་མོ་བཏབ་ཀྱི་རྫོང་ཁག་དྲུག་གི་མི་སེར་ཚུ་གིས་ཁོང་ར་གི་མི་སྡེ་ནང་ལུ་གནམ་གཤིས་དང་མཐུན་པའི་ལས་རིམ་ག་ཅི་བཟུམ་ར་དགོ་ནི་ཨིན་ན་བསྟུན་གྲོས་འབད་ཞིནམ་ལས་ཐག་བཅད་དགོ་ནི་ཨིན་མས། རྫོང་ཁག་དྲུག་འདི་ཡང་བཀྲ་ཤིས་གཡང་རྩེ་དང་མོང་སྒར་མགར་ས་དང་སྤུ་ན་ཁ་ཆུ་ཁ་དང་བསམ་རྩེ་རྫོང་ཁག་ཚུ་ཨིན་མས། དེ་ལས་ལའིཕ་ཨེ་ཨར་ལས་རིམ་གྱིས་མ་དངུལ་པའུནཌ་སི་ཊར་ལིང་ས་ཡ་6བྱིན་ཞིནམ་ལས་ལཱ་ཚུ་འགོ་བཙུགས་ནི་ཨིནམ་ད་མ་དངུལ་འདི་དངུལ་ཀྲམ་གུ་ལུ་རྩིས་ཕབ་པ་ཅིན་ས་ཡ་641ལྷགཔ་ཅིག་ཨིན་མས། ད་རེས་རྒྱལ་ཁབ་10ལས་འཐུས་མི་47གྱིས་ལས་རིམ་གོ་རིམ་དང་པའི་གི་ཉམས་མྱོང་ཚུ་བརྗེ་སོར་འབད་ནི་གི་དོན་ལས་ཐིམ་ཕུག་ལུ་སྦེ་བདུན་ཕྲག་གཅིག་གི་རིང་ཞལ་འཛོམས་ཅིག་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6པའི་ཚེས་4གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་སྟོན་པ་ཐུབ་པའི་དབང་པོའི་བདེན་པ་བཞིའི་ཆོས་འཁོར་བསྐོར་བའི་གི་དུས་ཆེན་ཁྱད་པར་ཅན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་གནས་བརྟན་16དང་རྣམ་རྒྱལ་སྟོང་མཆོད་བཏང་ནི་གཞན་ཡང་རྣམ་དཀར་དགེ་བའི་གི་ལཱ་འབད་ནི་དང་ཏེ་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་གྱི་རྟེན་འབྲེལ་བརྩི་ནི་དང་གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་གི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ལེགས་པའི་གི་བསྟུན་གྲོས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དར་འཕྱར་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་ རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024གི་ཨོ་ཊམ་སེ་མི་སི་ཊར་ལས་སློབ་ཕྲུག་དང་ལས་བྱེདཔ་ག་ར་སྨྱོ་རྫས་བརྟག་ཞིབ་ངེས་པར་དུ་འབད་ནི་འགོ་བཙུགས་འོང་ཟེར་མས། ཕའིབ་སི་ཊར་ཟེར་མི་ག་ནི་བ་སྤྲོ་བ་ཅན་དང་མིང་གཏམ་ཅན་གྱི་གཞོང་སྒར་ཁུ་རུ་འགྲན་བསྡུར་འདི་ཐིམ་ཕུག་ཨའི་ཊི་པཱརཀ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་27དང་28ལུ་འགོ་འདྲེན་འཐབ་ནི་ཟེར་མས། དེ་ཡང་འཛུལ་འཐུས་དངུལ་ཀྲམ་7500སྦྲགས་ཏེ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་6ལས་ཐོ་བཀོད་ཚུ་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་བདུན་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5ལུ་འགོ་འདྲེན་འཐབ་ནི་ཟེར་མས། སྡེ་ཚན་རེ་རེའི་ནང་ལུ་རྩེད་འགྲན་པ་ལྔ་དགོ་ཟེར་ཨིནམ་ད་དབྱེ་ཁག་དང་པའི་ནང་ཚུད་མི་སི་ཌེཊ་གཅིག་དང་དབྱེ་ཁག་གཉིས་པ་ནང་ཚུད་མི་སི་ཌེཊ་གཉིས་ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཁེག་སྒྲོམ་དང་ཨང་གཉིས་པ་ལུ་ཆུ་འཁྱུ་ནི་གི་འཕྲུལ་ཆས་དེ་ལས་ཨང་གསུམ་པ་ལུ་ཨོ་ཝཱན་དེ་བཟུམ་སྦེ་ཀ་རི་དང་རྡོབ་ཇི་དེ་ལས་སྒོར་ཐིག་མཐོ་ཤོས་ཕོག་མི་ཚུ་ལུ་སྐུ་ཐང་རེ་རེ་ཡོད་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་བསོད་ནམས་ཕུན་ཚོགས་དང་གཅིག་ཁར་17304964964དང་77757988ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17922043དང་17189110་དེ་ལས་77165197་དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སྤྱི་ལོ་1961 རང་ཟླ་དྲུག་པའི་ཚེས་4་བདེན་བཞིའི་ཆོས་འཁོར་བསྐོར་བའི་དུས་དང་འཁྲིལ་སེམས་རྟོགས་ཁ་རིག་གཞུང་སློབ་གྲྭ་འདི་འགོ་དང་པ་ཐིམ་ཕུག་དབང་འདུས་རྩེ་ལས་འགོ་བཙུགས་ཏེ་དུས་ཅི་ཚུན་མི་ལོ་63འཁོར་ཡོད་མི་དང་འབྲེལ་རིག་གཞུང་སློབ་ཕྲུག་སྒྲིག་ཚོགས་ཀྱི་འགོ་འདྲེན་ཐོག་ལུ་དགོངས་ཁའི་ཚེས་གྲངས་དང་འཁྲིལ་ཐིམ་ཕུག་དབང་འདུས་རྩེའི་ལྷ་ཁང་ནང་ལུ་སྦེ་དྲོ་པ་འཕགས་པའི་གནས་བརྟན་16ལུ་གསོལཝ་དྲང་ནི་དང་ཕྱི་རུ་ཚེ་འགུགས་གཡང་འགུགས་རྐྱབ་ནི་དེ་ལས་རིག་གཞུང་སློབ་ཕྲུག་སྒྲིག་ཚོགས་ཀྱིས་རྒྱལ་སྟོན་གསེར་ཕྲེང་འདི་ཡང་ལྷག་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ལྷག་པར་དུ་རིག་གཞུང་སློབ་ཕྲུག་སྒྲིག་ཚོགས་ག་དེ་འབད་རུང་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་དགོངས་ཁའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། སོལ་ཀོསི་མེ་ཊིཀ་ལེབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ག་ར་གིས་མཁྱེན་ས་ཨིན་ལགས། རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་སྐབས་ཅིག་ཁ་ལས་གཞི་བསྒྱུར་གྱི་རིམ་པ་དང་བསྟུན་འབདཝ་ད་མིང་ནང་ཅིག་རང་ལུ་ཟློས་གར་དང་སྙན་ཆ་སྡེ་ཚན་ཟེར་བསྒྱུར་ཏེ་གི་སྦེ་ཡོད་ཟེར། ཨིན་ཏེ་གི་སྦེ་འབད་རུང་འདི་གུ་ཡང་ད་རུང་དུས་ཚོད་ཀྱི་རིམ་པ་དང་བསྟུན་སྦེ་བསྒྱུར་བཅོས་བྱུང་ནི་ཨིན་པས་ཟེར། བསྒྱུར་བཅོས་འདི་གཙུག་ལག་འོག་མའི་གི་ཤེས་ཚད་གུ་རྒྱ་སྐྱེད་འབད་ནི་གི་རིམ་པ་ཅིག་སྒྲིག་སྟེ་གི་སྦེ་འཆར་གཞི་འདི་ཚུ་ག་ར་ཚུད་དེ་ཡོདཔ་ལས་བརྟེན་ཏེ་གི་སྦེ་གནད་དོན་འདི་གུ་གཞི་བཟུང་སྦེ་ཞིནམ་ད་རིས་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་རྒྱལ་གཞུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་དབུ་འཛིན་ངོ་ཚབ་ཕུརཔ་དབང་འདུས་སློབ་དཔོན་ཕུརཔ་དབང་འདུས་ནཱ་བཞུགས་ཏེ་གི་སྦེ་ཡོད་ཟེར། ད་རིས་དུས་ཚོད་བཏོན་ནཱ་གིས་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར། ད་དང་པ་ར་གཙུག་ལག་འོག་མའི་གི་ཤེས་ཚད་གུ་རྒྱ་སྐྱེད་འབད་ཞིནམ་སློབ་སྦྱོང་སྤེལ་ཁང་སྦེ་བཟོ་ནི་ཟེར་བའི་གི་ལོ་རྒྱུས་འདི་ད་རིས་ཐོནམ་མེན་ཟེར་ལགས། དེ་སྒང་2017 18 དེ་ཅིག་ཁར་ཚར་ཅིག་ཤུགས་ལང་སྟེ་གི་སྦེ་ལཱ་འདི་ཚུ་འབད་དེ་ལས་འཆར་གཞི་འདི་ཚུ་བགོ་བཀྲམ་འབད་སྦེ་དེམ་ཅིག་སྦེ་ལུས་སོ་ཡི་ཟེར། ཨིན་རུང་ད་རིས་ལོག་འགོ་བཙུགས་ནི་ཨིན་ཟེརཝ་ད་འདི་ད་རིས་འདི་ཏན་ཏན་ར་ཨིན་ན་མས་ཟེར་བའི་གི་དོགས་པ་རེ་ཆགསཔ་ཨིན་པས་ཟེར། འདི་དང་པ་ར་འདི་ཏན་ཏན་ཅིག་ཨིན་ན་ཟེར། ལགས་སོ་ལགས། ད་དང་པ་ར་ད་དངོས་མཐོང་གཟིགས་གནང་མི་ཏེ་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་ཏེ་མ་གཞི་གི་ད་དེ་གི་སྐོར་ལས་རྒྱབ་ཁུངས་འདི་ང་བཅས་ར་ག་ར་གིས་མཁྱེན་གསལ་ཆེ། ཏེ་ང་བཅས་ར་མི་དབང་ཞལ་བཞེས་དམ་པ་མི་དབང་འབྲུག་རྒྱལ་གསུམ་པ་མཆོག་གིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་མཐའ་དོན་དུ་གཟིགས་ཏེ་གི་སྦེ་ཏེ་གཞི་བཙུགས་གནང་། མི་དབང་འབྲུག་རྒྱལ་བཞི་པའི་གི་སྐབས་སུ་ལུ་ཡང་ཏེ་དེ་མ་བཏུབ་བཏུབ་སྦེ་འཛིན་སྐྱོང་སྤེལ་གསུམ་གྱི་རིམ་པ་ཏེ་དེ་ལས་དེ་ནང་ལུ་འཆམ་དཔེ་སྤྱི་ཁྱབ་ཟེར་གོ་རིམ་སྒྲིག་སྟེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་མི་ཉམས་གོང་འཕེལ་ཉམས་པ་སོར་ཆུད་འབད་དེ་གི་ཡོད་ཟེར་ཞུ་ནི་ལགས། ཏེ་ད་ད་རིས་ང་བཅས་ཀྱིས་དེ་སྦེ་ལོ་རྒྱུས་ཐོན་དགོ་མི་འདི་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་གནམ་ལོ་2012 ལུ་ང་བཅས་ར་གི་ལྟེ་བ་འདི་ནང་ལུ་ཏེ་ཞབས་ཀྱིས་བཅགས་སྦེ་ང་བཅས་ལུ་བཀའ་སློབ་ག་ཅི་གནང་སྟེ་འདུག་ཟེར་བ་ཅིན་ད་ང་བཅས་ར་དུས་དང་བསྟུནམ་ད་ལུ་ལམ་སྲོལ་འདི་གནམ་མེད་ས་མེད་ཁག་ཆེ། ལམ་སྲོལ་འདི་བདག་འཛིན་འཐབ་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་བདག་འཛིན་འཐབ་མི་གི་གཙུག་སྡེ་སྤེལ་ཁང་འདི་ཏེ་རྒྱ་སྐྱེད་འབད་དགོཔ་འདི་ཁག་ཆེ་ཟེར་བའི་གི་ཏེ་བཀའ་སློབ་བཟང་པོ་གནང་བ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་བཞུགས་མི་གི་ཏེ་འཛིན་སྐྱོང་པ་སློབ་དཔོན་ཏེ་ལས་བྱེདཔ་ཚུ་གི་ཁ་ཐུག་ལས་ཏེ་མངའ་བདག་རིན་པོ་ཆེ་གི་བཀའ་སློབ་བཞིན་དུ་ཏེ་ལཱ་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ལོ་ངོ་ལྔ་དྲུག་ཅིག་ཡར་སོ་ནུག་ཟེར་ཞུ་ནི་ལགས། ཏེ་ང་ར་བཟུམ་ཅིག་འབད་རུང་ཡང་ཏེ་གནམ་ལོ་2001 དེ་ཅིག་གུ་ལུ་ཏེ་མར་ལུ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ལུ་དེ་ལས་འཕྲོ་མཐུད་དེ་གི་སྦེ་ཏེ་དེ་ལས་ང་བཅས་ཀྱིས་ཏེ་མངའ་བདག་རིན་པོ་ཆེ་གི་བཀའ་སློབ་འདི་ལུ་གཞི་བཞག་སྟེ་གི་སྦེ་ང་བཅས་ར་རྒྱལ་ཁབ་ཀྱི་ཏེ་མཐའ་དོན་ལུ་རྒྱལ་ཁབ་འདི་ང་བཅས་ར་གི་ལམ་སྲོལ་འདི་སྲོག་ཤིང་བཟུམ་ཅིག་འབད་བ་ལས་བརྟེན་ཏེ་གི་སྦེ་ལམ་སྲོལ་འདི་ང་བཅས་ར་གི་ཏེ་མཆོད་རྟེན་བཟུམ་ཅིག་འབད་བ་ཅིན་གཟུངས་བཟུམ་ཅིག་འབད་བ་ལས་བརྟེན་ཏེ་གི་སྦེ་འདི་མེད་ཐབས་མེད་པའི་གི་རྒྱལ་ཁབ་ནང་ག་ཅི་ཡོད་དེ་འབད་ཟེར་ཅི་རུང་ཏེ་ལམ་སྲོལ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རོགས་ཀྱི་གདོང་ཁ་ལུ་གསལ་སྟོན་འབད་ནི་མེད་པའི་སྒོ་ལུ་ང་བཅས་ར་གིས་འདི་གོང་འཕེལ་བཏང་ནི་གི་དོན་ལུ་ད་ད་ལྟོ་བཟུམ་སྦེ་བཞག་པ་མི་བཏུབ་པས་ཟེར། ད་ང་བཅས་ཀྱི་ད་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་གི་ཟློས་གར་དང་འབྲེལ་བའི་གི་ཏེ་སྤེལ་ཁང་ལེ་ཤ་ཅིག་ར་རུང་གཞི་བཙུགས་འབད་དེ་འདུག། ད་ང་བཅས་ར་ནཱ་ད་ལྟོ་རྒྱལ་ཁབ་ནང་ལུ་ཅིག་ཡང་མིན་འདུག། ད་འདི་ང་བཅས་ཀྱིས་འཕྲོ་མཐུད་དེ་གི་སྦེ་ཏེ་ད་གོང་འཕེལ་བཏང་དགོ་པས་ཟེར་བའི་གི་ཏེ་ད་ང་བཅས་གྲོས་འཛོམས་འདི་ཚུ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་བཀའ་གནང་། དེ་ལས་ང་བཅས་ར་གི་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལོག་ཅི་ལོག་ཅི་ར་ང་བཅས་ར་གི་མདོ་ཆེན་གྱིས་འབད་རུང་བཀའ་གནང་སྟེ་གི་སྦེ་ཏེ་ད་རིས་ང་བཅས་རྩ་གཞུང་འདི་ཚུ་ཡང་བཟོ། ཏེ་དེ་ལས་རྩ་གཞུང་གི་གདན་ཆས་འདི་ཚུ་ཡང་ཏེ་ག་ར་ཆ་འཇོག་གྲུབ་སྟེ་གི་སྦེ་ཏེ་ད་ང་བཅས་འགོ་བཙུགས་ནི་གུ་ལྷོད་མི་འདི་ཏེ་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འགོ་བཙུགས་ནི་ཟེརཝ་ད་ལུ་ཧེ་མ་ཡང་འགོ་བཙུགས་ནི་ཨིན་ཟེར་གྱི་ཁྱབ་བསྒྲགས་ཚར་གཅིག་གནང་། དེ་ལས་འགོ་བཙུགས་ནི་མེད་པར་ལུས་སོ་ཡི་ལགས། ཏེ་ནམ་འགོ་བཙུགས་ནི་ཨིན་ན་ཅིག་མཁྱེན་དགོ་ནི་མས་ཟེར། ལགས་སོ་ལགས། ད་ང་བཅས་རྒྱབ་ཁུངས་བཟུམ་སྦེ་ཞུ་བ་ཅིན་ད་ཧེ་མ་ཡང་མ་པ་གྲ་སྒྲིག་འདི་གནམ་མེད་ས་མེད་མཛད་ནུག་ལགས། ཨིན་དེ་ར་འབད་ཟེར་ཅི་རུང་ཏེ་ད་འདི་ནང་ལུ་ང་བཅས་ར་གི་མི་སྟོབས་ཀྱི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། དེ་ལས་ང་བཅས་ར་གི་འཆར་གཞི་གི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། ཏེ་དེ་བཟུམ་སྦེ་མ་དངུལ་གྱི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། དེ་ཚུ་དུམ་གྲ་ཅིག་ཏེ་ད་བྱ་ཐབས་སྒྲིག་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ལས་སྣ་འདི་འགོ་བཙུགས་རུང་ར་ཏེ་ང་བཅས་ཀྱི་སྤེལ་ཁང་འདི་འགོ་བཙུགས་མ་ཚུགས་པས་ལགས། ད་ད་རེས་བཟུམ་ཅིག་འབད་དེ་ཞུ་བ་ཅིན་དང་པ་ར་ང་བཅས་ཀྱི་རྩ་གཞུང་འདི་ཚུ་མ་བཏུབ་བཏུབ་སྦེ་བཟོ། ཏེ་དེ་ནང་ལུ་ཏེ་མ་དངུལ་འདི་ཚུ་ཡང་གཞུང་ལུ་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་ར་ཏེ་སྙན་ཞུ་ཁ་གསལ་འདི་ཚུ་མ་བཏུབ་བཏུབ་སྦེ་ཕུལ་འབདཝ་ད་ལུ་ད་ལྟོ་གཞུང་གི་ཁ་ཐུག་ལས་འབད་རུང་ཡང་ཏེ་ད་དེ་གནམ་མེད་ས་མེད་རྒྱབ་སྐྱོར་གནང་སྟེ་གི་སྦེ་ཏེ་མ་དངུལ་འདི་ཚུ་ཡང་ཆ་འཇོག་གྲུབ་སྦེ་དེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་ད་ལས་ཁུངས་དང་གཅིག་ཁར་ལུ་བསྟུན་གྲོས་མ་བཏུབ་བཏུབ་སྦེ་ཚོགས་ཏེ་གི་སྦེ་ཏེ་ལྷན་ཁག་ལུ་ཡང་སྙན་ཞུ་ཕུལ་སྦེ་ཏེ་ད་ནཱ་ལས་ཕར་ང་བཅས་ར་གི་ད་དེ་ནང་ལུ་གཙུག་ལག་འོག་མའི་གི་ཤེས་ཚད་སྦྱང་ནི་གི་དོན་ལུ་ཏེ་ང་བཅས་ཀྱི་མི་གི་གདམ་ཁ་འདི་ཏེ་ག་དེ་སྦེ་རྐྱབ་ན། དེ་ལས་དེ་ནང་ལུ་སློབ་སྟོན་པ་འདི་ཚུ་ག་དེ་སྦེ་འབད་ན། འདི་ཚུ་ག་ར་ཁ་གསལ་སྦེ་ཏེ་ང་བཅས་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ད་ང་བཅས་ར་གིས་ཏེ་ནཱ་ལས་ཕར་འགོ་བཙུགས་ནི་གི་ཏེ་ལས་འགུལ་འདི་ཚུ་བརྩམས་སྦེ་ཏེ་དེ་ལས་འགོ་བཙུགས་ནི་མ་གཏོགས་ད་གཞན་མི་གི་ལས་སྣ་ཆེ་བ་འདི་ཚུ་ཏེ་ག་ར་མཇུག་བསྡུ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་དུས་ཅི་འདི་ང་བཅས་འགོ་བཙུགས་ཚུགས་པའི་གི་འཆར་གཞི་13འདི་འགོ་བཙུགསཔ་ད་ང་བཅས་ཏེ་སྤེལ་ཁང་འདི་འགོ་བཙུགས་ཚུགས་པའི་གི་ཏེ་རེ་ཆེ་བསྐྱེད་དེ་ཡོད་ཟེར་ཞུ་ནི་ལགས། ད་ལྟོ་དུས་ཚོད་འདི་ཨ་ནེམ་ཅིག་ཁར་འགོ་བཙུགས་ནི་ཨིན་ཟེར་གཏན་གཏན་སྦེ་འདི་མ་འགྱོ་ག་ཟེར། ད་དུས་ཚོད་འདི་ང་བཅས་ར་ཁ་ཐུག་ལས་འབད་བ་ཅིན་ད་དུས་ཅི་ལས་ར་ད་འཆར་གཞི་13འདི་ད་ང་བཅས་ནངས་པ་གནངས་ཚེ་དབྱིན་ཟླ་བདུན་པ་ལས་འགོ་བཙུགསཔ་མས། ད་དབྱིན་ཟླ་བདུན་པ་དང་བརྒྱད་པ་གི་ཏེ་བར་མཚམས་ཡང་ཅིན་དབྱིན་ཟླ་བརྒྱད་པ་ནང་ཡང་ཅིན་དབྱིན་ཟླ་བདུན་པ་གི་ཏེ་ཨ་ནེམ་ཅིག་གུ་ལས་ཏེ་ང་བཅས་ལྟེ་བ་འདི་འགོ་བཙུགས་ནི་གི་ཏེ་ལས་འགུལ་སྒྲིག་སྟེ་ཡོད་ལགས། ལམ་སྲོལ་དང་སྲོལ་འཛིན་གྱི་འཆར་གཞི་13པའི་གི་ཟིན་བྲིས་ནང་ར་ཚུད་དེ་ཡོད་ག་ལགས། ཡོད་ལགས། ལགས་ལགས། དེ་འབད་བ་ཅིན་བཀའ་དྲིན་ཆེ་ཟེར། ད་གཅིག་འདི་ད་ལྟོ་ཡོད་མི་གི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་རུང་ལམ་སྲོལ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་ནི་གི་དམིགས་ཡུལ་གུ་གཞི་བཟུང་སྟེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ད་ནཱ་ལས་ཕར་སྤེལ་ཁང་ཅིག་གཞི་བཙུགས་འབད་མི་འདི་ལས་བརྟེན་ཏེ་གིས་སྦེ་དམིགས་ཡུལ་འདི་འདི་གུ་ར་སྡོད་འོང་ག་ཡང་ཅིན་དམིགས་ཡུལ་ལས་བསྒྱུར་བཅོས་ད་རེས་དུས་ཚོད་ཀྱི་རིམ་པ་དང་བསྟུན་སྦེ་འདི་ཚུ་ནང་ལུ་འགྱུར་བ་ཅིག་ག་དེ་སྦེ་ར་ཐོན་འོང་ག་ཟེར་མི་ཅིག་ལགས། ལགས་སོ། ད་འདི་གི་ཐད་ཁར་ལུ་ང་བཅས་ཀྱིས་ད་ལྟོ་འཆར་གཞི་བརྩམ་ད་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཧེ་མ་རྒྱལ་ཡོངས་དུས་ཆེན་ཐེངས་113འདི་ནང་ལུ་སྤུ་ན་ཁ་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་ད་ང་བཅས་ར་རྒྱལ་ཁབ་གཅིག་གྱུར་གོང་འཕེལ་ཏེ་རྒྱལ་ཁབ་གཅིག་བ་གཅིག་དྲག་སྦེ་གདོང་ཁར་མདུན་དུ་སྤོ་འགྱོཝ་ད་ལུ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་ག་ཅི་དགོ་པས་ཟེར་བ་ཅིན་ལམ་བཞི་འདི་ཏེ་སེམས་ཁར་བཞག་དགོ་ཟེར་བཀའ་སློབ་དེ་སྦེ་གནང་སྟེ་ཡོད་ལགས། ད་ཨ་ནི་འབདཝ་ད་ལམ་བཞི་འདི་ངོ་སྤྲོད་ཞུ་བ་ཅིན་དང་པ་མཁས་རིག་གི་ལམ་ཨིན་པས། གཉིས་པ་འཕྲུལ་རིག་གི་ལམ། གསུམ་པ་ལྕོགས་གྲུབ་ཀྱི་ལམ། བཞི་པ་འགྱུར་བའི་ལམ་ཟེར་ཏེ་ཨ་ནི་གསུངས་ཏེ་འདུག། ང་བཅས་ཀྱིས་ད་ལྟོ་གཞི་རྩ་ངོ་མ་ར་ཨ་ནི་གུ་གཞི་བཞག་སྟེ་གིས་སྦེ་དང་པ་མཁས་རིག་འདི་ང་བཅས་ར་མཁས་རིག་འདི་མ་བཏུབ་བཏུབ་སྦེ་རྒྱལ་གཞུང་ཟློས་གར་གྱི་འཁྲབ་གཞིཔ་ཨིན་ཟེརཝ་ཅིག་ཏེ་ད་ཞབས་ཁྲ་ཅིག་འཁྲབ་སྟེ་དེ་ལས་སྐད་ཅིག་འཐེན་སྦེ་སྡོད་ནི་མེན་པར་ཞིབ་འཚོལ་གྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་དེ་ལས་ང་བཅས་ར་གི་གླུ་གཞས་ཀྱི་ཚིག་རྩོམ་ནི་ལས་འབད་དེ་འབད་ཟེར་ཅི་རུང་དེ་ལས་ང་བཅས་ར་གི་འཕྲུལ་རིག་གི་ཐོག་ལས་ཞུན་དག་འབད་དགོ་དེ་འབད་ཟེར་ཅི་རུང་དེ་ལས་གློག་བརྙན་ཅིག་བཟོ་དགོ་དེ་འབད་ཟེར་ཅི་རུང་དེ་ལས་འཁྲབ་གཞས་ཅིག་འབད་དགོ་དེ་འབད་ཟེར་ཅི་རུང་རྣམ་འགྱུར་ཅིག་སྟོན་དགོ་དེ་འབད་དེ་འབད་ཟེར་ཅི་རུང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་ང་བཅས་ར་མཁས་རིག་གི་ལམ་བཟོ་དགོཔ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་ད་རེས་ང་བཅས་ཀྱི་གཞི་རྩ་འདི་ར་མངའ་བདག་རིན་པོ་ཆེ་གིས་གསུངས་མི་གི་བཀའ་སློབ་འདི་ལུ་གཞི་བཞག་སྟེ་གིས་སྦེ་མཁས་རིག་གོང་འཕེལ་འཕྲུལ་རིག་གོང་འཕེལ་ལྕོགས་གྲུབ་གོང་འཕེལ་དེ་ལས་ཨ་ནི་གུ་ལས་འགྱུར་བ་འདི་མ་འོངས་པ་ནང་ལུ་རྒྱལ་སྤྱི་གི་གནས་ཚད་རྒྱལ་ཁབ་གཅིག་གྱུར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཁོང་གི་འགྱུར་བ་མཁས་རིག་དང་ལྡན་མི་གི་འགྱུར་བ་འབག་ཚུགས་པའི་གི་ལམ་སྟོན་དང་གཞི་རྩ་ང་བཅས་ལྟ་བ་འདི་གུ་གཞི་བཞག་སྟེ་གིས་སྦེ་ད་ལྟོ་རྩ་གཞུང་ཚུ་ཡང་དེ་སྦེ་དམིགས་གཏད་བསྐྱེད་དེ་གིས་སྦེ་ཡོད་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་ང་བཅས་ར་གི་རང་ལུགས་ཀྱི་འཆམ་སྙན་ཆ་ཏེ་རང་ལུགས་ཀྱི་ཏེ་གཞུང་སྒྲ་དང་བོད་སྒྲ་འདི་ལེའུ་ལགས། དེ་འདི་ང་བཅས་70%དེ་ཅིག་དེ་གུ་ར་གཙོ་བོ་སྟོན་ལགས། 30%འདི་ང་བཅས་ར་གི་རྒྱལ་སྤྱི་གི་གནས་ཚད་མཐུན་པའི་གི་ད་མོ་ཌརན་ཀམ་པོ་ནེནཊསི་ལགས་ཞུཝ་ཨིན་པས། ཏེ་ཨ་ནི་གུ་གཙོ་བོ་བསྟེན་ཏེ་གིས་སྦེ་ཏེ་ང་བཅས་ཀྱི་རྩ་གཞུང་ནང་ལུ་ཚུད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་གདམ་ཁ་ཆོས་ཚན་སྦེ་མཁས་མཆོག་སྦྱང་ནི་གི་ཆོས་ཚན་སྦེ་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་རང་ལུགས་འདི་གུ་མཁས་མཆོག་སྦྱངས་པ་གིས་མ་ཚད་ཕྱི་པའི་གི་ཏེ་ད་རེས་རྒྱལ་སྤྱི་གི་གནས་ཚད་ནང་ལུ་དོ་འགྲན་འབད་ཚུགས་པའི་གི་ཏེ་ཐབས་ཤེས་བཟང་པོ་འདི་ཚུ་ཡང་ང་བཅས་ཀྱིས་ཁོང་ལུ་གདམ་ཁ་ཆོས་ཚན་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་རེས་སྡེ་ཚན་ཅིག་ཡོདཔ་སྨོ་ལགས། ད་རེས་སྡེ་ཚན་ནང་ལུ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལུ་མི་ངོམ་འབད་བ་ཅིན་ཡོདཔ་ཅིག་100ལྷགཔ་ཅིག་འདུག་ཟེར། ཨ་ནེམ་ཅིག་གི་ནང་འཁོད་ནང་ར་རྩ་གཞུང་འདི་ཚུ་འགོ་བཙུགས་ཏེ་གིས་སྦེ་སྤེལ་ཁང་སྦེ་འགོ་བཙུགས་པ་ཅིན་འདི་གིས་ར་མི་འཐུས་ག་ཟེར་ལོག་གསརཔ་སྦེ་ར་འགོ་བཙུགས་དགོཔ་ཨིན་ན་ཟེར། ལགས་སོ། ད་དེ་ཡང་གནམ་མེད་ས་མེད་དྲི་བ་ལེགས་ཤོམ་ཨིན་མས་ལགས། ད་ང་བཅས་ལུ་མི་ལུ་དགོཔ་འདི་ག་ཅི་འདུག་ཟེར་བ་ཅིན་གཙོ་བོ་ར་ཡོན་ཏན་གྱི་ལྕོགས་གྲུབ་དགོ་པས། གཉིས་པ་ཡོན་ཏན་གཡོག་བཀོལ་ནི་གི་དོན་ལུ་རིག་རྩལ་འདི་དགོ་པས། གསུམ་པ་དེ་བ་ལྷག་པའི་གི་ཨ་ནི་ཡོན་ཏན་དང་རིག་རྩལ་འདི་གཡོག་བཀོལ་དགོཔ་འདྲཝ་ཅིག་འབད་བ་ཅིན་ཏེ་བརྒྱུད་སྐུལ་འབད་མི་བསམ་སྤྱོད་ལེགས་ཤོམ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ལྟོ་དེ་ལས་དེ་འཕྲོ་ལས་ར་ང་བཅས་ནང་འཁོད་ནང་ཡོད་མི་འདི་འགོ་བཙུགས་ད་པ་ཅིན་མ་གཞི་གིས་ཏེ་མ་བཏུབ་སྟེ་འདི་མེད་ལགས། ཏེ་ཨིན་དེ་འབད་ཟེར་རུང་ཕུགས་ལུ་ང་བཅས་རྒྱལ་ཁབ་ལུ་ཕན་ཐོགས་ནི་གི་དོན་ལུ་ད་ཀུན་ཚང་ག་ར་ཚང་དགོ་པས་ལགས། ཏེ་ཡོན་ཏན་གྱི་བྲེལ་ལྷག་ཅིག་ཤེས་ཚད་ཡོད་མི་ཅིག་དགོ་པས། ཏེ་དེ་གུ་ལུ་ཏེ་ད་རིག་རྩལ་གཡོག་བཀོལ་ཚུགས་མི་ཅིག་འབདཝ་ད་ད་ད་ལྟོ་གི་ང་བཅས་མར་ཡོད་མི་འདི་ཚུ་དུམ་གྲ་ཅིག་ཧེ་མ་ཤེས་ཡོན་རྒྱ་ཆེ་དྲགས་ཅིག་སྦེ་སྦྱང་མ་ཚུགས་མི་འདི་ཚུ་ཏེ་ཨ་ཙི་རེ་ཡོད་པའི་བ་ལས་བརྟེན་ཏེ་གིས་སྦེ་དེ་གིས་ད་ལྟོ་ཁོང་ར་ལོ་ན་འབད་རུང་དུམ་གྲ་ཅིག་ཡར་ཡར་སོང་སྦེ་འབདཝ་ད་ལུ་ད་མ་འོངས་པ་ནང་ལུ་ད་ང་བཅས་ར་གི་གཙུག་སྡེ་འདི་ཚུ་ནང་པ་ཨིན་རུང་འདྲ་སློབ་གྲྭ་འདི་ཚུ་ནང་པ་ཨིན་རུང་འདྲ་ཏེ་ང་བཅས་ར་གི་རྫོང་ཁག་གི་ཏེ་ལམ་སྲོལ་གྱི་ནང་ལུ་པ་ཨིན་དེ་འབད་ཟེར་རུང་འདྲ་འདི་ཚུ་ནང་ལུ་ཁོང་གིས་ཏེ་ཕར་གོ་སྐབས་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་གིས་ཕར་ལུ་འཆམ་དང་ཞབས་ཁྲ་རྐྱངམ་ཅིག་སློབ་སྟོན་འབད་ནི་མེན་པར་ཞིབ་འཚོལ་དང་འབྲེལ་བའི་གི་ཐོག་ལས་འབད་དེ་འབད་ཟེར་རུང་རྒྱལ་རབས་དང་ལྡན་པའི་གི་ལོ་རྒྱུས་སླབ་དགོ་དེ་འབད་ཟེར་རུང་ཏེ་འདི་ཚུ་ཁོང་གིས་སྒྲིང་སྒྲི་སྦེ་འབད་ཚུགས་ནི་གི་དོན་ལུ་ད་ད་རིས་ང་བཅས་ཤེས་ཚད་ཅིག་དམིགས་གཏད་ཅིག་བསྐྱེད་དེ་གིས་སྦེ་ཤེས་ཚད་འདྲ་མཉམ་གྱི་ཐོག་ལས་སྦེ་འགོ་བཙུགས་དགོ་མི་འདི་ དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ད་སྤེལ་ཁང་སྦེ་འགོ་བཙུགས་ནི་ཟེརཝ་ད་ལུ་ཁ་ལས་སླབ་ད་འདི་འཇམ་པས་ལགས། ལག་ལེན་དངོས་སུ་སྦེ་འཐབ་ས་ལྷོདཔ་ད་ལུ་ལོགས་གཅིག་ཁ་ལས་ས་གོ་རྒྱལ་སྤྱིའི་གནས་ཚད་དང་མཐུན་པའི་གི་ས་གོ་ཏེ་ད་དེ་བཟུམ་སྦེ་སྤེལ་ཁང་གི་ཁྱད་ཚད་དང་མཐུན་པའི་གི་ས་གོ་འདི་ཚུ་དགོ་པས་ཟེར། གཅིག་འདི་འདི་ནང་ལུ་མཐུན་རྐྱེན་འདྲ་མ་འདྲཝ་ཚུ་ཡང་དགོ་ནི་ཨིན་པས། གཅིག་འདི་གྲ་སྒྲིག་ངོ་མ་འདི་ར་རྩ་གཞུང་འདི་འདི་ནང་ལུ་སྤེལ་ཁང་སྦེ་གཞི་བཙུགས་སྦེ་འདི་ནང་ལུ་ཆོས་ཚན་ཅིག་སློབ་སྦྱོང་གི་རིམ་པ་ཅིག་འགོ་བཙུགས་འབདཝ་ད་ལུ་རྩ་གཞུང་གི་གྲ་སྒྲིག་འདི་ཚུ་ཡང་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། ད་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་སྤེལ་ཁང་འདི་ཚུ་གཞི་བཙུགས་འབདཝ་ད་ལུ་ངོ་མ་ངོ་མ་ནང་ན་ལུ་ང་བཅས་ར་གི་ས་བོན་བཟུམ་ཅིག་དང་ཏེ་ང་བཅས་ར་ག་ཅི་ར་འབད་རུང་ནང་ན་གི་གཟུངས་བཟུམ་ཅིག་འདི་རྩ་གཞུང་འདི་ཨིན་ཟེར་ཞུ་ནི་ལགས། རྩ་གཞུང་འདི་ར་མེདཔ་འགྱོ་ཅི་འབད་བ་ཅིན་ཏེ་ད་གཞན་མི་འདི་ཚུ་ཡོད་དེ་ར་འབད་ཟེར་ཅི་རུང་ཏེ་ང་བཅས་ཀྱིས་ཏེ་གྲུབ་འབྲས་ཐོན་མི་ཚུགས་ཟེར། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ལས་སྣ་འདི་འགོ་བཙུགསཔ་ད་ང་བཅས་ཀྱིས་རྒྱ་སྐྱེད་འབད་ནི་གི་ལཱ་འདི་འགོ་བཙུགསཔ་ད་ལུ་དང་པ་དང་པ་ར་ང་བཅས་ཀྱིས་རྩ་གཞུང་བཀོད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། དང་པ་ར་རྩ་གཞུང་བཀོད་རིས་བཟོ། དེ་ལས་རྩ་གཞུང་གི་ནང་དོན་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ། དེ་ལས་རྩ་གཞུང་གི་ནང་དོན་དང་འཁྲིལ་བའི་གི་ཏེ་ང་བཅས་རྒྱབ་རྟེན་ཀི་དེབ་འདི་ཚུ་ཡང་ཏེ་གྲ་སྒྲིག་ཚུད་དེ་ཡོད་ཟེར། ད་དཔེར་ན་ང་གིས་ནཱ་ལུ་དག་པ་ཅིག་འབག་འོང་སྟེ་ཡོད། ང་བཅས་ར་དཔེར་ན་ལུ་རང་ལུགས་གླུ་གཞས་ཀྱི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ད་གླུ་གཞས་ཀྱི་ཏེ་ཀི་དེབ་ཅིག་ཏེ་ང་བཅས་ཀྱི་འབྲུག་གི་བོད་སྒྲའི་དུས་སྟོན་ཕྱོགས་བསྡེབས་ཟེར། དེ་ནང་ལུ་ཏེ་ཧེ་མ་ལས་ཞབས་ཁྲ་གི་བསྡུ་སྒྲིག་ཡོད་མི་བོད་སྒྲ་གི་བསྡུ་སྒྲིག་ཡོད་པའི་གུ་ལུ་དེ་ནང་ལུ་ཁྱད་ཆོས་ཅིག་ག་ཅི་ཡོད་ཟེར་བ་ཅིན་དེ་ནང་ལུ་རྩོམ་པ་པོ་ག་ཨིན་ན་གདངས་ག་གིས་བཟོ་ཡི་ག་དུས་ཚིགས་འབད་བ་ཅིན་ནམ་ལུ་ཏེ་བརྩམས་ཅི་ག་དེ་ལས་ག་ཅི་གི་དོན་ལུ་གཞི་ག་ཅི་ལུ་བཞག་སྟེ་གིས་སྦེ་ཏེ་དེ་གི་རྒྱུ་མཚན་ཅིག་ག་ཅི་ལུ་གཞི་བཞག་སྟེ་གིས་སྦེ་རྩོམ་པ་པོ་དེ་གིས་བརྩམས་ཅི་ག་ཏེ་ཨ་ནི་འདི་ཚུ་ཡང་ཞབས་ཁྲ་ཏེ་ང་བཅས་ཀྱི་རྩ་གཞུང་དང་འཁྲིལ་བའི་གི་ཞབས་ཁྲ་300་དེ་ཅིག་ཏེ་ཞིབ་འཚོལ་འབད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་སྙན་ཆ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ང་བཅས་ར་ད་རྒྱལ་རབས་དང་ལྡན་པའི་གི་ཏེ་སྙན་ཆ་གི་ཏེ་རང་ལུགས་འབྲུག་གི་སྙན་ཆའི་རྩ་ཚིག་ཕྱོགས་བསྡེབས་ཟེར། ཏེ་ཨ་ནི་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་རང་ལུགས་ཀྱི་ང་བཅས་ར་གི་ཏེ་ད་རྡོ་རིང་མི་ཕམ་གུ་གཞི་བཞག་པ་གིས་མ་ཚད་ཏེ་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་International Version Music Notation ཟེར། ཏེ་ཨ་ནི་འདི་ང་བཅས་འབྲུག་ལུ་ད་འགོ་ཐོག་དང་པ་ང་བཅས་ཀྱིས་ད་ལྟོ་ཏེ་གསར་བཏོན་འབད་དེ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ཏེ་སྤེལ་ཁང་འདི་གཞི་བཙུགས་འབད་འགོ་བཙུགས་པའི་སྒང་ལས་ཏེ་དེ་ནང་ལུ་སློབ་སྦྱོང་འབད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་འཆམ་གྱི་ཁ་ཐུག་ལས་འབད་རུང་ཏེ་འཆམ་གྱི་རྒྱུ་མཚན་དང་ཏེ་རྒྱལ་རབས་ཏེ་ཧེ་མ་གི་ལོ་རྒྱུས་འདི་ཚུ་ཏེ་འགྲེལ་བཤད་འདི་ཚུ་ཚད་མེདཔ་ཅིག་ཧེ་མ་ལས་ཏེ་རུང་ཏེ་བསྡུ་སྒྲིག་འབད་དེ་འདུག། ད་རེས་ང་བཅས་ཀྱི་ཁ་ཐུག་ལས་དོ་རུང་གསརཔ་ཅིག་ག་ཅི་འབད་དེ་ཡོད་ཟེར་བ་ཅིན་ཞལ་འབག་དང་ཏེ་ང་བཅས་ར་གི་ཕྱག་མཚན་ཟེར། བོད་འཆམ་གྱི་ཞལ་འབག་དང་ཕྱག་མཚན་ཟེར། ཞལ་འབག་གི་ཁ་དོག་ལས་འགོ་བཙུགས་ཏེ་གིས་སྦེ་དཔེར་ན་དཀར་སེར་དམར་ལྗང་ག་ཅི་སྦེ་ཡོད་དགོཔ་ཨིན་ན། ཐོད་སྐམ་ག་ཅི་སྦེ་བཀལ་དགོཔ་ཨིན་ན། དེ་ལས་ང་བཅས་ར་གི་ཞལ་གྱི་རྣམ་འགྱུར་འདི་ཚུ་ལགས་ཨམ་གཙིགས་བསྡམས་པ་ལོ་ཟེར། ཏེ་ཞལ་གྱི་འཛུམ་མདངས་འདི་ཚུ་ལུ་གཞི་བཞག་སྟེ་གིས་སྦེ་དགོས་དོན་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ཀྱིས་ནང་ན་ལུ་པར་དང་བཅས་སྦེ་ར་ཏེ་ཞིབ་འཚོལ་འབད་དེ་ཡོད། དེ་གུ་ལུ་འཆམ་རེ་རེ་བཞིན་དུ་གི་ལག་པ་ལུ་ཕྱག་མཚན། ལགས། ཏེ་དཔེར་ན་ལུ་ད་ང་བཅས་ཀྱིས་ག་ཅི་སྦེ་འབག་དགོཔ་ཨིན་ན། རྔ་གི་གྲི་གུ་གི་ལག་ལུ་གྲི་གུ་དང་དེ་ལས་རྔ་འདི་ཚུ་མཇུག་གི་ག་ཅི་སྦེ་འབག་དགོཔ་ཨིན་ན། འདི་ཚུ་རྒྱུ་མཚན་མ་ཚད་གསལ་པོ་སྦེ་ཞིབ་འཚོལ་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་ག་ར་ང་བཅས་རྩ་གཞུང་གི་རྒྱབ་སྣོན་གྱི་ཀི་དེབ་བཟུམ་ཅིག་ད་དུས་ཅི་ང་བཅས་གསར་བཏོན་འབད་དེ་གིས་སྦེ་ཏེ་ཡོད་ཟེར་ཞུ་ནི། ཏེ་དམིགས་བསལ་གྱིས་ད་ཕར་ང་བཅས་ར་གི་རུང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་ཨིང་སྐད་ཀྱི་ཆོས་ཚན་ནང་བཙུགས་ཏེ་ཡོད། རྩིས་ཀྱི་ཆོས་ཚན་ནང་བཙུགས་ཏེ་ཡོད། དེ་གུ་ལུ་དེ་བ་ལྷག་པའི་གི་འཕྲུལ་རིག་གོང་འཕེལ་གྱི་ལགས། ཏེ་ཆོས་ཚན་འདི་ཚུ་བཙུགས། དེ་ལས་ང་བཅས་འཁྲབ་སྟེགས་ནང་ལུ་ད་ཐི་ཨེ་ཊར་ཟེར་སླབ་མས་སྨོ་ལགས། Dance Drama and Theatre ཟེར་འཁྲབ་སྟེགས་དང་དེ་ནང་ལུ་འཁྲབ་གཞས་འབད་ཐངས་ཀྱི་ཏེ་ཆོས་ཚན་འདི་ཚུ་བཙུགས། དེ་ལས་བཟོ་བཟོ་ཐངས་ཀྱི་ཆོས་ཚན་འདི་ཚུ་བཙུགས་ཏེ་གིས་སྦེ་འབདཝ་ད་ལུ་ད་ང་བཅས་ར་གི་རུང་འཛམ་གླིང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་འཁྲབ་གཞས་ཀྱི་སྦྱོང་བརྡར་འདི་ང་བཅས་ཁ་ཐུག་ལས་ད་དུས་ཚོད་རན་ར་རན་ཆི་འདུག་ཟེར། ང་བཅས་ཁ་ཐུག་ལས་སྦྱོང་བརྡར་འདི་འབད་ནི་གི་གོ་སྐབས་རྒྱ་སྐྱེད་འབད་དེ་གིས་སྦེ་སྦྱོང་བརྡར་བྱིན་ནི་གི་དུས་ཚོད་འདི་རན་ར་རན་ཆི་འདུག་ཟེར། འདི་སེམས་ཁར་བཞག་སྟེ་གིས་སྦེ་ཏེ་དེ་སྦེ་ལག་པ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཅིག་ས་གོ་ཡང་། ལགས་སོ། ལགས་སོ། ད་ས་གོ་གི་ཐད་ལུ་ཡང་ད་ང་བཅས་ཀྱི་ག་ར་གི་ལོ་རྒྱུས་ཏེ་དེ་ར་ཏེ་དོགས་པ་ཆགསཔ་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་འདི་ང་བཅས་ཀྱིས་ཏན་ཏན་སྦེ་ཏེ་ངེའི་ཁ་ཐུག་ལས་ཏེ་དེ་ནང་ཨིན་ཟེར་ཞུ་ནི་མེད། དེ་འབདཝ་ད་ང་བཅས་རའི་ཁ་ཐུག་ལས་ས་གོ་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ལྟ་བ་ཁ་ཐུག་ལུ་ར་སྤོ་ནི་གི་ཏེ་ད་ལྟོ་གི་གཞུང་དང་གཅིག་ཁར་ཡང་ང་བཅས་ཁ་སླབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ས་གོ་འདི་ག་ཅི་སྨོ་ཟེར་བ་ཅིན་གཙུག་ལག་འོག་མའི་གི་ཤེས་ཚད་ཅིག་ཟེར་ག་ལས་ཏེ་ས་གོ་ཡང་ཏེ་གློག་ཁང་འབད་རུང་ཨ་ཙི་ཅིག་ཏེ་རྒྱ་ཆེ་དྲགས་སྦེ་དགོ་པས། ཏེ་དེ་གི་མཐའ་འཁོར་ལུ་འབད་དེ་འབད་ཟེར་རུང་ང་བཅས་ར་གི་ཏེ་འཆམ་གྱི་སྦྱོང་བརྡར་འབད་ཚུགས། ཏེ་དེ་ལས་ཞབས་ཁྲ་གི་སྦྱོང་བརྡར་འབད་ཚུགས། སྙན་ཆ་གི་སྦྱོང་བརྡར་འབད་ཚུགས། ཏེ་དེ་ཚུ་གི་ས་གོ་དེ་ཚུ་ཡང་སྟབས་བདེ་ཏོག་ཏོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་ར་གི་ནང་སྲིད་བློན་པོ་ལས་བརྒྱུད་དེ་གིས་སྦེ་ཏེ་གཞུང་ལུ་སྙན་འབུལ་ཕུལ་སྦེ་ཏེ་ས་གོ་འདི་ཏེ་ང་བཅས་ཀྱིས་ཐད་འཇོག་ཅིག་སྦེ་ར་གདམ་ཁ་རྐྱབ་ནི་གི་ཏེ་ ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ལགས་ལགས། གཅིག་འདི་རྩ་གཞུང་གི་རིམ་པ་ཚུ་ཡང་གྲ་སྒྲིག་མ་བཏུབ་བཏུབ་སྦེ་ལྷོད་དེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ཨིནམ་ད་ལུ་རྩ་གཞུང་གི་རིམ་པ་ཚུ་རང་གི་ཁ་ཐུག་ལས་ཚུད་པ་གིས་མི་བཏུབ་པས་ལགས། ཕྱག་མཇུག་གི་རིམ་པ་ཚུ་ཡང་དེ་ཚུ་མཇུག་བསྡུ་སྟེ་ཡོད་ག་ཟེར། ལགས་སོ། ད་དེ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཏེ་ད་ང་བཅས་ཀྱི་རྩ་གཞུང་གི་རིམ་པ་འདི་དང་པ་ར་རྩ་གཞུང་བཀོད་སྒྲིག་བཟོ། དེ་ལས་རྩ་གཞུང་བཟོ། དེ་ལས་གདན་ཅིག་འབད་ལགས། དེ་ཕྱག་མཇུག་གྲུབ་ཅི་ཟེར་ཞུ་ནི། དེ་ལས་དེ་གུ་ལུ་ང་བཅས་ཀྱི་ད་རྩ་གཞུང་གི་གདན་ཅིག་གི་དབང་ཆ་འདི་ཏེ་ག་ལུ་ཡོདཔ་སྨོ་ཟེར་བ་ཅིན་ཏེ་ཧེ་མ་འབད་བ་ཅིན་ལཱ་གཡོག་ལྷན་ཁག་གི་འོག་ལུ་ཡོད་ལགས། ད་རེས་འབད་བ་ཅིན་ཏེ་མར་ང་བཅས་ར་ཤེས་རིག་གི་ནང་ལུ་ཏེ་འབྲུག་སྤུས་ཚད་ལྟ་ཞིབ་ཀྱི་ལས་སྡེ་ཅིག་བཙུགས་ཏེ་ཡོད་ལགས། ཤེས་རིག་ལྷན་ཁག་གི་འོག་ལུ། ཏེ་ཨ་ནི་འབདཝ་ད་ལུ་ཏེ་ཁོང་དང་གཅིག་ཁར་ལུ་ང་བཅས་ཀྱི་རྩ་གཞུང་གི་གནས་ཚད་ང་བཅས་ཀྱིས་ཏེ་གདན་ཅིག་འབད་བའི་གུ་ལུ་ཏེ་རྩ་གཞུང་ཁོ་ར་ར་ཏེ་ཁོང་ལུ་བཅོས་བསྒྱུར་འབད་ང་བཅས་ཀྱིས་རྩ་གཞུང་བྲིས་གདན་ཅིག་འབད་མི་འདི་ཏེ་དེ་ལས་ང་བཅས་ཕྱག་མཇུག་བསྡུ་སྟེ་གིས་སྦེ་ལག་ཁྱེར་རེ་ཏེ་ལེན་ཏེ་གིས་སྦེ་ཞུ་སྟེ་གིས་སྦེ་ད་རྩ་གཞུང་གི་ཁ་ཐུག་ལས་འདི་ང་བཅས་འགོ་བཙུགས་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་གཅིག་འདི་ལོག་ཁ་སྦེ་ཀི་དེབ་འདི་གུ་སྦེ་ཞུ་དགོ་ནི་མས་ཟེར། ལགས། རྩ་གཞུང་གི་རྒྱབ་རྟེན་ཀི་དེབ་གསུམ་ནཱ་བསྣམས་བྱོན་ཏེ་གིས་སྦེ་འདུག་ལགས། ཧེ་མ་ལས་འཆམ་དང་འབྲེལ་བའི་གི་ཀི་དེབ། སྙན་ཆ་དང་འབྲེལ་བའི་གི་ཀི་དེབ། དེ་བཟུམ་སྦེ་ཞབས་བྲོ་འབོད་སྒྲ་དང་གཞུང་སྒྲ་དང་འབྲེལ་བའི་གི་ཀི་དེབ་ལེ་ཤ་ཅིག་ར་མཇལ་ཡི་ཟེར། དེ་ཚུ་འགོ་འདྲེན་འཐབ་མི་ཅིག་འདི་རྒྱལ་གཞུང་ཟློས་གར་ལྟེ་བའི་ཁ་ཐུག་ལས་སྦེ་ར་འགོ་འདྲེན་འཐབ་སྟོན་ས་མཇལ་ཡི་ཟེར། ཨིན་ཏེ་གིས་སྦེ་འབད་རུང་ད་རེས་ནཱ་སློབ་སྦྱོང་གི་ཆོས་ཚན་ཅིག་གསརཔ་སྦེ་འགོ་བཙུགས་ནི་དང་འབྲེལ་ལོག་གསརཔ་སྟོནམ་ད་ལུ་འདི་ནང་ལུ་ཐེབས་ཅིག་ག་ཅི་ཡོད་ག་ཟེར། ད་ཅི་སློབ་དཔོན་གྱིས་གསུང་དོ་བཟུམ་འབད་བ་ཅིན་འདི་ནང་ལུ་བརྩམ་མི་དང་དུས་ཚོད་ཀྱི་ཅིག་ཐེབས་བཙུགས་ཏེ་ཡོད་པའི་གི་ལོ་རྒྱུས་མས། འདི་ནང་ལུ་གཞན་མི་ཐེབས་ལེ་ཤ་དགོ་ནི་མས་པ་ལགས། ད་རེས་ལེའུ་བསྒྱུར་ཤེས་མི་ཚུ་གིས་ལོག་ཤུལ་ལས་ཞབས་བྲོ་གི་ཚིག་འབད་རུང་སྙན་ཁུང་ལེའུ་ག་ཅི་གི་ཐད་ཁར་ལས་འབད་རུང་དཔེ་འབད་བ་ཅིན་འཆམ་བཟུམ་ཅིག་འབད་བ་ཅིན་གུ་སི་རྐྱབ་ནི་ཡར་ཕམ་རྐྱབ་ནི་འཕང་རི་རྒྱུག་ནི་ཚུ་གི་ཤེས་པ་ཡང་ཤེས་ཚུགས་པའི་གི་གོ་སྐབས་རེ་བཟོ་དགོ་ནི་མས་ཟེར། དེ་ཚུ་ཡང་ག་དེ་སྦེ་ཚུད་དེ་ཡོད་ག་ཟེར། ལགས་སོ་ལགས། ད་དེ་གནམ་མེད་ས་མེད་ལེགས་ཤོམ་མས། དེ་ང་བཅས་ཀྱིས་ཕྱག་ཞུ་སྟེ་ཡོད་ཟེར་ཞུ་ནི། དཔེར་ན་ལུ་ད་འཆམ་གྱི་འབད་བ་ཅིན་ད་ཧེ་མ་འབད་བ་ཅིན་འཆམ་འདི་རྩ་ཚིག་མིན་འདུག་ལགས། ད་འཆམ་འདི་ཧེ་མ་ག་དེ་སྦེ་འདུག་ཟེར་བ་ཅིན་ད་ཡར་ལས་མར་ཤེས་མི་རྒན་ཤོས་ཅིག་གིས་མར་དེ་ལས་གཞོན་ཤོས་ཅིག་སྟོན། གཞོན་ཤོས་ཅིག་གིས་གཞོན་ཤོས་ཅིག་སྟོན་སྦེ་ཏེ་ཡར་ལས་མར་མུ་མཐུད་དེ་གིས་སྦེ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་མར་ལུ་ད་འཆམ་གྱི་རྩ་ཚིག་དཔེར་ན་ལུ་འཆམ་གཅིག་ལུ་གཞི་བཞག་སྟེ་འབད་ཞུ་རུང་སྒྲ་མེད་རྩི་རྔ་འཆམ་འབད་བ་ཅིན་ཏེ་དང་པ་མར་ལས་ག་དེ་སྦེ་འཐེན་དགོ་ག། ལགཔ་ཏེ་ཕྱག་ལགཔ་འདི་ལགཔ་གཉིས་ཨ་ནི་སྦེ་འོང་ཟེར། དེ་ལས་ཏེ་ཕར་རྐངམ་ཏེ་ཨ་ནི་སྦེ་འོང་ཟེར། དེ་ལས་ཏེ་མར་ས་གོ་ཅིག་ནང་ལྷོདཔ་ད་ལུ་ཏེ་ཨ་ནི་སྦེ་སྡོད་དགོ་ཟེར། དེ་ལས་རྐངམ་ཡར་འཐུ་ཟེར། དེ་ལས་པད་ཀོ་བསྒྱིར་ཟེར། དེ་ལས་ཏེ་གཅིག་ས་གཅིག་གཉིས་ས་གཉིས་ཟེར། ཨ་ནི་ལས་འགོ་བཙུགས་ཏེ་རྩ་ཚིག་ཁ་གསལ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཨ་ནི་ག་ར་ང་བཅས་ཀྱི་ཏེ་གཙུག་ལག་འོག་མའི་གི་ཤེས་ཚད་རྒྱ་སྐྱེད་ཀྱི་དོན་ལུ་ཏེ་རྒྱབ་སྣོན་གྱི་ཀི་དེབ་ཨིན་ཟེར། ད་སློབ་དཔོན་ཚུ་གིས་ཨ་ཙི་རེ་དོགས་པ་ཆགས་པ་ཅིན་ཏེ་ཨ་ནི་ཀི་དེབ་འདི་ནང་ལུ་ཏེ་ག་ར་གཅིག་ཁར་སྡོད་དེ་གིས་བཟོ་བཟོཝ་འབདཝ་ལས་བརྟེན་ཏེ་གིས་སྦེ་མཐའ་འདི་ཨ་ནི་ཏེ་ང་བཅས་ཀྱི་དོགས་པ་འདི་དེ་གིས་བཅད་དགོ་ཟེར་སླབ་པ་ལས་བརྟེན་ཏེ་གིས་སྦེ་ཀི་དེབ་ནང་ལུ་ཁ་གསལ་སྦེ་ཡོད་ཟེར་ཞུ་ནི་ལགས། འཆམ་གྱི་འདི་རིམ་པ་འདི་ང་བཅས་ཀྱིས་དོགས་པ་ག་ནི་ཡང་མེད་པའི་རྩ་ཚིག་བཟོ་སྟེ་ཡོད་ཟེར། འཆམ་ག་ར་གི་རྩ་ཚིག་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཞབས་ཁྲ་བཟུམ་ཅིག་འབད་བ་ཅིན་ཏེ་མ་གཞི་ཞབས་ཁྲ་གི་འདི་ཏེ་འཆམ་གྱི་ལེའུ་བཟུམ་སྦེ་ཏེ་གཅིག་སྦེ་དུས་ཅི་ག་རྐྱབ་མི་འདི་གསང་སྦས་རྐྱབ་དགོ་ཟེར་བ་མིན་འདུག། འདི་ང་བཅས་ར་གི་རིག་རྩལ་དང་འཁྲིལ་ཏེ་གིས་སྦེ་རང་ལུགས་དང་ཆ་མཐུནམ་ཅིག་སྦེ་ཏེ་འབད་ད་པའི་གི་བཏུབ་པས། ཨིན་ཏེ་ར་འབད་ཟེར་ཅི་རུང་ང་བཅས་ར་ནཱ་རྒྱལ་གཞུང་ཟློས་གར་ལྟེ་བ་གི་ནང་ལུ་ཏེ་ཧེ་མ་ལས་ཀྱི་འབོད་སྒྲ་འདི་ཚུ་ལེའུ་དང་པོ་ལས་ར་ང་བཅས་ར་གི་ཕམ་འདི་ཚུ་གི་ངོ་དགའ་ལས་ར་རྐྱབ་སྟེ་ཡོད་མི་གི་ཏེ་ལེའུ་དགའ་ཏོག་ཏོ་འདི་ཚུ་ཏེ་ང་བཅས་མ་ཉམས་པར་སྦེ་ར་འདི་ཚུ་ཏེ་སྒྲ་འཛིན་འབད་ཏེ་ང་བཅས་ར་གི་ཨར་ཀའིབིང་སླབ་མི་ཏེ་པར་བཏབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཀྱིས་ལོག་ཤུལ་ལས་གཙུག་ལག་འོག་མའི་གི་ཤེས་ཚད་འགོ་བཙུགས་པའི་སྒང་ལས་ཏེ་ཞབས་ཁྲ་ཨ་ནི་ཚུ་གི་ལེའུ་ག་དེ་སྦེ་ཨིན་ན་ཟེར་བ་ཅིན་ཏེ་སྟོན་ཆོག་ཆོག་སྦེ་གཞུང་སྒྲ་ཡང་དེ་སྦེ་ཡོད། འབོད་སྒྲ་ཡང་ང་བཅས་ཀྱིས་དེ་སྦེ་པར་བཏབ་སྟེ་གིས་དེ་བཟུམ་སྦེ་གཞས་འདི་ཚུ་ཡང་པར་བཏབ་སྟེ་གིས་སྦེ་ལེའུ་མ་ཉམས་པར་སྦེ་ཤུལ་ལས་ང་བཅས་ར་གི་གཙུག་ལག་འོག་མའི་ཤེས་ཚད་སྦྱང་མི་གི་སློབ་སྦྱོང་པ་འདི་ཚུ་ལུ་ཏེ་ལེའུ་གི་སྟབས་བདེཝ་མ་བདེཝ་ཐོན་དོགས་པ་རེ་ཆགས་པ་ཅིན་སྟོན་ཆོག་ཆོག་སྦེ་ཏེ་ལུང་ཕྱོགས་ནང་གི་གཞས་རིགས་གཞས་དཔེ་འདི་ཚུ་ར་ནཱ་ཞུ་སྟེ་གིས་སྦེ་པར་བཏབ་སྟེ་ཡོད་ཟེར་ཞུ་ནི། དེ་ལས་འབོད་སྒྲ་དང་གཞུང་སྒྲ་གི་ཐད་ཁར་ལས་རོགས་གཞུང་སྒྲ་མཁས་མཆོག་འདི་ཚུ་ནཱ་འབོ་སྟེ་གིས་སྦེ་ང་བཅས་ར་ནཱ་གི་འཁྲབ་གཞས་འདི་ཚུ་ལུ་སློབ་སྟོན་འབད། དེ་ལས་ཁོང་གི་ལེའུ་མ་བརྗེདཔ་ལས་ར་པར་བཏབ་སྟེ་གིས་སྦེ་ཨ་ནི་ང་བཅས་ནཱ་ལས་ཕར་འཕྲོ་མཐུད་དེ་ར་ལོ་གཉིས་གསུམ་གྱི་ནང་ན་ལུ་ང་བཅས་ར་གི་འབོད་སྒྲ་གཞུང་སྒྲ་གཞས་རིགས་འཆམ་ད་ལྟོ་འཆམ་ཡང་ལྔ་དེ་ཅིག་པར་བཏབ་སྟེ་ཡོད། ཨ་ནི་ག་ར་ཡོངས་སུ་རྫོགས་པའི་པར་བཏབ་བཞག་པའི་ཤུལ་ལས་ཏེ་དེ་ལས་སློབ་དཔོན་གྱིས་སྟོན་སློབ་དཔོན་གྱིས་སློབ་སྟོན་འབདཝ་ད་ལུ་ཏེ་དོགས་པ་རེ་ཆགས་པ་ཅིན་ཏེ་ང་བཅས་ལྟ་ཚུགས་པས། ཏེ་ཨ་ནི་ཚུ་ག་ར་གཙུག་ལག་འོག་མའི་ཤེས་ཚད་ཀྱི་ཏེ་རྒྱབ་སྣོན་བཟུམ་ཅིག་སྦེ་ང་བཅས་ཀྱིས་འཆར་གཞི་དེ་སྦེ་བརྩམས་ལཱ་ཡང་དེ་སྦེ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ཅིག་ད་ཅི་ཆོས་ཚན་འབད་རུང་འདྲ་རྩ་གཞུང་འབད་རུང་འདྲ་ཨིང་སྐད་དང་འབྲེལ་བའི་གི་སློབ་སྟོན་འབད་ནི་ཡོད། རྫོང་ཁ་དང་འབྲེལ་བའི་གི་སློབ་སྟོན་འབད་ནི་ཡོད། དེ་བཟུམ་སྦེ་ད་རེས་དེང་སང་གི་ དུས་དང་བསྟུན་ཏེ་གི་སྦེ་འཕྲུལ་རིག་གི་སློབ་སྟོན་ཚུ་ཡང་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་ཟེར། འདི་ཚུ་ཡང་ལམ་སྲོལ་དང་ཆ་མཐུན་སྦེ་ཐོན་འོང་ག། ཡང་ཅིན་མ་སྤྱིར་བཏང་རྒྱལ་སྤྱི་གི་གནས་ཚད་ནང་ལུ་ཁག་ཆེ་མནོ་སྟེ་གི་སྦེ་གནང་མི་ན། ཡང་ཅིན་འདི་ཚུ་ཡང་ལམ་སྲོལ་ལུ་གཞི་བཞག་པའི་གི་ཨིང་སྐད་ཀྱི་སློབ་སྟོན་རྫོང་ཁ་གི་སློབ་སྟོན་འཕྲུལ་རིག་གི་སློབ་སྟོན་སྦེ་ཐོན་འོང་ག་ཟེར། ལགས་སོ་ལགས། ད་འདི་འདི་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ར་འགྱོ་འོང་ལགས། ད་ང་བཅས་ཀྱི་ཨིང་སྐད་ཀྱི་སློབ་སྟོན་ཟེར་ག་ལས་ད་ཕར་མཐོ་རིམ་སློབ་གྲྭ་ཅིག་ནང་གི་ཨིང་སྐད་བཟུམ་སྦེ་འདི་མེན་ཟེར་ཞུ་ནི་ལགས། ད་ཨིང་སྐད་ཀྱི་ཚུ་ད་ང་བཅས་ར་གི་ལམ་སྲོལ་འདི་ག་ར་ཆོས་དང་མཐུན་པའི་གི་ཆོས་དང་ཆུ་དང་ཨོམ་བཟུམ་མའི་གི་འབྲེལ་བ་ཡོད་ཟེར་སླབ་བཞིན་དུ་ནང་ཚིག་མིང་ཚིག་འདི་ཚུ་ཡང་ག་ར་ཏེ་ཆོས་ཚིག་ལེ་ཤ་ཡོད་པ་ལས་བརྟེན་ཏེ་གི་སྦེ་ཏེ་འདི་ང་བཅས་ར་ཕར་སྐད་སྒྱུར་རེ་འབད་དགོཔ་སྐབས་སུ་ལུ་ང་བཅས་ར་གིས་ཏེ་ཚིག་འདི་ཚུ་ཡང་འཚོལ་ཚུགས་པར་ལཱ་ཁག་འདུག་ལགས། དང་པ་ང་བཅས་ར་གི་ཨ་ནི་ནང་ན་ཡོད་པའི་གི་འཆམ་ཞབས་ཁྲ་སྙན་ཆ་འདི་ཚུ་ག་ར་སྐད་སྒྱུར་འབད་ཚུགས་པའི་གི་ཨིང་སྐད་གུ་གཙོ་བོ་སྟོན་འོང་ཟེར་ཞུ་ནི་ལགས། མིང་ཚིག་ཅིག་ལས་འགོ་བཙུགས་ཏེ་གི་སྦེ་ང་བཅས་ར་གིས་ཏེ་ཁུངས་བཀལཝ་ད་ལུ་ད་ཨིང་སྐད་སོ་སོ་ལྷབ་སྡོད་པ་ཅིན་ཕར་ཁུངས་བཀལ་བའི་སྒང་ལས་རང་གི་ལམ་སྲོལ་སྐོར་ལས་ཁུངས་ལེགས་ཤོམ་སྦེ་བཀལ་མི་ཚུགས་པས་ལགས། ང་བཅས་ར་ནཱ་ལམ་སྲོལ་དང་འབྲེལ་བའི་གི་འཆམ་ཞབས་ཁྲ་སྙན་ཆ་དང་འབྲེལ་བའི་གི་ཨིང་སྐད་འདི་ཚུ་སྐད་སྒྱུར་འབད་ནི་ལས་འགོ་བཙུགས་ཏེ་གི་སྦེ་ང་བཅས་འདི་གུ་གཙོ་བོ་སྟོན་འོང་། ཏེ་གཉིས་པ་ཅིག་ཟེརཝ་ད་ལུ་ཏེ་ད་སྤྱིར་བཏང་གི་བརྡ་དོན་སྤྲོད་ལེན་འདི་འདི་ད་རྒྱལ་སྤྱི་གི་ད་བརྡ་གཞུང་འདི་ཚུ་འདི་ཁོང་གི་བཟུམ་སྦེ་ར་ཏེ་འཕྲོ་མཐུད་དེ་ར་ཏེ་ལྷག་འོང་ཟེར་ཞུ་ནི། ཏེ་འབདཝ་ནང་དོན་གྱི་ཁ་ཐུག་ལྷོདཔ་ད་མང་ཤོས་ཅིག་ར་ང་བཅས་འཆམ་ཞབས་ཁྲ་སྙན་ཆ་གུ་གཞི་བཞག་སྟེ་གི་ར་བྱུང་རབས་འདི་ཚུ་གཞི་བཞག་སྟེ་ར་ཏེ་སློབ་སྟོན་འབད་སྐད་སྒྱུར་འབད་དེ་གི་སྦེ་དེ་གི་འཆར་གཞི་ཅིག་དེ་སྦེ་ར་ཡོད་ལགས། དེ་བཟུམ་སྦེ་ང་བཅས་རྫོང་ཁ་ར་འབད་དེ་འབད་ཟེར་ཅི་རུང་ང་བཅས་ར་གི་འཆམ་གྱི་འབྱུང་ཁུངས་དེ་ལས་ཆང་གི་རྒྱལ་རབས་ཏེ་གསང་སྔགས་ཀྱི་ཆོས་ལས་མར་ར་བརྒལ་ཏེ་གི་སྦེ་ཏེ་ང་བཅས་བྱུང་བྱུངམ་ལེ་ཤ་འདུག། མདོ་དང་སྔགས་ལུ་གཞི་བཞག་བྱུངམ་ལེ་ཤ་འདུག། བཀའ་གཏེར་ལས་བྱུང་བྱུངམ་ལེ་ཤ་འདུག། རྣམ་ཐར་ལུ་གཞི་བཞག་བྱུངམ་ལེ་ཤ་འདུག། དེ་ཚུ་ག་ར་ང་བཅས་ཀྱིས་ཞིབ་འཚོལ་འདི་རྫོང་ཁ་གི་ཐོག་ལས་འབད་གེ། དེ་གུ་ལུ་རྫོང་ཁ་གི་བརྡ་གཞུང་དང་བརྡ་དོན་སྤྲོད་ལེན་གྱི་རིམ་པ་འདི་ཚུ་ཡང་ཏེ་ད་ཀུན་ཚང་ཤོས་ཨིན་པས། ང་བཅས་ཁ་ཐུག་ལས་རྩ་གཞུང་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འཕྲུལ་རིག་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཁག་ཆེ་ཤོས་འདི་བརྡ་དོན་སྤྲོད་ལེན་འདི་ད་ཕར་ལུ་ང་བཅས་ར་གི་ད་རེས་ཀྱི་དུས་ནང་ལུ་ད་ཕར་བརྒྱུད་ལམ་གྱི་ཐོག་ལས་ལཱ་འབད་ཚུགསཔ་ཅིག། སྤྱོད་འཇུག་འབད་ཚུགསཔ་ཅིག། དེ་ལས་ཁག་ཆེ་ཤོས་འདི་ང་བཅས་མར་ལུ་ག་ཅི་འདུག་ཟེར་བ་ཅིན་ཞུན་དག་རྐྱབ་ཚུགསཔ་ཅིག། ང་བཅས་ར་གི་སྐད་སྒྲ་འཛིན་འབད་ཞིནམ་ད་ལུ་ཞུན་དག་འབད་ཚུགསཔ་ཅིག། དེ་ལས་སྐད་ཀྱི་དེ་ལས་པར་ཆས་འདི་ཚུ་ལག་ལེན་འཐབ་སྟེ་གི་སྦེ་ཏེ་ང་བཅས་ར་གི་རྣམ་འགྱུར་སྟོན་ཏེ་གི་སྦེ་འཁྲབ་སྟོན་དང་དེ་ལས་ང་བཅས་ར་གི་གློག་བརྙན་འདི་བཟོ་འདྲ་ཅིག་འབད་བ་ཅིན་འདི་ཚུ་ཁོང་ར་གིས་ར་འབད་ཚུགས་པའི་གི་ཏེ་བརྡ་དོན་འཕྲུལ་རིག་གུ་གཙོ་བོ་སྟོན་འོང་ཟེར་ཞུ་ནི་ལགས། དེ་ལས་ང་བཅས་ར་སྤྱིར་བཏང་དུས་རྒྱུན་གྱི་ལཱ་འབད་ཚུགས་པའི་གི་ཞིབ་འཚོལ་འབད་ཚུགས་པའི་གི་དེ་ལས་བརྒྱུད་ལམ་གྱི་ཐོག་ལས་ཞིབ་འཚོལ་འབད་ཚུགས་པའི་གི་བརྡ་དོན་འཕྲུལ་རིག་འདི་ཚུ་གུ་ཏེ་གཙོ་བོ་སྟོན་འོང་ཟེར་དེ་སྦེ་ཞུ་ནི་ཨིན་ལགས། ལགས། ད་ཆོས་ཚན་འབད་རུང་དཔེ་ཁང་གསརཔ་གཞི་བཙུགས་འབདཝ་ད་ལུ་ཞིབ་འཚོལ་རྣམ་པ་སྣ་ཚོགས་སྦེ་གནང་དགོ་པས་ཟེར། ཞིབ་འཚོལ་སྦོམ་སྦེ་གནང་དགོཔ་ཅིག་འདི་རྩ་གཞུང་ནང་ཨིན་པས་ལགས། ད་རྒྱལ་སྤྱི་ནང་ལས་ཕར་ལྟ་སྐོར་རེ་བྱོན་གཟིགས་སྐོར་རེ་བྱོན་འབདཝ་ད་རོགས་ནཱ་ལས་དཔེ་ལེན་བཏུབ་ལེ་ཤ་འོང་ཟེར། རང་གི་ཁ་ཐུག་ལས་རང་ནང་ལས་ཡོད་མི་གི་བཅུད་འདི་འདི་དེ་ར་སྟོན་པའི་གི་ཁར་ལུ་ཕྱི་ཁ་ལས་དཔེ་ལེན་ཏེ་གི་སྦེ་ང་བཅས་ཀྱིས་འདི་རྒྱལ་སྤྱི་གི་གནས་ཚད་ནང་ར་འགྱོ་བཏུབ་ཅིག་བཟོ་དགོ་པས་ཟེར་གི་ཞིབ་འཚོལ་ལས་དེ་ནང་ལུ་བཅུད་ཅིག་བཏོན་ཏེ་གི་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་དེ་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་ད་ང་བཅས་ཁ་ཐུག་ལས་ཕྱི་ཁ་ལས་ཕར་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་འདི་ཞིབ་འཚོལ་ཏེ་འབད་མ་འབད་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འདི་རང་ལུགས་དང་མཐུནམ་ཅིག་རང་ལུགས་དཔལ་ལྡན་འབྲུག་པའི་གི་ཏེ་ཆོས་དང་མཐུན་པའི་གི་ལམ་སྲོལ་ཅིག་ཧེ་མ་ཡང་གཞི་བཙུགས་དེ་སྦེ་ར་མཛད་ནུག། ནཱ་ལས་ཕར་འབད་རུང་ཡང་ད་ང་བཅས་ར་ཏེ་ང་བཅས་ར་མར་ལས་གཟིགས་སྡོད་མི་ཚུ་གིས་འབད་རུང་ཡང་ཏེ་ཐུགས་བཞེད་གནང་དོ་འོང་། ད་ང་བཅས་ར་གི་ལམ་ལུགས་སྲོལ་འདི་མེདཔ་བཏང་ནི་འདྲས་ཟེར། ང་བཅས་ཀྱི་ལམ་ལུགས་སྲོལ་འདི་ད་ཁ་གཡོག་འགྱོ་ནི་འདྲས་ཟེར་བའི་གི་ཐུགས་བཞེད་གནང་དོ་འོང་ལགས། ཏེ་རྩ་ལས་ར་མེན་ཟེར་ཞུ་ནི། ད་ཨ་ནི་ད་ལྟོ་གསལ་ནི་གོ་སྐབས་ཐོབ་པས། ང་བཅས་ཀྱིས་ག་ཨེམ་ཅིག་གིས་སླབ་པའི་བཀའ་འགྱུར་བསྟན་འགྱུར་ནང་བཞག་སྟེ་གི་སྦེ་ཀ་ཁ་ག་ང་རོགས་ལུ་འཚོལ་མི་དགོ་ཟེར་མི་འདི་ཨིན་ལགས། ང་བཅས་ར་གི་ལམ་སྲོལ་འདི་གསང་སྔགས་ཟབ་མོའི་གི་ཆོས་ལས་མར་སྦེ་དར་འོང་སྟེ་འོང་པ་ལས་བརྟེན་ཏེ་གི་སྦེ་ཞིབ་འཚོལ་ག་ཅི་འབད་དགོ་རུང་ང་བཅས་ར་ནཱ་འདུག་ཟེར། ང་བཅས་ར་གི་ཏེ་ཟློས་གར་གྱི་བསྟན་བཅོས་ལེ་ཤ་འདུག། ང་བཅས་ར་གི་ཏེ་རྗེས་འཇུག་མཁས་པའི་གི་བསྟན་བཅོས་ལེ་ཤ་འདུག། ཏེ་སངས་རྒྱས་ཀྱི་བཀའ་དང་བསྟན་བཅོས་འདི་ཕར་ར་བཞག། ང་བཅས་ར་ནཱ་ལུ་མ་ཚང་ཚངམ་སྦེ་འདུག་ཟེར། དང་པ་འདི་ཚུ་ར་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་འབད་ཡི་ཟེར་ཞུ་ནི། གཉིས་པ་ཅིག་ད་དཔེ་རོགས་ལུ་མ་བལྟ་ག་ཟེར་བ་ཅིན་ཏེ་བྱ་བ་ཐམས་ཅད་ལད་མོ་ཨིན་ཟེར། དཔེ་འདི་རོགས་ལུ་བལྟ་དགོ་པས། ག་མཁསཔ་འདི་རོགས་ལུ་བལྟ་དགོ་པས། ཏེ་ང་བཅས་ཀྱིས་ཕྱི་ཁ་ལས་ཕར་ཏེ་ད་ང་བཅས་ར་གི་ལམ་སྲོལ་རྗེས་སོར་གྱི་ལས་རིམ་ལེ་ཤ་ཅིག་ནང་འབྲེལ་གཏོགས་འབད་ཡི་ལགས། དེ་བཟུམ་སྦེ་ང་བཅས་རྒྱལ་སྤྱི་གི་ཏེ་ཚོང་འབྲེལ་གྱི་ལས་རིམ་གྱི་ནང་ལེ་ཤ་བཅའ་མར་གཏོགས་ཅི་ལགས། ཏེ་ཨ་ནི་འདི་ཚུ་ནང་ལུ་ག་ཅི་འདུག་ཟེར་བ་ཅིན་གཙོ་བོ་ར་ད་རེས་ཀྱི་བརྡ་དོན་འཕྲུལ་རིག་ལས་བརྟེན་ཏེ་གི་སྦེ་ང་བཅས་ར་གི་ལམ་སྲོལ་འདི་གསལ་སྟོན་འབད་ཚུགས་པའི་གི་ཏེ་རྩ་གཞུང་ག་ཅི་དགོ་པས་ག་ཟེར་མི་ཅིག་ང་བཅས་ལུ་དྲི་བ་ཨ་ནི་ཨ་རྟག་ར་ཨ་ནི་འོངམ་མས་ཟེར། གཞི་དེ་ལུ་བཞག་སྟེ་གི་སྦེ་ཏེ་ང་བཅས་ན་ཧིང་འཕྲལ་ཁམས་ཅིག་ཁར་ན་ཧིང་གནམ་ལོ་2023ལུ་ཏེ་ང་བཅས་མར་རྒྱལ་ཁབ་ཀོ་རི་ཡ་ལུ་ཏེ་གོ་སྐབས་ཅིག་ཐོབ་སྦེ་དེ་ནང་ལུ་མར་གྱི་ཏེ་ལམ་སྲོལ་ལྟེ་བ་ནང་ལུ་ང་བཅས་ཀྱིས་ ཉམས་མྱོང་བརྗེ་སོར་དང་ཏེ་དེ་ལས་ཁོང་དང་གཅིག་ཁར་ལུ་གྲོས་བསྟུན་འབད་ནི་ཁོང་དང་གཅིག་ཁར་ལུ་ཏེ་ཞལ་འཛོམས་ཚོགས་ཏེ་གིས་སྦེ་ཏེ་ཁོང་གི་ལམ་སྲོལ་བདག་འཛིན་འཐབ་ཐངས་ཀྱི་སྐོར་ལས་ཏེ་ང་བཅས་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་ཨ་ནི་ནང་ལུ་བལྟཝ་ད་ལུ་མང་ཤོས་ཅིག་ལམ་སྲོལ་འདི་ག་ཅི་གི་ཐོག་ལས་ད་རེས་གོང་འཕེལ་བཏང་དེས་ཟེར་བ་ཅིན་ཏེ་བརྡ་དོན་འཕྲུལ་རིག་འདི་ཨིན་པས་ལགས། བརྡ་དོན་འཕྲུལ་རིག་ལས་བརྟེན་ཏེ་གིས་སྦེ་སྔོན་མ་མར་ཀི་དེབ་ཀྱི་འོག་ལུ་ཨེབ་བཞག་པའི་གི་པར་སྦེ་ཨེབ་བཞག་མི་འདི་ཚུ་ད་རེས་བརྡ་དོན་འཕྲུལ་རིག་གི་ཐོག་ལས་མཐོང་ཐོས་བཟོ་སྟེ་གིས་སྦེ་དང་ཕུ་ཨ་ནི་སྦེ་འདུག་སྨ་རེ་ཟེར་མི་ཅིག་གསལ་སྟོན་འབད་ཚུགས་པས་ལགས། ཨ་ནི་ལུ་གཞི་བཞག་སྟེ་གིས་སྦེ་ད་རེས་ང་བཅས་བརྡ་དོན་འཕྲུལ་རིག་གི་ཏེ་ཆོས་ཚན་ཅིག་ལོགས་སུ་སྦེ་ར་ཏེ་རོགས་མཆོང་ས་རང་ཡང་མཆོང་དགོ་པས་མནོ་སྟེ་གིས་སྦེ་བཟོ་མི་འདི་འདི་ཨིན་ཟེར་ཞུ་ནི་ལགས། ཨ་ནི་ཚུ་ཁག་ཆེ་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་རྩ་གཞུང་ནང་ལུ་ཡང་ཏེ་བཙུགས་ཏེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ལྟོ་གི་ནང་མཇུག་ཅིག་ད་འདི་ནང་ལུ་ད་རེས་ཡོདཔ་ཅིག་ལྟེ་བ་འདི་ནང་ལུ་སྦྱོང་བརྡར་པ་འབད་རུང་འདྲ་ཕྱག་ལཱ་གནང་མི་འབད་རུང་འདྲ་བརྒྱ་ལྷགཔ་ཅིག་འདུག་སྨོ་ལགས། དེ་ཚུ་སྦྱོང་བརྡར་འབད་མི་ཁོང་ར་ཐོན་འོང་ག་ཡང་ཅིན་སྦྱོང་བརྡར་འབད་མི་སོ་སོ་ཅིག་སྦྱོང་བརྡར་འབད་མི་གི་ཁྱད་ཚད་ཅིག་ག་དེ་སྦེ་ར་བཟོ་སྟེ་ཡོད་ག་ཟེར་མཇུག་ཅིག་ཨ་ནི་སྦེ་བཞག་དགོ་ནི་མས། ལགས་སོ་ལགས། ད་སྦྱོང་བརྡར་འབད་མི་གི་སློབ་སྟོན་པ་མེན་སྨོ་ལགས། མེན་ལགས། སྦྱོང་བརྡར་འབད་མི། ལགས་སོ། སྦྱོང་བརྡར་འབད་མི་ད་ག་ག་སྦྱོང་བརྡར་འབད་མི་འདི་ང་བཅས་ཀྱི་དམིགས་གཏད་འདི་ར་མ་འོངས་པ་ནང་ལུ་ང་བཅས་ར་ནཱ་ལྟེ་བའི་གི་འཁྲབ་གཞས་འབད་ཚུགས་པའི་གུ་ལུ་ནཱ་ལས་ཁ་ཐེབས་སྦེ་འགྱོ་མི་འདི་ཚུ་གིས་ཏེ་ང་བཅས་ར་གི་གཙུག་སྡེ་གཞན་མི་ནང་ལུ་ཕན་ཐོགས་ཚུགས་པའི་གི་དབང་ལུ་བཏང་སྟེ་གིས་སྦེ་ང་བཅས་ཁ་ཐུག་ལས་ད་ལྟོ་གནས་ཚད་འདི་ཏེ་སློབ་རིམ་12པ་མཐར་འཁྱོལ་མི་བཙུགས་ནི་སྦེ་དེ་སྦེ་ཐག་བཅད་དེ་ཡོད་ཟེར་ཞུ་ནི། ཏེ་དེ་སྦེ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཤེས་ཚད་ཅིག་དགོ་པས་ལགས། ཏེ་ཞིབ་འཚོལ་གྱི་ལཱ་ལེ་ཤ་འདུག། དེ་ལས་རྒྱལ་སྤྱི་གི་གནས་ཚད་ནང་ལུ་ཡང་ཏེ་གྲོས་བསྟུན་འབད་དགོ་པས། འབྲེལ་བ་འཐབ་དགོ་པས། ཏེ་དེ་ལས་ག་ཅི་ར་འབད་རུང་ཏེ་ཞིབ་འཚོལ་འབད་ཚུགས་པའི་གི་མི་ཅིག་ཏེ་སྒྲིང་སྒྲིང་ཅིག་དེ་ལས་ལོ་ན་ཚོད་འབད་རུང་སྨིན་པ་ཅིག་ཡོད་པ་ཅིན་ཏེ་ང་བཅས་ར་གི་ལམ་སྲོལ་ལུ་བརྩི་མཐོང་ཡང་མི་འདྲ་ཟེར་ཞུཝ་ད་ལུ་ཏེ་ང་བཅས་ཀྱི་མི་ལེགས་ཤོམ་ཅིག་ཕར་ལས་མཐར་འཁྱོལ་བའི་སྒང་ལས་ལོ་ལས་ཅིག་རུང་ཤེས་ཚད་ལས་ཅིག་རུང་ཉམས་མྱོང་ལས་ཅིག་རུང་མནོ་བསམ་བཏང་ཐངས་ལས་ཅིག་རུང་མི་འཇོན་ཐང་ཅན་ཅིག་བཟོ་ནི་གི་དོན་ལུ་ཏེ་ང་བཅས་ཀྱི་སློབ་རིམ་12པ་མཐར་འཁྱོལ་མི་བཙུགས་ནི་གི་ཏེ་ད་ལྟོ་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལྟོ་ཨ་ནེམ་ཅིག་གིས་སྦེ་བཞག་སྦེ་གནས་ཚུལ་གྱི་དུས་ཚོད་དུམ་གྲ་ཅིག་ལེན་པའི་ཞོར་ད་མ་གནས་ཚུལ་མཇུག་བསྡུ་ད་འཕྲོ་མཐུད་དེ་སྦེ་དྲི་ལན་གྱི་གོ་སྐབས་ཕུལ་དགོ་ནི་མས་ཟེར། ད་ལྟོ་བཟུམ་ཅིག་འབད་བ་ཅིན་འདི་ག་ཅི་སྦེ་བཙུགས་དགོཔ་ཨིན་ན་ག་དེ་སྦེ་བཙུགས་ནི་ཨིན་ན་འདི་ཚུ་གི་ལོ་རྒྱུས་ཚུ་ང་བཅས་ཀྱིས་ནཱ་གྲོས་བསྡུར་འབད་དེ་གིས་སྦེ་ཕུལ་ཡི་ཟེར། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལུ་སྦྱོང་བརྡར་པ་འདི་ཚུ་སློབ་རིམ་12པ་མཇུག་བསྡུ་མི་བཙུགས་ནི་ཨིན་པས། འདི་ཚུ་དང་འཁྲིལ་འཁྲིལ་བའི་གི་སློབ་སྟོན་པ་འདི་ཚུ་ག་དེ་སྦེ་འོང་ནི་ཨིན་ན། དེ་སྦྱོང་བརྡར་འདི་མཇུག་བསྡུ་ཞིནམ་ལས་དེ་ལས་བརྟེན་པའི་གི་གོ་སྐབས་འདི་ཚུ་ག་དེ་སྦེ་ཐོབ་ནི་ཨིན་ན་གི་ལོ་རྒྱུས་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་འབད་དེ་གིས་སྦེ་ཕུལ་འོང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་7པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གཟིགས་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024གི་ཨོ་ཊམ་སེ་མི་སི་ཊར་ལས་སློབ་ཕྲུག་དང་ལས་བྱེདཔ་ག་ར་སྨྱོ་རྫས་བརྟག་ཞིབ་ངེས་པར་དུ་འབད་ནི་འགོ་བཙུགས་འོང་ཟེར་མས། ཕའིབ་སི་ཊར་ཟེར་མི་ག་ནི་བ་སྤྲོ་བ་ཅན་དང་མིང་གཏམ་ཅན་གྱི་གཞོང་སྒར་ཁུ་རུ་འགྲན་བསྡུར་འདི་ཐིམ་ཕུག་ཨའི་ཊི་པཱརཀ་ནང་ལུ་སྤྱི་ཟླ་7པའི་སྤྱི་ཚེས་27དང་28ལུ་འགོ་འདྲེན་འཐབ་ནི་ཟེར་མས། དེ་ཡང་འཛུལ་འཐུས་དངུལ་ཀྲམ་7500བསྒྲགས་ཏེ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་6ལས་ཐོ་བཀོད་ཚུ་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་7པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5ལུ་འགོ་འདྲེན་འཐབ་ནི་ཟེར་མས། སྡེ་ཚན་རེ་རེའི་ནང་ལུ་རྩེད་འགྲན་པ་ལྔ་དགོ་ཟེར་ཨིནམ་ད་དབྱེ་ཁག་དང་པའི་ནང་ཚུད་མི་སི་ཌེཊ་1དང་དབྱེ་ཁག་གཉིས་པ་ནང་ཚུད་མི་སི་ཌེཊ་2ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཁྱེགས་སྒྲོམ་དང་ཨང་གཉིས་པ་ལུ་ཆུ་འཁྱུ་ནི་གི་འཕྲུལ་ཆས་དེ་ལས་ཨང་གསུམ་པ་ལུ་ཨོ་ཝཱན་དེ་བཟུམ་སྦེ་ཀ་རི་དང་རྡོབ་ཇི་དེ་ལས་སྒོར་ཐིག་མཐོ་ཤོས་ཕོག་མི་ཚུ་ལུ་སྐུ་ཐང་རེ་རེ་ཡོད་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་བསོད་ནམས་ཕུན་ཚོགས་དང་གཅིག་ཁར་173044964དང་77757988གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179220430 དང་17180910 དེ་ལས་77165197 དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སྤྱི་ལོ་1961རང་ཟླ་དྲུག་པའི་ཚེས་4བདེན་བཞིའི་ཆོས་འཁོར་བསྐོར་བའི་དུས་དང་འཁྲིལ་སེམས་རྟོགས་ཁ་རིག་གཞུང་སློབ་གྲྭ་འདི་འགོ་དང་པ་ཐིམ་ཕུག་དབང་འདུས་རྩེ་ལས་འགོ་བཙུགས་ཏེ་དུས་ཅི་ཚུན་མི་ལོ་63འཁོར་ཡོད་མི་དང་འབྲེལ་རིག་གཞུང་སློབ་ཕྲུག་སྒྲིག་འཛུགས་ཀྱི་འགོ་འདྲེན་ཐོག་ལུ་དགོངས་ཁའི་ཚེས་གྲངས་དང་འཁྲིལ་ཐིམ་ཕུག་དབང་འདུས་རྩེའི་ལྷ་ཁང་ནང་ལུ་སྦེ་དྲོ་པ་འཕགས་པའི་གནས་བརྟན་16ལུ་གསོལཝ་དྲང་ནི་དང་ཕྱི་རུ་ཚེ་འགུགས་གཡང་འགུགས་རྐྱབ་ནི་དེ་ལས་རིག་གཞུང་སློབ་ཕྲུག་སྒྲིག་འཛུགས་ཀྱིས་མགལ་དུམ་གསེར་ཕྲེང་འདི་ཡང་ལྷག་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཨིནམ་ད་ལྷག་པར་དུ་རིག་གཞུང་སློབ་ཕྲུག་སྒྲིག་འཛུགས་ག་དེ་འབད་རུང་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ས་ཞིང་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024གི་ཨོ་ཊམ་སེ་མིས་ཊར་ལས་སློབ་ཕྲུག་དང་ལས་བྱེདཔ་ག་ར་སྨྱོ་རྫས་བརྟག་ཞིབ་ངེས་པར་དུ་འབད་ནི་འགོ་བཙུགས་འོང་ཟེར་མས། ཕའིབ་སི་ཊར་ཟེར་མི་ག་ནི་བ་སྤྲོ་བ་ཅན་དང་མིང་གཏམ་ཅན་གྱི་གཞོང་སྒར་ཁུ་རུ་འགྲན་བསྡུར་འདི་ཐིམ་ཕུག་ཨའི་ཊི་པཱརཀ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་27དང་28ལུ་འགོ་འདྲེན་འཐབ་ནི་ཟེར་མས། དེ་ཡང་འཛུལ་འཐུས་དངུལ་ཀྲམ་7500སྦྲགས་ཏེ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་6ལས་ཐོ་བཀོད་ཚུ་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་བདུན་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5ལུ་འགོ་འདྲེན་འཐབ་ནི་ཟེར་མས། སྡེ་ཚན་རེ་རེའི་ནང་ལུ་རྩེད་འགྲན་པ་ལྔ་དགོ་ཟེར་ཨིནམ་ད་དབྱེ་ཁག་དང་པའི་ནང་ཚུད་མི་སི་ཌེཊ་1དང་དབྱེ་ཁག་གཉིས་པ་ནང་ཚུད་མི་སི་ཌེཊ་2ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཁེག་སྒྲོམ་དང་ཨང་གཉིས་པ་ལུ་ཆུ་འཁྱུ་ནི་གི་འཕྲུལ་ཆས་དེ་ལས་ཨང་གསུམ་པ་ལུ་ཨོ་ཝཱན་དེ་བཟུམ་སྦེ་ཀ་རི་དང་རྡོབ་ཇི་དེ་ལས་སྒོར་ཐིག་མཐོ་ཤོས་ཕོག་མི་ཚུ་ལུ་སྐུ་ཐང་རེ་རེ་ཡོད་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་བསོད་ནམས་ཕུན་ཚོགས་དང་གཅིག་ཁར་173044964དང་77757988ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17922043དང་17180910དེ་ལས་77165197དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སྤྱི་ལོ་1961 རང་ཟླ་6པའི་ཚེས་4བདེན་བཞིའི་ཆོས་འཁོར་བསྐོར་བའི་དུས་དང་འཁྲིལ་སེམས་རྟོགས་ཁ་རིག་གཞུང་སློབ་གྲྭ་འདི་འགོ་དང་པ་ཐིམ་ཕུག་དབང་འདུས་རྩེ་ལས་འགོ་བཙུགས་ཏེ་དུས་ཅི་ཚུན་མི་ལོ་63འཁོར་ཡོད་མི་དང་འབྲེལ་རིག་གཞུང་སློབ་ཕྲུག་སྒྲིག་ཚོགས་ཀྱི་འགོ་འདྲེན་ཐོག་ལུ་གོང་ཁེའི་ཚེས་གྲངས་དང་འཁྲིལ་ཐིམ་ཕུག་དབང་འདུས་རྩེའི་ལྷ་ཁང་ནང་ལུ་སྦེ་དྲོ་པ་འཕགས་པའི་གནས་བརྟན་16ལུ་གསོལཝ་དྲང་ནི་དང་ཕྱི་རུ་ཚེ་འགུགས་གཡང་འགུགས་རྐྱབ་ནི་དེ་ལས་རིག་གཞུང་སློབ་ཕྲུག་སྒྲིག་ཚོགས་ཀྱིས་རྒྱལ་སྟོན་གསེར་ཕྲེང་འདི་ཡང་ལྷག་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ལྷག་པར་དུ་རིག་གཞུང་སློབ་ཕྲུག་སྒྲིག་ཚོགས་ག་དེ་འབད་རུང་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་6པ་ལས་སྤྱི་ཟླ་9པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་9པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་9པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་9པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་མདོར་བསྡུས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རེས་མོང་གོ་ལི་ཡ་གི་རྒྱལ་ས་ལུ་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་དུ་བསུ་བ་ཕུལ་གནང་ནུག། འབྲུག་དང་མོང་གོ་ལི་ཡ་གི་བར་ན་གསོ་བ་དང་ཤེས་རིག་སོ་ནམ་དང་ལམ་སྲོལ་དེ་ལས་རྒྱང་བསྒྲགས་བརྡ་བརྒྱུད་ཀྱི་ལས་དོན་ཚུ་ནང་ལུ་གོ་བརྡ་ཡི་ཆིངས་ཡིག་ལྔ་གུ་ལུ་མཚན་རྟགས་བཀོད་ཡོདཔ་ཨིན། འབྲུག་རྒྱལ་ཁབ་དང་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་དགུ་གིས་སྤྱི་ལོ་2030གི་ནང་འཁོད་ལུ་གནམ་གཤིས་དང་མཐུན་པའི་ལས་རིམ་ཚུ་སྒྲུབ་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རེས་མོང་གོ་ལི་ཡ་གི་རྒྱལ་ས་ཨུ་ལན་བཱ་ཊར་གྱི་སུག་བཱ་ཊར་སི་ཀོ་ཝེར་ནང་ལུ་སྲིད་འཛིན་ཁུ་རེལ་སུག་ཨུག་ན་དང་སྲིད་འཛིན་གྱི་ཨམ་བོ་ལོར་ཙེ་ཙེག་ལོབ་སང་དོར་ཇི་གིས་གཞུང་འབྲེལ་དུ་དྲག་པོ་གི་ཏི་སོ་དང་བཅས་པའི་བསུ་བ་ཕུལ་གནང་ནུག། དེ་ལས་ཕྱི་རུ་མོང་གོ་ལི་ཡ་གི་སྲིད་འཛིན་གྱིས་མི་དབང་རྒྱལ་བཙུན་རྣམ་གཉིས་ལུ་འཚོ་རྟེན་ཅིག་ཡང་འགོ་འདྲེན་འཐབ་གནང་ནུག། མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་ནང་སྲིད་བློན་པོ་དང་སོ་ནམ་དང་སྒོ་ནོར་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་ལུ་མོང་གོ་ལི་ཡ་གི་སི་ཊེཊ་ཨོ་ནར་གཱཌ་ཚུ་གིས་དྲག་པོའི་ཏི་སོ་ཕུལ་ཡོདཔ་ད་མོང་གོ་ལི་ཡ་གི་སྲིད་འཛིན་དང་ལྷན་བཞུགས་ཐོག་མོང་གོ་ལི་ཡ་གི་རྒྱལ་ཡོངས་ངོ་རྟགས་ནའིན་ཝའིཊ་བེ་ནརསི་ལུ་གུས་བཏུད་ཕུལ་གནང་ཡི། Монголын гүрэн утраас жагсаг, хүндэтэ арадын дарга, анхлах дэслэгч Баярбаатарын Эгманда. མི་དབང་རྒྱལ་བཙུན་རྣམས་དང་མོང་གོ་ལི་ཡ་གི་སྲིད་འཛིན་དང་ཨམ་རྣམས་ཀྱིས་མོང་གོལ་རྒྱལ་ཁབ་ཀྱི་ཁཱན་གྱི་སྐུ་འདྲའི་སྐུ་མདུན་ལུ་སྦེ་ཅིང་གིས་ཁཱན་ལུ་གུས་བཏུད་ཕུལ་གནང་ནུག། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་མོང་གོ་ལི་ཡ་གི་མངའ་སྡེའི་ཕོ་བྲང་ནང་ལུ་སྦེ་སྐུ་མགྲོན་གྱི་ཐོ་དེབ་ནང་ལུ་ཕྱག་རྟགས་བཀོད་གནང་ཡི། དེ་ལས་མི་དབང་མངའ་བདག་རིན་པོ་ཆེ་གིས་སི་ཊེཊ་སེ་རི་མོ་ནི་ཡལ་གེར་ཟེར་མི་ནང་སྦེ་མོང་གོ་ལི་ཡ་གི་སྲིད་འཛིན་དང་གཞུང་འབྲེལ་གྱི་ཞལ་འཛོམས་གནང་ཡོདཔ་ད་མི་དབང་རྒྱལ་བཙུན་མཆོག་གིས་མངའ་སྡེའི་ཕོ་བྲང་ནང་སྦེ་སྲིད་འཛིན་གྱི་ཨམ་དང་ལྷན་བཞུགས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་སྒྲིང་སྒྲིང་བཟོ་ནིའི་དོན་ལུ་གོ་བརྡའི་ཆིངས་ཡིག་ཁག་མང་རབས་ཅིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་མོང་གོ་ལི་ཡ་གི་སྤྱི་ཚོགས་ཀྱི་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམས་ལུ་ཉི་མའི་གསོལཝ་དྲངས་ཡོདཔ་ད་དེ་ཁར་ལུ་མོང་གོ་ལི་ཡ་གི་ཕྱི་འབྲེལ་བློན་པོ་དང་གཞན་མི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། དེ་ལས་ཕྱི་རུ་ཁམས་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་དགའ་ལྡན་ལྷ་ཁང་ནང་གཟིགས་ཞིབ་གནང་ཡོདཔ་ད་དེ་ཁར་མི་དབང་རྒྱལ་བཙུན་རྣམ་གཉིས་མོང་གོ་ལི་ཡ་གི་སྲིད་འཛིན་བློན་པོ་གི་ཕྱག་ཞུ་ཡོདཔ་ཨིན། ཏེ་ལྷ་ཁང་དེ་ནང་རྒྱུ་ཟངས་ལས་གྲུབ་པའི་སྤྱན་རས་གཟིགས་ཀྱི་སྐུ་འདྲ་མཐོ་ཚད་མི་ཊར་26འབད་མི་ཅིག་བཞུགས་སུ་གསོལ་ཏེ་འདུག། མི་དབང་རྒྱལ་བཙུན་རྣམས་ལྷ་ཁང་དེ་གི་ལམ་གྱི་ཕེབས་བསུ་ཞུ་ཡོདཔ་ད་མི་དབང་རྒྱལ་བཙུན་རྣམས་ཀྱིས་སྤྱན་རས་གཟིགས་ཀྱི་སྐུ་འདྲ་དེ་དང་ལྷ་ཁང་དེ་ནང་གི་སྐུ་རྟེན་གཞན་མི་ཚུ་ལུ་ཐུགས་སྨོན་ཚུ་ཕུལ་གནང་ཡི། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་ International Think Tank for Landlocked Countries ཟེར་སྐོབ་ཚོགས་ཀྱི་རྒྱལ་ཁབ་ཚུ་གི་དོན་ལས་མཁས་པའི་སྡེ་ཚོགས་དང་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ནང་གཟིགས་ཞིབ་གནང་ཞིནམ་ལས་ཐིངཀ་ཊེངཀ་གི་བཀོད་ཁྱབ་མདོ་ཆེན་དང་མོང་གོ་ལི་ཡ་ལུ་འཛམ་གླིང་སྤྱི་ཚོགས་ཀྱི་གནད་དོན་སྐུ་ཚབ་ཀྱིས་གཙོས་པའི་རྒྱལ་སྤྱིའི་ལས་སྡེ་ཁག་གི་འགོ་འཛིན་ཚུ་ལུ་མཇལ་འཕྲད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་གོ་ལི་ཡ་གི་རྒྱལ་ས་ཨུ་ལན་བཱ་ཊར་ལས་ཕུབ་རྒྱལམ་གིས་སྙན་ཞུ་འབདཝ་ཨིན། ད་རེས་འབྲུག་དང་མོང་གོ་ལི་ཡ་གི་བར་ན་ལུ་གསོ་བ་དང་ཤེས་རིག་སོ་ནམ་དང་ལམ་སྲོལ་དེ་ལས་རྒྱང་བསྒྲགས་བརྡ་བརྒྱུད་ཀྱི་ལས་དོན་ཚུ་ནང་ལུ་གོ་བརྡ་ཡི་ཆིངས་ཡིག་ལྔ་གུ་ལུ་མཚན་རྟགས་བཀོད་ཡོདཔ་ཨིན། ཏེ་ཆིངས་ཡིག་ཚུ་གུ་ལུ་མཚན་རྟགས་དེ་ཡང་ཨུ་ལན་བཱ་ཊར་གྱི་ཕོ་བྲང་ནང་སྦེ་རྒྱལ་ཁབ་གཉིས་ལས་ངོ་ཚབ་ཚུ་གིས་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམས་ཀྱི་སྐུ་མདུན་ལུ་སྦེ་བཀོད་ཡོདཔ་ཨིན་མས། རྒྱལ་ཁབ་གཉིས་ཀྱི་བར་ན་ལམ་སྲོལ་ལས་དོན་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་འདི་འབྲུག་གི་ནང་སྲིད་བློན་པོ་དང་མོང་གོ་ལི་ཡ་གི་སྲོལ་འཛིན་བློན་པོ་གཉིས་ཀྱིས་བཀོད་ཡོདཔ་ཨིན། དེ་ལས་འབྲུག་གི་སོ་ནམ་དང་སྒོ་ནོར་བློན་པོ་དང་མོང་གོ་ལི་ཡ་གི་སོ་ནམ་དང་བཟའ་བཅའི་ལྷན་ཁག་གི་དྲུང་ཆེན་གཉིས་ཀྱིས་ས་ཁ་མཐོ་སའི་སྒོ་ནོར་འཕྲོད་བསྟེན་དང་རྩྭ་འབྲོག་གོང་འཕེལ་གྱི་ལས་དོན་ནང་ཁྱད་རིག་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ཡོདཔ་ཨིན། དེ་བཟུམ་སྦེ་ཤེས་རིག་གི་ལས་དོན་ནང་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་འདི་ཤེས་རིག་ལྷན་ཁག་གི་ངོ་ཚབ་སྦེ་མོང་གོ་ལི་ཡ་ལུ་འབྲུག་གི་སྐུ་ཚབ་ཝི་རྣམ་རྒྱལ་དང་མོང་གོ་ལི་ཡ་གི་ཤེས་རིག་དང་ཚན་རིག་བློན་པོ་གཉིས་ཀྱིས་བཀོད་ཡོདཔ་ཨིན། ད་རུང་གསོ་བའི་ལྷན་ཁག་གི་ངོ་ཚབ་སྦེ་སྐུ་ཚབ་ཝི་རྣམ་རྒྱལ་གྱིས་མོང་གོ་ལི་ཡ་གི་གསོ་བའི་ལྷན་ཁག་དང་གཅིག་ཁར་ནང་པའི་སྨན་རིག་གི་ལས་དོན་ནང་མཉམ་འབྲེལ་འབད་ནི་གི་གོ་བརྡའི་ཆིངས་ཡིག་གུ་ཡང་མཚན་རྟགས་བཀོད་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱང་བསྒྲགས་ལས་འཛིན་དང་Mongolian National Public Radio and Television གཉིས་ཀྱི་བར་ན་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་འདི་སྐུ་ཚབ་ཝི་རྣམ་རྒྱལ་དང་མོང་གོ་ལི་ཡ་གི་རྒྱལ་ཡོངས་རྒྱང་བསྒྲགས་དང་རྒྱང་མཐོང་ལས་སྡེ་ཡོངས་ཁྱབ་འཛིན་སྐྱོང་པ་གཉིས་ཀྱིས་བཀོད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་གོ་ལི་ཡ་ལས་ཕུརབ་རྒྱལམོ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རེས་མངོན་མཐོ་ཁྲིམས་ཀྱི་འདུན་ས་ལས་ནེ་ཊ་གིས་གློག་ཤུགས་གླ་འཁོར་བཏང་མི་དང་ཀུན་ཕན་མོ་ཊོརསི་ལས་སྡེ་གཉིས་ཀྱི་བར་ན་གི་རྩོད་གཞི་མཐོ་གཏུགས་ཀྱི་ཞུ་བ་ཕུལ་མི་དེ་ཆ་མེད་མཛད་དེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དང་འཁྲིལ་དགོ་པའི་གི་འཁྲུན་ཆོད་གནང་ནུག། དེ་ན་ཧིང་གློག་ཤུགས་གླ་འཁོར་བཏང་མི་ཚུ་དང་སྣུམ་འཁོར་ཚོང་འབྲེལ་འཐབ་མི་ལས་སྡེ་གཉིས་ཀྱི་བར་ན་མ་འགྲིགཔ་ཐོན་པའི་གི་ཤུལ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་རྩོད་གཞི་འགོ་བཙུགས་ཡོདཔ་ཨིན་མས། དེ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཀུན་ཕན་མོ་ཊོརསི་ལས་སྡེ་གི་གླ་འཁོར་བཏང་མི་ཚུ་ལུ་རྒུད་འཐུས་དངུལ་ཀྲམ་30,000་སྤྲོད་དགོ་པའི་བཀོད་མི་དེ་ཕྱིར་འབུད་མཛད་གནང་ནུག། དེ་ཡང་འཁྲུན་ཆོད་དང་འཁྲིལ་བ་ཅིན་གླ་འཁོར་བཏང་མི་ཚུ་གིས་ཉོ་བཤས་དེ་དུས་ཚོད་ཁར་ལུ་བཀོད་དེ་མིན་ནུག་ཟེར་ཨིན་མས། དེ་བཟུམ་སྦེ་གླ་འཁོར་བཏང་མི་ཚུ་ལུ་སྣུམ་འཁོར་གྱི་འཕྲུལ་རྟོག་དང་རྒྱལ་ཁབ་ཀྱི་ས་ཆའི་གནས་སྟངས་དང་གནམ་གཤིས་གནས་སྟངས་དང་འབྲེལ་བའི་སྐོར་ལས་གོ་བརྡའི་ལས་རིམ་འགོ་འདྲེན་འཐབ་ཡོདཔ་སྦེ་བཀོད་ནུག། བསམ་གྲུབ་ལྗོངས་མཁར་གྱི་ཝང་ཕུ་རྒེད་འོག་ནང་ལས་ཨམ་སྲུ་སྡེ་ཚན་ཅིག་གིས་ཁོང་ར་གི་ཕྱགས་སྙིགས་མེད་པའི་གི་ལཱ་བཟོའི་ལས་རིམ་བརྒྱུད་དེ་ཕྱགས་སྙིགས་འཛིན་སྐྱོང་འཐབ་ཞིནམ་ལས་མི་སྡེ་ཧིང་སངས་ས་སྦེ་བཞག་ནི་ལུ་ཕན་ཐོགས་དོ་ཡོདཔ་ཨིན་མས། སྡེ་ཚན་དེ་གིས་ཕྱགས་སྙིགས་ཚུ་ལས་ལཱ་བཟོ་གི་ཐོན་སྐྱེད་མ་འདྲཝ་ཚུ་བཟོཝ་ཨིན་མས། ཨམ་སྲུ་ཚུ་ལུ་ཁོང་རའི་རིག་རྩལ་ཡར་དྲག་གཏང་ནིའི་དོན་ལུ་ཆུ་ཤོག་དང་འདམ་སྤྱི་དེ་ལས་ཕད་ཙི་ཚུ་ལག་ལེན་འཐབ་སྟེ་ལཱ་བཟོའི་ཐོན་སྐྱེད་ཕད་ཆུ་དང་དྲ་ཕད་བཟུམ་བཟོ་ཐངས་ཀྱི་སྦྱོང་བརྡར་ཁག་མ་འདྲཝ་ཚུ་བྱིན་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་ཟླཝ་ལྔ་དེ་ཅིག་གི་ཧེ་མ་བསམ་གྲུབ་ལྗོངས་མཁར་ཨི་ནི་ཤེ་ཊིབ་ཟེར་མི་བསམ་གྲུབ་ལྗོངས་མཁར་གཙོ་རིམ་ལས་རིམ་གྱིས་བྱིན་ནུག། སྡེ་ཚན་དེ་གིས་ཁོང་རའི་ས་གནས་ནང་ཕྱགས་སྙིགས་མར་ཕབ་འབད་ནི་ལུ་ཕན་ཐོགས་ཏེ་ཡོདཔ་མ་ཚད་ཐོན་སྐྱེད་ཚུ་བཙོང་ཞིནམ་ལས་འོང་འབབ་ཡང་ཨ་ཙི་རེ་བཟོ་ཚུགས་ཏེ་ཡོདཔ་ཨིན་མས། ཏེ་ད་རེས་ཨམ་སྲུ་ལྔ་གིས་ཕྱགས་སྙིགས་ལས་ལཱ་བཟོའི་ཐོན་སྐྱེད་ཚུ་བཟོ་བཟོ་ས་ཡོདཔ་ད་ཁོང་ཆ་ཁྱབ་ཀྱིས་ཐོན་སྐྱེད་ཚུ་བཙོང་ཞིནམ་ལས་དངུལ་ཀྲམ་3000་ལས་ལྔ་གི་བར་ན་ཐོབ་ནུག། ཕྱགས་སྙིགས་ལས་ལཱ་བཟོའི་ཐོན་སྐྱེད་ཚུ་བཟོ་ཞིནམ་ལས་བཙོངམ་ད་ལུ་འོང་འབབ་ཐོབ་པས། ང་གིས་ད་ལྟོ་ཚུན་ཚོད་ཐོན་སྐྱེད་ཚུ་བཙོང་ཞིནམ་ལས་དངུལ་ཀྲམ་5000་དེ་ཅིག་ཐོབ་ཅི། ང་བཅས་ཀྱི་དོན་ལུ་ལཱ་འདི་ཟུར་ལཱ་བཟུམ་ཅིག་ཨིནམ་མ་ཚད་མི་སྡེ་ནང་ཕྱགས་སྙིགས་འཛིན་སྐྱོང་ཡང་འཐབ་ཚུགས་པས། ང་ལུ་ཕན་སྦོམ་སྦེ་ཐོགས་ཡི། ང་ར་ལུ་ཐོབ་ཡོད་པའི་རིག་རྩལ་ཚུ་ལས་བརྟེན་ཕྱགས་སྙིགས་ཀྱི་ལག་བཟོའི་ཐོན་སྐྱེད་ཚུ་བཙོང་སྟེ་ཟད་འགྲོ་ཆམ་ཆིམ་ཚུ་རོགས་ལུ་རེ་མ་དགོ་པར་ང་ར་གིས་བཟོ་ཚུགས་པས། ལག་བཟོའི་ཐོན་སྐྱེད་ཚུ་བཙོང་སྟེ་འོང་འབབ་ཨ་ཙི་རེ་ཐོབ་མི་དེ་གིས་ཕན་ཐོགས་པས། ཐོན་སྐྱེད་འདི་ཚུ་ང་བཅས་རའི་བཟའ་ཚང་དང་ཆ་རོགས་ཚུ་ལུ་ཆོམ་སྦེ་ཡང་བྱིན་བཏུབ་པས། ད་ལྟོ་ཚུན་ཚོད་འོང་འབབ་ག་བཟོ་མ་ཚུགས་རུང་མི་ཚུའི་མཁོ་འདོད་དང་བསྟུན་ཐོན་སྐྱེད་ཚུ་བཟོ་ཚུགསཔ་ལས་ཕན་ཐོགས་པས། སྡེ་ཚན་དེ་གིས་ལག་བཟོའི་ཐོན་སྐྱེད་ཚུ་བཟོཝ་མ་ཚད་མི་སྡེའི་ནང་ཟླ་རིམ་བཞིན་དུ་ཕྱགས་བདའ་གི་ལས་རིམ་ཚུ་ཡང་འགོ་འདྲེན་འཐབ་ཨིན་མས། འོང་འབབ་ཨ་ཙི་རེ་བཟོཝ་མ་ཚད་མི་སྡེའི་ནང་ཕྱགས་སྙིགས་འཛིན་སྐྱོང་ཡང་འཐབ་དོ། ང་རའི་ཐད་ལུ་ཕྱགས་སྙིགས་བཀོ་ནི་མེད། དེ་ཚུ་ལོག་ལག་ལེན་འཐབ་ཞིནམ་ལས་དྲ་ཕད་དང་ཕད་ཅུང་བཟོ་དོ། ང་བཅས་ཀྱི་ལས་རིམ་འདི་གིས་ཕྱགས་སྙིགས་འཛིན་སྐྱོང་འཐབ་ནི་ལུ་ཕན་ཐོགས་ཏེ་ཡོདཔ་མ་ཚད་གཡུས་ཁའི་མི་ཚུ་ལུ་ཡང་ཕན་ཐོགས་ཏེ་ཡོད། ད་རེས་ཁོང་གི་ཐོན་སྐྱེད་ཚུ་ཁོང་རའི་སྤྱི་འོག་ནང་འཁོད་ལུ་ར་བཙོང་དོ་ཡོདཔ་ཨིན་མས། ཏེ་ད་རུང་བསམ་གྲུབ་ལྗོངས་མཁར་གཙོ་རིམ་ལས་རིམ་གྱིས་ཡང་ཐོན་སྐྱེད་ཚུ་བཙོང་ནི་ལུ་ཆ་རོགས་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། སློབ་ཕྲུག་ཚུ་གནམ་བྱཱར་གྱི་ངལ་གསོ་དང་འབྲེལ་ཐིམ་ཕུག་ལུ་སློབ་ཕྲུག་ཨ་ལུ་ཚུ་དུས་ཚོད་འཕྲོ་བརླག་མ་བཏང་པར་བཞག་ནི་གི་དོན་ལས་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ནངས་པ་སློབ་ཕྲུག་ཚུ་སྙན་ཆ་དང་ཞབས་ཁྲ་དེ་ལས་རྩེད་རིགས་ཀྱི་ལས་རིམ་ཚུ་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ལུ་དེ་བཟུམ་གྱི་ལས་རིམ་ཚུ་གིས་ཨ་ལུ་ཚུ་ལུ་ཁག་ཆེ་བའི་རིག་རྩལ་དང་ཤེས་ཡོན་ཚུ་ཐོབ་ཚུགས་དོ་ཡོདཔ་མ་ཚད་ དུས་རྒྱུན་འགྲུལ་འཕྲིན་དཀྲོག་སྡོད་ནི་ལས་བཀག་ཚུགས་པས་ཟེར་བཤད་ཅི། ཐིམ་ཕུག་ཀ་བ་ལྗང་ས་ལུ་འབྲུག་རྒྱལ་ཡོངས་དཔེ་མཛོད་དང་ཡིག་ཆ་རྟེན་མཛོད་ཀྱི་གནམ་བྱཱར་གྱི་ཀི་དེབ་ཀྱི་འགྲེམས་སྟོན་འབད་མི་འདི་གཟའ་ཟླཝ་གི་ཚེས་མཇུག་བསྡུ་ཡོདཔ་ཨིན་མས། ཨིན་རུང་ད་རེས་དཔེ་མཛོད་ཀྱི་ས་གོ་ནང་ལུ་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་ཚུ་གིས་སློབ་སྟོན་ལས་རིམ་ཅིག་ནང་གྲལ་ཁར་གཏོགས་པའི་བསྒང་ར་འདུག། དེ་བཟུམ་སྦེ་སློབ་ཕྲུག་ལ་ལུ་ཅིག་གིས་གཞས་དང་འཆམ་གཞུང་སྒྲ་དང་འབོད་སྒྲའི་ཞབས་ཁྲ་དེ་ལས་སློབ་ཕྲུག་ལ་ལུ་ཅིག་སྙན་ཆ་དང་ཡིག་བཟོ་དང་རི་མོ་གི་སློབ་སྦྱོང་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་རང་ལུགས་ཀྱི་སྙན་ཆ་ལྷབ་མི་ཧ་ལས་སློབ་ཕྲུག་ཚུ་གིས་ཡང་གྲལ་ཁར་གཏོགས་ནུག། སྤྲོ་བ་འདི་ང་ཆུང་ཀུ་སྒང་ལས་ར་ཡོད་ཟེར་ཞུ་ནི་ལགས། ཆུང་ཀུ་སྒང་ལས་ཨ་ཞིམ་ཅིག་སྤྲོ་བ་སྦེ་འདུག་ལགས། ངེའི་ཁྱིམ་གྱི་རྩ་བར་ཨ་ཞིམ་ཅིག་སྤྲོ་བ་སྦེ་འདུག་ལགས། ཏེ་མོ་སྤྲོ་ས་ཏོ་མོ་སྤྲོ་ས་ད་དེ་ལས་ཨ་ཞིམ་ལས་ཧབ་ཨ་ཙི་ཨ་ནི་སྦེ་སྦེ་དེ་ལས་ཨ་ནཱ་ལས་ང་ར་སྦྱང་བ་ཚུད། ཨ་ནཱ་ལས་ཧེང་སྐལ་ར་སྤྲོ་བ་སྐྱེས་ཏེ་དེ་ལས་ཨ་ནཱ་ལས་སམ་མར་ཝེ་ཀེ་ཤཱན་དང་ཝིན་ཊར་ཝེ་ཀེ་ཤཱན་ནང་ཁྲེ་ཁྲེ་འཛུལ། དུས་ཚོད་ཐོབ་ད་འཛུལ། ཁྲེ་ཁྲེ་མར་སོ་སོ་ནང་ལས་ཕར་འཛུལ་ཨ་ནི་སྦེ་སྦེ་སྦེ་ང་ར་སྤྲོ་བ་ཡོད་མི་འདི་ཚུ་ནང་འཛུལ་ཨ་ནི་སྦེ་སྦེ་སྦེ་ལགས། ད་ཁོང་ར་ཡོན་ཏན་སྦྱང་ནི་ད་ཨིང་སྐད་ནང་འབད་བ་ཅིན་པེ་ཤཱན་ཟེར་མས་སྨོ་ལགས། ད་ཁོང་ཨ་ནི་སྤྲོ་བའི་ཐོག་ལས་སྦེ་ཨ་ནི་རྩེ་གཅིག་ཏུ་སྦེ་ལེགས་ཤོམ་སྦེ་ལྷབ་ཚུགས་པ་ཅིན་མ་འོངས་པ་ནང་གནམ་མེད་ས་མེད་ཁོང་ལུ་ཨ་ནི་ད་ཁོང་གི་མི་ཚེ་གཅིག་ཕན་ཐོགས་པའི་གི་ཡོན་ཏན་ནང་ལས་ཨ་ནི་ཐོབ་ཚུགས་ཞུ་ནི། དེ་བཟུམ་སྦེ་སློབ་ཕྲུག་སྡེ་ཚན་ཅིག་གིས་ཡིག་བཟོ་ལྷབ་ནི་གི་སྦྱང་བ་འབད་དོ་ཡོདཔ་ཨིན་མས། ད་ད་རེས་ནངས་པ་འཛམ་གླིང་ནང་ལུ་བརྡ་དོན་འཕྲུལ་རིག་འཕྲུལ་རིག་གོང་འཕེལ་འགྱོ། ག་ཅི་ར་འབད་རུང་ང་བཅས་གློག་གི་ཐོག་ཁ་ལས་འབད་འབདཝ་ད་ལུ་ད་ཨ་ལུ་འདི་ཚུ་གིས་ལྷག་ནི་བཅའ་ནི་འབྲི་ནི་ག་ཅི་ར་འབད་རུང་ང་བཅས་རང་ལུགས་ཀྱི་ཐོག་ལས་ད་དཔེ་འབད་བ་ཅིན་ད་ང་བཅས་པ་ཤི་གི་སྨྱུ་གུ་སི་ལག་ལེན་འཐབ་སྟེ་སྦེ་འབྲི་ནི་འདི་གནམ་མེད་ས་མེད་ད་ཉམས་ཉེན་གྱི་ནང་ལུ་ལྷོད་ཅི་ཟེར་ལགས། ཏེ་ཨ་ནི་འདི་ང་བཅས་སླར་གསོ་འབད་ནི་གི་དོན་ལུ་དེ་ལས་ཨ་ལུ་འདི་ཚུ་ལུ་ད་ཁོང་སྦྱང་བ་ཚུད་བཅུག་ནི་གི་དོན་ལུ་དེ་ལས་ཨ་ལུ་འདི་ཚུ་གིས་ད་ང་བཅས་ཀྱི་ཨོ་ཡ་ལམ་ལུགས་སྲོལ་འདི་ནང་ལས་ཨ་ནི་བཟུམ་ཅིག་འབྲི་ནི་གི་ལག་རྩལ་ཅིག་འདུག་པ་ཏེ་ཟེར། ད་རུང་ཁོ་གིས་སླབ་མི་ནང་སློབ་ཕྲུག་ཚུ་གིས་དང་འདོད་བསྐྱེད་མི་ལུ་བརྟེན་ཤུལ་ལས་ཡང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་འོང་ཟེར་བཤད་ཅི། དེ་དང་གཅིག་ཁར་འབྲུག་རྒྱལ་ཡོངས་བྲོ་རྩེད་ཚོགས་པ་གིས་ཐིམ་ཕུག་རྩིས་ཏེ་ས་གནས་བཞི་ནང་ལུ་བྲོ་རྩེད་ཀྱི་སྦྱོང་བརྡར་ལས་རིམ་འགོ་འདྲེན་འཐབ་དོ་ཡོདཔ་ད་དེ་ནང་ལུ་སློབ་ཕྲུག་260ལྷགཔ་ཅིག་གིས་གྲལ་ཁར་གཏོགས་ནུག། ཨ་ལུ་འདི་ཚུ་ཁོང་རའི་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་གི་དོན་ལུ་དེ་ལས་གཅིག་འདི་ཁོང་ར་གི་ཕོན་གྱི་སི་ཀིརིན་ཊའིམ་འདི་རི་ཌིའུསི་འབད་ནི་གི་དོན་ལུ་ཨིན་ལགས། དེ་ལས་ཁོང་ར་གི་ཕམ་གྱི་ཁ་ཐུག་ལས་འབད་རུང་ཁོང་ར་གི་ཨ་ལུ་འདི་ཚུ་ག་དེམ་ཅིག་ཕི་ཟི་ཀཱལ་ཨེཀ་ཊི་བི་ཊི་ཚུ་ནང་ཨིན་གེཇ་འབད་ཚུགསཔ་ཅིག་ཨ་ནེམ་ཅིག་ནང་ཨ་ནེམ་ཅིག་གི་དུས་ཚོད་ནང་ལུ་ཁོང་གི་ཨ་ལུ་ཚུ་ཨེཀ་ཊི་བི་ཊི་སོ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 ་ནང་ཨིན་གེཇ་འབདཝ་མས་སྨོ་ལགས། ཨ་ནི་འབདཝ་ད་ཏེ་ཨ་ནི་གི་ཐོག་ཁ་ལས་ཁོང་ལུ་རྐྱངམ་ཅིག་ཕན་ཐོགས་ནི་མེན་པར་ང་བཅས་བྷུ་ཊཱན་བེཌ་མིན་ཊོན་ཕེ་ཌེ་རེ་ཤཱན་ལུ་ཡང་ཨཔ་ཀ་མིང་ཡུཐ་ཚུ་འབག་ནི་གི་དོན་ལུ་ད་སེ་ལེཀ་ཤཱན་ཊའིཔ་སྦེ་འབད་དོ་བ་ལགས། ང་བཅས་ཨ་ནི་གི་ནང་ཡང་ཕན་ཐོགས་པས་ཟེར་ཞུ་ནི་ཨིན། ང་འདི་ད་ག་ནཱ་ལས་ནཱ་ཐིམ་ཕུག་ཏོག་ཏོ་བེཌ་མིན་ཊོན་གྱི་ཀོ་ཆིང་ལེནམ་འོང་ཡི་ཞུ་ནི། ག་ཅི་སྦེ་འོང་ཡི་ཟེར་བ་ཅིན་ལ་སེ་རེ་ང་ནཱ་བེཌ་མིན་ཊོན་གྱི་ཀོ་ཆིང་ནང་འོང་ཡི་ཟེར་ཞུ་ནི་ལགས། ཏེ་འོངམ་ད་ང་ལུ་སི་ཀིལ་འདི་ཚུ་ལེ་ཤ་ཐོབ་ཅི་ལགས། ཨ་ནི་འབད་ནི་གི་དུས་ཚོད་རེ་ནཱ་ཐིམ་ཕུག་ལུ་ད་ག་ནཱ་ལས་ནཱ་ཐིམ་ཕུག་ཏོག་ཏོ་བེཌ་མིན་ཊོན་གྱི་ཀོ་ཆིང་ལེནམ་འོང་ཡི་ཞུ་ནི། དེ་བཟུམ་སྦེ་ཐིམ་ཕུག་ཆུ་རྩལ་ལྟེ་བ་ནང་ལུ་ཡང་ཉིནམ་10གྱི་རིང་ལུ་རྩེད་དང་འབྲེལ་བའི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། དེ་ལས་ཐིམ་ཕུག་ལྕང་གླིང་མི་ཐང་ནང་རྫོང་ཁག་གཞན་ཁ་ལས་འོང་མི་སློབ་ཕྲུག་ཚུ་གིས་བོ་ལི་བོལ་གྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ད་རེས་ནངས་པ་ང་བཅས་འབྲུག་པའི་ན་གཞོན་ཚུ་འདི་ཨ་རྟག་ར་ཕོན་ནང་ར་ཨ་ནི་རྩེདམོ་རྩེ་སྟེ་གིས་ཕྱི་ཁར་ཕར་འགྱོ་མི་ཚུགས་པས་ལགས། ཏེ་དེ་བཟུམ་ཀོ་ཆིང་འདི་ཧོསཊ་འབད་བ་ཅིན་འདི་ཕན་ག་དེ་ཐོགས་པས་ཕན་ག་དེ་སྦེ་ཐོགས་པས་ཟེར་བ་ཅིན་འདི་རང་དང་པ་ཕྱི་ཁར་འཐོན་ནི་ཕྱི་ཁར་འཐོན་ཚུགས་པས་ལགས། ཏེ་ད་རུང་ཕྱི་ཁར་འཐོན་རྩེདམོ་རྩེ་ཆ་རོགས་ཕྱི་ཁར་རྩེདམོ་རྩེ་དེ་ལས་ཆ་རོགས་གསརཔ་བཟོ་ཚུགས་པས་ལགས། ཏེ་དེ་མ་ཚད་རང་གི་ཧེལཐ་འདི་ཨ་ཙི་བིལཌ་འབད་ཚུགས་པས་ལགས། ཏེ་ད་རེས་བོ་ལི་བོལ་ཚོགས་པ་གིས་སློབ་ཕྲུག་ཚུ་དབྱེ་ཁག་བཞི་སྦེ་བཟོ་སྟེ་སྦྱོང་བརྡར་ཚུ་བྱིན་དོ་ཡོདཔ་སྦེ་བཤད་ཅི། སོ་ང་བཅས་མེན་མོ་ཊིབ་འདི་ར་ཊུ་ཨེ་བོའིཌ་ཌྲགསི་ལགས། སོ་ང་བཅས་ཀྱིས་ད་ཨ་ལུ་ཚུ་ཨན་ཌར་16འདི་ཚུ་ཏེ་ང་བཅས་ཨ་ལུ་ད་ཐིམ་ཕུག་རྐྱངམ་ཅིག་མེན་ལགས། སོ་ག་ཏེ་གུ་ཏེ་ལུ་འོང་སྟེ་ཡོད་ཟེར་ཞུ་ནི་ཨིན་ལགས། ད་གཟོད་ལས་ཕོར་ཨེག་ཛེམ་པཱལ་རྩི་རང་ཛམ་རྩེ་དར་དཀར་ན་གཞལམ་སྒང་ཕར་ཚུ་ཨ་ལུ་ཚུ་ནཱ་འོང་སྟེ་ལགས། སོ་ང་བཅས་ཀྱིས་ཁོང་ཨ་ནི་བཟུམ་འོངམ་འདི་ལུ་ང་བཅས་ཕེ་ཌེ་རེ་ཤཱན་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གཞན་མི་ཚོགས་པ་ཚུ་གིས་ཡང་སློབ་ཕྲུག་ཚུ་གི་དོན་ལས་གནམ་བྱཱར་གྱི་སློབ་སྦྱོང་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་དང་གོང་འཕེལ་མྱུར་སུ་སྦེ་འགྱོ་མི་རྒྱལ་ཁབ་དགུ་གིས་སྤྱི་ལོ་2030གི་ནང་འཁོད་ལུ་གནམ་གཤིས་དང་མཐུན་པའི་ལས་རིམ་ཚུ་སྒྲུབ་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ལའིཕ་ཨེ་ཨར་ཟེར་སླབ་མི་ལས་རིམ་འདི་བརྒྱུད་དེ་ས་གནས་ཁག་ལུ་གནམ་གཤིས་དང་མཐུན་པའི་ལཱ་ཚུ་ལུ་རྒྱབ་སྐྱོར་འབད་ནི་གི་རྩིས་རྐྱབ་དོ་ཡོདཔ་མ་ཚད་ཉེན་ཁ་ཆེ་བའི་མི་སྡེ་ཚུ་གི་དོན་ལུ་ཡུན་བརྟན་གྱི་ཐབས་ལམ་ཚུ་སྒྲིགཔ་ཨིན་མས། ལས་རིམ་འདི་གོ་རིམ་གསུམ་སྦེ་ཡོདཔ་ད་འབྲུག་གི་ཧོངས་ལས་གོ་རིམ་དང་པ་འཆར་གཞི་བརྩམ་ནི་དང་མ་རྩ་བཙུགས་ནི་གི་དོན་ལུ་གྲ་སྒྲིག་ཚུ་འབད་ཚར་ཏེ་ཡོདཔ་ཨིན་མས། འབྲུག་གི་ཧོངས་ལས་གྲོས་འདེབས་དེ་གཟའ་པ་སངས་ཀྱི་ཚེ་བསྐྱར་ཞིབ་འབད་དེ་ཆ་འཇོག་འབད་ནི་བཟུམ་ཅིག་ཡོདཔ་ད་དེ་གི་ཤུལ་ལས་རྒྱལ་ཁབ་ནང་གི་མོ་བཏབ་ཀྱི་རྫོང་ཁག་དྲུག་གི་མི་སེར་ཚུ་གིས་ཁོང་ར་གི་མི་སྡེ་ནང་ལུ་གནམ་གཤིས་དང་མཐུན་པའི་ལས་རིམ་ག་ཅི་བཟུམ་ར་དགོ་ནི་ཨིན་ན་བསྟུན་གྲོས་འབད་ཞིནམ་ལས་ཐག་བཅད་དགོ་ནི་ཨིན་མས། རྫོང་ཁག་དྲུག་དེ་ཡང་བཀྲ་ཤིས་གཡང་རྩེ་དང་མོང་སྒར་མགར་ས་དང་སྤུ་ན་ཁ་ཆུ་ཁ་དང་བསམ་རྩེ་རྫོང་ཁག་ཚུ་ཨིན་མས། དེ་ལས་ལའིཕ་ཨེ་ཨར་ལས་རིམ་གྱིས་མ་དངུལ་པའུནཌ་སི་ཊར་ལིང་ས་ཡ་དྲུག་བྱིན་ཞིནམ་ལས་ལཱ་ཚུ་འགོ་བཙུགས་ནི་ཨིནམ་ད་མ་དངུལ་དེ་དངུལ་ཀྲམ་གུ་རྩིས་ཕབ་པ་ཅིན་ས་ཡ་641ལྷགཔ་ཅིག་ཨིན་མས། ད་རེས་རྒྱལ་ཁབ་10ལས་འཐུས་མི་47གྱིས་ལས་རིམ་གོ་རིམ་དང་པའི་གི་ཉམས་མྱོང་ཚུ་བརྗེ་སོར་འབད་ནི་གི་དོན་ལས་ཐིམ་ཕུག་ལུ་སྦེ་བདུན་ཕྲག་གཅིག་གི་རིང་ཞལ་འཛོམས་ཅིག་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་དར་དཀར་དཔལ་ལ་གི་རྩེད་ཐང་ནང་སྦེ་དར་དཀར་ཡུ་ནའི་ཊེཌ་ཨེཕ་སི་དང་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་ཡོདཔ་ཨིན། དེ་སྒང་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་གོལ་གསུམ་བཙུགས་ཡོདཔ་ད་དར་དཀར་ཡུ་ནའི་ཊེཌ་ཨེཕ་སི་གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཤུལ་མ་གི་རྩེད་འགྲན་འདི་གནང་ཚེ་དབང་འདུས་ཕོ་བྲང་གི་དམག་སྡེའི་རྩེད་ཐང་ནང་སྦེ་བསྟན་སྲུང་ཨེཕ་སི་དང་ཨར་ཊི་སི་ཨེཕ་སི་གི་བར་ན་ལུ་རྩེད་ནི་གི་ལས་རིམ་འདུག། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རེས་མོང་གོ་ལི་ཡ་གི་རྒྱལ་ས་ལུ་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་དུ་བསུ་བ་ཕུལ་གནང་ནུག། འབྲུག་དང་མོང་གོ་ལི་ཡ་གི་བར་ན་གསོ་བ་དང་ཤེས་རིག་སོ་ནམ་དང་ལམ་སྲོལ་དེ་ལས་རྒྱང་བསྒྲགས་བརྡ་བརྒྱུད་ཀྱི་ལས་དོན་ཚུ་ནང་ལུ་གོ་བརྡ་ཡི་ཆིངས་ཡིག་ལྔ་གུ་ལུ་མཚན་རྟགས་བཀོད་ཡོདཔ་ཨིན། འབྲུག་རྒྱལ་ཁབ་དང་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་དགུ་གིས་སྤྱི་ལོ་2030གི་ནང་འཁོད་ལུ་གནམ་གཤིས་དང་མཐུན་པའི་ལས་རིམ་ཚུ་སྒྲུབ་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་དེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་4གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་སྟོན་པ་ཐུབ་པའི་དབང་པོ་བདེན་པ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་གནས་བརྟན་16དང་རྣམ་རྒྱལ་སྟོང་མཆོད་བཏང་ནི་གཞན་ཡང་རྣམ་དཀར་དགེ་བའི་ལཱ་འབད་ནི་དང་ཏེ་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་གྱི་རྟེན་འབྲེལ་བརྩི་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཏེ་དར་འཕྱར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་7པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024གི་ཨོ་ཊམ་སེ་མི་སི་ཊར་ལས་སློབ་ཕྲུག་དང་ལས་བྱེདཔ་ག་ར་སྨྱོ་རྫས་བརྟག་ཞིབ་ངེས་པར་དུ་འབད་ནི་འགོ་བཙུགས་འོང་ཟེར་མས། ཕའིབ་སི་ཊར་ཟེར་མི་ག་ནི་བ་སྤྲོ་བ་ཅན་དང་མིང་གཏམ་ཅན་གྱི་གཞོང་སྒར་ཁུ་རུ་འགྲན་བསྡུར་འདི་ཐིམ་ཕུག་ཨའི་ཊི་པཱརཀ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་27དང་28ལུ་འགོ་འདྲེན་འཐབ་ནི་ཟེར་མས། དེ་ཡང་འཛུལ་འཐུས་དངུལ་ཀྲམ་7500བསྒྲགས་ཏེ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་6ལས་ཐོ་བཀོད་ཚུ་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་བདུན་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5ལུ་འགོ་འདྲེན་འཐབ་ནི་ཟེར་མས། སྡེ་ཚན་རེ་རེའི་ནང་ལུ་རྩེད་འགྲན་པ་ལྔ་དགོ་ཟེར་ཨིནམ་ད་དབྱེ་ཁག་དང་པའི་ནང་ཚུད་མི་སི་ཌེཊ་གཅིག་དང་དབྱེ་ཁག་གཉིས་པ་ནང་ཚུད་མི་སི་ཌེཊ་གཉིས་ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཁེག་སྒྲོམ་དང་ཨང་གཉིས་པ་ལུ་ཆུ་འཁྱུ་ནི་གི་འཕྲུལ་ཆས་དེ་ལས་ཨང་གསུམ་པ་ལུ་ཨོ་བན་དེ་བཟུམ་སྦེ་ཀ་རི་དང་རྡོབ་ཇི་དེ་ལས་སྒོར་ཐིག་མཐོ་ཤོས་ཕོག་མི་ཚུ་ལུ་སྐུ་ཐང་རེ་རེ་ཡོད་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་བསོད་ནམས་ཕུན་ཚོགས་དང་གཅིག་ཁར་173044964དང་77757988ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17922043དང་17189100དེ་ལས་77165197དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སྤྱི་ལོ་1961རང་ཟླ་དྲུག་པའི་ཚེས་4བདེན་བཞིའི་ཆོས་འཁོར་བསྐོར་བའི་དུས་དང་འཁྲིལ་སེམས་རྟོགས་ཁ་རིག་གཞུང་སློབ་གྲྭ་འདི་འགོ་དང་པ་ཐིམ་ཕུག་དབང་འདུས་རྩེ་ལས་འགོ་བཙུགས་ཏེ་དུས་ཅི་ཚུན་མི་ལོ་63འཁོར་ཡོད་མི་དང་འབྲེལ་རིག་གཞུང་སློབ་ཕྲུག་སྒྲིག་འཛུགས་ཀྱི་འགོ་འདྲེན་ཐོག་ལུ་དགོངས་ཁའི་ཚེས་གྲངས་དང་འཁྲིལ་ཐིམ་ཕུག་དབང་འདུས་རྩེའི་ལྷ་ཁང་ནང་ལུ་སྦེ་དྲོ་པ་འཕགས་པའི་གནས་བརྟན་16ལུ་གསོལཝ་དྲང་ནི་དང་ཕྱི་རུ་ཚེ་འགུགས་གཡང་འགུགས་རྐྱབ་ནི་དེ་ལས་རིག་གཞུང་སློབ་ཕྲུག་སྒྲིག་འཛུགས་ཀྱིས་དགྱེས་སྟོན་གསེར་ཕྲེང་འདི་ཡང་ལྷག་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ལྷག་པར་དུ་རིག་གཞུང་སློབ་ཕྲུག་སྒྲིག་འཛུགས་ག་དེ་འབད་རུང་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@seoul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རང་ལུགས་ཟློས་གར་དང་སྙན་ཆ་སྡེ་ཚན་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་ནཱ་ལས་ཕར་བསྒྱུར་བཅོས་འབད་ནི་ཨིན་མི་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ང་ར་གི་སྐུ་མགྲོན་འདི་འཕྲོ་མཐུད་དེ་ར་ནཱ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་དབུ་འཛིན་ནོར་བུ་སློབ་དཔོན་ཕུར་བུ་དབང་འདུས་ནཱ་བཞུགས་ཏེ་གིས་སྦེ་ཡོད་ཟེར། བཀའ་དྲིན་ཆེ་ལགས། དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ། ད་ཅི་ང་བཅས་ཨི་ནཱ་ལུ་ད་སྤེལ་ཁང་ཅིག་འགོ་བཙུགས། སྤེལ་ཁང་ནང་ལུ་སྦྱོང་བརྡར་འབད་མི་གི་ཁྱད་ཚད་ཟེརཝ་ད་ལུ་ཁྱད་ཚད་འདི་སློབ་རིམ་12པ་མཇུག་བསྡུ་མི་ཚུ་དགོ་ཟེར་དེ་གསུངས་གནང་ཡི་ཟེར། ཨ་ནི་འབདཝ་ད་ད་རེས་འཁྲབ་ཤེསཔ་བརྒྱ་ལྷགཔ་ཅིག་འདུག་ལགས། ཁོང་ཡང་ཁྱད་ཚད་འདི་ལྡན་ག་ཟེར་ལགས། ཁྱད་ཚད་འདི་མ་ལྡནམ་འདྲཝ་ཅིག་འབད་བ་ཅིན་ཁོང་གི་དོན་ལུ་ཡང་ལམ་སོ་སོ་ཅིག་གོ་སྐབས་སོ་སོ་ཅིག་ག་ཅི་ཡོད་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ། ཏེ་ག་ར་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ང་བཅས་ར་གི་མར་ལུ་ད་ལྟོ་འཁྲབ་ཤེསཔ་ཡོད་མི་འདི་ཚུ་ད་ཁྱད་ཚད་ལྡན་རུང་མ་ལྡན་རུང་ད་ལྟོ་ང་བཅས་ར་ནཱ་ལུ་རྒྱལ་ཁམས་ཀྱི་ད་ཁོང་འཁྲབ་ཤེསཔ་སྦེ་ར་ཏེ་ང་བཅས་མ་ལང་པར་ཡོད་ཟེར་ཞུ་ནི་ལགས། དང་པ་ཁོང་ར་གོ་སྐབས་ང་བཅས་ར་མར་འཁྲབ་ཤེསཔ་སྦེ་ར་གོ་སྐབས་ཅིག་ཏེ་ཡོད་ཟེར་ཞུ་ནི་ལགས། ད་གནས་ཚུལ་སྦེ་ཞུ་བ་ཅིན་ད་དང་པ་ང་བཅས་དྲི་བ་ནང་ཡོདཔ་འོང་། ང་བཅས་སྡེ་ཚན་གཉིས་སྦེ་ཏེ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་མི་ཅིག་དང་ཏེ་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་མི་གཉིས་ཏེ་སོ་སོ་སྦེ་བཟོ་དོ་ལགས། ད་ཨ་ནི་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལུ་དང་པ་ཁོང་ར་ཆ་ཁྱབ་མི་ནང་ལུ་ཏེ་ང་བཅས་རྒྱལ་ཁམས་ཀྱི་འཁྲབ་ཤེསཔ་སྦེ་ཤུལ་ལས་ཀྱི་ཏེ་ང་བཅས་ར་གི་གཙུག་ལག་འོག་མའི་ཤེས་ཚད་འདི་ལོ་བཞི་དེ་ཅིག་གི་རྒྱབ་ལས་ཀྱི་མི་ཐོན་མས་པ་ལགས། ད་ལྟོ་ཁོང་འཕྲོ་མཐུད་དེ་ར་ཁོང་གི་དང་པ་ཁོང་གི་ཕྱག་ཞུ་དགོ་ལགས། གཉིས་པ་ཅིག་ཚུ་ད་ལུ་ཁོང་ལུ་གོ་སྐབས་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ལག་ཤེས་སྦྱོང་བརྡར་གྱི་གྲངས་སུ་ཚུད་པ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཀྱི་ཤེས་ཚད་ལག་ཁྱེར་གཉིས་པ་ཟེར་མི་ཅིག་དང་གསུམ་པ་ཟེར་མི་ཅིག་NC2དང་NC3ཟེར་ཡོད་པ་ལགས། ལགས། ཏེ་ང་བཅས་ར་མར་གྱི་འདི་ཚུ་ག་ར་NC3རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཏེ་ག་ར་ཡོད་ལགས། ཏེ་ཨ་ནི་ཆགས་མི་འདི་ཚུ་ཡང་ཏེ་ང་བཅས་འབྲུག་སྤུས་ཚད་དང་ཚད་འཛིན་དབང་འཛིན་ཚོགས་སྡེ་དང་གཅིག་ཁར་ལུ་ཁ་སླབ་སྟེ་གིས་སྦེ་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཧེ་མ་འབད་བ་ཅིན་ཤེས་ཚད་མེད་པ་ལས་བརྟེན་ཏེ་གིས་སྦེ་ཕར་སློབ་གྲྭ་ནང་བཏང་རུང་བཏང་མ་ཚུགས། དེ་ལས་ང་བཅས་ར་གི་རྫོང་ཁག་ནང་ལུ་འབད་ཏེ་ང་བཅས་ར་གི་ལམ་སྲོལ་འགོ་དཔོན་གྱི་ལས་རོགས་སྦེ་བཏང་རུང་བཏང་མ་ཚུགས་པར་སྦེ་ཤེས་ཚད་མེད་པ་ལས་བརྟེན་ཏེ་གིས་སྦེ་ལུས་ཏེ་ཡོད་ལགས། ད་རིས་འདི་ཚུ་ཡང་ང་བཅས་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་འབདཝ་ད་ལུ་ཏེ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་མི་འདི་ཚུ་ཏེ་སློབ་རིམ་12པའི་དང་གནས་ཚད་འདྲན་འདྲ་བཟོ་བའི་ཤུལ་ལས་ཟློས་གར་གྱི་ནང་ལུ་དགོཔ་འདྲཝ་ཅིག་འབད་བ་ཅིན་ཏེ་ཟློས་གར་གྱི་ནང་ལུ་ཏེ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་མི་འདི་ཚུ་གིས་ཏེ་གོ་སྐབས་ཐོབ་ནི་གི་ཏེ་ལམ་ཡང་བཟང་སྟེ་ཡོད་ཟེར། ཏེ་ད་ང་བཅས་ར་མར་ལུ་རྒྱལ་ཁམས་ཀྱི་འཁྲབ་ཤེསཔ་སྦེ་དེ་ལས་ཨ་ཙི་ཅིག་ལོ་ཡར་རྒས་ཏེ་གིས་སྦེ་ཏེ་ད་གོ་སྐབས་གཞན་མི་འཚོལ་དགོ་པས་ཟེར་བ་ཅིན་ཏེ་ང་བཅས་ལམ་འདི་ཚུ་ཏེ་དེ་སྦེ་བཟང་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཡར་ལུ་ང་བཅས་ར་གཙུག་ལག་འོག་མའི་ཤེས་ཚད་གུ་ལུ་ཏེ་དང་པ་ང་བཅས་ར་འཁྲབ་ཤེསཔ་མ་ལང་མི་གང་གི་གཉིས་པ་ཚུ་དང་མ་འོངས་པའི་གི་གནས་ཚུལ་ལུ་བལྟ་སྟེ་གིས་སྦེ་ད་རིས་ང་བཅས་གཞོནམ་སྦེ་ཏེ་ད་གསར་བཙུགས་འབད་དགོ་མི་འདི་ཏེ་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར། ད་རིས་ཡོད་མི་རྙིངམ་འདི་ཚུ་འདི་ཟློས་གར་དང་སྙན་ཆ་སྡེ་ཚན་སྦེ་སོ་སོ་ཅིག་སྦེ་ར་སྡོད་ནི་ཨིན། དེ་ལས་གསརཔ་བཙུགས་མི་འདི་ཚུ་འདི་12ཚང་མི། ཨིན། ད་རིས་ཡོད་མི་འདི་ཚུ་ཡང་ཕི་ནང་ལུ་སྤེལ་ཁང་ནང་ལུ་སློབ་སྦྱོང་སྤེལ་ཁང་ནང་ལུ་བཅའ་མར་གཏོགས་ནི་ཨིན་པ་ཅིན་ཡང་ཅིན་ཤེས་ཚད་རྒྱལ་ཡོངས་ཤེས་ཚད་གསུམ་པ་དང་ཡང་ཅིན་12བཏང་མི་ཅིག་མེན་ཅིག་དགོཔ་ཨིན་ན་ལགས། ལགས། ད་དེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་རིས་ཀྱི་འདི་ང་བཅས་ཀྱི་གཙུག་ལག་འོག་མའི་གི་ཤེས་ཚད་སྦྱང་ནི་གི་དོན་ལུ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་དེ་ར་འབད་ས་ཅིག་རུང་ད་ང་བཅས་ཀྱི་གཅིག་མཚུངས་སྦེ་ཏེ་གཅིག་སྦེ་མ་འོངས་པ་ནང་ལུ་ཐོན་སྐྱེད་འདི་ཏེ་ང་བཅས་ལོ་ཚད་འབད་རུང་ཤེས་ཚད་འབད་རུང་གཅིག་སྦེ་འོང་དགོ་ནི་འདི་གིས་ད་ལོ་ན་ཨ་ཙི་ཅིག་ཡར་ཡར་སོང་པ་ཅིན་དེ་ནང་ལུ་གོ་སྐབས་ཐོབ་ཚུགས་པར་ལཱ་ཁག་བཏང་འོང་ཟེར། ཏེ་ང་བཅས་ཀྱི་དམིགས་གཏད་འདི་ར་ད་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་འཁྲབ་ཤེསཔ་ཟེར། ལགས། ད་པོ་རོ་ཕེ་ཤ་ནཱལ་ཨར་ཊིསཊ་སླབ་པའི་སྐབས་སུ་ལུ་ད་ཐོན་སྐྱེད་འདི་ད་ལོ་རྒས་ཤོས་འབད་རུང་ཧ་ལམ་གཅིག་མཚུངས་ཚར་ཅིག། ཤེས་ཡོན་གྱི་ལྕོགས་གྲུབ་འབད་རུང་གཅིག་མཚུངས་ཚར་ཅིག་སྦེ་རྒྱལ་ཁམས་ལུ་ར་ཕན་ཐོགས་ཚུགསཔ་ད་ཏེ་དེ་གིས་ཕར་གཡོག་གི་ས་སྟོང་ནང་འགྱོ་སྟེ་འབད་ས་ཅིག་རུང་མ་འདྲཝ་ཅིག་སྦེ་ཕན་ཐོགས་ཚུགས་ནི་གི་དོན་ལུ་ད་ང་བཅས་སློབ་རིམ་12པ་གསརཔ་སྦེ་བཙུགས་དགོ་མི་འདི་དེ་ཨིན་ཟེར་ཞུ་ནི། ལོ་ཚད་ཅིག་བཟོ་སྟེ་ཡོད། ལོ་ཚད་བཟོ་སྟེ་ཡོད་ཟེར་ཞུ་ནི། ད་སློབ་རིམ་12པ་འབདཝ་ད་18ལས་ཏེ་20དེ་ཅིག་གི་ཡང་ཅིན་22 23དེ་ཅིག་གི་ད་ལྟོ་གནས་ཚད་ཏན་ཏན་འདི་མ་བཟོ། ང་བཅས་ཁྱབ་བསྒྲགས་གཅིག་མཚུངས་སྦེ་བཀོད་ཚོགས་ཅིག་བཟོ་སྦེ་ཏེ་དེ་གི་ནང་ལས་ང་བཅས་གནས་ཚད་ཅིག་བཟོ་ཚརཝ་ད་ལུ་ཏེ་ཁྱབ་བསྒྲགས་འབད་འོང་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་འབདཝ་ད་ད་ང་བཅས་ཀྱི་མར་ཡོད་མི་རྙིངམ་ཚུ་མང་ཤོས་ར་ལོ་25དང་30གི་ནང་ལྷོད་ཚརཝ་ལས་བརྟེན་ད་གཅིག་ཁར་སྦེ་བཙུགས་ད་པ་ཅིན་དོ་རུང་ལོ་གི་སྟབས་བདེཝ་མ་བདེཝ་ཐོན་ནི། དེ་ལས་ཤེས་ཚད་ཀྱི་ཏེ་ལྷབ་སྦྱང་གི་ནང་ལུ་རིག་པ་གི་སྟབས་བདེཝ་མ་བདེཝ་ཐོན་ནི། ཏེ་ཨ་ནི་བཟུམ་གྱི་ཁྱད་པར་ལེ་ཤ་ཆགས་ནི་ཨིན་པས་ཟེར། ཏེ་ང་བཅས་གསར་བཙུགས་སྦེ་ར་བཙུགས་དགོ་མི་འདི་ཏེ་དེ་ལས་བརྟེན་ཏེ་དང་པ་ཅིག། གཉིས་པ་ཟེརཝ་ད་ད་ལྟོ་ང་བཅས་ཁོང་འཁྲབ་གཞི་འདི་ཚུ་ཡང་བཙུགས་དཔ་འདྲཝ་ཅིག་འབད་བ་ཅིན་རྒྱལ་ཁམས་ཀྱི་ད་ལྟོ་འཁྲབ་གཞི་སྦེ་ཕྱག་ཞུ་མི། ལགས། ང་བཅས་ར་གི་ཏེ་འཁྲབ་གཞི་མེད་པ་ལས་བརྟེན་ཏེ་གིས་སྦེ་ཏེ་ཁོང་འདི་འཁྲབ་གཞི་སྦེ་ར་ཕྱག་ཞུ་དགོ་མི་འདི་ཅིག་དེ་ལས་བརྟེན་ཏེ། ད་རེས་ཡོད་མི་ཡོད་རིགས་རྣམས་འདི་སྙན་ཆ་དང་ཟློས་གར་སྡེ་ཚན་ནང་སྦེ་ར་སྡོད་འོང་། ཨིན་ལགས། ཁོང་ཆ་ཁྱབ་འདི་ད་ང་བཅས་གནས་ཚུལ་སྦེ་ཞུ་བ་ཅིན་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་མི་ཅིག་དང་ འདི་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་མི་རིག་པ་ལགས་སོ། སྤེལ་ཁང་གི་དོན་ལུ་གསརཔ་བཙུགས་ནི། གསརཔ་ཅིག་ཏེ་སོ་སོ་སྦེ་ར་ལགས་སོ། གཉིས་སྦེ་སྒོ་ཕྱེ་ནི་གི་ང་བཅས་ཀྱི་འཆར་གཞི་དེ་སྦེ་ཡོད་ཟེར་ཞུ་ནི། དེ་ནང་ལུ་སློབ་སྦྱོང་གི་ཆོས་ཚན་ཡང་འདྲ་མི་འདྲ་ལེ་ཤ་འདུག། དེ་བཟུམ་སྦེ་རྩ་གཞུང་དང་འཁྲིལ་འཁྲིལ་གྱི་སློབ་སྟོན་པ་དེ་ཚུ་ཡང་དགོ་ནི་ཨིན་པས་ཟེར། དེ་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར། ག་བཟུམ་ར་ཐོན་འོང་ག་ཟེར་མི་ཅིག། ལགས་སོ་ལགས། ད་རྩ་གཞུང་འདི་གི་སྐོར་ལས་ད་ཅི་རྒྱས་ཤིང་རྒྱས་པ་ར་ཞུ་ཡི། ཏེ་ད་སློབ་སྟོན་པའི་གི་ཐད་དུ་ལུ་ཡང་ཏེ་ང་བཅས་རྒྱལ་སྤྱི་གི་གནས་ཚད་དང་མཐུན་སྦེ་ར། ད་དེ་ནང་ལུ་གཙུག་ལག་འོག་མའི་གི་ཤེས་ཚད་ཅིག་སློབ་སྟོན་འབད་དགོཔ་འདྲཝ་ཅིག་འབད་བ་ཅིན་ད་རུང་རྒྱལ་སྤྱི་གི་གནས་ཚད་ཀྱི་ནང་ལུ་ག་དེ་སྦེ་འདུག་ཟེར་བ་ཅིན་གཙུག་ལག་འོག་མའི་ཤེས་ཚད་སློབ་སྦྱོང་སྦྱང་མི་འདི་ཚུ་ལུ་སློབ་སྟོན་འབད་དགོ་པ་ཅིན་ཉུང་མཐའ་ཉུང་མཐའ་འདི་ར་གཙུག་ལག་འོག་མའི་གི་ཏེ་ཤེས་ཚད་ཡོད་པའི་སྒོ་ལུ་ལོ་5འི་ཉམས་མྱོང་དགོ་ཟེར་འདུག་ལགས། ད་ང་བཅས་ཁ་ཐུག་ལས་ཏེ་ད་དམིགས་གཏད་ག་དེ་སྦེ་བསྐྱེད་དོ་ཟེར་ང་བཅས་ཀྱིས་ད་ལྟོ་ལྟ་བའི་སྒང་ར་ཡོད་ལགས། ང་བཅས་ར་གི་ཁྱད་ཆོས་ག་དེ་སྦེ་འདུག་ག། དེ་ལས་ལམ་སྲོལ་གྱི་ནང་ལུ་ཁྱད་ཆོས་ག་དེ་སྦེ་འདུག་ག། གླུ་གཞས་དང་འབྲེལ་བའི་ནང་ལུ་ཁྱད་ཆོས་ག་དེ་སྦེ་འདུག་ག། ད་དེ་ཚུ་ང་བཅས་ཀྱིས་ལྟ་བའི་སྒང་ར་ཡོད་ཟེར་ཞུ་ནི། ཏེ་མ་གཞི་གི་ད་ག་ར་ལུ་གོ་སྐབས་ཀྱི་དོན་ལུ་ང་བཅས་ཁྱབ་བསྒྲགས་ཡང་འབད་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དམིགས་གཏད་འདི་ང་བཅས་ཀྱིས་ད་མཐོ་རིམ་སློབ་གྲྭ་ཉུང་མཐའ་མཐོ་རིམ་སློབ་གྲྭ་ཡོད་མི་གི་ཏེ་ལྕོགས་གྲུབ་ཅན་གྱི་ཏེ་སློབ་སྟོན་པ་ར་བཙུགས་ནི་ཨིན་ཟེར། ཨིནམ་ད་ལུ་ད་ཅི་ག་ཅི་ཟེར་དགོཔ་ཟེར་བ་ཅིན་ད་ང་བཅས་ར་མ་གི་འདི་ད་གཞན་མི་བཟུམ་སྦེ་ང་བཅས་ར་གི་ཏེ་ཤེས་ཡོན་དང་འབྲེལ་བའི་གི་ཏེ་གཙུག་ལག་སློབ་སྡེ་ཅིག་མེན་པ་ད་ལུ་ང་བཅས་མང་ཤོས་ཅིག་ནང་སྦྱོང་འཆམ་གྱི་ཁྱད་ཆོས་འཆམ་གྱི་ནང་སྦྱོང་སྟོན་མི་གི་ཁྱད་ཆོས་དགོ་པས། དེ་བཟུམ་སྦེ་སྙན་ཆ་གི་ནང་སྦྱོང་སྟོན་མི་གི་ཁྱད་ཆོས་དགོ་པས། དེ་ལས་ལུས་སྦྱོང་ལགས། དེ་ལས་དེ་བཟུམ་སྦེ་ཞབས་ཁྲ་གི་ལུས་སྦྱོང་གི་ཁྱད་ཆོས་སྟོན་མི་ཏེ་ཨ་ནི་ལུས་སྦྱོང་སྟོན་མི་འདི་འབད་བ་ཅིན་ཏེ་ད་ང་བཅས་ར་མ་གི་བ་ཁྱད་ཆོས་གཞན་མི་ཏེ་ཕྱེད་ཀ་གནམ་མེད་ས་མེད་བཟུམ་སྦེ་ཚོར་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལུས་སྦྱོང་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱིས་ཁོང་ཏེ་སྐབས་ཐོབ་དང་བསྟུན་ཏེ་གིས་སྦེ་ང་བཅས་ར་ནཱ་ཁྱད་ཆོས་ཡོད་མི་འདི་ཚུ་ཏེ་འཕྲལ་འཕྲལ་ར་ང་བཅས་ར་གིས་ཁོང་གདན་ཞུ་འབད་སྦེ་ཏེ་ཡར་ལུ་སློབ་སྟོན་འབད་ནི་གི་ཁྱད་ཆོས་ཀྱི་གྲངས་སུ་སྦེ་སློབ་སྟོན་འབད་ནི་གི་གོ་སྐབས་སྦེ་བཟོ་སྟེ་ཡོད་ཟེར་ཞུ། ནང་སྦྱོང་གི་ཐད་ཁར་ཡོད་པ་ནང་སྦྱོང་གི་ཐད་ཁར་ཡོད། མཐོ་རིམ་ཤེས་ཚད་མཐར་འཁྱོལ་མི་ར་དགོ་ཟེར། ནང་སྦྱོང་གི་འབདཝ་མཐོ་རིམ་ཤེས་ཚད་མཐར་འཁྱོལ་མི་ར་དགོ། མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གི་གྲས་ཁར་སྤེལ་ཁང་འདི་ནང་ལུ་སློབ་སྟོན་པ་སྦེ་ཕྱག་ཞུ་ཚུགས་པའི་གི་ཉམས་མྱོང་དང་ཁྱད་ཆོས་ཡོད་མི་རེ་ཐོན་འོང་ག་ཟེར་གྱི་དོགས་པ་ཆགས། ད་དེ་ང་བཅས་གོ་སྐབས་འདི་ཀུན་ལུ་འབད་བ་ལས་བརྟེན་ཏེ་གིས་སྦེ་ཏེ་རོགས་ད་སློབ་གྲྭ་ནང་ལས་ཕར་གྱི་སློབ་དཔོན་འདི་ཚུ་གིས་ཏེ་དེ་ནང་ལུ་སྤྲོ་བ་ལེན་འོང་། དེ་ལས་ང་བཅས་ར་གི་རོགས་བཤད་གྲྭ་ནང་གི་མཁན་པོ་འདི་ཚུ་གིས་དེ་ནང་གོ་སྐབས་ལེན་འོང་། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་དེ་ང་བཅས་ཀྱིས་དེ་གདམ་འཐུ་འབད་བའི་སྐབས་སུ་ལུ་ཁོང་ར་གི་ཉམས་མྱོང་དེ་ལས་ཕྱག་ཞུ་ཞུ་དེ་ལས་ཧེ་མ་ལས་ཏེ་དེ་ཚུ་དང་ང་བཅས་ར་གི་འབྲེལ་བ་ཡོད་པའི་གི་ཏེ་དེ་ཚུ་ཡིག་ཆ་ཚུ་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་ཕྱི་སེལ་དེ་སྦེ་ར་འབད་འོང་ཟེར་ཞུ་ནི། སྦྱོང་བརྡར་འདི་ལོ་ག་དེམ་ཅིག་དེ་ཅིག་ཁར་འབད་འོང་། ད་སྦྱོང་བརྡར་འདི་འབད་བ་ཅིན་ད་དང་པ་ནང་ལུས་སྦྱོང་གི་དོན་ལུ་ང་བཅས་ཧེ་མ་བཟུམ་སྦེ་ར་རྒྱལ་ཡོངས་ཀྱི་ལག་ཁྱེར་གཉིས་པ་གི་དོན་ལུ་ལོ་གཅིག་ལགས། ལགས། རྒྱལ་ཡོངས་ཀྱི་ལག་ཁྱེར་གསུམ་པ་བཅང་ནི་གི་དོན་ལུ་ལོ་གཅིག་འབདཝ་ད་ཏེ་ལོ་དང་པ་གཉིས་པ་འདི་མང་ཤོས་ཅིག་གཙོ་ཆེ་ཤོས་ཅིག་ང་བཅས་ཀྱི་ལུས་སྦྱོང་གུ་ར་གཙོ་བོ་སྟོན་འོང་ལགས། ཨ་ནཱ་ལས་ཏེ་རྒྱལ་ཡོངས་ཀྱི་གཙུག་ལག་འོག་མའི་གི་ལག་ཁྱེར་ཤེས་ཚད་ཀྱི་ཏེ་ལོ་ངོ་དང་པ་ཏེ་ལོ་ངོ་གཉིས་པ་སྦེ་བསྡོམས་ཀྱིས་ལོ་བཞི་གི་སྦྱོང་བརྡར་ལགས། མཐིལ་ཕྱིན་སྦེ་འབད་འོང་ཟེར་ཞུ་ནི་ལགས། ཨིནམ་ད་ལུ་ད་ལོ་ངོ་གཉིས་པ་རྒྱལ་ཡོངས་ཀྱི་ལག་ཁྱེར་གཉིས་པ་ཚང་སྦེ་ད་ང་འགྱོ་ནི་ཟེར་ལ་ལུ་འགྱོ་སྟེ་འབད་ཟེར་རུང་ཏེ་དེ་གི་ལག་ཁྱེར་འདི་ང་བཅས་ལོ་གཉིས་ཀྱི་ནང་ན་ལུ་ལག་ཁྱེར་འདི་ཚར་གནང་འོང་ཟེར། རྒྱལ་ཡོངས་ལག་ཁྱེར་གསུམ་པ་ཚངམ་ཅིག་ང་བཅས་ལག་ཁྱེར་ཚར་གཅིག་གནང་འོང་གནང་ནི་ལགས། དེ་ལས་ཨ་ནཱ་ལས་འཕྲོ་མཐུད་དེ་གིས་སྦེ་ད་རུང་རྒྱལ་ཡོངས་ལག་ཁྱེར་གསུམ་པ་ཡོད། ང་ཡང་ཨིན་ཅི་མིན་ཅི་རྒྱལ་ཡོངས་གཙུག་ལག་འོག་མའི་ཤེས་ཚད་བྱང་ནི་ཟེར་ད་རུང་དེ་འགྱོ་མི་བཏུབ་ལགས། དྲག་པའི་ནང་ལས་དྲགཔ། ལགས། གནམ་མེད་ས་མེད་ཞིབ་འཚོལ་འབད་རུང་ལྕོགས་གྲུབ་ལུས་སྦྱོང་འབད་རུང་ནང་སྦྱོང་འབད་རུང་ག་ཅི་ར་འབད་རུང་འཇོན་ཐང་ཡོད་མི་ལྕོགས་གྲུབ་ཡོད་མི་ཚུ་ཏེ་གཙུག་ལག་འོག་མའི་ཤེས་ཚད་ཀྱི་ནང་ལུ་ད་རུང་ཕྱི་སེལ་བཅང་འོང་ཟེར་ཞུ་ནི་ལགས། ལགས། དེ་ལས་ཨ་ནི་གཙུག་ལག་འོག་མའི་ཤེས་ཚད་འདི་མཇུག་བསྡུཝ་ད་ལུ་ག་ར་ཕྲང་ཕྲང་ར་ནཱ་རྒྱལ་གཞུང་འདི་རང་ལུགས་ཟློས་གར་དང་སྙན་ཤལ་སྡེ་ཚན་ནང་བཏང་ནི་ཨིན་པ་སྨོ་ཤིག་ལགས། དེ་ནང་ཐོབ་ཟེར་མེད་ལགས། ད་རུང་ཨ་ནི་ནང་ལས་དྲག་པའི་ནང་ལས་དྲགཔ་ལྕོགས་གྲུབ་ཅན་འདི་རྐྱངམ་ཅིག་རྒྱལ་གཞུང་འདི་རང་ལུགས་ཟློས་གར་དང་སྙན་ཤལ་སྡེ་ཚན་ནང་ལུ་ལགས། ཏེ་རྒྱལ་ཁམས་ཀྱི་འཁྲབ་གཞས་པ་སྦེ་སྡོད་འོང་ལགས། ཏེ་ཧ་ལམ་འབད་མི་ཚུ་ད་རུང་ཁོང་ར་གིས་གོ་སྐབས་འཚོལ་ཏེ་གིས་སྦེ་ཏེ་སློབ་གྲྭ་ནང་ཕར་བཏང་ནི་གི་ལམ་བཟོ་ང་བཅས་ཀྱིས་ཤེས་རིག་ལྷན་ཁག་དང་གཅིག་ཁར་ཡང་ང་བཅས་ལོ་རྒྱུས་ཏེ་སླབ་ནི་སྦེ་འཆར་གཞི་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་ཏེ་རྫོང་ཁག་འདི་ཚུ་ནང་ལུ་ཕར་ལམ་སྲོལ་འགོ་དཔོན་གྱི་ལས་རོགསཔ་སྦེ་ཏེ་བཏང་ནི་གི་འཆར་གཞི་འདི་ཚུ་ཡང་ཏེ་ལགས། དམིགས་གཏད་བསྐྱེད་དེ་ཡོད། ཨ་ནི་གུ་ར་ཞུ་དགོ་ནི་མས་ལགས། ད་ཨ་ནི་འཛུལ་ཞུགས་འབདཝ་ད་ལུ་གནམ་མེད་ས་མེད་དོ་འགྲན་ཅན་ཅིག་སྦེ་འོང་ནི་བཟུམ་སྦེ་མཐོངམ་མས་ཟེར། ག་ཅི་སྨོ་ཟེར་བ་ཅིན་དེ་ནང་ལུ་ལྕོགས་གྲུབ་གཅིག་བ་གཅིག་དྲགཔ་སྦེ་ག་ཅི་ཐད་ཁར་ལས་འབད་རུང་ང་ཨིན་ཙང་ཙང་དགོ་ནི་མས་ཟེར། ཨ་ནི་འབདཝ་ད་འདི་ཚུ་ཡང་ཐོན་འོང་ག་ཟེར་མི་གི་མནོ་བསམ་རེ་ཡང་བཏང་དགོ་ནི་མས། གཅིག་འདི་འཛུལ་ཞུགས་འབད་མི་ནེ་སེམས་ཟེར་ར་ཨེབ་ད་རྐྱབ་སྟེ་གིས་སྦེ་ཐོན་འོང་ག་ཟེར། གཅིག་འདི་དེ་ནང་ལས་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་བསྟུན་གྲོས་རྐྱངམ་ཅིག་མེན་པར་ཁོང་ལུ་གོ་སྐབས་ངེས་ཏིག་སྦེ་བཟོ་དགོ་པས་ལགས། ཨིན་ཅི་མིན་ཅི་ཡང་ཅིན་ཤེས་རིག་ནང་ལུ་ལམ་སྲོལ་གྱི་སློབ་དཔོན་ཡང་ཅིན་སྒྲིག་ལམ་གྱི་ཟེར་ཡང་ཅིན་བཅའ་སྒྲིག་གི་ཟེར་ཨ་ནི་བཟུམ་ཧིང་སངས་ས་ཅིག་མེདཔ་འདྲཝ་ཅིག་འབད་བ་ཅིན་གཙུག་ལག་ཤེས་ཚད་ཀྱི་སྤེལ་ཁང་ཅིག་འགོ་བཙུགས་པས་ཟེར་སླབ་པའི་གོ་སྐབས་ཧིང་སངས་ས་མེད་པ་ཅིན་འདི་ག་དེ་སྦེ་འབད་འོང་ག་ཟེར་མི་ཅིག། ལགས་སོ་ལགས། ད་འདི་འདི་ང་བཅས་ར་ག་ར་གིས་འདི་ཏེ་མཁྱེན་གསལ་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ད་རེས་ཀྱི་དུས་ནང་ལུ་ འཛམ་གླིང་གཅིག་གྱུར་གྱི་གནས་ཚད་གནམ་མེད་ས་མེད་གོང་འཕེལ་འགྱོཝ་ད་ང་བཅས་ར་གི་ལམ་སྲོལ་འདི་ལུ་ག་དེམ་ཅིག་ཐོ་ཕོག་སྟེ་གིས་སྦེ་ང་བཅས་ར་གི་གདོང་ཁར་ར་ལམ་སྲོལ་འདི་ལུ་ཏེ་མར་ཉམས་འགྱོ་བའི་གི་བར་ཆད་ག་དེ་སྦེ་རྐྱབ་དོ་ག། དེ་བཟུམ་སྦེ་འཕྲལ་ཁམས་ཅིག་གུ་ང་བཅས་ར་ག་ར་གིས་ཏེ་མངའ་བདག་རིན་པོ་ཆེ་གི་ཏེ་གསུང་བཤད་ཅིག་དེ་སྦེ་བཅའ་མར་གཏོགས་ཏེ་གིས་སྦེ་མངའ་བདག་རིན་པོ་ཆེ་གི་བཀའ་སློབ་ཉན་ནི་གི་གོ་སྐབས་ཐོབ་པའི་ནང་ལུ་ང་བཅས་ར་གི་ལམ་སྲོལ་དང་ཁག་ཁྱེར་འདི་ག་དེམ་ཅིག་གཙོ་ཆེཝ་སྦེ་གསུངམ་ཨིན་པ་ག་ང་བཅས་ར་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི་ལགས། གཞི་དེ་ལུ་ཞབས་ཏོག་ཅིག་འབད་བ་ཅིན་ད་སློབ་གྲྭ་ནང་ལུ་འབད་རུང་སློབ་གྲྭ་ཆུང་བ་ཅིག་ལས་འགོ་བཙུགས་ཏེ་གིས་སྦེ་ལམ་སྲོལ་གྱི་ང་བཅས་ཨ་ནི་གཙུག་ལག་འོག་མའི་ཤེས་ཚད་སྦྱང་མི་གི་མི་ངོམ་རེ་རེ་ཨིན་ཅི་མིན་ཅི་མ་བཏང་པར་ཐབས་མེད་པའི་གི་དུས་ཚོད་གུ་ལྷོད་སོ་ནུག་ཟེར། ད་ལྟོ་ཚུན་ཚོད་བར་ན་ལུ་ང་བཅས་ར་རྫོང་ཁ་སློབ་དཔོན་ཅིག་གུ་སློབ་སྟོན་ཡང་འབད་སྒྲིག་ལམ་ཡང་སྟོན། སློབ་སྟོན་ཡང་འབད་དེ་ལས་ཞབས་ཁྲ་སྟོན་ལམ་སྲོལ་སྟོན་འབདཝ་ད་དེ་གིས་ང་བཅས་ཀྱི་མི་གཅིག་གིས་ལཱ་གཉིས་གཉིས་གསུམ་གསུམ་འབད་བའི་སྒང་ལས་ཏེ་འཇོན་ཐང་ཅན་ཅིག་སྦེ་ཏེ་འགྱོ་མ་ཚུགས་མི་འདི་དེ་ལས་བརྟེན་ཏེ་ཨིན་པས་ཟེར། ད་ང་བཅས་ར་དེ་འདི་ཤེས་རིག་གི་ཁ་ཐུག་ལས་ང་བཅས་ལོ་རྒྱུས་སླབ་སྟེ་ར་ཡོད་ལགས། ཤེས་རིག་དང་གཅིག་ཁར་ལུ་ང་བཅས་ར་གི་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་དེ་ལོ་རྒྱུས་ཐོན་ཏེ་ར་ཡོད། ལྷན་ཁག་གི་ཁ་ཐུག་ལས་འབད་རུང་ཏེ་ད་ལོ་རྒྱུས་སླབ་ནི་སྦེ་དེ་ཚེ་ང་བཅས་ཏེ་ནང་སྲིད་བློན་པོ་དང་གཅིག་ཁར་ལུ་ཏེ་ང་བཅས་ཀྱིས་ཞུ་བ་ཡང་དེ་སྦེ་ར་ཕུལ། ད་ནཱ་ལས་ཕར་འདི་ང་བཅས་ཀྱི་སློབ་གྲྭ་ནང་ལུ་ཁག་ཆེ་ཤོས་འདི་སློབ་གྲྭ་ནང་གི་ཏེ་མར་སློབ་གྲྭ་ཆུང་བ་ཅིག་ལས་འགོ་བཙུགས་ཏེ་གིས་སྦེ་རེ་རེ་བཏང་ད་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་གི་གཙུག་ལག་འོག་མའི་གི་ཤེས་ཚད་ཀྱི་ལག་ཁྱེར་སྦྱང་མི་འདི་ཚུ་ད་ལྟོ་ནཱ་ལས་ཕར་སྟོང་ཕྲག་སྦེ་ཏེ་གཡོག་གི་གོ་སྐབས་འདི་བཟུམ་འབད་དེ་འབད་ཟེར་ཅི་རུང་གཡོག་གི་གོ་སྐབས་ལས་ལྷག་སྟེ་གིས་སྦེ་ལམ་སྲོལ་ལོ་10དེ་ཅིག་གི་རྒྱབ་ལས་ང་བཅས་ཀྱིས་ཕར་ཐག་རིངམོ་སྦེ་བལྟཝ་འདྲཝ་ཅིག་འབད་བ་ཅིན་ལོ་10གི་རྒྱབ་ལས་ད་ལྟོ་བཟུམ་སྦེ་སྡོད་ད་པ་ཅིན་ལམ་སྲོལ་འདི་ག་ཅི་བཟུམ་ཅིག་ཁར་ལྷོད་འོང་ག་ཟེར་མི་འདི་ཚ་གྱང་མི་འབྲུག་མི་ཡོངས་ལུ་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་འདི་ང་བཅས་དཀའ་ངལ་མི་ཐོན་ཟེར། དེ་གིས་འདི་ང་བཅས་ཤེས་རིག་ལྷན་ཁག་གིས་འབད་རུང་ངོས་ལེན་གནང་ར་གནང་འོང་ཟེར། དེ་མེད་ཐབས་མེདཔ་ཅིག་སྦེ་ར་ཏེ་ང་བཅས་ཞལ་འཛོམས་རེ་ཚོགསཔ་ད་དེ་ང་བཅས་ཨིན་ཅི་མིན་ཅི་འབད་དགོཔ་འདུག་ཟེར་མི་འདི་ག་ར་གིས་ཤེས་རིག་ལྷན་ཁག་གི་འགོ་དཔོན་ཚུ་གིས་འབད་རུང་དེ་སྦེ་གསུངས་ཏེ་ར་ཡོད་ཟེར་ཞུ་ནི་ལགས། གོ་སྐབས་ཅིག་བཟོ་ཚུགས་ར་ཚུགས་ག་ཟེར་ད་ལྟོ་ཐག་མ་བཅད་ལགས། གོ་སྐབས་ཅིག་བཟོ་ར་བཟོ་ཚུགས་ཟེར་ཞུ་ནི་ལགས། ད་དེ་ཐག་བཅད་བཅད་བཟུམ་ཅིག་ར་ཨིན། དེ་ད་གོ་སྐབས་མེད་ཐབས་མེདཔ་ཨིན་ལགས། དེ་ང་བཅས་ར་ག་ར་གིས་མཐོང་ས་ཨིན་པས། ད་ལམ་སྲོལ་གྱི་དང་འབྲེལ་བའི་གི་ལམ་སྲོལ་ཁྱད་ཆོས་འདི་ང་བཅས་སློབ་གྲྭ་ནང་ལུ་བཏང་དགོ་དོན་འདི་ཨིན་པས་ཟེར། ད་ང་བཅས་ར་ནཱ་ལྟེ་བ་ནང་སྡོད་ད་འབད་རུང་ད་ལྟོ་སློབ་གྲྭ་ཚུ་ནང་ལས་ཉིནམ་རེ་རེ་གཉིས་གཉིས་བར་ན་ལུ་ཏེ་བརྒྱུད་འཕྲིན་ཚད་མེདཔ་སྦེ་ལྷོདཔ་མས་ལགས། ཨ་ནི་ག་དེ་སྦེ་ཨིན་ན་ཟེར། ཨ་ནི་ག་དེ་སྦེ་ཨིན་ན་ཟེར། ཨ་ནི་གཞུང་སྒྲ་འདི་ག་དེ་སྦེ་ཨིན་ན་ཟེར། ཨ་ནི་བོད་སྒྲ་ག་དེ་སྦེ་ཨིན་ན་ཟེར། གཞུང་སྒྲ་ཅིག་གིས་པར་བཏབ་བཏབ་མེད་ག་ཟེར། བོད་སྒྲ་ཅིག་གིས་ལེའུ་བཟོ་བཟོཝ་མེད་ག་ཟེར། བརྒྱ་དང་སྟོང་སྦེ་འོངམ་ད་ལུ་ད་སློབ་གྲྭ་ནང་ཐབས་ཆག་དེས་ཟེར་མི་འདི་ང་གིས་ལེགས་ཤོམ་སྦེ་ར་ཤེས་ཅི་ཟེར་ཞུ་ནི་ལགས། དེ་ཚུ་ང་བཅས་དུས་མཐུན་མ་བཏུབ་བཏུབ་སྦེ་སྦེ་སློབ་གྲྭ་ནང་ལུ་ང་བཅས་ཀྱིས་ད་གོང་འཕེལ་འདི་ག་ར་རབ་རུབ་བཏང་སྟེ་གིས་སྦེ་ཏེ་སློབ་གྲྭ་ནང་ལུ་གཞི་བཙུགས་འབད་དགོཔ་འདི་མེད་ཐབས་མེདཔ་སྦེ་འགྱོ་དེས་ཟེར་ཞུ་ནི་ལགས། ལགས། ད་ལམ་སྲོལ་ཟེརཝ་ད་ལུ་ལམ་སྲོལ་འདི་ང་བཅས་ར་གི་རྒྱལ་ཁབ་བཟུམ་ཅིག་འབད་བ་ཅིན་ལམ་སྲོལ་གྱིས་ཕྱུགཔ་ཟེར་གནམ་མེད་ས་མེད་འཛམ་གླིང་ནང་ར་ཡོངས་གྲགས་ཐལ་ས་སའི་རྒྱལ་ཁབ་ཅིག་ཨིན་ལགས། ཨིནམ་ད་ལུ་ལམ་སྲོལ་གྱི་ལྟེ་བ་ཚུ་ནང་ལུ་ལམ་སྲོལ་འདི་དྲག་དྲག་སྤུས་དག་ཡོད་ག་ཟེར་བ་ཅིན་དེ་ཐུགས་བཞེད་གནང་ནི་གི་དུས་ཚོད་ནང་ཐལ་རན་ཅི་ཟེར། ལགས། ཨ་ནི་འབདཝ་ད་ལུ་ད་རེས་འདི་བཟུམ་མའི་གི་འཆར་གཞི་ཅིག་འགོ་བཀྲམ་འཆར་གཞི་ཅིག་བཀྲམ་འདི་ཚུ་འགོ་བཙུགས་ནི་གི་རིམ་པ་གུ་ལྷོད་དེ་གིས་སྦེ་འདུག་ལགས། འདི་ཚུ་འགོ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་འཆར་གཞི་དང་འཁྲིལ་ཏེ་གིས་སྦེ་ར་འགྱོ་ཚུགས་པ་ཅིན་ད་རེས་བ་དྲགཔ་ཅིག་འབད་ཚུགས་ཟེར་གི་ཕོ་ཚོད་ཅིག་ག་ཅི་ཟེར་ཅི་ཟེར། ལགས་སོ་ལགས། ད་དང་པ་ང་བཅས་ར་ག་ར་གིས་མཁྱེན་དགོཔ་འདི་ང་བཅས་རའི་ལྟེ་བ་འདི་གཞི་བཙུགས་འབད་མི་འདི་ད་ཅི་ང་གོང་ལུ་ཞུ་ཡི། ལམ་སྲོལ་འདི་ཧེ་མ་ང་བཅས་ར་གི་མི་དབང་ཞིང་གཤེགས་དམ་པའི་སྐབས་སུ་ལས་ཏེ་ཕྱི་ཁ་གི་ལམ་སྲོལ་འདི་ཚུ་གནམ་མེད་ས་མེད་ཨེབ་ད་རྐྱབ་འོངམ་ལས་བརྟེན་ཏེ་གིས་སྦེ་ལྟེ་བ་འདི་གཞི་བཙུགས་མཛད་ནུག་ལགས། ད་རེས་བཟུམ་ཅིག་འབད་དེ་འབད་ཞུ་རུང་ང་བཅས་ར་རྒྱལཔོ་ཡབ་སྲས་འདི་ཚུ་གི་ཁ་ཐུག་ལས་ཁ་སྐད་ལས་འགོ་བཙུགས་ཏེ་གིས་ལམ་སྲོལ་ལུ་ཐུགས་ཀྱི་ཚ་གྱང་གནམ་མེད་ས་མེད་ཡོདཔ་ག་ར་གིས་མཁྱེན་ཟེར་ཞུ་ནི་ལགས། དེ་བཞིན་དུ་ད་ང་བཅས་ར་མ་འོངས་པ་ནང་ལུ་ང་བཅས་ར་ད་ལྟོ་སྡོད་མི་འདི་ཚུ་གིས་འགན་ཁུར་འབག་སྟེ་གིས་སྦེ་འཆར་གཞི་ལེགས་ཤོམ་མ་བཟོ། སྲིད་བྱུས་མ་བཟོ། རྒྱ་སྐྱེད་མ་འབད། གོང་འཕེལ་མ་བཏང་པར་བཞག་དཔ་འདྲཝ་ཅིག་འབད་བ་ཅིན་ལོ་10 15གི་རྒྱབ་ལས་འདི་ཏེ་སྟབས་མ་བདེཝ་སྦོམ་ཐོན་འོང་ཟེར་མི་ཅིག་ང་བཅས་ར་ག་ར་གིས་མཁྱེན་མཁྱེན་པས་ཟེར་ཞུ་ནི། མཁྱེན་མི་བཞིན་དུ་ང་བཅས་ར་གི་གོངམ་ཡབ་སྲས་འདི་ཚུ་གི་ཐུགས་ཀྱི་དགོངས་གཏེར་འདི་ཐུགས་ཀྱི་ཚ་གྱང་འདི་ང་བཅས་ཀྱིས་ཏེ་སེམས་ཁར་བཞག་སྟེ་གིས་སྦེ་ཏེ་ད་རེས་འཆར་གཞི་བརྩམས་གདོང་བཟང་སྟེ་གིས་སྦེ་ཏེ་ང་བཅས་ཀྱིས་ལཱ་འབད་འགྱོ་བའི་ནམ་དུས་ལུ་དེ་གི་གྲུབ་འབྲས་མ་ཐོན་པའི་དཔེ་མི་སྲིད་ཟེར་ཞུ་ནི་ལགས། མ་འོངས་པ་ནང་ལུ་ད་གཙུག་ལག་འོགམ་མ་ཚད་མཐོ་རིམ་སློབ་གྲྭ་ང་བཅས་ཀྱི་རྒྱལ་གཞུང་ཟློས་གར་གྱི་ནང་ལུ་མཐོ་རིམ་སློབ་གྲྭ་བཟོ་ནི་གི་དམིགས་གཏད་བསྐྱེད་དགོ་ཟེར་ཞུ་ནི་ལགས། ད་ལྟོ་གཙུག་ལག་འོག་མའི་ཤེས་ཚད་གུ་ལས་ར་ང་བཅས་ཀྱིས་དོགས་པ་ཆགས་ཏེ་གིས་སྦེ་ག་དེ་འབདཝ་དྲག་ག་ཟེར་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་འདི་ཕུགས་མ་མཐོངམ་བཟུམ་ཅིག་ཨིན་པས། རྒྱལ་ཁབ་གོང་འཕེལ་འགྱོ། མི་རིགས་གོང་འཕེལ་འགྱོ། རིག་པ་གོང་འཕེལ་འགྱོ། ལྕོགས་གྲུབ་གོང་འཕེལ་འགྱོ་བའི་སྒང་ལས་ང་བཅས་ཀྱི་ལམ་སྲོལ་འདི་ཅིག་དང་མ་འདྲཝ་ཅིག་སྦེ་གོང་འཕེལ་བཏང་མ་ཚུགས་པ་ཅིན་ཏེ་ནང་གི་ནོར་བུ་ཟེར་རུང་ཕྱི་གི་ལྕགས་རི་ཟེར་རུང་ལམ་སྲོལ་འདི་ཨིན་པས། ཏེ་དེ་ང་བཅས་དོགས་པ་མ་པ་ལས་ར་ཆགས་དགོཔ་མེད། ང་བཅས་ར་ག་ར་འབད་རུང་མ་འོངས་པ་ནང་མཐོ་རིམ་སློབ་གྲྭ་བཟོ་ནི་ཟེར་བའི་གི་དམིགས་གཏད་བསྐྱེད་དེ་གིས་སྦེ་འབད་ནི་མ་གཏོགས་ཅིག་པོ་དེ་ག་དེ་སྦེ་འགྱོ་འོང་ག་ཟེར་མི་འདི་ང་བཅས་དོགས་པ་མེད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལམ་སྲོལ་ཟེར་བའི་སྒང་ལས་ང་བཅས་ར་རྒྱལ་ཁབ་ནང་ལུ་ཡོངས་གྲགས་ཡོད་མི་འདི་རྐྱངམ་ཅིག་ཉམས་སྲུང་འབད་ནི་མེད་པར་ཞིན་ན་ང་བཅས་ར་རྒྱལ་ཁབ་ནང་འབད་བ་ཅིན་ལུང་ཕྱོགས་ཁག་མ་འདྲཝ་ནང་ལས་ཕར་རང་རང་སོ་སོ་གི་འབད་ཐངས་འདྲཝ་མ་འདྲཝ་གི་ལམ་སྲོལ་ལེ་ཤ་ཡོད་ལགས། ཞབས་བྲོ་གི་རིགས་འབད་རུང་འཆམ་གྱི་རིགས་འབད་རུང་དེ་ཚུ་ག་ར་ད་རེས་དེ་བཟུམ་མའི་གི་སྤེལ་ཁང་ཅིག་སློབ་སྦྱོང་སྤེལ་ཁང་ཅིག་འགོ་བཙུགས་མི་དེ་ཚུ་ནང་ཚངམ་སྦེ་ཐོན་འོང་ག་ཟེར་དེ་ཚུ་ཡང་ཞིབ་འཚོལ་འབད་དེ་གིས་སྦེ་རྩ་ཤོང་ནང་ཚུད་ཚུགསཔ་ཅིག་ག་དེ་སྦེ་བྱུང་ཡི་ག་ཟེར། ལགས་སོ་ལགས། དེ་གནམ་མེད་ས་མེད་ཁག་ཆེ་ལགས། དེ་ང་བཅས་ཁ་ཐུག་ལས་ཞིབ་འཚོལ་ཟེར་སོ་སོ་སྦེ་ར་བཞག་དགོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ནཱ་ང་བཅས་ར་ནཱ་གི་རྩ་གཞུང་ནང་ལུ་འདི་ག་ར་བཀབ་མི་ཚུགས་པས་པ་ལགས། ཞིབ་འཚོལ་ཅིག་ཁོང་སོ་སོ་སྦེ་ར་ང་བཅས་ར་གི་གཡོག་ཐོག་སློབ་སྦྱོང་ཟེར་OJT ཟེར་འདུག་པ་སྨོ་ལགས། ཨ་ནི་གི་སྐབས་སུ་ལུ་ང་བཅས་ཀྱི་ལུང་ཕྱོགས་སོ་སོ་ནང་ལས་ཕར་ཁོང་ཟླཝ་ཟླཝ་སྦེ་བཏང་ཞིནམ་ད་ལུ་ལུང་ཕྱོགས་སོ་སོ་གི་ཞིབ་འཚོལ་འདི་ཚུ་འབད་ཞིནམ་ད་ལུ་ང་བཅས་ར་གི་ནང་ལུ་སྒྲ་འཛིན་འབད་དེ་གིས་སྦེ་ཨར་ཀའི་ཝིང་འབད་དེ་གིས་སྦེ་བཞག་ནི་གི་ང་བཅས་ཀྱི་གསལ་རི་རི་སྦེ་རྩ་གཞུང་བཀོད་རིས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་གི་ཆོས་དང་འབྲེལ་བའི་གི་དམིགས་བསལ་གྱི་ཆོས་དང་འབྲེལ་བའི་གི་ལམ་ལུགས་སྲོལ་འདི་ང་བཅས་ཧ་ཅང་ར་མེད་པར་ང་བཅས་ཀྱིས་ཞིབ་འཚོལ་འབད་དགོཔ་འདི་རེ་ར་རེ་ཆེ་ནུག། ཨ་ནི་ཞིབ་འཚོལ་འབད་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་འདི་ང་བཅས་ཞིབ་འཚོལ་གྱི་ཐོག་ལས་འབད་དགོ་པས། ཞིབ་འཚོལ་འདི་ང་བཅས་ར་གི་གཙུག་ལག་འོག་མའི་ཤེས་ཚད་ཀྱི་རྩ་གཞུང་བཀོད་རིས་ནང་ལུ་ཚུད་དགོ་པས། དེ་མ་བཏུབ་བཏུབ་སྦེ་དམིགས་གཏད་དེ་ལུ་བསྐྱེད་དེ་གིས་སྦེ་ང་བཅས་ཀྱིས་ཚུད་དེ་ཡོད་ཟེར་ཞུ་ནི་ལགས། ལགས། ད་ཅི་འདི་ལོག་ཨ་ནི་ཀི་དེབ་འདི་གུ་འོང་དགོ་ནི་མས་ཟེར། ལགས། ད་ཅི་སྙན་ཆ་གི་ཀི་དེབ་འདི་གི་ཐད་ཁར་ཡོདཔ་ད་འདི་རྒྱལ་སྤྱིའི་གནས་ཚད་དང་མཐུནམ་སྦེ་ར་ཡོད་ཟེར། སྙན་ཆ་གི་རྩ་ཚིག་འདི་ཚུ་མ་བཏུབ་བཏུབ་སྦེ་ཡོད་པའི་གི་ལོ་རྒྱུས་མས་ཟེར། རྒྱལ་སྤྱིའི་གནས་ཚད་དང་མཐུནམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་སྤྱི་ནང་ལུ་འདི་ལག་ལེན་འཐབ་ཚུགསཔ་སྦེ་ར་འོང་དགོ་ནི་ཨིན་པས་ཟེར། དེ་ཚུན་ཚོད་ར་ཡོད་ག་སྨོ་ཟེར་གྱི་མནོ་བསམ་ཅིག་བཏང་ཡི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཀི་དེབ་འདི་གི་སྐོར་ལས་འདི་ད་ལོག་ཁ་གསལ་སྦེ་ཅིག་ཞུ་ནི་གོ་སྐབས་ཅིག་ནམ་ཐོབ་འོང་ག་ཟེར་མནོ་སྟེ་ཡོད་ལགས། ད་ཨ་ནི་འདི་འབྲུག་གི་སྙན་ཆ་རྩ་ཚིག་ཕྱོགས་བསྡེབས་ཟེར། ད་ཨིང་སྐད་ནང་འབད་བ་ཅིན་Bhutan Musical Notation Book ཟེར། ཨ་ནི་འདི་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ད་རེས་ང་གིས་བལྟཝ་ད་ལུ་འགོ་དང་པ་ཨིན་པས་ཟེར་ཞུ་ནི་ལགས། ང་བཅས་ཀྱིས་ཏེ་འདི་འགོ་འདྲེན་འཐབ་མི་འདི་ལགས། ད་ཨ་ནི་འདི་ང་བཅས་ཀྱིས་དམིགས་གཏད་ག་ཅི་ལུ་བསྐྱེད་དེ་གིས་སྦེ་བཟོ་ཡི་གོ་ཟེར་བ་ཅིན་དང་པ་ང་བཅས་ར་གི་གཙུག་ལག་འོག་མའི་གི་ཏེ་ཆོས་ཚན་གྱི་རྩ་གཞུང་གི་རྒྱབ་རྟེན་ཨིན། གཉིས་པ་ཅིག་ཟེརཝ་ད་ལུ་ང་བཅས་ར་འབྲུགཔ་འདི་ལེའུ་ལགས། ང་བཅས་ར་ཕྱི་རྒྱལ་ཁབ་རྒྱལ་སྤྱི་གི་ཏེ་རུང་སྙན་ཆ་མཁན། རྒྱལ་སྤྱི་གི་ཏེ་རུང་མི་འདི་ཚུ་གིས་ང་བཅས་ར་འབྲུག་པའི་གི་གླུ་གཞས་ལུ་གནམ་མེད་ས་མེད་དང་ལྷག་ང་བཅས་ཀྱི་འབྲུག་པའི་གི་ཞབས་ཁྲ་འཐེན་དགོ་མནོ་མི་ལེ་ཤ་འདུག་ལགས། དེ་འབདཝ་ད་ད་ལྟོ་ཚུན་ཚོད་སློབ་སྟོན་ག་དེ་སྦེ་འབད་དོ་ནུག་ཟེར་བ་ཅིན་བར་ན་མི་ཅིག་བཙུགས་སྦེ་དེ་ལས་ཏེ་གདངས་ཡང་མི་འདི་གིས་འཐེན་བྱིན། ཚིག་ཡང་མི་འདི་གིས་ལྷབ་བྱིན་སྦེ་ཏེ་དེ་ལས་ཏེ་མི་གཉིས་གཉིས་རེ་ལག་ཐོག་བཅར་སྦེ་ཏེ་ཕར་ལུ་སློབ་སྟོན་ཨ་ནི་སྦེ་འབད་དོ་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ནཱ་ལས་ཕར་འབདཝ་འདྲཝ་ཅིག་འབད་བ་ཅིན་ད་ཁེ་ཕན་དང་པ་འདི་རུང་ཕྱི་རྒྱལ་སྤྱི་གི་ཏེ་འཐུས་མི་འདི་ཚུ་སྙན་ཆ་མཁན་འདི་ཚུ་ཕྲང་ཕྲང་ར་ང་བཅས་ཀྱི་ཨ་ནི་སྙན་ཆ་གི་རྩ་ཚིག་འདི་ཏེ་གཟིགསཔ་ཅིག་དང་པ་ར་གདངས་འདི་ཏེ་ཁོང་གི་གདངས་ག་དེ་སྦེ་ཨིན་ན་ཁོང་རའི་སྙན་ཆ་གི་ཐུགས་དང་འོང་ཟེར་ཞུ་ནི། གཉིས་པ་ཟེརཝ་ད་ལུ་རྩ་ཚིག་གི་འོག་ལས་ཕར་ཏེ་ཨིང་སྐད་ནང་འབད་བ་ཅིན་ཊེ་རེན་སི་ལི་ཊེ་རེ་ཤཱན་ཟེར་ཏེ་སྐད་སྒྱུར་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཚིག་འདི་དེ་གིས་ཐུགས་དང་ཡང་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རུང་རྒྱལ་སྤྱི་གི་ཏེ་འཐུས་མི་ཚུ་གིས་ང་བཅས་ཀྱི་འབྲུག་པའི་གི་གླུ་གཞས་ལུ་སྤྲོ་བ་ཡོད་པ་ཅིན་ཏེ་དེ་གིས་ཐུགས་དེ་གིས་ཕན་ཐོགས། ང་བཅས་ཏེ་ཕྱི་ཁ་ལས་ཏེ་མར་རྒྱལ་ཁབ་ཀོ་རི་ཡ་ཟེར་མི་ག་ནང་ལས་མཁས་མཆོག་ཏེ་རུང་མཁས་དབང་བྱང་མི་རྩ་ཚིག་གི་རྩ་ཚིག་རྩོམ་སྒྲིག་ནང་ལུ་མཁས་དབང་བྱང་མི་ཅིག་ར་ནང་ཞུ་སྟེ་གིས་སྦེ་ཏེ་ང་བཅས་ཀྱིས་དེ་སྦེ་བསྡུ་སྒྲིག་འབད་ལོག་ཤུལ་ལས་ང་བཅས་དོ་རུང་ཕྱི་རྒྱལ་སྤྱི་གི་ཏེ་སྙན་ཆ་མཁན་སོ་སོ་ཅིག་ཏེ་དོ་རུང་གདན་འདྲེན་ཞུ་སྦེ་ནཱ་འབྲུག་རྒྱང་བསྒྲགས་ནང་སྦེ་ར་ཏེ་མོ་བཏབ་འབད་སྦེ་ཏེ་དེ་གི་སྤུས་ཚད་ག་དེ་སྦེ་འདུག་ག་དེ་ཚུ་གནས་ཚད་དེ་ཚུ་ག་དེ་སྦེ་འདུག་ག་དེ་གི་ང་བཅས་ཀྱིས་མོ་བཏབ་ཀྱི་ལོག་སྦྱང་བ་ཡང་འབད་ཡི་ཟེར་ཞུ་ནི་ལགས། ཏེ་དེ་སྦེ་འབདཝ་ད་ལུ་ཏེ་སྤུས་ཚད་དང་ལྡནམ་སྦེ་ར་ཏེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། གཉིས་པ་ཅིག་ཟེརཝ་ད་མ་འོངས་པ་ནང་ལུ་ང་བཅས་ར་གི་འབྲུགཔ་ཚུ་ར་འབད་རུང་ཡུདཔ་ཅིག་ཁ་ལས་ཞབས་ཁྲ་གི་གདངས་བརྗེ་སྟེ་གིས་སྦེ་མི་བརྒྱུད་ལས་མི་བརྒྱུད་བརྒྱུད་དེ་འགྱོ་བའི་སྐབས་སུ་ལུ་ཏེ་ཞབས་ཁྲ་གི་ཨ་ནི་གི་གདངས་འདི་དཔེར་ན་ལུ་ད་རིས་ཚེས་བཟང་གི་ཉི་མ་ཟེར་མི་འདི་ད་གདངས་ག་དེ་སྦེ་ཨིན་ན་ཟེར་བ་ཅིན་ད་ང་བཅས་ར་གི་རྩ་ཚིག་དང་འབད་བ་ཅིན་གདངས་ཚུད་མི་ཐོབ་པས་ལགས། ད་རུང་ཨ་ནི་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་རྩ་ཚིག་འདི་བཟོ་ད་པ་ཅིན་དེ་གིས་ལོ་ཏེ་སྟོང་ཕྲག་གཅིག་གི་ཤུལ་ལས་ར་ཨིན་རུང་ཏེ་ང་བཅས་ཀྱི་འབོད་སྒྲ་འདི་གི་ཏེ་གདངས་འདི་ཏེ་རྩ་ཚིག་གི་ཐོག་ལས་དར་སོང་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་གདངས་འདི་མ་ཉམས་པར་སྦེ་བཞག་ནི་གི་ཁེ་ཕན་སྦོམ་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ར་གི་དམིགས་གཏད་སྦོམ་ཅིག་གི་ཐོག་ལས་ར་ཏེ་འཕྲལ་དང་ཕུགས་ཀྱི་དམིགས་གཏད་ཀྱི་ཐོག་ལས་ར་ཏེ་ང་བཅས་ཀྱིས་བཟོ་སྟེ་ཡོད། ཨ་ནི་འབད་ནི་འདི་ང་བཅས་ར་འབད་རུང་ད་གནམ་མེད་ས་མེད་ངལ་རངས་ཏེ་གིས་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་སློབ་སྦྱོང་གི་རྩ་གཞུང་ཅིག་སྦེ་ལག་ལེན་འཐབ་ནི་ཨིན་པས་སྨོ་ལགས། ནི་འབདཝ་ད་ལུ་ཀི་དེབ་འདི་གུ་གཞི་བཟུང་སྟེ་གི་སྦེ་ཀི་དེབ་འདི་གི་ཐོག་ལས་སྦེ་ང་བཅས་ར་གི་འབྲུགཔ་ནང་དུ་ལུ་སློབ་སྟོན་འབད་ཚུགས་མི་གི་ཁྱད་ཆོས་ཡོད་ག་ལགས། ལགས་སོ། ད་ཨ་ནི་མ་པ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་འབྲུགཔ་ནང་དུ་ཨ་ནི་རྩ་ཚིག་སྦྱང་སྟེ་གི་སྦེ་ཏེ་ཕར་རྩ་ཚིག་བྲིས་རྩོམ་ཕར་སློབ་སྟོན་འབད་ཚུགས་མི་འདུག་ག་ཟེར་བ་ཅིན་ཕྲང་སྟེ་ར་ཞུ་དགོ། ད་ལྟོ་དེ་འདི་གནམ་མེད་ས་མེད་མིན་འདུག་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་རུང་ང་བཅས་ཨ་ནི་ལས་འགུལ་འདི་འབད་བའི་སྐབས་སུ་ལུ་ད་ང་བཅས་ར་གི་ནཱ་གི་ང་ར་མར་ལྟེ་བ་གི་ཏེ་སྙན་ཆ་དཀྲོག་མི་ཁོང་སྙན་ཆ་དཀྲོག་མི་ཁོང་བདུན་བརྒྱད་ཅིག་ཏེ་ཕར་ལས་ཕྱི་ཁ་གི་མཁས་མཆོག་དང་གཅིག་ཁར་ལུ་སྦེ་ཁོང་གིས་དང་པ་ར་ཉིནམ་ཧབ་ཏ་གཅིག་དེ་ཅིག་ཁོང་གིས་ཏེ་གོམས་འདྲིས་ཀྱི་སློབ་སྦྱོང་ཅིག་ཁོང་ལུ་བྱིན། རྩ་ཚིག་ངོས་འཛིན་བཅུག། དེ་ལས་རྩ་ཚིག་རྩོམ་པའི་སྐབས་སུ་དེ་ནང་གྲལ་གཏོགས་འབད་བཅུག་སྟེ་གི་སྦེ་ད་ཁོང་གིས་རྩོམ་མ་ཚུགས་རུང་ལྷག་ཚུགསཔ་ཅིག་འདི་ང་བཅས་ར་ལྟེ་བ་ནང་ལུ་ཡོད་ཟེར་ཞུ་ནི་ལགས། ཟླཝ་གཉིས་ཀྱི་སློབ་སྦྱོང་ཁོང་གཅིག་ཁར་སྦེ་འབད་ནི་གོ་སྐབས་ཐོབ་པ་ལས་བརྟེན་ཏེ་ཡོད་ཟེར་ཞུ་ནི། ད་ནཱ་ལས་ཕར་དམིགས་གཏད་འདི་ང་བཅས་ག་ཅི་བསྐྱེད་དོ་ཟེར་བ་ཅིན་ད་ང་བཅས་ར་གི་གཙུག་ལག་འོག་མའི་གི་ཤེས་ཚད་འདི་འགོ་བཙུགས་པའི་སྒང་ལས་ཨ་ནི་རྩ་ཚིག་རྩོམ་ནི་གི་ནང་ལུ་རེ་རེ་གཉིས་གཉིས་རེ་ང་བཅས་སློབ་གཉེར་གྱི་ཐོག་ལས་སི་ཀོ་ལར་ཤིབ་ཐོབ་པ་ཅིན་ཏེ་ཕྱི་ཁ་ལུ་བཏང་འབད་ཞིནམ་ད་ལུ་དེ་ལས་ལོག་སྟེ་གི་སྦེ་འབྲུག་གི་བཏང་ང་བཅས་ར་ནང་ལུ་ཏེ་སློབ་སྦྱོང་འབད་ཚུགས་པའི་གི་ཐབས་ཤེས་གནས་སྐབས་འདི་ང་བཅས་ཀྱི་ཏེ་བཀོད་སྒྲིག་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཨ་ནི་རྩ་གཞུང་འདི་འགོ་བཙུགསཔ་ད་ལུ་ང་བཅས་ནཱ་ལས་ཀྱི་སློབ་སྟོན་པ་ཚུ་ཡང་གྲ་སྒྲིག་རྐྱབ་དགོ་པས་ལགས། ང་བཅས་ར་འབྲུགཔ་གིས་ར་སློབ་སྟོན་འབད་ཚུགས་པའི་གི་གོ་སྐབས་ཅིག་བཟོ་སྟེ་གི་སྦེ་འབད་དགོ་ནི་ཨིན་པས་ཟེར། ཨ་ནི་འབདཝ་ད་འབད་ཚུགས་ར་ཚུགས་ཟེར་མི་གི་ཐུགས་བཞེད་ཅིག་གནང་ཡི་ག་ལགས། ལགས་སོ་ལགས། ད་ཨ་ནི་ད་ལྟོ་ཞུ་མི་འདི་ཨ་ནི་ལགས། ང་བཅས་ཀྱི་ནང་ལུ་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་རྩ་ཚིག་འདི་སློབ་སྟོན་འབད་ནི་ཨིན་ཟེར་མེན་ལགས། ཨ་ནི་འདི་ང་བཅས་ར་གི་ནང་ན་སློབ་སྟོན་འབད་མི་འདི་ང་བཅས་རྫོང་ཁ་གི་ཐོག་ལུ་ར་སོ་སོ་སྦེ་ར་བྲིས་ཏེ་ཡོད་པ་ལགས། མདོ་རེ་མེད་པ། ལགས། ཨ་ནཱ་ག་ཡོད་མི་འདི་ཨ་ནཱ་ཡོད་པ་ལགས། ལགས། ད་ལྟོ་ང་བཅས་ནང་ལུ་འདི་ཨ་ནི་ར་སློབ་སྟོན་འབད་འོང་ཟེར་ཞུ་ནི། ངེ་གི་དེ་འབདཝ་ད་ལུ་རྒྱལ་སྤྱི་གནས་ཚད་དང་དོ་འགྲན་འབད་དགོ་པ་ཅིན་ང་བཅས་ནི་རྫོང་ཁ་ནང་བྲིས་མི་འདི་རྐྱངམ་ཅིག་མེན་པར་རྒྱལ་སྤྱི་གི་ཐོག་ལུ་ཕབ་མི་འདི་ང་བཅས་སློབ་སྟོན་འབད་དེ་གི་སྦེ་དོ་འགྲན་འབད་ཚུགསཔ་སྦེ་བཟོ་དགོ་པས་ཟེར། ད་ཅི་ང་ཞུ་མི་འདི་ཨ་ནི་ད་ལྟོ་ང་བཅས་ཀྱིས་ཨ་ནི་ཅིག་བཟོ་བཞག་པའི་ཤུལ་ལས་ད་ཨ་ནི་གི་དོན་ལུ་གཙུག་ལག་འོག་མའི་གི་ང་བཅས་ཀྱི་སློབ་སྦྱོང་པ་འདི་མཐར་འཁྱོལ་མི་ད་ཌིཔ་ལོ་མ་མཇུག་བསྡུ་བའི་ནང་ལས་ཨ་ནཱ་ལས་ང་བཅས་ཀྱི་མི་གཅིག་གཉིས་དེ་ཅིག་ཏེ་རྒྱལ་སྤྱི་གི་ཏེ་རྩ་ཚིག་International Version Music Notation གི་རྩ་ཚིག་ནང་ལུ་ཏེ་སློབ་གཉེར་གྲོགས་རམ་འཚོལ་ཞིནམ་ད་ལུ་སློབ་སྟོན་སློབ་སྦྱོང་འབད་བར་བཏང་ནི་གི་ཏེ་ལཱ་ཁག་ཡོད་ཟེར་ཨིན་ལགས། ད་ལྟོ་འདི་ཐང་ད་ཞུ་དགོ། ང་བཅས་ར་ནང་ལུ་འདི་རྩོམ་ཚུགས་མི་མིན་འདུག། ཏེ་རྩོམ་སྒྲིག་འབད་ཚུགས་མི་མིན་འདུག། ཏེ་རེ་རེ་གཉིས་གཉིས་ཡང་ཅིན་ཡོདཔ་འོང་ག་ཡང་མི་ཤེས་ལགས། དེ་འབདཝ་ད་ལུ་ང་བཅས་ད་ཕྱེ་མ་ཚུགས། ད་ལྟོ་ང་བཅས་ནཱ་འབྲུག་ལུ་མཁས་མཆོག་མེད་པ་ལས་བརྟེན་ཏེ་གི་སྦེ་ཏེ་ང་བཅས་ཕྱི་ཁ་ལས་ཏེ་ནཱ་གདན་འདྲེན་ཞུ་སྟེ་གི་སྦེ་དེ་ལས་ང་བཅས་ར་ནཱ་གི་སྙན་ཆ་གི་སྡེ་ཚན་གཅིག་ཁར་འབད་ཞིནམ་ད་ལུ་ཏེ་རྩོམ་སྒྲིག་འབདཝ་ད་ལུ་ལྷག་ཚུགས་པའི་གི་ཏེ་ཨ་ནི་མིའུ་ཟིག་ནོ་ཊེ་ཤཱན་འདི་ལྷག་ཚུགས་པའི་གི་ལྕོགས་གྲུབ་ཅིག་འདི་ང་བཅས་ནང་ལུ་ཡོད། རྩོམ་སྒྲིག་འབད་ནི་ནང་ལུ་འདི་ཏེ་གནམ་མེད་ས་མེད་ལཱ་ཁག་ཡོད་པ་ལས་བརྟེན་ཏེ་གི་སྦེ་ཏེ་མཁས་དབང་སྦྱང་ནི་སྦྱང་སྟེ་མ་གཏོགས་ཏེ་གནམ་མེད་ས་མེད་ཤེས་ཚུགས་པའི་ཐབས་ཤེས་མེད་པ་ལས་བརྟེན་ཏེ་གི་སྦེ་ཏེ་མ་འོངས་པ་ནང་ལུ་འདི་ཏེ་ང་བཅས་ཀྱི་རྩ་གཞུང་བཀོད་སྒྲིག་ནང་ལུ་ད་ཕྱི་ཁར་སློབ་ཡོན་གྱི་ཐོག་ལས་སྦེ་ང་བཅས་ར་གོ་ལེ་གོ་ལེ་བཏང་མ་འོངས་པ་ལུ་ཏེ་ང་བཅས་ཀྱིས་འདི་འབད་ཚུགས་པའི་གི་ལཱ་ཁག་འདི་ད་ལྟོ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་ད་རིས་ཀྱི་ཐད་ཁར་ཡོདཔ་ད་ང་ར་ལས་དྲི་བ་རྣོ་རྣོ་ཅིག་ཞུ་དགོཔ་ཐོན་སོང་ལགས། ནཱ་སློབ་དཔོན་གསུང་དགོཔ་བཅར་དགོཔ་ལེ་ཤ་ཡོདཔ་འོང་། བཅུད་བསྡུ་སྟེ་གི་སྦེ་ངེའི་དྲི་བ་ནང་མ་ཚུད་པར་སློབ་དཔོན་གསུང་དགོཔ་ངེས་ཏིག་ཡོད་མི་གསུང་ནི་གི་དོན་ལུ་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ། ལགས་སོ་ལགས། ད་ད་རིས་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་ཏེ་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་འབྲུག་མི་ཡོངས་ལུ་འབད་རུང་ད་ཏེ་གནས་ཚུལ་འདི་ལེགས་ཤོམ་ཅིག་སྦེ་ཏེ་འགྱོ་འགྱོཝ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་ད་ང་བཅས་རའི་ཁ་ཐུག་ལས་འབད་རུང་སྨོན་ལམ་བཏབ་སྟེ་གི་སྦེ་དང་མི་དབང་མངའ་བདག་རིན་པོ་ཆེ་ཏེ་ཡབ་མེས་སྲས་གསུམ་གྱི་ཐུགས་དགོངས་འགྲུབ་ནི། སྒོས་སུ་ང་བཅས་ར་ཏེ་དཔལ་ལྡན་འབྲུག་པའི་གི་ཏེ་གཞུང་རྩ་བ་གསུམ་གྱི་ཏེ་རེ་འདུན་དང་འཁྲིལ་ཏེ་གི་སྦེ་ང་བཅས་ནང་སྲིད་ལྷན་ཁག་གི་ཏེ་བློན་པོ་དང་དྲུང་ཆེན་དེ་བཟུམ་སྦེ་ང་བཅས་ར་ཏེ་ལམ་སྲོལ་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ཏེ་མདོ་ཆེན་གྱིས་གཙོས་པའི་གི་ཏེ་ག་ར་གི་ཐུགས་སྨོན་ཨིན་ཟེར་ཞུ་ནི་ལགས། དམིགས་བསལ་གྱི་ཏེ་རུང་ད་རིས་ཀྱི་གཞུང་གི་ཁ་ཐུག་ལས་འབད་རུང་ཏེ་ཁས་བླངས་ནང་ར་ཏེ་དེ་ཚུད་དེ་གི་སྦེ་འདུག། དེ་འབདཝ་ལས་ཏེ་ང་བཅས་གནམ་མེད་ས་མེད་ཏེ་སེམས་དགའ་སྟེ་གི་སྦེ་ད་རྟེན་འབྲེལ་འགྲིག་ནུག་ཟེར་མནོ་སྟེ་གི་གཞི་དེ་ལུ་བཞག་སྟེ་གི་སྦེ་ཏེ་ང་བཅས་ལྟེ་བ་ནང་སྡོད་མི་ད་ལྟོ་བདག་སྐྱོང་ང་ར་གིས་ཏེ་འགོ་འདྲེན་འཐབ་འབདཝ་ད་ང་ར་གིས་གཙོས་པའི་ངེ་གི་སློབ་དཔོན་དང་ལས་བྱེདཔ་འཁྲབ་བྱེདཔ་ཚུ་གི་ཁ་ཐུག་ལས་དེ་ལུ་ད་ལྟོ་གི་མནོ་བསམ་མ་བཏང་པར་ཕུགས་རྒྱལ་ཁབ་ཀྱི་འཕྲལ་དང་ཕུགས་ལུ་ཏེ་ང་བཅས་ར་གི་རང་དབང་དང་ཞི་བདེ་དགའ་སྐྱིད་བྱུང་དགོ་པ་ཅིན་སྲོལ་སྟོན་ཅིག་ལམ་སྲོལ་ཨིན་པ་ལས་ཏེ་དེ་རྒྱལ་ཁབ་ཀྱི་ཏེ་མི་རྒྱུད་ལས་མི་རྒྱུད་ཀྱི་བར་ན་ལུ་ང་བཅས་ལམ་སྲོལ་ཏེ་མུ་མཐུད་དེ་གི་སྦེ་སྤེལ་ཐབས་ལུ་ད་རིས་ང་བཅས་སྡོད་མི་ཚུ་གི་ཁ་ཐུག་ལས་སྨོན་ལམ་བཏབ་སྟེ་གི་སྦེ་ལས་སྣ་ཨ་ནི་བཟུམ་ཅིག་བརྩམས་འབདཝ་ད་ལུ་ཏེ་ག་ར་གིས་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། ཨ་ནི་བཞིན་དུ་སྨོན་ལམ་བཏབ་བཞིན་དུ་གྲུབ་འབྲས་དེ་ཏེ་ད་ང་བཅས་ཀྱིས་ཧ་ལམ་ཅིག་ཐོན་ནི་གུ་ལྷོད་དེ་ཡོད། ནཱ་ལས་ཕར་ང་བཅས་ད་ལཱ་ཁག་སྒྲིག་སྟེ་གི་སྦེ་གདོང་ཁ་ལུ་ཏེ་གོམ་པ་མདུན་དུ་སྤོ་སྟེ་གི་སྦེ་གཙུག་ལག་འོག་མའི་གི་ཏེ་ ཤེས་ཚད་སྦྱང་ནི་གི་ཏེ་སློབ་སྦྱོང་འདི་ང་བཅས་ཀྱི་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་ཏེ་National Institute of Performing Arts རིག་པ་ཟེར་མི་འདི་ཏེ་ད་ང་བཅས་ཀྱིས་དབྱིན་ཟླ་བདུན་པ་དང་བརྒྱད་པ་དེ་ཅིག་གུ་ལས་ཏེ་འགོ་བཙུགས་པའི་གི་དམིགས་གཏད་བསྐྱེད་མི་འདི་ཏེ་ག་ར་གིས་ཐུགས་སྨོན་བཟང་པོ་གནང་སྟེ་གིས་སྦེ་ཏེ་གཞི་བཙུགས་འབད་ཚུགས་འགོ་བཙུགས་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད། ག་ར་གིས་རྒྱབ་སྐྱོར་གནང་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་རེས་ཀྱི་འཆར་གཞི་འདི་སྦོམ་ཨིན་པས། དམིགས་གཏད་འདི་སྦོམ་ཨིན་པས་ཟེར། འཆར་གཞི་དང་དམིགས་གཏད་འདི་འགྲུབ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལམ་སྲོལ་མི་ཉམས་གོང་འཕེལ་དང་མཉམ་པར་གསོ་སྐྱོང་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་ཏེ་གིས་ག་ར་བསམ་པའི་གི་དོན་འདི་ཚུ་ཅི་ཡང་མ་ལུས་པར་འགྲུབ་བཅུག་ཟེར་བའི་གི་སྨོན་འདེབས་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཕུལ་ཡི། བཀའ་དྲིན་ཆེ་ཟེར། དེ་བཟུམ་སྦེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024གི་ཨོ་ཊམ་སེ་མི་སི་ཊར་ལས་སློབ་ཕྲུག་དང་ལས་བྱེདཔ་ག་ར་སྨྱོ་རྫས་བརྟག་ཞིབ་ངེས་པར་དུ་འབད་ནི་འགོ་བཙུགས་འོང་ཟེར་མས། ཕའིབ་སི་ཊར་ཟེར་མི་ག་ནི་བ་སྤྲོ་བ་ཅན་དང་མིང་གཏམ་ཅན་གྱི་གཞོང་སྒར་ཁུ་རུ་འགྲན་བསྡུར་འདི་ཐིམ་ཕུག་ཨའི་ཊི་པཱརཀ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་27དང་28ལུ་འགོ་འདྲེན་འཐབ་ནི་ཟེར་མས། དེ་ཡང་འཛུལ་འཐུས་དངུལ་ཀྲམ་7500སྦྲགས་ཏེ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་6ལས་ཐོ་བཀོད་ཚུ་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་བདུན་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5ལུ་འགོ་འདྲེན་འཐབ་ནི་ཟེར་མས། སྡེ་ཚན་རེ་རེའི་ནང་ལུ་རྩེད་འགྲན་པ་ལྔ་དགོ་ཟེར་ཨིནམ་ད་དབྱེ་ཁག་དང་པའི་ནང་ཚུད་མི་སི་ཌེཊ་གཅིག་དང་དབྱེ་ཁག་གཉིས་པ་ནང་ཚུད་མི་སི་ཌེཊ་གཉིས་ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཁེག་སྒྲོམ་དང་ཨང་གཉིས་པ་ལུ་ཆུ་འཁྱུ་ནི་གི་འཕྲུལ་ཆས་དེ་ལས་ཨང་གསུམ་པ་ལུ་ཨོ་ཝཱན་དེ་བཟུམ་སྦེ་ཀ་རི་དང་རྡོ་རྗེ་དེ་ལས་སྒོར་ཐིག་མཐོ་ཤོས་ཕོག་མི་ཚུ་ལུ་སྐུ་ཐང་རེ་རེ་ཡོད་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་བསོད་ནམས་ཕུན་ཚོགས་དང་གཅིག་ཁར་17304དང་4964དང་77757988ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792-043དང་1718-91-10དེ་ལས་77165197དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སྤྱི་ལོ་1961རང་ཟླ་དྲུག་པའི་ཚེས་4བདེན་བཞིའི་ཆོས་འཁོར་བསྐོར་བའི་དུས་དང་འཁྲིལ་སེམས་རྟོགས་ཁ་རིག་གཞུང་སློབ་གྲྭ་འདི་འགོ་དང་པ་ཐིམ་ཕུག་དབང་འདུས་རྩེ་ལས་འགོ་བཙུགས་ཏེ་དུས་ཅི་ཚུན་མི་ལོ་63འཁོར་ཡོད་མི་དང་འབྲེལ་རིག་གཞུང་སློབ་ཕྲུག་སྒྲིག་འཛུགས་ཀྱི་འགོ་འདྲེན་ཐོག་ལུ་གོང་ཁེའི་ཚེས་གྲངས་དང་འཁྲིལ་ཐིམ་ཕུག་དབང་འདུས་རྩེའི་ལྷ་ཁང་ནང་ལུ་སྦེ་དྲོ་པ་འཕགས་པའི་གནས་བརྟན་16ལུ་གསོལཝ་དྲང་ནི་དང་ཕྱི་རུ་ཚེ་འགུགས་གཡང་འགུགས་རྐྱབ་ནི་དེ་ལས་རིག་གཞུང་སློབ་ཕྲུག་སྒྲིག་འཛུགས་ཀྱིས་དགྱེས་སྟོན་གསེར་ཕྲེང་འདི་ཡང་ལྷག་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ལྷག་པར་དུ་རིག་གཞུང་སློབ་ཕྲུག་སྒྲིག་འཛུགས་ག་དེ་འབད་རུང་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27་དེ་ལས་ཧོ་ཊེལ་89་གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311་དང་@soul_cosmetics_love་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བར་འགྱོ་ནི་སྦེ་ཨིན། ཨེ་ལྟ་བར། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་ལྟ་བར་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐིང་ངེ་འདུག་པ་ཏེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རེས་མོང་གོ་ལི་ཡ་གི་རྒྱལ་ས་ལུ་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་དུ་བསུ་བ་ཕུལ་གནང་ནུག། འབྲུག་དང་མོང་གོ་ལི་ཡ་གི་བར་ན་གསོ་བ་དང་ཤེས་རིག་སོ་ནམ་དང་ལམ་སྲོལ་དེ་ལས་རྒྱང་བསྒྲགས་བརྡ་བརྒྱུད་ཀྱི་ལས་དོན་ཚུ་ནང་ལུ་གོ་བརྡ་ཡི་ཆིངས་ཡིག་ལྔ་གུ་ལུ་མཚན་རྟགས་བཀོད་ཡོདཔ་ཨིན། འབྲུག་རྒྱལ་ཁབ་དང་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་དགུ་གིས་སྤྱི་ལོ་2030གི་ནམ་འཁོད་ལུ་གནམ་གཤིས་དང་མཐུན་པའི་ལས་རིམ་ཚུ་སྒྲུབ་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རེས་མོང་གོ་ལི་ཡ་གི་རྒྱལ་ས་ཨུ་ལཱན་བཱ་ཊར་གྱི་སུག་བཱ་ཊར་སི་ཀོ་ཝེར་ནང་ལུ་སྲིད་འཛིན་ཁུ་རེལ་སུག་ཨུག་ན་དང་སྲིད་འཛིན་གྱི་ཨམ་བོ་ལོར་ཙེ་ཙེག་ལོབ་སང་དོར་ཇི་གིས་གཞུང་འབྲེལ་དུ་དྲག་པོའི་བརྩི་སྲུང་དང་བཅས་པའི་བསུ་བ་ཕུལ་གནང་ནུག། དེ་ལས་ཕྱི་རུ་མོང་གོ་ལི་ཡ་གི་སྲིད་འཛིན་གྱིས་མི་དབང་རྒྱལ་བཙུན་རྣམ་གཉིས་ལུ་ཚོགས་ཐེངས་ཅིག་ཡང་འགོ་འདྲེན་འཐབ་གནང་ནུག། མི་དབང་རྒྱལ་བཙུན་རྣམས་ཀྱི་ཕྱག་ཞུ་སྟེ་ནང་སྲིད་བློན་པོ་དང་སོ་ནམ་དང་སྒོ་ནོར་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་ལུ་མོང་གོ་ལི་ཡ་གི་སི་ཊེཊ་ཨོ་ནར་གཱཌ་ཚུ་གིས་དྲག་པོའི་བརྩི་སྲུང་ཕུལ་ཡོདཔ་ད་མོང་གོ་ལི་ཡ་གི་སྲིད་འཛིན་དང་ལྷན་བཞུགས་ཐོག་མོང་གོ་ལི་ཡ་གི་རྒྱལ་ཡོངས་ངོ་རྟགས་ནའིན་ཝའིཊ་བེ་ནརསི་ལུ་གུས་བཏུད་ཕུལ་གནང་ཡི། Монгол улсын гүрэн утаруул жагсан хүндэтэ аруудын дарга, анхлах дэслэгч Баярбаатарын Цэгманда. མི་དབང་རྒྱལ་བཙུན་རྣམས་དང་མོང་གོ་ལི་ཡ་གི་སྲིད་འཛིན་དང་ཨམ་རྣམས་ཀྱིས་མོང་གོལ་རྒྱལ་ཁབ་ཀྱི་ཁཱན་གྱི་སྐུ་འདྲའི་སྐུ་མདུན་ལུ་སྦེ་ཅིང་གིས་ཁཱན་ལུ་གུས་བཏུད་ཕུལ་གནང་ནུག། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་མོང་གོ་ལི་ཡ་གི་མངའ་སྡེའི་ཕོ་བྲང་ནང་ལུ་སྦེ་སྐུ་དྲིན་གྱི་ཐོ་དེབ་ནང་ལུ་ཕྱག་རྟགས་བཀོད་གནང་ཡི། དེ་ལས་མི་དབང་མངའ་བདག་རིན་པོ་ཆེ་གིས་སི་ཊེཊ་སེ་རི་མོ་ནི་ཡལ་གེར་ཟེར་མི་ནང་སྦེ་མོང་གོ་ལི་ཡ་གི་སྲིད་འཛིན་དང་གཞུང་འབྲེལ་གྱི་ཞལ་འཛོམས་གནང་ཡོདཔ་ད་མི་དབང་རྒྱལ་བཙུན་མཆོག་གིས་མངའ་སྡེའི་ཕོ་བྲང་ནང་སྦེ་སྲིད་འཛིན་གྱི་ཨམ་དང་ལྷན་བཞུགས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་སྒྲིང་སྒྲི་བཟོ་ནིའི་དོན་ལུ་གོ་བརྡའི་ཆིངས་ཡིག་ཁག་མང་རབས་ཅིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་མོང་གོ་ལི་ཡ་གི་སྤྱི་ཚོགས་ཀྱི་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམས་ལུ་ཉིན་མོའི་གསོལཝ་དྲངས་ཡོདཔ་ད་དེ་ཁར་ལུ་མོང་གོ་ལི་ཡ་གི་ཕྱི་འབྲེལ་བློན་པོ་དང་གཞན་མི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། དེ་ལས་ཕྱི་རུ་ཁམས་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་དགའ་ལྡན་ལྷ་ཁང་ནང་གཟིགས་ཞིབ་གནང་ཡོདཔ་ད་དེ་ཁར་མི་དབང་རྒྱལ་བཙུན་རྣམ་གཉིས་མོང་གོ་ལི་ཡ་གི་སྲིད་འཛིན་བློན་པོ་གི་ཕྱག་ཞུ་ཡོདཔ་ཨིན། ཏེ་ལྷ་ཁང་དེ་ནང་རྒྱུ་ཟངས་ལས་གྲུབ་པའི་སྤྱན་རས་གཟིགས་ཀྱི་སྐུ་འདྲ་མཐོ་ཚད་མི་ཊར་26འབད་མི་ཅིག་བཞུགས་སུ་གསོལ་ཏེ་འདུག། མི་དབང་རྒྱལ་བཙུན་རྣམས་ལྷ་ཁང་དེ་གི་ལམ་གྱི་ཕེབས་བསུ་ཞུ་ཡོདཔ་ད་མི་དབང་རྒྱལ་བཙུན་རྣམས་ཀྱིས་སྤྱན་རས་གཟིགས་ཀྱི་སྐུ་འདྲ་དེ་དང་ལྷ་ཁང་དེ་ནང་གི་སྐུ་རྟེན་གཞན་མི་ཚུ་ལུ་ཐུགས་སྨོན་ཚུ་ཕུལ་གནང་ཡི། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་International Think Tank for Landlocked Countries ཟེར་སྐོབ་ཚོགས་ཀྱི་རྒྱལ་ཁབ་ཚུ་གི་དོན་ལས་མཁས་པའི་སྡེ་ཚོགས་དང་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ནང་གཟིགས་ཞིབ་གནང་ཞིནམ་ལས་ཐིངཀ་ཊེངཀ་གི་བཀོད་ཁྱབ་མདོ་ཆེན་དང་མོང་གོ་ལི་ཡ་ལུ་འཛམ་གླིང་སྤྱི་ཚོགས་ཀྱི་གནས་སྡུད་སྐུ་ཚབ་ཀྱིས་གཙོས་པའི་རྒྱལ་སྤྱིའི་ལས་སྡེ་ཁག་གི་འགོ་འཛིན་ཚུ་ལུ་མཇལ་འཕྲད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་གོ་ལི་ཡ་གི་རྒྱལ་ས་ཨུ་ལཱན་བཱ་ཊར་ལས་ཕུབ་རྒྱལམ་གྱིས་སྙན་ཞུ་འབདཝ་ཨིན། ད་རེས་འབྲུག་དང་མོང་གོ་ལི་ཡ་གི་བར་ན་ལུ་གསོ་བ་དང་ཤེས་རིག་སོ་ནམ་དང་ལམ་སྲོལ་དེ་ལས་རྒྱང་བསྒྲགས་བརྡ་བརྒྱུད་ཀྱི་ལས་དོན་ཚུ་ནང་ལུ་གོ་བརྡ་ཡི་ཆིངས་ཡིག་ལྔ་གུ་ལུ་མཚན་རྟགས་བཀོད་ཡོདཔ་ཨིན། ཏེ་ཆིངས་ཡིག་ཚུ་གུ་མཚན་རྟགས་དེ་ཡང་ཨུ་ལཱན་བཱ་ཊར་གྱི་ཕོ་བྲང་ནང་སྦེ་རྒྱལ་ཁབ་གཉིས་ལས་ངོ་ཚབ་ཚུ་གིས་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམས་ཀྱི་སྐུ་མདུན་ལུ་སྦེ་བཀོད་ཡོདཔ་ཨིན་མས། རྒྱལ་ཁབ་གཉིས་ཀྱི་བར་ན་ལམ་སྲོལ་ལས་དོན་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་དེ་འབྲུག་གི་ནང་སྲིད་བློན་པོ་དང་མོང་གོ་ལི་ཡ་གི་སྲོལ་འཛིན་བློན་པོ་གཉིས་ཀྱིས་བཀོད་ཡོདཔ་ཨིན། དེ་ལས་འབྲུག་གི་སོ་ནམ་དང་སྒོ་ནོར་བློན་པོ་དང་མོང་གོ་ལི་ཡ་གི་སོ་ནམ་དང་བཟའ་ཆས་ལྷན་ཁག་གི་དྲུང་ཆེན་གཉིས་ཀྱིས་ས་ཁ་མཐོ་སའི་སྒོ་ནོར་འཕྲོད་བསྟེན་དང་རྩམ་བྲོ་གོང་འཕེལ་གྱི་ལས་དོན་ནང་ཁྱད་རིག་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ཡོདཔ་ཨིན། དེ་བཟུམ་སྦེ་ཤེས་རིག་གི་ལས་དོན་ནང་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་དེ་ཤེས་རིག་ལྷན་ཁག་གི་ངོ་ཚབ་སྦེ་མོང་གོ་ལི་ཡ་ལུ་འབྲུག་གི་སྐུ་ཚབ་ཝི་རྣམ་རྒྱལ་དང་མོང་གོ་ལི་ཡ་གི་ཤེས་རིག་དང་ཚན་རིག་བློན་པོ་གཉིས་ཀྱིས་བཀོད་ཡོདཔ་ཨིན། ད་རུང་གསོ་བའི་ལྷན་ཁག་གི་ངོ་ཚབ་སྦེ་སྐུ་ཚབ་ཝི་རྣམ་རྒྱལ་གྱིས་མོང་གོ་ལི་ཡ་གི་གསོ་བའི་ལྷན་ཁག་དང་གཅིག་ཁར་ནང་པའི་སྨན་རིག་གི་ལས་དོན་ནང་མཉམ་འབྲེལ་འབད་ནི་གི་གོ་བརྡའི་ཆིངས་ཡིག་གུ་ཡང་མཚན་རྟགས་བཀོད་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱང་བསྒྲགས་ལས་འཛིན་དང་Mongolian National Public Radio and Television གཉིས་ཀྱི་བར་ན་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་དེ་སྐུ་ཚབ་ཝི་རྣམ་རྒྱལ་དང་མོང་གོ་ལི་ཡ་གི་རྒྱལ་ཡོངས་རྒྱང་བསྒྲགས་དང་རྒྱང་མཐོང་ལས་སྡེ་ཡོངས་ཁྱབ་འཛིན་སྐྱོང་པ་གཉིས་ཀྱིས་བཀོད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་གོ་ལི་ཡ་ལས་ཕུརབ་རྒྱལམོ་གི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། ད་རེས་མངོན་མཐོ་ཁྲིམས་ཀྱི་འདུན་ས་གིས་ནེག་ཊ་གིས་གློག་ཤུགས་གླ་འཁོར་བཏང་མི་དང་ཀུན་ཕན་མོ་ཊོརསི་ལས་སྡེ་གཉིས་ཀྱི་བར་ན་གི་རྩོད་གཞི་མཐོ་གཏུགས་ཀྱི་ཞུ་བ་ཕུལ་མི་དེ་ཆ་མེད་མཛད་དེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དང་འཁྲིལ་དགོ་པའི་གི་འཁྲུན་ཆོད་གནང་ནུག། དེ་ན་ཧིང་གློག་ཤུགས་གླ་འཁོར་བཏང་མི་ཚུ་དང་སྣུམ་འཁོར་ཚོང་འབྲེལ་འཐབ་མི་ལས་སྡེ་གཉིས་ཀྱི་བར་ན་ལུ་མ་འགྲིགཔ་ཐོན་པའི་གི་ཤུལ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་རྩོད་གཞི་འགོ་བཙུགས་ཡོདཔ་ཨིན་མས། དེ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཀུན་ཕན་མོ་ཊོརསི་ལས་སྡེ་གིས་གླ་འཁོར་བཏང་མི་ཚུ་ལུ་རྒུད་འཐུས་དངུལ་ཀྲམ་30,000་སྤྲོད་དགོ་པའི་བཀོད་མི་དེ་ཕྱིར་འབུད་མཛད་གནང་ནུག། དེ་ཡང་འཁྲུན་ཆོད་དང་འཁྲིལ་བ་ཅིན་གླ་འཁོར་བཏང་མི་ཚུ་གིས་ཉོ་བཤུག་དེ་དུས་ཚོད་ཁར་ལུ་བཀོད་དེ་མིན་ནུག་ཟེར་ཨིན་མས། དེ་བཟུམ་སྦེ་གླ་འཁོར་བཏང་མི་ཚུ་ལུ་སྣུམ་འཁོར་གྱི་འཕྲུལ་གཏོ་དང་རྒྱལ་ཁབ་ཀྱི་ས་ཆའི་གནས་སྟངས་གནམ་གཤིས་གནས་སྟངས་དང་འབྲེལ་བའི་གི་སྐོར་ལས་གོ་བརྡ་ཡི་ལས་རིམ་འགོ་འདྲེན་འཐབ་ཡོདཔ་སྦེ་བཀོད་ནུག། བསམ་གྲུབ་ལྗོངས་མཁར་གྱི་ཝང་ཕུ་རྒེད་འོག་ནང་ལས་ཨམ་སྲུ་སྡེ་ཚན་ཅིག་གིས་ཁོང་ར་གི་ཕྱགས་སྙིགས་མེད་པའི་གི་ལག་བཟོའི་ལས་རིམ་བརྒྱུད་དེ་གིས་སྦེ་ཕྱགས་སྙིགས་འཛིན་སྐྱོང་འཐབ་ཞིནམ་ལས་མི་སྡེ་ཧིང་སངས་ས་སྦེ་བཞག་ནི་ལུ་ཕན་ཐོགས་དོ་ཡོདཔ་ཨིན་མས། སྡེ་ཚན་དེ་གིས་ཕྱགས་སྙིགས་ཚུ་ལས་ལག་བཟོའི་ཐོན་སྐྱེད་མ་འདྲཝ་ཚུ་བཟོཝ་ཨིན་མས། ཨམ་སྲུ་ཚུ་ལུ་ཁོང་རའི་རིག་རྩལ་ཡར་དྲག་གཏང་ནིའི་དོན་ལུ་ཆུ་ཤོག་དང་འདམ་སྤྱི་དེ་ལས་ཕད་ཙི་ཚུ་ལག་ལེན་འཐབ་སྟེ་ལག་བཟོའི་ཐོན་སྐྱེད་ཕད་ཅུང་དང་དྲ་ཕད་བཟུམ་བཟོ་ཐངས་ཀྱི་སྦྱོང་བརྡར་ཁག་མ་འདྲཝ་ཚུ་བྱིན་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་ཟླཝ་ལྔ་དེ་ཅིག་གི་ཧེ་མ་བསམ་གྲུབ་ལྗོངས་མཁར་ཨི་ནི་ཤེ་ཊིབ་ཟེར་མི་བསམ་གྲུབ་ལྗོངས་མཁར་གཙོ་རིམ་ལས་རིམ་གྱིས་བྱིན་ནུག། སྡེ་ཚན་འདི་གིས་ཁོང་རའི་ས་གནས་ནང་ཕྱགས་སྙིགས་མར་ཕབ་འབད་ནི་ལུ་ཕན་ཐོགས་ཏེ་ཡོདཔ་མ་ཚད་ཐོན་སྐྱེད་ཚུ་བཙོང་ཞིནམ་ལས་འོང་འབབ་ཡང་ཨ་ཙི་རེ་བཟོ་ཚུགས་ཏེ་ཡོདཔ་ཨིན་མས། ཏེ་ད་རེས་ཨམ་སྲུ་ལྔ་གིས་ཕྱགས་སྙིགས་ལས་ལག་བཟོའི་ཐོན་སྐྱེད་ཚུ་བཟོ་བཟོ་ས་ཡོདཔ་ད་ཁོང་ཆ་ཁྱབ་ཀྱིས་ཐོན་སྐྱེད་ཚུ་བཙོང་ཞིནམ་ལས་དངུལ་ཀྲམ་3,000་ལས་5་གི་བར་ན་ཐོབ་ནུག། ཕྱགས་སྙིགས་ལས་ལག་བཟོའི་ཐོན་སྐྱེད་ཚུ་བཟོ་ཞིནམ་ལས་བཙོངམ་ད་ལུ་འོང་འབབ་ཐོབ་པས། ང་གིས་ད་ལྟོ་ཚུན་ཚོད་ཐོན་སྐྱེད་ཚུ་བཙོང་ཞིནམ་ལས་དངུལ་ཀྲམ་5,000་དེ་ཅིག་ཐོབ་ཅི། ང་བཅས་ཀྱི་དོན་ལུ་ལཱ་འདི་ཟུར་ལཱ་བཟུམ་ཅིག་ཨིནམ་མ་ཚད་མི་སྡེ་ནང་ཕྱགས་སྙིགས་འཛིན་སྐྱོང་ཡང་འཐབ་ཚུགས་པས། ང་ལུ་ཕན་སྦོམ་སྦེ་ཐོགས་ཡི། ང་ར་ལུ་ཐོབ་ཡོད་པའི་རིག་རྩལ་ཚུ་ལས་བརྟེན་ཕྱགས་སྙིགས་ཀྱི་ལག་བཟོའི་ཐོན་སྐྱེད་ཚུ་བཙོང་སྟེ་ཟད་འགྲོ་ཆམ་ཆིམ་ཚུ་རོགས་ལུ་རེ་མ་དགོ་པར་ང་ར་གིས་བཟོ་ཚུགས་པས། ལག་བཟོའི་ཐོན་སྐྱེད་ཚུ་བཙོང་སྟེ་འོང་འབབ་ཨ་ཙི་རེ་ཐོབ་མི་དེ་གིས་ཕན་ཐོགས་པས། ཐོན་སྐྱེད་འདི་ཚུ་ང་བཅས་རའི་བཟའ་ཚང་དང་ཆ་རོགས་ཚུ་ལུ་ཆོམ་སྦེ་ཡང་བྱིན་བཏུབ་པས། ད་ལྟོ་ཚུན་ཚོད་འོང་འབབ་ག་བཟོ་མ་ཚུགས་རུང་མི་ཚུའི་མཁོ་འདོད་དང་བསྟུན་ཐོན་སྐྱེད་ཚུ་བཟོ་ཚུགསཔ་ལས་ཕན་ཐོགས་པས། སྡེ་ཚན་དེ་གིས་ལག་བཟོའི་ཐོན་སྐྱེད་ཚུ་བཟོཝ་མ་ཚད་མི་སྡེའི་ནང་ཟླ་རིམ་བཞིན་དུ་ཕྱགས་བདའ་གི་ལས་རིམ་ཚུ་ཡང་འགོ་འདྲེན་འཐབ་ཨིན་མས། འོང་འབབ་ཨ་ཙི་རེ་བཟོཝ་མ་ཚད་མི་སྡེའི་ནང་ཕྱགས་སྙིགས་འཛིན་སྐྱོང་ཡང་འཐབ་དོ། ང་རའི་ཐད་ལུ་ཕྱགས་སྙིགས་བཀོ་ནི་མེད། དེ་ཚུ་ལོག་ལག་ལེན་འཐབ་ཞིནམ་ལས་དྲ་ཕད་དང་ཕད་ཅུང་བཟོ་དོ། ང་བཅས་ཀྱི་ལས་རིམ་འདི་གིས་ཕྱགས་སྙིགས་འཛིན་སྐྱོང་འཐབ་ནི་ལུ་ཕན་ཐོགས་ཏེ་ཡོདཔ་མ་ཚད་གཡུས་ཁའི་མི་ཚུ་ལུ་ཡང་ཕན་ཐོགས་ཏེ་ཡོད། ད་རེས་ཁོང་གི་ཐོན་སྐྱེད་ཚུ་ཁོང་རའི་སྤྱི་འོག་ནང་འཁོད་ལུ་ར་བཙོང་དོ་ཡོདཔ་ཨིན་མས། ཏེ་ད་རུང་བསམ་གྲུབ་ལྗོངས་མཁར་གཙོ་རིམ་ལས་རིམ་གྱིས་ཡང་ཐོན་སྐྱེད་ཚུ་བཙོང་ནི་ལུ་ཆ་རོགས་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་དང་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་དགུ་གིས་སྤྱི་ལོ་2030གི་ནང་འཁོད་ལུ་གནམ་གཤིས་དང་མཐུན་པའི་ལས་རིམ་ཚུ་སྒྲུབ་ནི་གི་དོན་ལས་ལག་ཚུགས་འབད་དོ་ཡོདཔ་ཨིན་མས། ལའིཕ་ཨེ་ཨར་ཟེར་སླབ་མི་ལས་རིམ་འདི་བརྒྱུད་དེ་ས་གནས་ཁག་ལུ་གནམ་གཤིས་དང་མཐུན་པའི་ལཱ་ཚུ་ལུ་རྒྱབ་སྐྱོར་འབད་ནི་གི་རྩིས་རྐྱབ་དོ་ཡོདཔ་མ་ཚད་ཉེན་ཁ་ཆེ་བའི་མི་སྡེ་ཚུ་གི་དོན་ལུ་ཡུན་བརྟན་གྱི་ཐབས་ལམ་ཚུ་སྒྲིགཔ་ཨིན་མས། ལས་རིམ་འདི་གོ་རིམ་གསུམ་སྦེ་ཡོདཔ་ད་འབྲུག་གི་ཧོངས་ལས་གོ་རིམ་དང་པ་འཆར་གཞི་བརྩམ་ནི་དང་མ་རྩ་བཙུགས་ནི་གི་དོན་ལུ་གྲ་སྒྲིག་ཚུ་འབད་ཚར་ཏེ་ཡོདཔ་ཨིན་མས། འབྲུག་གི་ཧོངས་ལས་གྲོས་འདེབས་འདི་གཟའ་པ་སངས་ཀྱི་ཚེ་བསྐྱར་ཞིབ་འབད་དེ་ཆ་འཇོག་འབད་ནི་བཟུམ་ཅིག་ཡོདཔ་ད་དེ་གི་ཤུལ་ལས་རྒྱལ་ཁབ་ནང་གི་མོ་བཏབ་ཀྱི་རྫོང་ཁག་དྲུག་གི་མི་སེར་ཚུ་གིས་ཁོང་ར་གི་མི་སྡེ་ནང་ལུ་གནམ་གཤིས་དང་མཐུན་པའི་ལས་རིམ་ག་ཅི་བཟུམ་ར་དགོ་ནི་ཨིན་ན་བསྟུན་གྲོས་འབད་ཞིནམ་ལས་ཐག་བཅད་དགོ་ནི་ཨིན་མས། རྫོང་ཁག་དྲུག་འདི་ཡང་བཀྲ་ཤིས་གཡང་རྩེ་དང་མོང་སྒར་མགར་ས་དང་སྤུ་ན་ཁ་ཆུ་ཁ་དང་བསམ་རྩེ་རྫོང་ཁག་ཚུ་ཨིན་མས། དེ་ལས་ལའིཕ་ཨེ་ཨར་ལས་རིམ་གྱིས་མ་དངུལ་པའུནཌ་སི་ཊར་ལིང་ས་ཡ་དྲུག་བྱིན་ཞིནམ་ལས་ལཱ་ཚུ་འགོ་བཙུགས་ནི་ཨིནམ་ད་མ་དངུལ་འདི་དངུལ་ཀྲམ་གུ་རྩིས་ཕབ་པ་ཅིན་ས་ཡ་641ལྷགཔ་ཅིག་ཨིན་མས། ད་རེས་རྒྱལ་ཁབ་10ལས་འཐུས་མི་47གྱིས་ལས་རིམ་གོ་རིམ་དང་པའི་ཉམས་མྱོང་ཚུ་བརྗེ་སོར་འབད་ནི་གི་དོན་ལས་ཐིམ་ཕུག་ལུ་སྦེ་བདུན་ཕྲག་གཅིག་གི་རིང་ཞལ་འཛོམས་ཅིག་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། སློབ་ཕྲུག་ཚུ་གནམ་བྱཱར་གྱི་ངལ་གསོ་དང་འབྲེལ་ཐིམ་ཕུག་ལུ་སློབ་ཕྲུག་ཨ་ལུ་ཚུ་དུས་ཚོད་འཕྲོ་བརླག་མ་བཏང་པར་བཞག་ནི་གི་དོན་ལས་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ནངས་པ་སློབ་ཕྲུག་ཚུ་སྙན་ཆ་དང་ཞབས་ཁྲ་དེ་ལས་རྩེད་རིགས་ཀྱི་ལས་རིམ་ཚུ་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། དེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མིའི་ནང་ལུ་དེ་བཟུམ་གྱི་ལས་རིམ་ཚུ་གིས་ཨ་ལུ་ཚུ་ལུ་ཁག་ཆེ་བའི་རིག་རྩལ་དང་ཤེས་ཡོན་ཚུ་ཐོབ་ཚུགས་དོ་ཡོདཔ་མ་ཚད་དུས་རྒྱུན་འགྲུལ་འཕྲིན་དཀྲོག་སྡོད་ནི་ལས་བཀག་ཚུགས་པས་ཟེར་བཤད་ཅི། ཐིམ་ཕུག་ཀ་བ་ལྗང་ས་ལུ་འབྲུག་རྒྱལ་ཡོངས་དཔེ་མཛོད་དང་ཡིག་ཆ་རྟེན་མཛོད་ཀྱིས་གནམ་བྱཱར་གྱི་ཀི་དེབ་ཀྱི་འགྲེམས་སྟོན་འབད་མི་འདི་གཟའ་ཟླཝ་གི་ཚེས་མཇུག་བསྡུ་ཡོདཔ་ཨིན་མས། ཨིན་རུང་ད་རེས་དཔེ་མཛོད་ཀྱི་ས་གོ་ནང་ལུ་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་ཚུ་གིས་སློབ་སྟོན་ལས་རིམ་ཅིག་ནང་གྲལ་ཁར་གཏོགས་པའི་བསྒང་ར་འདུག། དེ་བཟུམ་སྦེ་སློབ་ཕྲུག་ལ་ལུ་ཅིག་གིས་གཞས་དང་འཆམ་གཞུང་སྒྲ་དང་འབོད་སྒྲའི་ཞབས་ཁྲ་དེ་ལས་སློབ་ཕྲུག་ལ་ལུ་ཅིག་སྙན་ཆ་དང་ཡིག་བཟོ་དང་རི་མོ་གི་སློབ་སྦྱོང་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་རང་ལུགས་ཀྱི་སྙན་ཆ་ལྷབ་མི་ཧ་ལས་སློབ་ཕྲུག་ཚུ་གིས་ཡང་གྲལ་ཁར་གཏོགས་ནུག། སྤྲོ་བ་འདི་ང་ཆུང་ཀུ་སྒང་ལས་ར་ཡོད་ཟེར་ཞུ་ནི་ལགས། ཆུང་ཀུ་སྒང་ལས་ཨ་ཞིམ་ཅིག་སྤྲོ་བ་སྦེ་འདུག་ལགས། ངེའི་ཁྱིམ་གྱི་རྩ་བར་ཨ་ཞིམ་ཅིག་སྤྲོ་བ་སྦེ་འདུག་ལགས། ཏེ་མོ་སྤྲོ་ས་ཏོ་མོ་སྤྲོ་ས་ད་དེ་ལས་ཨ་ཞིམ་ལས་ཧབ་ཨ་ཙི་ཨ་ནི་སྦེ་སྦེ་དེ་ལས་ཨ་ནཱ་ལས་ང་ར་སྦྱང་བ་ཚུད། ཨ་ནཱ་ལས་ཧེང་སྐལ་ར་སྤྲོ་བ་སྐྱེས་ཏེ་དེ་ལས་ཨ་ནཱ་ལས་ས་མར་ཝེ་ཀེ་ཤཱན་དང་ཝིན་ཊར་ཝེ་ཀེ་ཤཱན་ནང་ཁྲེ་ཁྲེ་འཛུལ། དུས་ཚོད་ཐོབ་ད་འཛུལ། ཁྲེ་ཁྲེ་མ་སོ་སོ་ནང་ལས་ཕར་འཛུལ་ཨ་ནི་སྦེ་སྦེ་སྦེ་ང་ར་སྤྲོ་བ་ཡོད་མི་འདི་ཚུ་ནང་འཛུལ་ཨ་ནི་སྦེ་སྦེ་སྦེ་ལགས། ད་ཁོང་ར་ཡོན་ཏན་སྦྱང་ནི་ད་ཨིང་སྐད་ནང་འབད་བ་ཅིན་པེ་ཤཱན་ཟེར་མས་སྨོ་ལགས། ད་ཁོང་ཨ་ནི་སྤྲོ་བའི་ཐོག་ལས་སྦེ་ཨ་ནི་རྩེ་གཅིག་ཏུ་སྦེ་ལེགས་ཤོམ་སྦེ་ལྷབ་ཚུགས་པ་ཅིན་མ་འོངས་པ་ནང་གནམ་མེད་ས་མེད་ཁོང་ལུ་ཨ་ནི་ད་ཁོང་གི་མི་ཚེ་གཅིག་ཕན་ཐོགས་པའི་གི་ཡོན་ཏན་ནང་ལས་ཨ་ནི་ཐོབ་ཚུགས་ཟེར་ཞུ་ནི། དེ་བཟུམ་སྦེ་སློབ་ཕྲུག་སྡེ་ཚན་ཅིག་གིས་ཡིག་བཟོ་ལྷབ་ནི་གི་སྦྱང་བ་འབད་དོ་ཡོདཔ་ཨིན་མས། ད་ད་རེས་ནངས་པ་འཛམ་གླིང་ནང་ལུ་བརྡ་དོན་འཕྲུལ་རིག་འཕྲུལ་རིག་གོང་འཕེལ་འགྱོ། ག་ཅི་ར་འབད་རུང་ང་བཅས་གློག་གི་ཐོག་ཁ་ལས་འབད་འབདཝ་ད་ལུ་ད་ཨ་ལུ་འདི་ཚུ་གིས་ལྷག་ནི་བཅའ་ནི་འབྲི་ནི་ག་ཅི་ར་འབད་རུང་ང་བཅས་རང་ལུགས་ཀྱི་ཐོག་ལས་ད་དཔེ་འབད་བ་ཅིན་ད་ང་བཅས་པ་ཤི་གི་སྨྱུ་གུ་སི་ལག་ལེན་འཐབ་སྟེ་སྦེ་འབྲི་ནི་འདི་གནམ་མེད་ས་མེད་ད་ཉམས་ཉེན་གྱི་ནང་ལུ་ལྷོད་ཅི་ཟེར་ལགས། ཏེ་ཨ་ནི་འདི་ང་བཅས་སླར་གསོ་འབད་ནི་གི་དོན་ལུ་དེ་ལས་ཨ་ལུ་འདི་ཚུ་ལུ་ད་ཁོང་སྦྱང་བ་ཚུད་བཅུག་ནི་གི་དོན་ལུ་དེ་ལས་ཨ་ལུ་འདི་ཚུ་གི་ད་ང་བཅས་ཀྱི་ལམ་ལུགས་སྲོལ་འདི་ནང་ལས་ཨ་ནི་བཟུམ་ཅིག་འབྲི་ནི་གི་ལག་རྩལ་ཅིག་འདུག་པ་ཏེ་ཟེར། ད་རུང་ཁོ་གིས་སླབ་མིའི་ནང་སློབ་ཕྲུག་ཚུ་གིས་དང་འདོད་བསྐྱེད་མི་ལུ་བརྟེན་ཤུལ་ལས་ཡང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་འོང་ཟེར་བཤད་ཅི། དེ་དང་གཅིག་ཁར་འབྲུག་རྒྱལ་ཡོངས་བྲོ་རྩེད་ཚོགས་པ་གིས་ཐིམ་ཕུག་བརྩིས་ཏེ་ས་གནས་བཞི་ནང་ལུ་བྲོ་རྩེད་ཀྱི་སྦྱོང་བརྡར་ལས་རིམ་འགོ་འདྲེན་འཐབ་དོ་ཡོདཔ་ད་དེ་ནང་ལུ་སློབ་ཕྲུག་260ལྷགཔ་ཅིག་གིས་གྲལ་ཁར་གཏོགས་ནུག། ཨ་ལུ་འདི་ཚུ་ཁོང་རའི་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་གི་དོན་ལུ་དེ་ལས་གཅིག་འདི་ཁོང་ར་གི་ཕོན་གྱི་སི་ཀིརིན་ཊའིམ་འདི་རི་ཌིའུསི་འབད་ནི་གི་དོན་ལུ་ཨིན་ལགས། དེ་ལས་ཁོང་ར་གི་ཕམ་གྱི་ཁ་ཐུག་ལས་འབད་རུང་ཁོང་ར་གི་ཨ་ལུ་འདི་ཚུ་ག་དེམ་ཅིག་ཕི་ཟི་ཀཱལ་ཨེག་ཊི་བི་ཊི་ཚུ་ནང་ཨིན་གེཇ་འབད་ཚུགསཔ་ཅིག་ཨ་ནེམ་ཅིག་ནང་ཨ་ནེམ་ཅིག་གི་དུས་ཚོད་ནང་ལུ་ཁོང་གི་ཨ་ལུ་ཚུ་ཨེག་ཊི་བི་ཊི་སོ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 ་ནང་ཨིན་གེཇ་འབདཝ་མས་སྨོ་ལགས། ཨ་ནི་འབདཝ་ད་ཏེ་ཨ་ནི་གི་ཐོག་ཁ་ལས་ཁོང་ལུ་རྐྱངམ་ཅིག་ཕན་ཐོགས་ནི་མེན་པར་ང་བཅས་བྷུ་ཊཱན་བེཌ་མིན་ཊོན་ཕེ་ཌེ་རེ་ཤཱན་ལུ་ཡང་ཨཔ་ཀ་མིང་ཡུཐ་ཚུ་འབག་ནི་གི་དོན་ལུ་ད་སེ་ལེག་ཤཱན་ཊའིཔ་སྦེ་འབད་དོ་བ་ལགས། ང་བཅས་ཨ་ནི་གི་ནང་ཡང་ཕན་ཐོགས་པས་ཟེར་ཞུ་ནི་ཨིན་ལགས། ང་འདི་དར་དཀར་ནང་ལས་ནཱ་ཐིམ་ཕུག་ཏོག་ཏོ་བེཌ་མིན་ཊོན་གྱི་ཀོ་ཅིང་ལེན་འོང་ཡི་ཞུ་ནི། ག་ཅི་སྦེ་འོང་ཡི་ཟེར་བ་ཅིན་ལཱསཊ་ཡར་ང་ནཱ་བེཌ་མིན་ཊོན་གྱི་ཀོ་ཅིང་ནང་འོང་ཡི་ཟེར་ཞུ་ནི་ལགས། ཏེ་འོངམ་ད་ང་ལུ་སི་ཀིལསི་འདི་ཚུ་ལེ་ཤ་ཐོབ་ཅི་ལགས། ཨ་ནི་འབད་ནི་གིས་དིས་ཡར་ནཱ་ཐིམ་ཕུག་ལུ་དར་དཀར་ནང་ལས་ནཱ་ཐིམ་ཕུག་ཏོག་ཏོ་བེཌ་མིན་ཊོན་གྱི་ཀོ་ཅིང་ལེན་འོང་ཡི་ཟེར་ཞུ་ནི། དེ་བཟུམ་སྦེ་ཐིམ་ཕུག་ཆུ་རྩལ་ལྟེ་བ་ནང་ལུ་ཡང་ཉིནམ་10གྱི་རིང་ལུ་རྩེད་དང་འབྲེལ་བའི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། དེ་ལས་ཐིམ་ཕུག་ལྕང་གླིང་མི་ཐང་ནང་རྫོང་ཁག་གཞན་ཁ་ལས་འོང་མི་སློབ་ཕྲུག་ཚུ་གིས་བོ་ལི་བོལ་གྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ད་རེས་ནངས་པ་ང་བཅས་འབྲུག་པའི་ན་གཞོན་ཚུ་འདི་ཨ་རྟག་ར་ཕོན་ནང་ར་ཨ་ནི་རྩེདམོ་རྩེ་སྟེ་གིས་ཕྱི་ཁར་ཕར་འགྱོ་མི་ཚུགས་པས་ལགས། ཏེ་དེ་བཟུམ་ཀོ་ཅིང་འདི་ཧོསཊ་འབད་བ་ཅིན་ཏེ་ཕན་ག་དེ་ཐོབ་པས་ཕན་ག་དེ་སྦེ་ཐོབ་པས་ཟེར་བ་ཅིན་ཏེ་རང་དང་པ་ཕྱི་ཁར་འཐོན་ནི་ཕྱི་ཁར་འཐོན་ཚུགས་པས་ལགས། ཏེ་ད་རུང་ཕྱི་ཁར་འཐོན་རྩེདམོ་རྩེ་ཆ་རོགས་ཕྱི་ཁར་རྩེདམོ་རྩེ་དེ་ལས་ཆ་རོགས་གསརཔ་བཟོ་ཚུགས་པས་ལགས། ཏེ་དེ་མ་ཚད་རང་གི་ཧེལཐ་འདི་ཨ་ཙི་བེལ་འབད་ཚུགས་པས་ལགས། ཏེ་ད་རེས་བོ་ལི་བོལ་ཚོགས་པ་གིས་སློབ་ཕྲུག་ཚུ་དབྱེ་ཁག་བཞི་སྦེ་བཟོ་སྟེ་སྦྱོང་བརྡར་ཚུ་བྱིན་དོ་ཡོདཔ་སྦེ་བཤད་ཅི། སོ་ང་བཅས་མེན་མོ་ཊིབ་འདི་ར་ཊུ་ཨེ་བོའིཌ་ཌྲགསི་ལགས། སོ་ང་བཅས་ཀྱིས་ད་ཨ་ལུ་ཚུ་ཨན་ཌར་16འདི་ཚུ་ཏེ་ང་བཅས་ཨ་ལུ་ད་ཐིམ་ཕུག་རྐྱངམ་ཅིག་མེན་ལགས། སོ་ག་ཏེ་གུ་ཏེ་ལུ་འོང་སྟེ་ཡོད་ཟེར་ཞུ་ནི་ཨིན་ལགས། ད་གཟོད་ལས་ཕོར་ཨེག་ཛེམ་པཱལ་རྩི་རང་རྩམ་རྩེ་དར་དཀར་ན་གཞལམ་སྒང་ཕར་ཚུ་ཨ་ལུ་ཚུ་ནཱ་འོང་སྟེ་ལགས། སོ་ང་བཅས་ཀྱིས་ཁོང་ཨ་ནི་བཟུམ་འོངམ་འདི་ལུ་ང་བཅས་ཕེ་ཌེ་རེ་ཤཱན་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གཞན་མི་ཚོགས་པ་ཚུ་གིས་ཡང་སློབ་ཕྲུག་ཚུ་གི་དོན་ལས་གནམ་བྱཱར་གྱི་སློབ་སྦྱོང་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་དར་དཀར་དཔལ་ལ་གི་རྩེད་ཐང་ནང་སྦེ་དར་དཀར་ཡུ་ནའི་ཊེཌ་ཨེཕ་སི་དང་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་ཡོདཔ་ཨིན། དེ་སྒང་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་གོལ་གསུམ་བཙུགས་ཡོདཔ་ད་དར་དཀར་ཡུ་ནའི་ཊེཌ་ཨེཕ་སི་གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཤུལ་མ་གི་རྩེད་འགྲན་འདི་སྣང་རྩེ་དབང་འདུས་ཕོ་བྲང་གི་དམག་སྡེའི་རྩེད་ཐང་ནང་སྦེ་བསྟན་སྲུང་ཨེཕ་སི་དང་ཨར་ཊི་སི་ཨེཕ་སི་གི་བར་ན་རྩེད་ནི་གི་ལས་རིམ་འདུག། གནས་ཚུལ་ཞུ་ཚརཝ་ད་ཕྱི་ཁར་གལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རེས་མོང་གོ་ལི་ཡ་གི་རྒྱལ་ས་ལུ་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་དུ་བསུ་བ་ཕུལ་གནང་ནུག། འབྲུག་དང་མོང་གོ་ལི་ཡ་གི་བར་ན་ལུ་གསོ་བ་དང་ཤེས་རིག་སོ་ནམ་དང་ལམ་སྲོལ་དེ་ལས་རྒྱང་བསྒྲགས་བརྡ་བརྒྱུད་ཀྱི་ལས་དོན་ཚུ་ནང་ལུ་གོ་བརྡ་ཡི་ཆིངས་ཡིག་ལྔ་གུ་ལུ་མཚན་རྟགས་བཀོད་ཡོདཔ་ཨིན། འབྲུག་རྒྱལ་ཁབ་དང་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་དགུ་གིས་སྤྱི་ལོ་2030གི་ནང་འཁོད་གནམ་གཤིས་དང་མཐུན་པའི་ལས་རིམ་ཚུ་སྒྲུབ་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་དེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6པའི་ཚེས་4གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་སྟོན་པ་ཐུབ་པའི་དབང་པོ་བདེན་པ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི། དཀར་མེ་སྟོང་མཆོད་ཕུལ་ནི། གནས་བརྟན་16དང་རྣམ་རྒྱལ་སྟོང་མཆོད་བཏང་ནི། གཞན་ཡང་རྣམ་དཀར་དགེ་བའི་ལཱ་འབད་ནི་དང་རྟེན་གསུམ་གསརཔ་བཞེངས་ནི། རབ་གནས་འབད་ནི། གོ་གནས་གསརཔ་བསྐོ་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་གྱི་རྟེན་འབྲེལ་བརྩི་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ལེགས་པའི་གི་བསྟུན་གྲོས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི། དར་འཕྱར་ནི། ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་7པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024གི་ཨོ་ཊམ་སེ་མི་སི་ཊར་ལས་སློབ་ཕྲུག་དང་ལས་བྱེདཔ་ག་ར་སྨྱོ་རྫས་བརྟག་ཞིབ་ངེས་པར་དུ་འབད་ནི་འགོ་བཙུགས་འོང་ཟེར་མས། ཕའིབ་སི་ཊར་ཟེར་མི་ག་ནི་བ་སྤྲོ་བ་ཅན་དང་མིང་གཏམ་ཅན་གྱི་གཞོང་སྒར་ཁུ་རུ་འགྲན་བསྡུར་འདི་ཐིམ་ཕུག་ཨའི་ཊི་པཱརཀ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་27དང་28ལུ་འགོ་འདྲེན་འཐབ་ནི་ཟེར་མས། དེ་ཡང་འཛུལ་འཐུས་དངུལ་ཀྲམ་7500སྦྲགས་ཏེ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་6ལས་ཐོ་བཀོད་ཚུ་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་བདུན་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5ལུ་འགོ་འདྲེན་འཐབ་ནི་ཟེར་མས། སྡེ་ཚན་རེ་རེའི་ནང་ལུ་རྩེད་འགྲན་པ་ལྔ་དགོ་ཟེར་ཨིནམ་ད་དབྱེ་ཁག་དང་པའི་ནང་ཚུད་མི་སི་ཌེཊ་1དང་དབྱེ་ཁག་གཉིས་པ་ནང་ཚུད་མི་སི་ཌེཊ་2ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཁེག་སྒྲོམ་དང་ཨང་གཉིས་པ་ལུ་ཆུ་འཁྱུ་ནི་གི་འཕྲུལ་ཆས་དེ་ལས་ཨང་གསུམ་པ་ལུ་ཨོ་ཝཱན་དེ་བཟུམ་སྦེ་ཀ་རི་དང་རྡོབ་ཇི་དེ་ལས་སྒོར་ཐིག་མཐོ་ཤོས་ཕོག་མི་ཚུ་ལུ་སྐུ་ཐང་རེ་རེ་ཡོད་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་བསོད་ནམས་ཕུན་ཚོགས་དང་གཅིག་ཁར་173044964དང་77757988ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17922043དང་17180910དེ་ལས་77165197དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སྤྱི་ལོ་1961རང་ཟླ་དྲུག་པའི་ཚེས་4བདེན་བཞིའི་ཆོས་འཁོར་བསྐོར་བའི་དུས་དང་འཁྲིལ་སེམས་རྟོགས་ཁ་རིག་གཞུང་སློབ་གྲྭ་འདི་འགོ་དང་པ་ཐིམ་ཕུག་དབང་འདུས་རྩེ་ལས་འགོ་བཙུགས་ཏེ་དུས་ཅི་ཚུན་མི་ལོ་63འཁོར་ཡོད་མི་དང་འབྲེལ་རིག་གཞུང་སློབ་ཕྲུག་སྡེབ་ཚོགས་ཀྱི་འགོ་འདྲེན་ཐོག་ལུ་དགོངས་ཁའི་ཚེས་གྲངས་དང་འཁྲིལ་ཐིམ་ཕུག་དབང་འདུས་རྩེའི་ལྷ་ཁང་ནང་ལུ་སྦེ་དྲོ་པ་འཕགས་པའི་གནས་བརྟན་16ལུ་གསོལཝ་དྲང་ནི་དང་ཕྱི་རུ་ཚེ་འགུགས་གཡང་འགུགས་རྐྱབ་ནི་དེ་ལས་རིག་གཞུང་སློབ་ཕྲུག་སྡེབ་ཚོགས་ཀྱིས་མགལ་དུམ་གསེར་ཕྲེང་འདི་ཡང་ལྷག་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཨིནམ་ད་ལྷག་པར་དུ་རིག་གཞུང་སློབ་ཕྲུག་སྡེབ་ཚོགས་ག་དེ་འབད་རུང་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གིས་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ནངས་པ་རང་ཟླ་དྲུག་པའི་གི་ཚེས་4་ཏེ་དྲུག་པ་ཚེས་4་ཟེར་དེ་སྦེ་ར་ཞུཝ་ཨིན་མས་ཟེར་ཞུ་ནི་ལགས། ཏེ་དེ་ཡང་བདག་ཅག་གི་སྟོན་པ་ཏེ་སངས་རྒྱས་ཤཱཀྱ་ཐུབ་པ་གིས་ཏེ་རང་ཟླ་དྲུག་པའི་གི་ཚེས་4་ལུ་ཏེ་ང་བཅས་ར་ཏེ་ཡུལ་ཝཱ་ར་ཎ་སི་ལུ་སྦེ་ཏེ་ཆོས་ཀྱི་འཁོར་ལོ་འགོ་དང་པ་བསྐོར་གནང་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ཏེ་ང་བཅས་ར་གི་ཏེ་དྲུག་ཚེས་4་ཟེར་ཏེ་དེ་དུས་ཆེན་ཁྱད་པར་ཅན་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་ཏེ་སྤྱི་འཛིན་འོག་མ་ཏེ་མཁན་པོ་ཐོས་པ་རྒྱ་མཚོ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་མཁན་པོ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ནངས་པ་ང་བཅས་ར་རང་ཟླ་དྲུག་པའི་གི་ཚེས་4་ད་དྲུག་ཚེས་4་ཨིན་མས་ལགས། ད་དེ་ང་བཅས་ར་དུས་ཆེན་ཁྱད་པར་ཅན་ཅིག་སྦེ་ཏེ་བརྩི་སྲུང་ཞུ་དགོ་མི་གི་རྒྱུ་མཚན་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་དང་པ་ནཱ་གི་དྲི་བ་གི་ལན་འདི་མ་ཞུ་བའི་ཧེ་མ་ལུ་ང་ར་ནཱ་དེ་བཟུམ་མའི་གོ་སྐབས་ཅིག་གནང་སྦེ་ནཱ་བཅར་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི། བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ནངས་པ་གི་དུས་འདི་དུས་ཁྱད་པར་ཅན་ཅིག་སྦེ་བརྩི་དགོ་མི་འདི་ག་ཅི་ལས་བརྟེན་ཏེ་ཡར་སོངམ་ཟེར་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ལས་བརྟེན་ཏེ་ཡར་སོངམ་ཨིན་ཟེར། འབྲུག་རྒྱལ་ཁབ་འདི་ག་ལས་བརྟེན་ཏེ་ག་ཅི་སྦེ་ཡར་སོངམ་སྨོ་ཟེར་བ་ཅིན་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབད་ནི་འདི་གིས་ཨ་ནི་ལས་བརྟེན་ཏེ་གིས་སྦེ་དུས་ཁྱད་པར་ཅན་ཅིག་སྦེ་བརྩི་དགོ་མི་འདི་དེ་ལས་བརྟེན་ཏེ་ཨིན། ད་ཨ་ནི་སངས་རྒྱས་ཀྱི་ཁོ་རའི་གི་ཏེ་མཛད་པ་མཆོག་ཏུ་གྱུར་པ་སྟོན་ཏེ་གིས་སྦེ་ཏེ་ཟླཝ་བཞི་འབད་མི་ཅིག་ནང་ལུ་ཏེ་ཁོང་ཚེས་མ་འདྲཝ་ཁག་བཞི་འབད་མི་ཅིག་ཏེ་མཆོག་ཏུ་གྱུར་པ་སྦེ་བརྩི་སྟེ་ཡོད་ཟེར་ཞུ་ནི་ལགས། ལགས། ཨ་ནི་གྲངས་སུ་ལུ་གཅིག་འདི་དྲུག་ཚེས་4་འདི་ཕོགཔ་ཨིན་ཟེར། གཅིག་འདི་ཆོ་འཕྲུལ་ཟླ་བའི་དུས་ཆེན་ཟེར་ཟླཝ་དང་པའི་གི་ཚེས་15་འདི་ཕོགཔ་ཨིན་ཟེར། གཅིག་འདི་དེ་ལས་ང་བཅས་ར་ཟླཝ་བཞི་པའི་གི་ཏེ་ཚེས་15་འདི་ཕོགཔ་ཨིན་ཟེར། གཅིག་འདི་ཟླཝ་དགུ་པའི་གི་22་འདི་ཕོགཔ་ཨིན་ཟེར། ཨ་ནི་སྟོན་པའི་དུས་ཆེན་བཞི་ཟེར་མི་འབདཝ་ད་ལུ་ཨ་ནི་གྲངས་སུ་ལུ་གཅིག་འདི་དྲུག་ཚེས་4་འདི་ཕོག་ནི་འདི་གིས་ཏེ་ནངས་པ་གི་དུས་འདི་དང་པ་སྟོན་པ་ཁོ་རའི་གི་མཛད་པ་སྟོན་པ་དང་འདྲ་བའི་དུས་ཁྱད་པར་ཅན། གཉིས་པ་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་འབད་ནི་འདི་གིས་ནང་པའི་གི་ཆོས་གསུང་མི་གི་ཐོག་མ་ནང་པའི་གི་ཆོས་གཞི་བཞམས་འདི་འགོ་དང་པ་ཏེ་ཨ་ནི་སངས་རྒྱས་ཀྱིས་ཨ་ནཱ་ལུ་དུས་ཚོད་ཨ་ནི་ཁར་ལུ་བཙུགས་པ་ལུ་བརྟེན་ཏེ་གིས་སྦེ་ཨ་ནི་ལས་བརྟེན་ཏེ་སྦེ་དྲུག་ཚེས་4་འདི་ཁྱད་དུ་འཕགས་པ་ཨིན་ཟེར་མི་གི་རྒྱུ་མཚན་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན། ལགས། ད་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ད་རང་ཟླ་བཞི་པའི་གི་ཚེས་15་ལུ་ལགས། ད་མངོན་པར་རྫོགས་པར་སངས་རྒྱས། དེ་ལས་སངས་རྒྱས་ཞིནམ་ལས་ཚུར་ཏེ་ཞག་བདུན་ཕྲག་བདུན་གྱི་ཤུལ་ལས་རྐྱངམ་ཅིག་ཏེ་ང་བཅས་ར་ལྷའི་དབང་པོ་བརྒྱ་བྱིན་དང་ཚངས་པ་འདི་ཚུ་གིས་ད་འདི་ནང་ལུ་ཆོས་ཀྱི་འཁོར་ལོ་ཏེ་བསྐོར་གནང་དགོ་པའི་སྐོར་ལས་ཞུ་བ་འབདཝ་བཞིན་དུ་ཏེ་དེ་སྦེ་མཛད་པའི་གི་ལོ་རྒྱུས་ཚུ་མས་ལགས། འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ད་ལོ་ནཱ་ལས་བརྩིས་པའི་གི་3126་དེ་ཅིག་གི་ཧེ་མ་རང་ལུགས་བསྟན་རྩིས་ལྟར་དུ་འབད་བ་ཅིན་ཞུ་དོ་ལགས། དོ་རུང་དེ་འཛམ་བུ་གླིང་ནང་ལུ་བསྟན་རྩིས་སྟོན་ཐངས་ལེ་ཤ་འདུག་ལགས། ལགས། ཨིན་རུང་ང་བཅས་ར་འབྲུག་པའི་རང་ལུགས་ཀྱི་བསྟན་རྩིས་ལྟར་དུ་འབད་བ་ཅིན་3126་དེ་ཅིག་ཨ་ནེམ་ཅིག་གི་ཧེ་མ་ལུ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཆོས་འདི་གསུངས་གསུངསམ་ཨིན་ལགས། ལགས། ཏེ་ད་ཨ་ནི་ཆོས་འདི་སངས་རྒྱས་བཅོམ་ལྡན་འདས་ཁོ་ར་སྐུ་འཁྲུངས་ཏེ་སྦེ་དགུང་ལོ་35་པའི་གི་ཐོག་ཏུ་ལུ་གསུངས་གསུངསམ་ཨིན་ལགས། ལགས། དེ་ལས་ད་ལས་ཕར་འབད་བ་ཁོ་གིས་ཨ་ནི་ཆོས་ཀྱི་ཕྱག་ལཱ་འདི་གནང་སྟེ་གིས་སྦེ་མི་ལོ་45་དེ་ཅིག་གི་རིང་ལུ་ཏེ་དེ་ལས་འཇིག་རྟེན་གྱི་ཁམས་ནང་འཚོ་ཞིང་གཞེས་ཏེ་གིས་སྦེ་སེམས་ཅན་གྱི་དོན་མཛད་དེ་སྦེ་བཞུགས་ཅི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་སངས་རྒྱས་ཀྱིས་ཟླཝ་བཞི་པའི་གི་ཚེས་15་ལུ་སྟོན་པ་བཅོམ་ལྡན་འདས་མངོན་པར་རྫོགས་པར་སངས་རྒྱས་ཅི་པ་ལགས། ལགས། ཏེ་ཨ་ནཱ་ལས་ཏེ་ཁོ་ར་གིས་སྦེ་ཏེ་ད་སངས་རྒྱས་ཀྱི་མཛད་པ་འདི་མ་པ་མདོར་བསྡུ་བ་ཅིན་དང་པ་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་ཆེན་གྲངས་མེད་གསུམ་གྱི་རིང་ལུ་ཚོགས་བསགས་ཟེར། དེ་ལས་མཐར་ཏེ་མངོན་པར་རྫོགས་པར་སངས་རྒྱས། རྫོགས་སྨིན་སྦྱངས་གསུམ་མཐར་ཕྱིན་པ་ལ་སོགས་པའི་གི་ལོ་རྒྱུས་ཨ་ནེམ་ཅིག་ནང་འདུག་པས་ད་པ་ལགས། ལགས། ད་ཨ་ནི་འབདཝ་ད་མཐར་ཁོ་གི་རྣམ་ཐར་གྱི་མཇུག་གི་མངོན་པར་རྫོགས་པ་དུམ་ཚན་གསུམ་སྦེ་བཅད་པའི་གི་མཇུག་གི་མངོན་པར་རྫོགས་པར་སངས་རྒྱས་པའི་གི་དུས་ཚོད་འདི་ནང་ལུ་ཏེ་ད་གཙོ་ཆེ་ཤོས་འདི་ར་ཏེ་ཁོ་རང་དོན་དུ་ལུ་འདི་ཁོ་སངས་རྒྱས་མི་དགོ་པས་ལགས། རང་དོན་འདི་ཏེ་མནོ་བསམ་བཏང་བལྟ་བ་ཅིན་དགྲ་བཅོམ་པའི་གོ་འཕང་ཅིག་ཐོབ་རུང་འཁོར་བ་ལས་གྲོལ་ས་འོང་མས། རང་སངས་རྒྱས་ཀྱི་གོ་འཕང་ཅིག་ཐོབ་རུང་འཁོར་བ་ལས་གྲོལ་ས་འོང་མས། སངས་རྒྱས་དགོཔ་ཟེར་མི་འདི་གཞན་དོན་ལུ་ཨིན་མས་པ་ལགས། གཞན་དོན་ལུ་ཡང་སངས་རྒྱས་བཅོམ་ལྡན་འདས་ཀྱིས་ད་དཔེར་ན་ནད་པ་ལུ་སྨན་བྱིན། དབུལ་ཕོངས་ལུ་རྒྱུ་བྱིན། དེ་ལས་ང་བཅས་ར་དཀའ་ངལ་སྐྱིད་སྡུག་གཞན་ཕོག་མི་འདི་ཚུ་ལུ་དེ་དང་བསྟུན་ཏེ་སྦེ་ལམ་ལུགས་བསལ་ཏེ་གི་འབད་བ་ཅིན་སེམས་ཅན་ནམ་མཁའ་དང་མཉམ་པ་མེད་འབད་མི་ཚུགས་པས་ལགས། དེ་འབདཝ་ད་སངས་རྒྱས་བཅོམ་ལྡན་འདས་ཁོ་ར་གིས་ར་ཧེ་མ་ལས་ཐུགས་ཀྱི་སྨོན་ལམ་འདི་ར་ག་ཅི་བཏབ་ནུག་གོ་ཟེར་བ་ཅིན་ང་གིས་ ཆོས་ཡང་དག་པ་ཅིག་འཇིག་རྟེན་གྱི་ཁམས་འདི་ནང་ལུ་བདེན་པའི་གི་ལམ་ཅིག་ག་ཅི་འདུག་ག་འཚོལ་ཞིནམ་ལས་ཨ་ནི་སེམས་ཅན་ལུ་ངོ་སྤྲོད་ནི་ཨིན་ཟེར་བའི་ཐུགས་བཞེད་གནང་མི་འདི་རེ་འདུན་འདི་ཏེ་ད་མངོན་པར་རྫོགས་པ་དང་པ་མངོན་པར་རྫོགས་པ་སངས་རྒྱས་སེམས་ཅན་གྱི་དོན་ལུ། ཏེ་ཨ་ནཱ་ལས་ཞག་བདུན་ཕྲག་བདུན་གྱི་རིང་ལུ་དགག་བྱ་དགོས་པའི་དབང་གིས་སྦེ་ཆོས་མ་གསུངས་པར་བཞུགས། དེ་ལས་ནཱ་ལས་སྦེ་འབད་བའི་ཤུལ་ལས་ཁོ་ར་གིས་སྦེ་ཏེ་ད་ཐུགས་ལས་འོད་ཟེར་འཕྲོས་ཏེ་སྦེ་ལྷ་ཚངས་པ་དང་བརྒྱ་བྱིན་ལུ་བསྐུལ་བ་པོ་སྦེ་བསྐུལ་ཞིནམ་ལས་ཏེ་ཁོ་གིས་ཏེ་དེ་ལས་ད་ཆོས་གསུངས། ཆོས་གསུངས་ཏེ་སྦེ་གཟིགསཔ་ད་ལུ་ཏེ་ད་ང་བཅས་ར་ཏེ་ད་དུས་ཕུན་སུམ་ཚོགས་དགོ་པས། འཁོར་ཕུན་སུམ་ཚོགས་དགོ་པས། གནས་ཕུན་སུམ་ཚོགས་དགོ་པས། ཨ་ནི་སྦེ་གཟིགསཔ་ད་ལུ་དེ་ཚུ་ལུ་གཟིགས་པ་རྣམ་པ་སྣ་ཚོགས་ཅིག་གཟིགས་ཏེ་ཡོད་ལགས། ད་ཨ་ནི་གཟིགས་སྦེ་སྦེ་ལོ་ཕར་ཡུལ་ཝཱ་ར་ཎ་སི་བཟུམ་ཅིག་གི་ས་གོ་ནང་ལུ་ཏེ་དེ་ལས་གནས་དེ་ནང་ཕུན་སུམ་ཚོགས་པ་གཟིགས། ཏེ་འཁོར་རུང་ཅིག་འབད་ས་ཅིག་རུང་ཏེ་ད་ག་ཅི་ལོ་ཀུན་ཤེས་ཀཽ་ཎྜི་ནྱ་གིས་གཙོས་པའི་གི་རྟ་ཐུལ་ལོ་ཏེ་མིང་ཅན་ལོ་བཟང་ལྡན་ལོ་ཟེར་ཡོདཔ་ལགས། ད་ཨ་ནི་ཁོང་འཁོར་ལྔ་སྡེ་བཟང་པོ་འདི་ཚུ་ལུ་ཏེ་དེ་ལས་ཏེ་དེ་ཚུ་ཁོང་ཆ་ཁྱབ་ཀྱི་རྒྱུད་ལུ་བདེན་པ་མཐོང་རུང་བ་ཁོ་གིས་གསུངས་མི་གི་ཆོས་འདི་འགོ་དང་པ་ཁོང་གིས་དང་པ་ར་ཏེ་ཀུན་ཤེས་ཀཽ་ཎྜི་ནྱ་གིས་ཧ་གོ་ཞིནམ་ལས་ཁོ་གི་རྒྱུད་ལུ་ཆོས་ཁོ་ར་གི་ཐུགས་འདོད་ལྟར་དུ་སྦེ་ཁོ་གིས་ཧ་གོ་བ་ཨིན་པ་གཟིགས། དེ་གིས་གཙོས་པའི་གི་ལྷ་བརྒྱད་ཁྲི་ལུ་ཏེ་ཨ་ནཱ་ལས་དགུང་ལོ་35་པའི་གི་ཐོག་ཏུ་ལུ་ཏེ་ཨ་ནི་སྦེ་གསུངས་གསུངསམ་ཨིན་པས་ཟེར། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ནཱ་ལས་མར་ལྷ་ཡི་དབང་པོ་བརྒྱ་བྱིན་དང་ཏེ་ལྷ་ཚངས་པ་གཉིས་ཀྱིས་བཀྲ་ཤིས་པའི་གི་རྫས་ཟེར་རུང་འདྲ། ཏེ་དེ་ལས་ཏེ་ཆོས་ཀྱི་དུང་དཀར་པོ་གཡས་སུ་འཁྱིལ་བ་ཅིག་དང་གསེར་གྱི་འཁོར་ལོ་རྩིབས་སྟོང་དང་ལྡན་པ་ཅིག་ཕུལ་ཏེ་གིས་སྦེ་ཏེ་ཨ་ནི་འདི་ཏེ་སངས་རྒྱས་ལུ་ང་བཅས་ར་ཆོས་ཀྱི་ཡོན་སྦེ་ཕུལ་ཞིནམ་ལས་ཆོས་འདི་ཏེ་ང་བཅས་ར་འབད་བ་ཅིན་སྣང་མེད་རྩིས་མེད་ཅིག་སྦེ་མེན་པར་ཞིནམ་ད་ཆོས་ཀྱི་ཆེ་བ་ཅིག་སྟོན་ནི་གི་ཆེད་དུ་སངས་རྒྱས་ལུ་ཏེ་ད་མར་ཆོས་སྟོན་དགོ་པ་ཅིན་ང་བཅས་ད་རེས་ནངས་པ་བཟུམ་སྦེ་གསེར་ཕྲེང་ཕུལ་ལོ་ག་ཅི་དེ་མི་ལོ་ཟེར་བཟུམ་སྦེ་མེན་པར་ཞིནམ་ད་ཏེ་ཆོས་ཅིག་མར་བཤད་དགོ་པ་ཅིན་ཁོ་གིས་བསྐལ་ཆེན་གྲངས་མེད་གསུམ་གྱི་རིང་ལུ་ཏེ་དེ་ལས་རྫོགས་སྨིན་སྦྱང་གསུམ་མཛད་དེ་གིས་སྦེ་ཏེ་མཐར་ཕྱིན་པ་སྦེ་མཛད་ཞིནམ་ལས་གསུངས་མི་གི་ཆོས་འདི་གི་ཆེ་བ་སྟོན་པའི་གི་ཆེད་དུ་ད་ཨ་ནཱ་ལས་སྦེ་ཏེ་བཅོམ་ལྡན་འདས་ཀྱིས་ཏེ་ཆོས་འདི་དེ་སྦེ་གསུངས་འོངམ་ཨིན་པས་ཟེར་ལགས། ལགས་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་འདི་ནང་ལུ་ཏེ་འཁོར་ལྔ་སྡེ་བཟང་པོ་ལུ་ཆོས་གནང་བའི་གི་སྐབས་ལུ་ད་བདེན་པ་བཞི་གི་ཐོག་ལས་སྦེ་ཏེ་འགོ་དང་པ་དེ་སྦེ་ཆོས་ཀྱི་འཁོར་ལོ་བསྐོར་གནང་གནངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་བདེན་པ་བཞི་ཟེརཝ་ད་ལུ་ད་ང་བཅས་ར་གི་ནང་པའི་གི་ཆོས་འདི་ཚུ་ག་ར་ནང་པའི་གི་ཆོས་ག་ར་བདེན་པ་བཞི་ནང་ལུ་ཚངམ་ཨིན་ན་ཟེར། བདེན་པ་བཞི་གི་འདི་ནང་ལུ་ཏེ་ངོ་མ་དོན་དག་ངོ་མ་ཅིག་ག་ཅི་སྟོནམ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་ནཱ་གིས་གསུངས་མི་འདི་བདེན་ལགས། ཏེ་ནང་པའི་གི་ཆོས་འདི་བདེན་པ་བཞི་ནང་བདེན་པ་བཞི་འདི་ནང་པའི་ཆོས་ཀྱི་རྩ་བ་ཨིན། ལགས། ནང་པའི་ཆོས་ཀྱི་གཞི་རྩ་ཨིན་ཟེར་ཞུ་ནི་ཨིན་ལགས། ནང་པའི་བདེན་པ་བཞི་ལས་ལོགས་སུ་གྱུར་པའི་གི་ནང་པའི་གི་ཆོས་ཅིག་མེད་ཟེར། དེ་འབད་ནི་འདི་གིས་སྟོན་པ་བཅོམ་ལྡན་འདས་ཀྱིས་མར་ཡུལ་ཝཱ་ར་ཎ་སི་ལུ་ཆོས་གསུངས་པའི་གནས་སྐབས་ནང་ལུ་ཏེ་ད་སྟོན་པ་བཅོམ་ལྡན་འདས་ཀྱིས་ག་ཅི་གསུངས་ཡི་གོ་ཟེར་འབད་བ་ཅིན་ཆོས་འདི་བདེན་པ་བཞི་ལས་བརྩམས་ཏེ་གིས་སྦེ་གསུངས་ཡི་ཟེར། ལགས། ཏེ་བཀའ་དང་པོ་བདེན་པ་བཞིའི་ཆོས་འཁོར་ཟེར་སླབ་པའི་ཆོས་འཁོར་རིམ་པ་གསུམ་སྦེ་བཞག་པའི་གི་དབང་དུ་བཏང་ནི་འབད་བ་ཅིན་བཀའ་དང་པོ་གཉིས་པ་གསུམ་པ་ཕྱེ་ནི་ཡོད། ཐེག་པ་ཐུན་མོང་བའི་དབང་དུ་བཏང་བཞག་པ་ཅིན་ཏེ་ད་བདེན་པ་བཞི་ལས་ལོགས་སུ་གྱུར་པའི་གི་ཆོས་ཅིག་མེད། ཏེ་ད་ཐེག་ཆེན་ཐུན་མོང་མ་ཡིན་པའི་གི་དབང་དུ་བཏང་སྟེ་སྦེ་བཤད་འགྱོ་བ་ཅིན་ཏེ་ད་ཆོས་འཁོར་རིམ་པ་གསུམ་མདོ་ལུ་ཆོས་འཁོར་རིམ་པ་གསུམ་དེའི་སྟེང་དུ་ལུ་ཏེ་དེ་ལས་ད་གསང་སྔགས་དང་བཅས་པ་བཀལ་ཏེ་གིས་སྦེ་ཏེ་ཆོས་འཁོར་རིམ་པ་བཞི་ནང་འགྱོ་ནི་ཡོད། ཡང་ན་མདོ་ཡི་རྩིས་ལུ་ལྟ་རྟོག་དགོས་པའི་བདེན་པའི་དེ་ཉིད་ཀྱི་ཚུལ་ཏེ་ཕ་རོལ་ཏུ་ཕྱིན་པའི་ཚུལ་ཟེར་གསང་སྔགས་ཀྱི་ཚུལ་ཟེར་ཚུལ་རྣམ་པ་གསུམ་དང་སྦྱར་ཏེ་གིས་དེ་སྦེ་བཤད་ནི་ཡོད་ལགས། ད་ཨ་ནི་སྦེ་ག་དེ་སྦེ་བཤད་དེ་འབད་ས་ཅི་རུང་ར་ཁོ་གི་བབས་ས་འདི་བདེན་པ་བཞི་འདི་ནང་ར་བབས་དགོ་ཟེར། ད་བདེན་པ་བཞི་འདི་ཁོ་གནས་སྟངས་ག་བཟུམ་ཅིག་ཨིན་ན་ཟེར་འབད་བ་ཅིན་ཚུར་མདོར་བསྡུས་ཏེ་སྦེ་བཤད་པ་ཅིན་ཀུན་ཉོན་འཁོར་བའི་ཆོས་ཀྱིས་བསྡུས་པའི་གི་རྒྱུ་འབྲས་གཉིས་དང་རྣམ་བྱང་ཐར་པའི་ཕྱོགས་ཀྱིས་བསྡུས་པའི་གི་རྒྱུ་འབྲས་གཉིས་ཨིན་ཟེར། ལགས། ད་ཀུན་ཉོན་འཁོར་བའི་ཆོས་ཀྱིས་བསྡུས་པའི་རྒྱུ་འབྲས་གཉིས་ཟེརཝ་ད་ལུ་རྒྱུ་དང་འབྲས་བུ་ཟེར་མི་འདི་བཤདཔ་ཨིན་ལགས། ཀུན་ཉོན་འཁོར་བ་ཟེར་མི་འདི་ད་ལྟོ་ང་བཅས་ར་ཆ་ཁྱབ་དཀའ་ངལ་དང་སྡུག་བསྔལ་དཔག་ཏུ་མེད་པ་བྱུང་སྟེ་གིས་སྦེ་བདེ་བ་བཟུམ་སྦེ་མཐོང་སྟེ་འབད་ས་ཅི་རུང་དོན་ལུ་སྡུག་བསྔལ་ར་འོང་། དེ་ལས་ད་ལ་ལུ་ཅིག་སྤམ་ཡོད་ཡོདཔ་སྦེ་ཨ་ནི་སྦེ་བལྟཝ་ད་དཀའ་ངལ་ག་ནི་ཡང་མེདཔ་བཟུམ་སྦེ་མཐོང་སྟེ་འབད་ས་ཅི་རུང་དོན་ལུ་སྡུག་བསྔལ་ར་གནས་སྦེ་འབད་མི། ཏེ་ད་སྡུག་བསྔལ་གྱི་སྡུག་བསྔལ་མཐོང་སྣང་ལུ་ཡང་སྡུག་བསྔལ་གོ་རུང་ཡང་སྡུག་བསྔལ་ལྟ་རུང་ཡང་སྡུག་བསྔལ་སྦེ་མཐོང་མི་འདི་ལོ་རྒྱུས་ར་སླབ་མི་དགོ་པས་ལགས། ལགས། ད་ཨ་ནི་སྦེ་འབད་མི་གི་ས་གོ་འདི་ཚུ་ལུ་འཁོར་བ་ཟེར་སླབ་པས་ད་པ་ལགས། ལགས། ད་ཨ་ནི་གི་ཕྱོགས་ཀྱིས་བསྡུས་པའི་རྒྱུ་འབྲས་གཉིས་དང་དེ་ལས་རྣམ་བྱང་ཕྱོགས་ཀྱིས་བསྡུས་པའི་རྒྱུ་འབྲས་ཟེར་ཨ་ནི་འཁོར་བའི་སྡུག་བསྔལ་ལས་ཐར་ཞིནམ་ལས་ཏེ་ཞི་བ་དེ་ལས་མྱ་ངན་ལས་འདས་པ་ཟེར་མྱ་ངན་དཀའ་ངལ་སྡུག་བསྔལ་ཟེར་མི་འདི་ཏེ་དེ་ལས་སེམས་ཐོག་ཏུ་སྤུ་ལས་བྱུང་མི་དགོ་པའི་ས་གོ་ཅིག་འདུག་པ་ལགས། ལགས། ད་ཨ་ནི་འདི་ལུ་ཏེ་དེ་ལས་རྣམ་བྱང་ཕྱོགས་ཟེར་ཏེ་དེ་གི་རྒྱུ་འབྲས་འདི་ལུ་ཏེ་དེ་ལས་ད་རྒྱུ་འབྲས་གཉིས་ཀྱིས་བསྡུས་པའི་བདེན་པ་གཉིས། ཏེ་མིང་ཞུ་བ་ཅིན་ཏེ་སྡུག་བསྔལ་གྱི་བདེན་པ་དང་ཀུན་འབྱུང་གི་བདེན་པ་འདི་འཁོར་བའི་ཆོས་ཀྱིས་བསྡུས་པའི་རྒྱུ་འབྲས་ཨིན། ལགས། དེ་ལས་ ད་འགོག་པའི་བདེན་པ་འདི་དང་ལམ་གྱི་བདེན་པ་འདི་ཏེ་རྣམ་བྱང་ཕྱོགས་ཀྱིས་བསྡུས་པའི་རྒྱུ་འབྲས་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་སྡུག་བསྔལ་གྱི་བདེན་པ་ཟེར་མི་འདི་ཚུར་མདོར་བསྡུ་བ་བདེན་པ་བཞི་ཟེར་མི་འདི་ཚུར་མདོར་བསྡུ་བ་ཅིན་ཀུན་ཉོན་འཁོར་བའི་ཆོས་ཀྱི་རྒྱུ་འབྲས་དང་རྣམ་བྱང་ཕྱོགས་ཀྱི་རྒྱུ་འབྲས་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་མཁན་པོ་གིས་གསུངས་མི་ནང་ལུ་ད་ང་བཅས་ར་བདེན་པ་བཞི་གི་ད་འདི་ཚུ་གི་སྐོར་ལས་གསུངས་འབདཝ་ད་ལུ་ད་བདེན་པ་བཞི་འདི་ཏེ་ང་བཅས་ཀྱིས་ནཱ་ལས་མར་ད་རེ་རེ་བཞིན་དུ་སྦེ་ཏེ་ནཱ་མཁན་པོ་ལུ་གོ་སྐབས་ཅིག་ཕུལ་ཏེ་གིས་སྦེ་ཏེ་དེ་སྦེ་འབད་གེ་ཟེར་ཞུ་ནི་ལགས། ད་དང་པ་འདི་ང་བཅས་ར་གི་སྡུག་བསྔལ་གྱི་བདེན་པ་ཨིན་མས་ཟེར་ཞུ་ནི་ལགས། ད་སྡུག་བསྔལ་གྱི་བདེན་པ་ཟེར་མི་འདི་ང་བཅས་ཀྱིས་ག་དེམ་ཅིག་ལུ་ཧ་གོ་ནི་ཨིན་ན། ག་དེམ་ཅིག་ལུ་གོ་བ་ལེན་ནི་ཨིན་ན། ག་ཅི་བཟུམ་ཅིག་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྡུག་བསྔལ་གྱི་བདེན་པ་ཟེར་མི་འདི་ཚུར་རགས་ཙམ་ཅིག་བསྡུས་ཏེ་སྦེ་ཞུ་བ་ཅིན་ཕྱི་སྣོད་ཀྱི་འཇིག་རྟེན་དང་ནང་བཅུད་ཀྱི་སེམས་ཅན་ཟེར་ཡོད་ལགས། ལགས། དཀའ་ངལ་མྱོང་བ་པོ་འདི་ནང་བཅུད་ཀྱི་སེམས་ཅན་ང་བཅས་ཆ་ཁྱབ་ཨིན་ལགས། མ་འདྲཝ་རིགས་དྲུག་སྦེ་བརྩི་ནི་ཡོད། ནང་པའི་ཆོས་ནང་ལས་བརྩི་བ་ཅིན་ལྷ་ཨིན་ལོ། ལྷ་མ་ཡིན་ལོ། དམྱལ་བ་ཨིན་ལོ། ཡི་དྭགས་ཨིན་ལོ། དུད་འགྲོ་ཨིན་ལོ་ཟེར་བརྩི་ནི་ཡོད་ལགས། ལགས། དེ་ལས་མི་ཨིན་ལོ་ཟེར། དེ་ལས་ངན་སོང་གསུམ་དང་བདེ་འགྲོ་གསུམ་ཟེར་བརྩི་ནི་ཡོད། དཀའ་ངལ་མྱོང་མི་འདི་ང་བཅས་ཨ་ནི་ཚུ་ཨིན་ལགས། ལགས། དཀའ་ངལ་མྱོང་སའི་གི་ས་གོ་འདི་ཕྱི་སྣོད་ཀྱི་འཇིག་རྟེན་ཟེར། དེ་ལ་སྣོད་ཀྱི་འཇིག་རྟེན་ནི་གནས་པ་འདོད་པའི་འོག་ཐག་གི་ཟེར། མར་ལས་རླུང་གི་དཀྱིལ་འཁོར་ལས་སྦེ་འགོ་བཙུགས་མི་འདི་གིས་ཡར་སྲིད་པའི་རྩེ་མོ་ཚུན་ཚོད་ཀྱི་ནང་འཁོད་ནང་ལུ་ས་གོ་བརྩི་ནི་ཡོད་ལགས། ཨ་ནི་ནང་ས་གོ་འདི་ཨ་ནི་འདི་ནང་ལུ་ཁམས་གསུམ་འཁོར་བ་ཟེར། འདོད་ཁམས་གཟུགས་ཁམས་གཟུགས་མེད་ཁམས་ཟེར། ཨ་ནི་འདི་ནང་ལུ་འདུས་པའི་འདི་ལུ་རོབ་ཙམ་ཅིག་ཞུ་བ་ཅིན་སྡུག་བསྔལ་གྱི་བདེན་པ་ཟེར་མི་འདི་ཨ་ནི་ལུ་གོ་དགོ་ཟེར་ཞུ་ནི་ལགས། ལགས། སྡུག་བསྔལ་གྱི་བདེན་པ་ཟེར་མི་འདི། ད་ཀུན་འབྱུང་གི་བདེན་པ་ཟེར་མི་འདི་ག་ལུ་གོ་དགོཔ་སྨོ་ཟེར་བ་ཅིན་ད་ཨ་ནི་འདི་ནང་ལུ་ཏེ་ལཱ་འབད་བཅུག་མི་ཅིག་དང་ལཱ་ཅིག་ཡོད་པས་ལགས། ལགས། ས་གོ་རྒྱུ་འདི་ནང་ལུ་ཨ་ནི་འདི་ནང་ཁམས་གསུམ་འཁོར་བ་ནང་ལུ་དཀའ་ངལ་བྱུངམ་བཏངམ་ད་ལུ་དཀའ་ངལ་བྱུང་བཅུག་མི་འདི་ག་ཨིན་སྨོ་ཟེར་འབད་བ་ཅིན་ང་བཅས་ཚུལ་བཞིན་མ་ཡིན་པའི་གི་རྣམ་རྟོག་ཉོན་མོངས་པའི་གི་རིགས་འདི་ཨིན་ལགས། ཚུར་མདོར་བསྡུ་བ་ཅིན་དུག་ལྔ་སྦེ་བརྩི་ནི་ཡོད། དུག་གསུམ་སྦེ་བརྩི་ནི་ཡོད་ལགས། ལགས། ད་ཨ་ནི་འདི་ཏེ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར་རུང་བརྩི་རུང་བཏུབ། དཔེ་ཆ་སྦེ་ལུགས་སྲོལ་ལྟར་དུ་སྦེ་རྩ་ཉོན་དང་ཉེ་ཉོན་ཟེར་བརྩི་བ་ཅིན་ཏེ་དེ་ལས་ག་ཅི་ལོ་རྩ་ཉོན་དྲུག་ལོ་ཉེ་ཉོན་20ལོ་ཟེར་བརྩི་ནི་ཡོད་ལགས། འདོད་ཆགས་ཁོང་ཁྲོ་ང་རྒྱལ་མ་རིག་ལྟ་བ་ཐེ་ཚོམ་ལོ་ལྟ་བ་ལྔ་དང་ལྟ་མིན་ལྔ་ལོ་ཟེར་ཨ་ནི་སྦེ་བརྩི་ནི་ཡོད། ལགས། ཨ་ནི་འདི་ཚུ་ཏེ་དེ་ལས་གཅིག་འདི་ཏེ་ད་ང་བཅས་འབད་བ་ཅིན་དཀའ་ངལ་བྱུང་ནི་གི་གཞི་རྩ་ངོ་མ་འདི་ཨ་ནི་ཨིན་ལགས། ལགས། ད་ཨ་ནི་ང་བཅས་ཀྱི་ནང་ལུ་ཡོདཔ་ད་ལུ་ཏེ་ད་ཉོན་མོངས་པ་འདི་ང་བཅས་ཀྱི་རྒྱུད་ལུ་ཡོདཔ་ད་ལུ་ཏེ་ག་ཅི་འབདཝ་སྨོ་ཟེར་བ་ཅིན་ཏེ་ད་ཉོན་མོངས་པ་ལས་བརྟེན་ཏེ་གིས་སྦེ་ལས་བསགས་འགྱོཝ་མས་པ་ལགས། ལགས། ལས་ཟེར་མི་འདི་ང་བཅས་སྤྱིར་བཏང་ལས་དགེ་བའི་ལས་དང་ཏེ་ཟག་མེད་ཀྱི་ལས་ཏེ་མི་དགེ་བའི་ལས་ཟེར་ལེ་ཤ་ཡོད་པའི་ནང་ལས་ཟག་བཅས་ལས་དགེ་བ་བསགས་ཏེ་འབད་ས་ཅིག་རུང་ཟག་བཅས་བསགས་བཅུག་མི་འདི་ཨ་ནི་ཉོན་མོངས་པ་འདི་ཚུ་སེམས་ལས་མ་ཐརཝ་ད་ལུ་གང་ལ་བརྟེན་དམིགས་པ་དང་མཚུངས་ལྡན་གང་རུང་གི་སྒོ་ནས་འབད་ས་ཅིག་རུང་འདྲ། ཟག་པའི་སྒོ་དྲུག་དང་འབྲེལ་མ་འབྲེལ་གྱི་སྒོ་ནས་ཕྱེ་ས་ཅིག་རུང་འདྲ། ཨ་ནི་ལས་བརྟེན་ཏེ་གིས་སྦེ་ཏེ་དེ་ལས་བསགས་པའི་གི་ལས་འདི་ཚུ་ལས་ཟག་བཅས། ཨ་ནི་ཀུན་འབྱུང་གི་བདེན་པ་ཟེར། ལགས། དེ་ལས་ད་དེ་ལས་གཅིག་འདི་ལས་དགེ་བ་དང་མི་དགེ་བ། དེ་ལས་ཏེ་དེ་བཟུམ་སྦེ་ར་བསམ་གཏན་གྱི་མི་གཡོ་བའི་ལས་འདི་ཚུ། ལགས། ཨ་ནི་འདི་ཚུ་ག་ར་ཀུན་འབྱུང་གི་བདེན་པ་ནང་ལུ་ཚུདཔ་ཨིན་ཟེར་ཞུ་ནི་ཨིན་ལགས། ལགས། ད་དེ་བཟུམ་སྦེ་ད་ཨ་ནི་ང་བཅས་ར་འགོག་པའི་བདེན་པ་ཟེར་མི་འདི་ཨིན་ལགས། ལགས། ད་འགོག་པའི་བདེན་པ་ཟེར་མི་འདི་འབད་བ་ཅིན་ང་བཅས་ར་ཆ་ཁྱབ་ཁམས་གསུམ་འཁོར་བ་ནང་ལས་གྲོལཝ་ད་ལུ་དཔེར་ན་ང་བཅས་ཚདཔ་ཚ་སའི་ས་གོ་ཅིག་ནང་ལས་ཐོན་ཞིནམ་ལས་ཏེ་བསིལ་ཏོང་ཏོ་གི་ས་གོ་གྱིབ་མ་ཅིག་ནང་ལུ་འཛུལཝ་ད་ཨ་ནི་དང་བསྟུན་ཏེ་སྦེ་གི་ཞི་བ་བདེ་བ་ཉམས་སུ་མྱོང་ནི་གི་དཔེ་ཅིག་ཡོདཔ་སྨོ་ཤིག་ལགས། དཔེ་ཨ་ནི་ཅོག་ར་འཐདཔ་སྦེ་ཁམས་གསུམ་འཁོར་བའི་སྡུག་བསྔལ་འདི་ལས་གྲོལ་བའི་ཚེ་ན་ལུ་ཞི་བ་བདེ་བ་ཉམས་སུ་མྱོང་ས་ཅིག་འདུག་པ་ལགས། ལགས། ཨ་ནི་གི་ས་གོ་འདི་ལུ་འགོག་པའི་བདེན་པ་ཟེར། དེའི་གནས་སྐབས་ནང་ལས་ཏེ་སྡུག་བསྔལ་བ་དང་ཏེ་མ་ངེས་རྣམ་གཞག་འདི་ཚུ་ག་ར་ཕར་ཏེ་འགག་སྟེ་གི་སྦེ་འགྱོ་དོ་སྨོ་པ་སྨོ་ཤིག་ལགས། ད་ཨ་ནི་འདི་འགོག་པའི་བདེན་པ་ཨིན་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ཏེ་ད་འགོག་པ་འདི་ནང་ལུ་ཐོབ་དགོ་པ་ཅིན་འགོག་པ་འདི་རྒྱུ་མེད་རྐྱེན་མེད་སྦེ་ཐོབ་ཐབས་ཅིག་མིན་འདུག་པ་ལགས། ལགས། ཏེ་འགོག་པ་འདི་རྒྱུ་མེད་རྐྱེན་མེད་ཅིག་སྦེ་ཐོབ་ཐབས་མེད་ཞིནམ་ལས་ཏེ་དེ་ལས་ད་དེ་ག་ཅི་འགྱོཝ་སྨོ་ཟེར་བ་ཅིན་ཏེ་དེ་ནང་ཐོབ་པའི་གི་ལམ་ཟེར་རུང་འདྲ། ལགས། ཡང་ན་དེ་ལུ་རྒྱུ་ཟེར་རུང་འདྲ། ཏེ་ཁོ་ལུ་བརྟེན་ཏེ་གི་སྦེ་ཐོབ་དགོ་པས་པ་ལགས། ད་ཨ་ནི་དེ་བརྟེན་ཏེ་གི་སྦེ་ཐོབ་པའི་གི་ཏེ་དེ་ལས་ག་ཅི་ལོ་ལམ་འདི་ལུ་རྒྱུ་འདི་ལུ་ལམ་གྱི་བདེན་པ་ཟེར། ད་ཏེ་ལམ་གྱི་བདེན་པ་ཁོ་ར་ལུ་ཕྱེ་ཡི་ང་ལས་ཏེ་དེ་ལས་ད་ལམ་བདེན་ཁོ་ར་ལུ་ཏེ་ལམ་ལྔ་གསུམ་15ཟེར་དེ་སྦེ་ཕྱེ་ནི་ཡོད་ལགས། ལགས། ད་ཨ་ནི་བཟུམ་མའི་གི་ཏེ་ལམ་གྱི་རིམ་པ་ཏེ་དེ་ལས་ཁོ་ར་ཕར་ངོ་སྤྲོད་དེ་སྦེ་འགྱོ་བ་ཅིན་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་པའི་ལམ་ཟེར། ལགས། ཏེ་ཨ་ནི་བཟུམ་སྦེ་ལམ་འདི་ཚུ་ཏེ་ཁོ་ར་ལམ་གྱི་བདེན་པ་འདི་ཚུ་ཏེ་ཕར་ལུ་ཏེ་དེ་སྦེ་ཕྱེ་ནི་ཡོད། ཏེ་ལམ་བདེན་འདི་ཏེ་ད་མར་ཐེག་པ་ཐུན་མོང་གི་དབང་དུ་བཏང་སྟེ་སྦེ་བཤད་པ་ཅིན་ཏེ་ལམ་བདེན་འདི་ཏེ་འདུས་བྱས་སྦེ་ཏེ་ང་བཅས་ར་ཆ་ཁྱབ་ཀྱིས་དེ་སྦེ་ཕྱེ་ནི་གི་ལུགས་སྲོལ་ཚུ་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ལགས། ཨ་ནི་འབདཝ་ད་བདེན་པ་བཞི་གི་ངོ་སྤྲོད་ཙམ་ཅིག་འབད་བ་ཅིན་ཨ་ནི་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ནཱ་མཁན་པོ་གི་ཁ་ཐུག་ལས་འདི་ནང་ལུ་ཏེ་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་འགོ་དང་པ་ཏེ་ང་བཅས་ར་འཁོར་ལྔ་སྡེ་བཟང་པོ་ནང་ལུ་ད་ཏེ་ང་བཅས་ར་ཏེ་ཆོས་ཀྱི་འཁོར་ལོ་འགོ་དང་པ་བཙུགས་པའི་གི་ནམ་དུས་ལུ་ད་འདི་ནང་ལུ་བདེན་པ་བཞི་གི་ཐོག་ལས་སྦེ་ད་ ད་བདེན་པ་བཞི་ཟེར་མི་འདི་དང་པ་ང་བཅས་ར་གི་ད་སྡུག་བསྔལ་སྡུག་བསྔལ་འདི་ག་ཅི་ལས་བརྟེན་ཏེ་བྱུང་མི་གི་ད་རྒྱུ་མཚན་འདི་ཚུ་གསུངས། དེ་ལས་ད་སྡུག་བསྔལ་ལས་འདི་ནང་ལུ་ཐར་དགོ་པ་ཅིན་ང་བཅས་ར་གིས་ལམ་བསྟེན་དགོ་པའི་སྐོར་ལས་ད་འདི་ནང་ལུ་བདེན་པ་བཞི་གུ་གཞི་བཞག་སྟེ་གི་སྦེ་ཏེ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་ཅི་ང་བཅས་ར་སངས་རྒྱས་བཅོམ་ལྡན་འདས་འདི་ནང་ལུ་སངས་རྒྱས་ཚར་ཞིནམ་ལས་ཏེ་ང་བཅས་ར་ཏེ་ཡུལ་ཝཱ་ར་ཎ་སི་ནང་ལུ་བྱོན། བྱོན་པའི་གི་སྐབས་ལུ་འཁོར་ལྔ་སྡེ་བཟང་པོ་འདི་ནང་ལུ་ཏེ་འགོ་དང་པ་ཕྱད་པའི་གི་སྐབས་ལུ་ད་སངས་རྒྱས་ཀྱི་ཁ་ཐུག་ལས་འདི་ནང་ཆོས་གནང་ནི་གི་ཏེ་དེ་སྦེ་རྩིས་རྐྱབ་སྟེ་གི་སྦེ་དེ་སྦེ་ཞུ་རུང་འཁོར་ལྔ་སྡེ་གི་བཟང་པོ་གི་ཁ་ཐུག་ལས་འབད་རུང་འདི་ནང་ལུ་གནམ་མེད་ས་མེད་ཡར་འབད་མ་བཏུབ་པའི་གི་ཏེ་ལོ་རྒྱུས་ཚུ་ཡང་ཨ་ཙི་རེ་གསུངམ་ཨིན་མས་ལགས། ཏེ་འདི་ཚུ་ག་ཅི་ལས་བརྟེན་ཏེ་ཨིན་ན་ཏེ་འདི་ཚུ་ཡང་གསུང་གནང་པ་ཅིན་ཟེར་མནོ་སྟེ། ལགས་སོ་ལགས། ད་ཨ་ནི་འཁོར་ལྔ་སྡེ་བཟང་པོ་གིས་ཡར་འབད་མ་བཏུབ་མི་འདི་ཏེ་ང་བཅས་ད་དོ་རུང་ཡང་བདེན་པ་བཞི་འདི་གུ་ལུ་ཕར་ཤེས་འགྱོ་གེ་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱི་རྒྱུད་ལུ་མ་རྟོགསཔ་ད་འབད་ད་པ་ལགས། ལགས། མ་རྟོགསཔ་ད་ཟེརཝ་ད་དང་པ་ར་བདེན་པ་བཞི་པོ་འདི་ང་བཅས་ར་གི་རྒྱུད་ལུ་ད་ལྟོ་ནཱ་བདེན་པ་བཞི་པོའི་གོ་རིམ་བཞག་ཐངས་ཀྱི་ལོ་རྒྱུས་བཤད་པའི་གནས་སྐབས་ལུ་བདེན་བཞི་ཇི་ལྟར་མངོན་རྟོགས་རིམ་ཟེར་ང་བཅས་ར་གི་རྒྱུད་ལུ་རྟོགས་ཐངས་ཀྱི་རིམ་པ་གིས་སྦེ། ལགས། ཏེ་འཁོར་ལྔ་སྡེ་བཟང་པོ་འདི་སངས་རྒྱས་ཀྱི་མངོན་ཤེས་ཡོད་འདི་གིས་ཁོང་གིས་བདེན་པ་བཞི་པོ་འདི་སྡུག་བསྔལ་བདེན་པ་ངོ་ཤེས། སྡུག་བསྔལ་བདེན་པ་འདི་ལུ་ཉམས་སུ་ལེན། སྡུག་བསྔལ་བདེན་པ་ལས་གྲོལ་བ་ཐོབ། ཀུན་འབྱུང་བདེན་པ་ངོ་ཤེས། ཀུན་འབྱུང་བདེན་པ་འདི་སྤང་བའི་ལམ་ཉམས་སུ་ལེན། ཀུན་འབྱུང་བདེན་པ་ལས་དེ་སྤངས་པས་གྲོལ་བ་ཐོབ་ཟེར་མི་འདི་སངས་རྒྱས་ཀྱིས་མཁྱེན་ནུག་པ། ལགས། དེ་འབདཝ་ད་ཁོང་ར་མ་རིག་པས་པ་ཏེ་ལགས། ལགས། ཁོང་ར་མ་ཤེས་པས་པ་ལགས། ད་ཨ་ནི་སྦེ་འབད་འབད་ནི་འདི་གིས་ཁོང་ཆ་ཁྱབ་ཀྱིས་ཏེ་སྟོན་པ་བཅོམ་ལྡན་འདས་ཏེ་ད་ང་བཅས་ཕར་ཁོ་ར་གི་རྣམ་ཐར་ཚུ་ནང་མཇལ་བ་ཅིན་ཡོད་ལགས། ཏེ་ད་དམ་བཅའ་ལས་ཉམས་ཉམས་ཟེར། ཏེ་དེ་ལས་ད་ཁོ་ཨ་ནི་སྦེ་དཀའཝ་སྤྱད་ཨ་ནི་སྦེ་སྡོད་ནི་ཨིན་ཟེར། ཏེ་ཁོ་ཆོས་སྒྲུབ་སྟེ་སྦེ་ཨ་ནི་སྦེ་སྡོད་ནི་ཨིན་ཟེར་མི་འདི་མི་འདོད་པ་ལོག་འཁྲུལ་དཀའ་བ་སྤྱད་ས་ལས་དེ་སྦེ་ལོང་སྟེ་གི་སྦེ་ཨ་ནི་འོང་མི་དོ་རུང་ང་བཅས་བསྟེན་ད་མཐོང་ནུག་ཟེར་ཨ་ནི་བཟུམ་གྱི་ལུ་ད་དེ་ཚུ་འདི་ད་རྣམ་ཐར་ལོ་རྒྱུས་མས་སྨོ་ལགས། ལགས། ཏེ་ཕར་དེ་སྦེ་ཞུ་ཤེས་ཡི། ངོ་མ་ངོ་མ་འདི་ད་ང་བཅས་ར་དཔེར་ན་སྡུག་བསྔལ་གྱི་བདེན་པ་ཟེར་མི་འདི་ཧ་གོ་དགོ་པས་ལགས། ལགས། སྡུག་བསྔལ་བདེན་པ་ཟེར་མི་འདི་ཧ་གོ་དགོ་པ་ཅིན་སྡུག་བསྔལ་ནང་ལུ་ཁག་གསུམ་ཡོད་ལགས། ཚུར་མདོར་བསྡུ་བ་ཅིན་རྩ་བའི་སྡུག་བསྔལ་གསུམ་ཡོད་ལགས། སྡུག་བསྔལ་གྱི་སྡུག་བསྔལ། འགྱུར་བའི་སྡུག་བསྔལ། ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་མི། སྡུག་བསྔལ་གྱི་སྡུག་བསྔལ་འདི་ང་བཅས་ར་ཧ་གོ་འཇམ་ར་འཇམ། ལགས། ག་ཅི་སྦེ་ཟེར་བ་ཅིན་འགྲོ་བ་དུད་འགྲོ་ཅིག་གིས་ཧ་གོ་ཤེས་ལགས། ཨ་ཕི་ཆུ་འདི་ནང་ལས་ཆུ་འདི་ནང་ལུ་བཙོག་པ་ཅིན་ལྗང་དང་ཐོན་འགྱོ་དེ་མེན་ན། ཨ་ནཱ་སྟབས་མ་བདེཝ་ཡོད་པའི་ལོ་རྒྱུས་འབད་ད་པ་ལགས། སེམས་ཅན་ད་བླུན་ཞིང་རྨོངས་པ་དུད་འགྲོ་ཅིག་གིས་ཧ་གོ་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་ར་མི་གིས་དེ་མ་གོ་བར་སྡོདཔ་ད་འདི་དུད་འགྲོ་བ་བླུན་དོ་མེན་ན་ཟེར་ང་བཅས་སེམས་ལུ་ས་ཅིག་མནོ་བསམ་བཏང་དགོ་ཟེར། དེ་ནང་དཀའ་ངལ་ཡོདཔ་ཤེས་བཞིན་དུ་དེ་ནང་འགྱོ་མི་འདི་ཚུ། དེ་ལས་ད་དེ་བཟུམ་སྦེ་ར་ད་ག་ཅི་སྨོ། འགྱུར་བའི་སྡུག་བསྔལ་འདི་ལགས། ལགས། ལྟར་སྣང་བདེ་བ་ལྟར་དུ་སྦེ་མཐོང་སྟེ་འབད་ས་ཅི་རུང་ར་ཏེ་མཐར་ཐུག་སྡུག་བསྔལ་བྱུངམ་ཨིནམ་འདི་ད་ང་བཅས་ར་མི་མང་ཤོས་ཅིག་གིས་ཧ་གོ། ཏེ་ཕྱི་རོལ་མུ་སྟེགས་པའི་གི་ལྟ་བ་འཛིན་མི་འདི་ཚུ་གིས་ཧ་གོ་ཟེར་ཞུ་ནི་ལགས། ང་བཅས་ར་སླབ་འདུག་པ་ལགས། སྙིང་པོ་ག་ནི་མིན་འདུག་ལགས། ང་བཅས་ཆ་ཁྱབ་འདི་འབུཔ་ཟེར་གྱོག་མོ་གིས་ལྟོ་བཏབ་དོ་བཟུམ་ཅིག་མས་ཟེར། འཇིག་རྟེན་གྱི་ལཱ་འདི་ཟེར། ཏེ་ཉིནམ་ད་རིས་འབད་ནངས་པ་མ་ལང་ནངས་པ་འབད་གནངས་ཚེ་མ་གནངས་ཚེ་ང་ར་འཇིག་རྟེན་ནང་ག་དེམ་ཅིག་ཕུན་སུམ་མི་ཕྱུགཔོ་ཅིག་སྡོད་ས་འགྱོ་ས་ཕྱུགཔོ་སྡོད་ས་སྡུག་སྐད་སྡུག་གཏམ་ཅིག་ཡོད་ལགས། ལགས། སྤྱང་ཀ་ཅིག་སྡོད་ས་འགྱོ་རུང་སྤྱང་ཀ་སྡོད་ས་དེ་བཟུམ་མའི་སྡུག་གཏམ་ཅིག་ཡོད་ལགས། ཨ་ནི་འདི་ཚུ་ངོ་མ་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་འགྱུར་བའི་སྡུག་བསྔལ་ཧ་གོ་བའི་རྟགས་མས་པ་ལགས། ཁྱིམ་སྒྲུབ་ལེགས་གནམ་མེད་ས་མེད་དགའ་ཏོག་ཏོ་ཅིག་ནང་སྡོད། ཕྱི་ཁ་ལུ་ག་རི་གནམ་མེད་ས་མེད་འདྲོག་སི་སི་ཅིག་དང་བུ་གཞི་བུ་མོ་ག་ར་ཕུན་སུམ་ཚོགས་ཏོག་ཏོ་སྦེ་སྡོད་རུང་ཁོང་སྡོད་ས་འགྱོཝ་ད་དཀའ་ངལ་མ་ཤེས་མི་ག་ཡང་མེད་ལགས། ལགས། ད་ཨ་ནི་བདེ་བ་འདི་སྲིད་པའི་བདེ་བ་འདི་དང་པ་ངོ་བོ་སྡུག་བསྔལ་ཨིན་མི་གི་རྟགས། དེ་ང་བཅས་ཆ་ཁྱབ་ཀྱིས་ཧ་གོ་བའི་རྟགས་མས་པ་ལགས། ཨ་ནི་འགྲོ་བ་དུད་འགྲོ་ཚུ་གིས་འབད་བ་ཅིན་ཧ་མི་གོ་ལགས། ད་དེ་བཟུམ་སྦེ་ད་ལྟོ་ང་བཅས་སངས་རྒྱས་བཅོམ་ལྡན་འདས་ཀྱིས་ཡུལ་ཝཱ་ར་ཎ་སི་ལུ་ཆོས་གསུང་དགོ་མི་ངོ་མ་འདི་ར་ཨ་ནི་སྡུག་བསྔལ་གཉིས་འདི་ངོ་ཤེས་བཅུག་ནི་སྦེ་མེན་པ་ལགས། ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་མི་འདི་ག་གིས་ཧ་མ་གོ་བར་སྡོད་དེ་ལགས། ལགས། ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་མི་འདི་ཨ་ནི་ག་གིས་ཧ་མ་གོ་བར་སྡོད་དེ་གིས་ཨ་ནི་ཧ་གོ་ནི་གོ་བཅུག་ནི་གི་ཆེད་དུ་ལུ་བཅོམ་ལྡན་འདས་ཀྱིས་བདེན་པ་བཞིའི་ཆོས་ཀྱི་འཁོར་ལོ་བསྐོར་དགོ་མི་འདི་མས་ལགས། ལགས། ཁྱབ་པ་འདུ་བྱེད་ཀྱི་འགྱུར་བའི་སྡུག་བསྔལ་དང་སྡུག་བསྔལ་གྱི་སྡུག་བསྔལ་འདི་ཁོང་འཁོར་ལྔ་སྡེ་བཟང་པོ་ཚུ་གིས་ང་ལྟ་བ་ཅིན་ཧེ་མ་ལས་ཧ་གོ་ས་འོང་ཟེར་མནོཝ་མས་ལགས། ལགས་ལགས། ཨ་ནི་ཁྱབ་པ་འདུ་བྱེད་ཀྱི་སྡུག་བསྔལ་འདི་ཧ་མ་གོ་བར་སྡོད་དེ་ཨ་ནི་ངོ་སྤྲོད་འབད་ནི་སྦེ་ཏེ་བཅོམ་ལྡན་འདས་ཀྱིས་ཏེ་གསུངས་གསུངསམ་མས་པ་ལགས། ཏེ་ང་བཅས་ར་བྱིས་པ་ཟེར་སྐྱེ་འཕགས་གཉིས་ཀྱི་ཟླས་ཕྱེ་སོ་སོ་སྐྱེ་བོ་དང་འཕགས་པ་གཉིས་ཀྱི་ཟླས་ཕྱེ་བའི་བྱིས་པ་ཟེར་མི་ཅིག་ཡོད་པ་ལགས། ལགས། དགེ་སྦྱོང་གཉིས་ཀྱི་ཟླས་ཕྱེ་བའི་བྱིས་པ་ཟེར་མི་ཨ་ལུ་ཟེར་མི་འདི་མེན་མ་ཤེས་ད། ཨ་ནི་སྐྱེ་འཕགས་གཉིས་ཀྱི་ཟླས་ཕྱེ་བའི་བྱིས་པ་འདི་ཚུ་གིས་སྡུག་བསྔལ་གཞན་འདི་རྟོགས་ཚུགས། འདུ་བྱེད་ཀྱི་སྡུག་བསྔལ་འདི་རྟོགས་མི་ཚུགས་ཟེར་གསུངས་ཏེ་ཡོད་པས་ལགས། ལགས། ག་ཅི་ལོ། བྱིས་པ་ལག་མཐིལ་འདྲ་བ་ཡིས། འདུ་བྱེད་སྡུག་བསྔལ་སྤུ་མི་རྟོགས་ཟེར། འཕགས་པ་མིག་དང་འདྲ་བ་ཡིས། དེ་བཞིན་དུ་ཡིད་ཀྱང་འབྱུང་ཟེར། ལགས། ད་ཨ་ནི་སྦེ་འབད་ནི་འདི་གིས་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་འཁོར་ལོ་ངོ་མ་གསུང་དགོ་མི་འདི་ར་ད་ལྟོ་ང་བཅས་ར་ཆ་ཁྱབ་ཀྱིས་ད་ཨ་ནི་ཆགས་པ་འདུ་བྱེད་ཀྱི་སྡུག་བསྔལ་འདི་རྟོགས་ནི་སྦེ་ཨིན། ལགས། ལགས། ལ་ལུ་ཅིག་ཐུགས་བཞེད་གནང་མ་སངས་རྒྱས་ཀྱིས་ཆོས་འདི་ཚུ་འདི་གསུང་མི་དགོ་པས། ཏེ་འཇིག་རྟེན་ཁམས་གསུམ་འཁོར་བ་སྡུག་བསྔལ་ཨིན་མས། སྡུག་བསྔལ་ཨིན་པ་ངོ་སྤྲོད་རྐྱབ་མི་དགོ་པས་ཟེར། ང་བཅས་ཆ་ཁྱབ་སེམས་ཅན་ཀ་ཀ་བཟུམ་མས་ཟེར། ལགས། ཁམས་གསུམ་འཁོར་བ་འདི་ང་བཅས་ར་ག་ཅི་ཏེ་དེ་ལས་སྟབས་མ་བདེཝ་བྱུང་བྱུང་ས་མས། ཏེ་བྱུང་མི་འདི་དེ་སྦེ་ཡོད་ཟེར་ལོག་ཕར་ངོ་སྤྲོད་རྐྱབ་མི་དགོ་པས། ག་གིས་ཤེས་པས་ཟེར། དཔེར་ན་བྱམས་དང་དྲོད་ཚུད་ནི་དང་ཏེ་དེ་ལས་ག་ཅི་ལོ་ཚིགཔ་ད་ལུ་བསིལ་ཚུད་ནི་ག་གིས་ཤེས་ཟེར། ཨ་ནི་སྟོན་ནི་སྟོན་རུང་སྤུ་ལས་མེད་ལགས། མཐར་ཐུག་ངེ་གི་བློ་འདི་སླབ་པ་ཅིན་ཨ་ཕ་ཆགས་པ་འདུ་བྱེད་ཀྱི་སྡུག་བསྔལ་འདི་ང་བཅས་ཀྱིས་ངོ་ཤེས་མ་ཚུགས་པ་ལུ་བརྟེན་ཏེ་གིས་སྦེ། ད་ཨ་ནཱ་ཀུན་ཤེས་ཀཽ་ཎྜི་ནྱ་ལ་སོགས་པའི་འཁོར་ལྔ་སྡེ་བཟང་པོའི་རྒྱུད་ལས་ཨ་ནཱ་ཆགས་པ་འདུ་བྱེད་ཀྱི་སྡུག་བསྔལ་འདི་དང་པ་ངོ་འཕྲོད་འགྱོ་དགོ་པ་ཏེ་ལགས། ཁོང་རྒྱུད་ལུ། ལགས། ཨ་ནི་ཟེར་ན་ལུ་ཏེ་ཁོང་འཕགས་པ་ཆགས་འགྱོ་ཡི། འཕགས་པ་ཆགས་པའི་ཟེར་ན་ལུ་ཁོང་གི་རྒྱུད་ལུ་ཏེ་དེ་ལས་ད་དམ་པའི་ཆོས་ཀྱི་འཁོར་ལོ་ཟེར་མི་འདི་ཁོང་རྒྱུད་ལུ་ཕོག་ཚརཝ་འབད་ད་པ་ལགས། ལགས། ད་ཨ་ནི་སྦེ་འབད་འབད་ནི་འདི་གིས་ཏེ་ད་ང་བཅས་ར་ཏེ་དྲུག་པ་ཚེས་བཞི་ལུ་ཏེ་ཆོས་གསུང་དགོ་མི་གི་དགོས་པ་ངོ་མ་འདི་ད་ཨ་ནཱ་མ་ཏེ་ད་དེ་བཟུམ་སྦེ་སྡུག་བསྔལ་གྱི་བདེན་པ་རྟོགས་ཚར་ཞིནམ་ལས་སྡུག་བསྔལ་བདེན་པ་ག་ལས་བྱུངམ་སྨོ། ཀུན་འབྱུང་ལས་བྱུངམ་མས། ཀུན་འབྱུང་འདི་སྤང་དགོ་ཟེར་བའི་སྒང་ལས་ཀུན་འབྱུང་འདི་སྤང་ཐངས་ང་བཅས་ར་ཀུན་འབྱུང་འདི་ཁོ་ར་ལུ་ཕར་ཕྱེ་འགྱོ་བའི་སྒང་ལས་ཏེ་ད་སྒྲིབ་པའི་གི་ཕར་ལུ་ཁོ་ར་ཏེ་ཕྲ་རགས་ཀྱི་ཁྱད་པར་ཕྱེ་འགྱོ་བའི་སྒང་ལས་དེ་གི་ལམ་དང་དེ་དང་བསྟུན་ཏེ་སྦེ་ལམ་གྱི་སྤང་ཐངས་ཏེ་དེ་བཟུམ་སྦེ་ར་ཏེ་ད་མཐོང་ལམ་གྱི་སྤང་དགོཔ་སྒོམ་ལམ་གྱི་སྤང་དགོཔ་དེ་བཟུམ་སྦེ་ར་ཡོད། དེ་བཟུམ་སྦེ་ར་ཏེ་དེ་ལས་བརྟེན་ཏེ་སྦེ་འགོག་པ་ཐོབ། ཏེ་འགོག་པ་དེ་ལས་བརྟེན་ཏེ་གིས་སྦེ་ཏེ་འགོག་པ་དེ་ཐོབ་དགོ་པའི་གི་ཐབས་ལམ་འདི་ལུ་བརྩོན་དགོཔ་ཟེར་མི་ཚུ་ང་བཅས་ར་ལགས། ཏེ་ནཱ་ལས་མར་དེ་བཞིན་ཟེར་ངོ་མ་འདི་ར་བཅུད་ཅིག་ཞུ་བ་ཅིན་ཨ་ནི་བཅོམ་ལྡན་འདས་ཀྱིས་ཆོས་ག་ཅི་སྦེ་གསུང་དགོ་པས་ན་ཟེར་དྲི་བ་ཅིག་ཆགས་པ་འདུ་བྱེད་ཀྱི་སྡུག་བསྔལ་འདི་ང་བཅས་ཀྱིས་རྟོགས་མ་ཚུགས་པར་ཡོད་པས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ཏེ་ནཱ་མཁན་པོ་གི་ཁ་ཐུག་ལས་ཧིང་སངས་ས་སྦེ་ཏེ་གསུང་གནང་མི་འབདཝ་ད་ལུ་ཏེ་ལས་རིམ་གཟིགས་མི་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་ཧིང་སངས་ས་སྦེ་ར་ཏེ་ཧ་གོ་གོ་འོང་ཟེར་ཏེ་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ད་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་འཇིག་རྟེན་རྐྱབ་སྡོད་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་གི་ཆོས་ལུ་དད་པ་ཅིག་ཡོད་དེ་གིས་འབད་དེ་འབད་ཞུ་རུང་ཏེ་ང་བཅས་ར་གི་ཏེ་གྲྭ་ཚང་ནང་ལས་ཕར་འཛུལ་ཏེ་གིས་སྦེ་ཆོས་འབད་མ་ཚུགས་ཏེ་གིས་འབད་དེ་འབད་ཞུ་རུང་སྤྱིར་བཏང་འཇིག་རྟེན་རྐྱབ་སྡོད་མི་འདི་ཚུ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་ང་བཅས་ར་དུས་ཚོད་ཐོབ་ད་ར་ཁ་ལས་མ་ཎི་རེ་བགྱང་ད་ཨ་ནི་བཟུམ་མའི་གི་འབད་ནི་གི་ད་འདི་ནང་ལུ་འབད་ཐབས་ཅིག་ག་དེ་སྦེ་ཡོད་ག་ཟེར་རང་གི་དད་པ་ཡོད་དེ་གིས་འབད་དེ་འབད་ཞུ་རུང་ཏེ་འབད་ནི་གི་ས་གོ་ཅིག་ཏེ་ས་གོ་འདི་འདུག། ཨིན་རུང་འདི་ནང་ལུ་དུས་ཚོད་ཅིག་མེད་པའི་སྒང་ལས་ཏེ་དུས་ཚོད་འབད་མི་ཚུགས་པས། ཨིན་རུང་འཇིག་རྟེན་རྐྱབ་སྡོད་མི་འདི་ཚུ་གི་ཁ་ཐུག་ལས་སྤྱིར་བཏང་ཏེ་ཨ་ནི་བཟུམ་མའི་གི་ཏེ་འབད་ཐངས་ཅིག་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཏེ་ལགས་སོ་ལགས། ཏེ་ང་བཅས་ར་ནང་པའི་གི་ཆོས་འདི་ང་བཅས་ར་གིས་ཧ་གོ་དགོ་པ་ཅིན་ཏེ་ཤེས་བྱ་གཞན་མི་བཟུམ་སྦེ་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ལགས། ཧ་གོཝ་ཅིག་གིས་འདི་ཕན་མི་ཐོགས་ལགས། ལགས། རང་གི་རྒྱུད་ལུ་ཉམས་སུ་ལེན་ཞིནམ་ལས་ཏེ་དེ་གི་བྱིན་རླབས་ཟེར་མི་ཅིག་འཇུག་དགོ་ཟེར་སྦེ་ཞུ་ནི་ལགས། དེ་གི་བྱིན་རླབས་ཟེར་མི་འདི་འཇུག་དགོ་པ་ཅིན་སྐུ་གསུང་ཐུགས་ཟེར་མི་ཅིག་ཡོད་ལགས། ཡ་ཞེ་ས་སྦེ་ཞུཝ་ད་ལུ། ལགས། ཏེ་ཨ་ནི་འདི་འཕགས་པ་ཚུ་ལུ་གི་སྐུ་གསུང་ཐུགས་འདི་མས། ང་བཅས་ར་ཆ་ཁྱབ་འདི་ལུས་ངག་ཡིད་ཟེར་སླབ་འོང་མས་ལགས། ཨ་ནི་ང་བཅས་ལུས་འདི་སྐུ་བཟོ། ངག་འདི་གསུང་བཟོ། དེ་ལས་ཡིད་འདི་ཐུགས་ཟེར་ཨ་ནི་ཞེ་ས་ཐོབ་པའི་གི་དེམ་ཅིག་བཟོ་དགོ་པ་ཅིན་འཕགས་པ་སངས་རྒྱས་དང་བྱང་ཆུབ་སེམས་དཔའ་ཚུ་གི་རྒྱུད་ལུ་ཡོད་པའི་གི་སྐུ་གསུང་ཐུགས་ཀྱི་བྱིན་རླབས་འདི་ང་བཅས་རའི་རྒྱུད་ལུ་ཞུགས་དགོ་དོ་ཡོད་པས་ལགས། ལགས། ད་ཨ་ནི་ཞུགས་ནི་གི་ཐབས་ཁྱད་པར་ཅན་ཅིག་འདི་ཏེ་ད་ནངས་པ་གི་དུས་ཚོད་དྲུག་ཚེས་བཞི་བཟུམ་ཅིག་ཁར་ལུ་ང་བཅས་ཆ་ཁྱབ་ཀྱིས་དང་པ་ར་ཏེ་དེ་ལས་ལྷ་ཁང་མགོན་ཁང་འདི་ཚུ་མཇལ་བར་བྱོན་ནི་ཏེ་ལགས། ལགས། དེ་ནང་ལུ་ང་བཅས་ཆ་ཁྱབ་མཐོངམ་ཅིག་ནི་ཞེ་སྡང་ཡང་མི་སྐྱེ། གཏི་མུག་ཡང་མི་སྐྱེ། ཕྲག་དོག་ཡང་མི་སྐྱེ། ང་རྒྱལ་ཡང་མི་སྐྱེ། སྐྱབས་སུ་མཆི་ཟེར་དད་པ་སྐྱེ་ཚུགས་པའི་སྐུ་རྟེན་ཅིག་འདུག་འོང་ལགས། གསུངས། ད་ཨ་ནི་ལས་བརྟེན་ཏེ་གིས་སྦེ་སྐུ་ཡི་བྱིན་རླབས་ཞུགས་ཏེ་འོང་ཟེར་ཞུ་ནི་ཨིན་ལགས། དེ་ལས་གསུང་གི་བྱིན་རླབས་འདི་ག་ཅི་སྨོ་ཟེར་བ་ཅིན་ནངས་པ་གི་དུས་ནང་དྲོ་པ་ལས་ར་བཟའ་ས་གི་ནང་གི་བཟའ་སྤོས་འདི་འབད་ས་ཅིག་རུང་འདྲ། ནང་གི་ཨམ་འབད་ས་ཅིག་རུང་འདྲ། དྲོ་པ་ལས་ཨ་ལུ་ཚུ་གུ་ཚོགས་བརྡ་བཏང་ནི་དང་ཨ་ལུ་ཚུ་གིས་འབད་དེ་འབད་ས་ཅིག་རུང་ཕམ་འདི་ཚུ་ལུ་ཁྲག་ལས་ཧོང་སྟེ་གིས་སྦེ་འབད་ཞིནམ་ལས་དྲོ་པ་ལས་ཨ་ནི་སེམས་ཞི་ཏོག་ཏོ་ཧིང་སངས་ས་སྦེ་ཡོད་མི་འདི་ཁྲག་འཁྲུག་ཅིག་བཟོ་མ་བཏུབ་བཞག་ནི་གི་འགན་ཁུར་ཅིག་སྒྲིང་སྒྲི་སྦེ་བསྣམས་ཞིནམ་ལས་འབད་ཞིནམ་ལས་ཏེ་ཁ་ལས་ཏེ་ད་ཨོཾ་མུ་ནི་མུ་ནི་མ་ཧཱ་མུ་ནི་ཤཱཀྱ་མུ་ནི་ཟེར། ད་ག་ཅི་ལོ་སངས་རྒྱས་ཤཱཀྱ་ཐུབ་པའི་མཚན་སྔགས་འདི་ཚུ་འདོན། ལགས། ཡང་ན་ཨོཾ་མ་ཎི་པདྨེ་ཧཱུྃ་ཟེར། ཏེ་ཨ་ནི་ཚུ་འདོན་ཞིནམ་ལས་ཏེ་ང་བཅས་ར་ཆ་ཁྱབ་ཀྱི་ངག་འདི་ཁོང་ཆ་ཁྱབ་ཀྱི་མཚན་སྔགས་ཨ་ནི་ཕལ་ཚིག་ལུ་མ་བཟོ་བར་ཨ་ནི་བཟུམ་སྦེ་བཟོ་བཟུམ་སྦེ་ངག་གི་བྱིན་རླབས་འདི་ཞུགས་ཏེ་འོང་ལགས། ལགས། དེ་ལས་འབད་འབད་ཞིནམ་ལས་ཏེ་རྣམ་རྟོག་དྲན་རེ་མི་དྲན་དགུ་དྲན་ཅིག་སེམས་ཁ་ལུ་མ་དྲན་པར་དེ་ལས་ཚོང་རྐྱབ་མི་ཨིན་ཏེ་འབད་ས་ཅིག་རུང་ཚོང་འདི་ག་ཏེ་ཕར་རྐྱབ་ནི་ཨིན་ན། མགུ་སྐོར་འདི་ག་གུ་བཏང་ནི་ཨིན་ན། དེ་ལས་འཇིག་རྟེན་ལཱ་རྐྱབ་མི་འབད་དེ་འབད་ས་ཅིག་རུང་གླང་འདི་ག་ཏེ་ཕར་འགྱོཝ་དྲག་ག་དེམ་དྲག་ག་ཟེར་ཨ་ནི་བཟུམ་གྱི་རྣམ་རྟོག་འདི་མ་དྲན་པར་ནངས་པ་ཉིནམ་ཅིག་འདི་ད་རིས་ཚེས་བཟང་དུས་བཟང་ཨིན། ད་རིས་དམ་པའི་ཆོས་ཀྱི་ཏེ་དེ་ལས་སྣང་བ་ཅིག་ག་དེ་དྲག་དྲག་དྲན་དགོ་ཟེར་འབདཝ་ད་ལུ་གཞན་དྲན་ས་མེད་ལགས། ཡང་ན་འཕགས་པ་སྤྱན་རས་གཟིགས་ཅིག་ཁྲ་ལམ་ལམ་སྦེ་སྒོམ་ད། ཡང་མེན་ན་ཨོ་རྒྱན་རིན་པོ་ཆེ་ཅིག་ཁྲ་ལམ་ལམ་སྦེ། ཡང་མེན་ན་ཞབས་དྲུང་རིན་པོ་ཆེ་ཅིག་ཁྲ་ལམ་ལམ་སྦེ་སྒོམ་ད། ཡང་མེན་ན་སྟོན་པ་ཤཱཀྱ་ཐུབ་པ་ཅིག་ ཏེ་ཁྲ་ལམ་ལམ་སྦེ་སྒོམ་བལྟ་སྡོད་པ་ཅིན་དེ་ལས་ཨ་ནི་ཁ་ལས་ང་བཅས་ཀྱི་རྣམ་རྟོག་འདི་རྣམ་རྟོག་ངན་པའི་གི་དབང་དུ་མ་ཤོར་ནི་འདི་གིས་ཏེ་ཨ་ནི་ལས་འགྱོ་བཏུབ་ཟེར། ད་རུང་གཞན་མི་ཏེ་ད་ཆོས་ཡང་དག་པ་སྦེ་མཁྱེན་མི་རྣལ་འབྱོར་པ་རྫོགས་པ་ཆེན་པོ་དང་ཕྱག་རྒྱ་ཆེན་པོའི་ལྟ་བ་མངོན་དུ་གྱུར་སོང་མི་ཚུ་འབད་བ་ཅིན་འདི་ཏེ་དེ་ལས་ལམ་རྟོག་མེད་ཀྱི་ཏེ་ག་ཅི་ལོ་སྤང་བྱ་རྟོག་བཅས་ཕར་འགག་སྟེ་གི་སྦེ་སྡོདཔ་མས་ལགས། ལགས། ཏེ་དེ་མེན་མ་ཤེས་ན་ང་བཅས་ར་ཆ་ཁྱབ་ཀྱི་རྣམ་རྟོག་ལུ་གུ་རྒྱུད་དུ་སྦེ་རྣམ་རྟོག་རྒྱུན་མ་ཆད་པར་སྡོད་མི་ཆ་ཁྱབ་འདི་ཨ་ནི་རྣམ་རྟོག་བཟང་པོ་གིས་ངན་པ་བཅོམ་སྟེ་གི་སྦེ་འབད་བ་ཅིན་ཏེ་ནངས་པ་ང་བཅས་ར་འཇིག་རྟེན་པ་གི་ཁ་ཐུག་ལས་ལམ་འབད་ཐབས་ཅིག་དེ་སྦེ་ཡོད་ཟེར་ཞུ་ནི། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ནངས་པ་ང་བཅས་ར་རང་ཟླ་དྲུག་པའི་གི་ཚེས་4་ཏེ་དྲུག་ཚེས་4་ཨིནམ་ལས་བརྟེན་ཏེ་གི་སྦེ་ད་ཨ་ནི་བཟུམ་མའི་གི་དུས་ཆེན་ཁྱད་པར་ཅན་ཚུ་གི་སྐབས་ལུ་ཏེ་ང་བཅས་ར་ཏེ་ལཱ་དགེ་བ་དང་མི་དགེ་བའི་གི་ལཱ་འདི་ཚུ་ཏེ་ག་ཅི་ར་ང་བཅས་ཀྱིས་འབད་དེ་འབད་དེ་འབད་ཞུ་རུང་ཏེ་དེ་ནང་ལུ་འབྲས་བུ་འདི་ཚུ་ཡང་ཏེ་དེ་སྦེ་ར་ཏེ་འོང་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་ནངས་པ་གི་ཉིནམ་འདི་ཁ་ལུ་ཏེ་དུས་ཆེན་ག་ནི་བ་ཁྱད་པར་ཅན་ཅིག་ཨིན་མས། ཏེ་དེའི་སྐབས་ལུ་ང་བཅས་ར་ཏེ་ན་གཞོན་ཏེ་ཕོ་མོ་ག་ར་གིས་འབད་དེ་འབད་ཞུ་རུང་དེ་ནང་ལུ་ལྷ་ཁང་དགོན་སྡེ་རེ་དེ་ནང་ལུ་ཏེ་དཀར་མེ་རེ་ཕུལ་སྨོན་ལམ་རེ་བཏབ་པར་བྱོན་པའི་གི་སྐབས་ལུ་ཏེ་དཀར་པོ་དགེ་བའི་གི་ཏེ་ལཱ་ལུ་བརྩོན་ཤུགས་བསྐྱེད། མི་དགེ་བའི་ལཱ་འདི་ཚུ་ཏེ་རང་གིས་ག་དེམ་ཅིག་སྤང་ཚུགས་ཚུགས་ཏེ་མཛད་དེ་གི་སྦེ་ཏེ་དེ་སྦེ་མཛད་གནང་ཟེར་ཞུ་ནི། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་11་ལས་13་ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024་གི་ཨོ་ཊམ་སེ་མི་སི་ཊར་ལས་སློབ་ཕྲུག་དང་ལས་བྱེདཔ་ག་ར་སྨྱོ་རྫས་བརྟག་ཞིབ་ངེས་པར་དུ་འབད་ནི་འགོ་བཙུགས་འོང་ཟེར་མས། ཕའིབ་སི་ཊར་ཟེར་མི་ག་ནི་བ་སྤྲོ་བ་ཅན་དང་མིང་གཏམ་ཅན་གྱི་གཞོང་སྒར་ཁུ་རུ་འགྲན་བསྡུར་འདི་ཐིམ་ཕུག་ཨའི་ཊི་པཱརཀ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་27་དང་28་ལུ་འགོ་འདྲེན་འཐབ་ནི་ཟེར་མས། དེ་ཡང་འཛུལ་འཐུས་དངུལ་ཀྲམ་7500་བསྒྲགས་ཏེ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་6་ལས་ཐོ་བཀོད་ཚུ་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་བདུན་པའི་སྤྱི་ཚེས་26་གི་ཕྱི་རུ་ཆུ་ཚོད་5་ལུ་འགོ་འདྲེན་འཐབ་ནི་ཟེར་མས། སྡེ་ཚན་རེ་རེ་ནང་ལུ་རྩེད་འགྲན་པ་ལྔ་དགོ་ཟེར་ཨིནམ་ད་དབྱེ་ཁག་དང་པའི་ནང་ཚུད་མི་སི་ཌེཊ་1་དང་དབྱེ་ཁག་གཉིས་པ་ནང་ཚུད་མི་སི་ཌེཊ་2་ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཁེག་སྒྲོམ་དང་ཨང་གཉིས་པ་ལུ་ཆུ་འཁྱུ་ནི་གི་འཕྲུལ་ཆས་དེ་ལས་ཨང་གསུམ་པ་ལུ་ཨོ་ཝཱན་དེ་བཟུམ་སྦེ་ཀ་རི་དང་རྡོབ་ཇི་དེ་ལས་སྒོར་ཐིག་མཐོ་ཤོས་ཕོག་མི་ཚུ་ལུ་སྐུ་ཐང་རེ་རེ་ཡོད་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་བསོད་ནམས་ཕུན་ཚོགས་དང་གཅིག་ཁར་1730་དང་7765་དང་77757988་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15་གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17922043་དང་17180910་དེ་ལས་77165197་དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སྤྱི་ལོ་1961་རང་ཟླ་དྲུག་པའི་ཚེས་4་བདེན་བཞིའི་ཆོས་འཁོར་བསྐོར་བའི་དུས་དང་འཁྲིལ་སེམས་རྟོགས་ཁ་རིག་གཞུང་སློབ་གྲྭ་འདི་འགོ་དང་པ་ཐིམ་ཕུག་དབང་འདུས་རྩེ་ལས་འགོ་བཙུགས་ཏེ་དུས་ཅི་ཚུན་མི་ལོ་63་འཁོར་ཡོད་མི་དང་འབྲེལ་རིག་གཞུང་སློབ་ཕྲུག་སྒྲིག་འཛུགས་ཀྱི་འགོ་འདྲེན་ཐོག་ལུ་དགོངས་བསྐྱེད་ཚེས་གྲངས་དང་འཁྲིལ་ཐིམ་ཕུག་དབང་འདུས་རྩེའི་ལྷ་ཁང་ནང་ལུ་སྦེ་དྲོ་པ་འཕགས་པའི་གནས་བརྟན་16་ལུ་གསོལཝ་དྲང་ནི་དང་ཕྱི་རུ་ཚེ་འགུགས་གཡང་འགུགས་རྐྱབ་ནི་དེ་ལས་རིག་གཞུང་སློབ་ཕྲུག་སྒྲིག་འཛུགས་ཀྱི་བརྒྱད་སྟོང་གསལ་སྒྲིམ་འདི་ཡང་ལྷག་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ལྷག་པར་དུ་རིག་གཞུང་སློབ་ཕྲུག་སྒྲིག་འཛུགས་ག་དེ་འབད་རུང་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ སྐྱེ་བོའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་སྐྱེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the English news on BBS with me, Kipchu. In the headlines. Their Majesties officially welcomed to Mongolia. Bhutan and Mongolia signed five MOUs. And Bhutan working towards achieving climate resilience by 2030. Mongolian President Khurelsukh Ukna and the First Lady officially welcomed Their Majesties to Mongolia in a guard of honor ceremony held at Sukhbaatar Square, the heart of Mongolia's capital, Ulaanbaatar. In the evening, the President hosted a state banquet in honor of Their Majesties. Their Majesties are accompanied by the Home Affairs Minister, Agriculture and Livestock Minister, and senior government officials. His Majesty was presented a guard of honor by the State Honor Guard and, together with the President of Mongolia, paid tribute to the nine white banners, the symbol of the Mongolian state. Монгол улсын гүрэн утрууд жагсан хүндэтэ аруудын дарга, ахлах дэслэгч Баярбаатрын Цэнхэмандаа. Their Majesties and the President and the First Lady of Mongolia then paid tribute to Genghis Khan before the central statue of the first Great Khan of the Mongol Empire. Following the ceremony, His Majesty signed the Book of Honored Guests at the State Palace of Mongolia. His Majesty the King held an official meeting with the President of Mongolia in the state ceremonial gear. Meanwhile, Her Majesty separately met with the First Lady of Mongolia at the State Palace. His Majesty and the Mongolian President witnessed the signings of several MOUs to strengthen relations and enhance cooperation between the two countries. the Speaker of the Mongolian Parliament hosted lunch for Their Majesties, which was attended by the Mongolian Foreign Minister and other officials. In the afternoon, Their Majesties visited the Gandan Monastery, accompanied by the Mongolian Culture Minister, which houses a 26-meter standing copper statue of Chenrezig. Their Majesties were received by the head lama of the monastery. Their Majesties offered prayers before the Chenrezig Khu and other important deities in the various temples of the monastery complex. His Majesty then visited the international think tank for landlocked countries, UN House, and met with the executive director of the think tank and heads of international organizations headed by the UN resident coordinator in Mongolia. From Ulaanbaatar in Mongolia, Pupgem, BBS News. Bhutan and Mongolia signed five memoranda of understanding today for cooperation in the fields of culture, education, health, agriculture, and broadcast media. Representatives of the two countries exchanged the MOUs in the presence of His Majesty the King and the President of Mongolia at the State Palace in Ulaanbaatar this morning. The Home Affairs Minister of Bhutan and his counterpart, Culture Minister of Mongolia, exchanged the Memorandum of Understanding on cooperation in the field of culture. The Agriculture and Livestock Minister of Bhutan and the State Secretary for the Ministry of Food, Agriculture and Light Industry of Mongolia signed the Memorandum of Understanding on technical collaboration in the field of highland animal husbandry and rangeland development. Similarly, to foster cooperation in the field of education, Bhutan's ambassador to Mongolia, V Namgyal, representing the Education Ministry, exchanged the Memorandum of Understanding for cooperation in the field of education with Mongolia's Minister for Education and Science. Representing the Health Ministry, the ambassador also signed and exchanged the Memorandum of Understanding to facilitate cooperation in the field of traditional medicine with Mongolia's Health Ministry. In addition, the ambassador and the general manager of Mongolian National Public Radio and Television also signed a Memorandum of Understanding on cooperation in television and radio broadcasting between the Bhutan Broadcasting Service Corporation and the Mongolian National Public Radio and Television. For Pupgem in Ulaanbaatar in Mongolia, Tsering Zam, BBS News. The Supreme Court today dismissed the appeal made by taxi drivers of Neta electric vehicle and upheld the decision of the lower court. In the case regarding the car's price, features and mileage issues, both the parties, the taxi drivers and Kintun Motors, filed cases in the Thimphu District Court last year. The district court ruled that Kintun Motors was not obligated to pay 30,000 ngultrum to the taxi drivers as recommended by the Competition and Consumer Affairs Authority. The judgment stated that the taxi drivers did not lodge a complaint within a reasonable time frame. It also mentioned that the taxi drivers were informed about the potential impact of Bhutan's geographical and weather conditions on the car's battery. And over in Samdrup Jongkhar, a group of women at Wangphu Gewog keeps their community clean and green by promoting waste management through their innovative zero waste craft initiative. The group has successfully turned trash into treasure by creating beautiful handicrafts from waste materials that would otherwise end up lying in open spaces. The women have been trained in various crafting techniques and have honed their skills to create a wide range of products like baskets and bags by using materials such as plastic, PET bottles and sacks. They were trained by the Samdrup Jongkhar initiative some 5 months ago. The group has not only helped reduce waste in their locality, but has also managed to earn some income by selling their products. Currently, five women are actively engaged in making zero waste craft, and each of them has earned about 3,000 to 5,000 ngultrum from selling the products. It is better to make waste crafts as we can sell the products and earn. I have earned about 4,500 from selling the zero waste crafts so far. It is like a side hustle for us, and at the same time, we can manage waste in our society. It has helped me a lot. With the skills I've acquired, I can now sell zero waste crafts to make my own pocket money without having to depend on others. The income from the sale of crafts adds to our financial security. We can also gift the items to our friends and families. Till now, I have not earned much, but it is benefiting me as I can make the products as and when people demand them. Besides turning waste into crafts, the group also conducts monthly cleaning campaigns in the community. Apart from earning, we are managing waste in the community. Regarding myself, I don't throw waste anymore. I reuse them by making baskets and bags. Our initiative has helped in managing waste. Villagers out here are also benefited. Currently, their products are sold within their Chiwog. The Samdrup Jongkhar initiative also helps them in selling them. For Kilo Wancho in Samdrup Jongkhar, Deki Lhazom for BBS News. As schools are closed for a short summer vacation, several programs are underway in Thimphu to engage students. Most of them are enrolled in music and dance and sports coaching classes. Tutors and coaches say that these summer programs not only keep the students away from their phones, but also teach them valuable skills and lessons. The National Library and Archives of Bhutan in Kawajansa hosted a summer book fair that ended on Sunday. Currently, there are seven classes underway at the library campus engaging students from different schools. While some students are learning Zhe and mask dances, some are practicing Zhungdra and Bedra songs, while others are involved in music, calligraphy, and art classes. Students from as far as Haa have come to learn how to play traditional musical instruments. སྤྲོ་བ་འདི་ང་ཆུང་ཀུ་སྒང་ལས་ར་ཡོད་ཟེར་ཞུ་ནི་ལགས། ཆུང་ཀུ་སྒང་ལས་ཨ་ཞིམ་ཅིག་སྤྲོ་བ་སྦེ་འདུག་ལགས། ངེའི་ཁྱིམ། I have been interested in traditional musical instruments since I was small. There was a sister near my house who used to play the instrument, so I observed and learned from her. I slowly got the hang of it and have been taking classes during summer and winter vacations. སོ་སོ་ནང་ལས་ཕར་འཛུལ་ནི་སྦེ་འབད་འབད་ང་ར་སྤྲོ་བ་ཡོད་མི་འདི་ཚུ་ནང་འཛུལ་ནི་སྦེ་འབད་འབད་ལགས། ད་ཁོང་ར་ཡོན་ཏན་སྦྱང་ནི་ད། It is beneficial when it comes to learning a new skill if they are interested and passionate about instruments and learn them properly. It is an opportunity to learn a skill for a lifetime. ད་ཁོང་གི་མི་ཚེ་གཅིག་ཕན་ཐོགས་པའི་གི་ཡོན་ཏན་ནང་ལས་ནི་ཐོབ་ཟེར་ཞུ་ནི། Meanwhile, another class is dedicated to calligraphy. We all know nowadays the modern world is all the technological era, right? So that's why to inculcate and to pass down the typical Bhutanese writing culture, which is calligraphy. So we want to impart the knowledge of the calligraphy, which is dying, by the way. And I have seen the students very interested. He added that with students showing interest, similar classes will be conducted in the coming years. Similarly, the Bhutan Badminton Federation is conducting basic badminton summer coaching camps in four locations, including Thimphu, engaging over 260 students. The reason for this summer basic coaching camp is to help the young athletes or young youth to come in front and participate in badminton, as well as to keep them physically fit, and secondly, to reduce the screen time. And it not only benefit them, but for us, it also helps to bring a youth, talented youth and participate in international tournament. ང་འདི་དར་དཀར་ན་ལས་ནཱ་ཐིམ་ཕུག་ཏུ་ཏུ་བེཌ་མིན་ཊོན་གྱི་ཀོ་ཆིང་ལས། I came from Dagana to Thimphu to attend the badminton coaching. I attended the coaching last year and I acquired a lot of new skills. Therefore, I came this year as well. དར་དཀར་ན་ལས་ནཱ་ཐིམ་ཕུག་ཏུ་ཏུ་བེཌ་མིན་ཊོན་གྱི་ཀོ་ཆིང་ལས་མོ་ཡིན། Likewise, the Thimphu Aquatic Center is training students with several structured programs. A 10-day intensive summer camp is underway. So we are doing the same thing, that is familiarizing them with water and getting the fear of water out of them. So a lot of students have improved in the 3 days that we've conducted our classes. It helps them to improve their health, number one. Number two, they get engaged. So this is a very good facility, and it also prepares them for life. Meanwhile, students from other districts have also traveled for volleyball coaching at the Changlimithang court. These days, most of the students are always addicted to their phone and are not going out. But if we host like coaching like this, I think most of the students can go out and play with friends and make new friends and, most importantly, build their health. Currently, the federation is coaching students in four categories. So, ང་བཅས་main motive དེ་ར་to avoid. Our main motive is for them to avoid drugs. Some of the participants in under 16 category are from other districts such as Tsirang, Samtse, Dagana and Zhemgang. We are also happy when we receive such participants. Federation ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། Similarly, other federations also have ongoing summer camps for students in full swing. Devika Pradhan for BBS News. Bhutan, along with nine least developed countries, LDCs, are collectively working towards achieving climate resilience by 2030. Through an initiative called the Least Developed Countries Initiatives for Climate Adaptation and Resilience, or LIFE AR, the countries aim to support locally led climate adaptation and build a sustainable future for vulnerable communities. Although Bhutan has graduated from the LDC category, the country was part of the initiative when it started. First is the establishment phase, where a plan is developed and readied for investment in the community, which is followed by implementing the actions. In the final phase, it will be expanded to more communities and additional funding will be secured. Bhutan has completed the first phase. When it comes to the position and the progress so far made by Bhutan in terms of LIFE AR, we are at the verge of completion of the establishment phase. That is the first phase of the LIFE AR. We have identified Trashiyangtse and Mongar in the east, Gasa and Punakha, Chukha and Samtse. The LIFE AR board is scheduled to review and potentially approve Bhutan's proposal on Thursday. After that, people of six pilot districts in the country will discuss and decide on what kind of climate resilient activities they want in their communities. The LIFE AR will then implement the actions with the grant of 6 million pounds sterling, or more than 641 million ngultrum. Through this initiative, the countries will also learn from each other and help in achieving climate resilience. For many years, LDCs, non-LDCs are implementing adaptation, but we've not learned from what is working and what is not working. So in this initiative, learning is one of the important components where LDCs learn from each other on what is working and what is not working, but also helping those that need building more capacity and systems. So bringing LDCs to learn together is really important. We value working in different ways, working in business unusual ways. We said that, can we develop something new? And this is now the LIFE AR, that we can do climate action in the business unusual way so that we can help the communities and our economies to achieve what we call a climate resilient future. And therefore, we did develop a vision. So by the year 2050, we attain climate resilience and net zero also. 47 delegates from 10 countries, including Bhutan, are attending a week-long workshop in Thimphu to discuss about their experiences from the first phase. This is Deki Lhazom for BBS News. Now in sports, Transport United are back among the top three in the BOB Bhutan Premier League after their 3-1 away win at Dhaka United this afternoon. In the match played at Dhaka artificial turf, the visitors hit the ground running early on, scoring within the opening 10 minutes. They doubled the lead after the break. Dhaka United pulled one back in the 70th minute. However, it was cancelled out 7 minutes later by the visitors. In the next match, Tensung FC will take on RTC FC on Thursday. Now a reminder of the headlines. Their Majesties officially welcomed to Mongolia. Bhutan and Mongolia signed five MOUs. And Bhutan working towards achieving climate resilience by 2030. In the weather forecast from the NCHM, cloudy weather with light rain is expected over the country with moderate rainfall over certain parts during the next 3 days. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The College of Science and Technology informs all the staff and students that the college will implement mandatory drug testing for all the staff and students from autumn semester 2024. The GovTech Agency and Bhutan NDI Limited notifies the general public and system owners that there will be disruption in Bhutan NDI linked services due to ongoing system enhancements from 11th till 13th of July 2024. They regret for the inconvenience caused. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15th of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th, at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars, and usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose, and it's just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The College of Science and Technology informs all the staff and students that the college will implement mandatory drug testing for all the staff and students from autumn semester 2024. The GovTech Agency and Bhutan NDI Limited notifies the general public and system owners that there will be disruption in Bhutan NDI linked services due to ongoing system enhancements from 11th till 13th of July 2024. They regret for the inconvenience caused. The Bhutan Development Bank Limited thereby notifies the property owners that the seized properties from various Dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English news on BBS with me, Kipchu. In the headlines. Their Majesties officially welcomed to Mongolia. Bhutan and Mongolia signed five MOUs. And Bhutan working towards achieving climate resilience by 2030. Mongolian President Khurelsukh Ukhnaa and the First Lady officially welcomed Their Majesties to Mongolia in a guard of honor ceremony held at Sukhbaatar Square, the heart of Mongolia's capital, Ulaanbaatar. In the evening, the President hosted a state banquet in honor of Their Majesties. Their Majesties are accompanied by the Home Affairs Minister, Agriculture and Livestock Minister, and senior government officials. His Majesty was presented a guard of honor by the State Honor Guard and, together with the President of Mongolia, paid tribute to the nine white banners, the symbol of the Mongolian state. Монгол улсын гүрэн утгаас жагсан хүндэтэ аруудын дарга, анхлах дэсэгч Баярбаатрын Эгманда. Their Majesties and the President and the First Lady of Mongolia then paid tribute to Genghis Khan before the central statue of the first great Khan of the Mongol Empire. Following the ceremony, His Majesty signed the Book of Honored Guests at the State Palace of Mongolia. His Majesty the King held an official meeting with the President of Mongolia in the state ceremonial gear. Meanwhile, Her Majesty separately met with the First Lady of Mongolia at the State Palace. His Majesty and the Mongolian President witnessed the signings of several MOUs to strengthen relations and enhance cooperation between the two countries. The Speaker of the Mongolian Parliament hosted lunch for Their Majesties, which was attended by the Mongolian Foreign Minister and other officials. In the afternoon, Their Majesties visited the Ganden Monastery, accompanied by the Mongolian Culture Minister, which houses a 26-meter standing copper statue of Chenrezig. Their Majesties were received by the head lama of the monastery. Their Majesties offered prayers before the Chenrezig Khu and other important deities in the various temples of the monastery complex. His Majesty then visited the international think tank for landlocked countries, UN House, and met with the executive director of the think tank and heads of international organizations headed by the UN resident coordinator in Mongolia. From Ulaanbaatar in Mongolia, Pupgem, BBS News. Bhutan and Mongolia signed five memoranda of understanding today for cooperation in the fields of culture, education, health, agriculture, and broadcast media. Representatives of the two countries exchanged the MOUs in the presence of His Majesty the King and the President of Mongolia at the State Palace in Ulaanbaatar this morning. The Home Affairs Minister of Bhutan and his counterpart, Culture Minister of Mongolia, exchanged the Memorandum of Understanding on cooperation in the field of culture. The Agriculture and Livestock Minister of Bhutan and the State Secretary for the Ministry of Food, Agriculture and Light Industry of Mongolia signed the Memorandum of Understanding on technical collaboration in the field of highland animal husbandry and rangeland development. Similarly, to foster cooperation in the field of education, Bhutan's ambassador to Mongolia, V Namgyal, representing the Education Ministry, exchanged the Memorandum of Understanding for cooperation in the field of education with Mongolia's Minister for Education and Science. Representing the Health Ministry, the ambassador also signed and exchanged the Memorandum of Understanding to facilitate cooperation in the field of traditional medicine with Mongolia's Health Ministry. In addition, the ambassador and the general manager of Mongolian National Public Radio and Television also signed a Memorandum of Understanding on cooperation in television and radio broadcasting between the Bhutan Broadcasting Service Corporation and the Mongolian National Public Radio and Television. For Phupgem in Ulaanbaatar in Mongolia, Tsering Zam, BBS News. The Supreme Court today dismissed the appeal made by taxi drivers of Neta electric vehicle and upheld the decision of the lower court. In the case regarding the car's price, features and mileage issues, both the parties, the taxi drivers and Kintun Motors, filed cases in the Thimphu District Court last year. The district court ruled that Kintun Motors was not obligated to pay 30,000 ngultrum to the taxi drivers as recommended by the Competition and Consumer Affairs Authority. The judgment stated that the taxi drivers did not lodge a complaint within a reasonable time frame. It also mentioned that the taxi drivers were informed about the potential impact of Bhutan's geographical and weather conditions on the car's battery. And over in Samdrup Jongkhar, a group of women at Wangphu Gewog keeps their community clean and green by promoting waste management through their innovative zero waste craft initiative. The group has successfully turned trash into treasure by creating beautiful handicrafts from waste materials that would otherwise end up lying in open spaces. The women have been trained in various crafting techniques and have honed their skills to create a wide range of products like baskets and bags by using materials such as plastic, PET bottles and sacks. They were trained by the Samdrup Jongkhar initiative some 5 months ago. The group has not only helped reduce waste in their locality, but has also managed to earn some income by selling their products. Currently, five women are actively engaged in making zero waste craft, and each of them has earned about 3,000 to 5,000 ngultrum from selling the products. It is better to make waste crafts as we can sell the products and earn. I have earned about 4,500 from selling the zero waste crafts so far. It is like a side hustle for us, and at the same time, we can manage waste in our society. It has helped me a lot. With the skills I've acquired, I can now sell zero waste crafts to make my own pocket money without having to depend on others. The income from the sale of crafts adds to our financial security. We can also gift the items to our friends and families. Till now, I have not earned much, but it is benefiting me as I can make the products as and when people demand them. Besides turning waste into crafts, the group also conducts monthly cleaning campaigns in the community. Apart from earning, we are managing waste in the community. Regarding myself, I don't throw waste anymore. I reuse them by making baskets and bags. Our initiative has helped in managing waste. Villagers out here are also benefited. Currently, their products are sold within their chiwog. The Samdrup Jongkhar initiative also helps them in selling them. For Kinley Wangchuk in Samdrup Jongkhar, Deki Lhazom for BBS News. As schools are closed for a short summer vacation, several programs are underway in Thimphu to engage students. Most of them are enrolled in music and dance and sports coaching classes. Tutors and coaches say that these summer programs not only keep the students away from their phones, but also teach them valuable skills and lessons. The National Library and Archives of Bhutan in Kawajansa hosted a summer book fair that ended on Sunday. Currently, there are seven classes underway at the library campus engaging students from different schools. While some students are learning Zhe and mask dances, some are practicing Zhungdra and Bedra songs, while others are involved in music, calligraphy, and art classes. Students from as far as Haa have come to learn how to play traditional musical instruments. སྤྲོ་བ་འདི་ང་ཆུང་ཀུ་ལས་ར་ཟེར་ཞུ་ནི་ལགས། ཆུང་ཀུ་ལས་ཨ་ཞིམ་ཅིག་སྤྲོ་བ་འདུག་ལགས་ང་ཁྱིམ། I have been interested in traditional musical instruments since I was small. There was a sister near my house who used to play the instrument, so I observed and learned from her. I slowly got the hang of it and have been taking classes during summer and winter vacations. སོ་སོ་ནང་ལས་ཕར་འཛུལ་ཡང་ནི་སྦེ་འབད་འབད་ང་ར་སྤྲོ་བ་ཡོད་མི་འདི་ཚུ་ནང་འཛུལ་ཡང་ནི་སྦེ་འབད་འབད་ལགས། ད་ཁོང་ར་ཡོན་ཏན་སྦྱང་ནི་ད། It is beneficial when it comes to learning a new skill if they are interested and passionate about instruments and learn them properly. It is an opportunity to learn a skill for a lifetime. ད་ཁོང་གི་མི་ཚེ་གཅིག་ཕན་ཐོགས་པའི་གི་ཡོན་ཏན་ནང་ལས་ནི་ཐོབ་ཟེར་ཞུ་ནི། Meanwhile, another class is dedicated to calligraphy. We all know nowadays the modern world is all the technological era, right? So that's why to inculcate and to pass down the typical Bhutanese writing culture, which is calligraphy. So we want to impart the knowledge of the calligraphy, which is dying, by the way. And I have seen the students very interested. He added that with students showing interest, similar classes will be conducted in the coming years. Similarly, the Bhutan Badminton Federation is conducting basic badminton summer coaching camps in four locations, including Thimphu, engaging over 260 students. The reason for this summer basic coaching camp is to help the young athletes or young youth to come in front and participate in badminton, as well as to keep them physically fit, and secondly, to reduce the screen time. And it not only benefit them, but for us, it also helps to bring a talented youth and participate in international tournament. ང་འདི་དར་དཀར་ན་ལས་ནཱ་ཐིམ་ཕུག་ཏུ་བེཌ་མིན་ཊོན་གྱི་ཀོ་ཆིང་ལས། I came from Dagana to Thimphu to attend the badminton coaching. I attended the coaching last year and I acquired a lot of new skills. Therefore, I came this year as well. དར་དཀར་ན་ལས་ནཱ་ཐིམ་ཕུག་ཏུ་བེཌ་མིན་ཊོན་གྱི་ཀོ་ཆིང་ལས་མོ་ཡིན། Likewise, the Thimphu Aquatic Center is training students with several structured programs. A 10-day intensive summer camp is underway. So we're doing the same thing, that is familiarizing them with water and getting the fear of water out of them. So a lot of students have improved in the 3 days that we've conducted our classes. It helps them to improve their health, number one. Number two, they get engaged. So this is a very good facility, and it also prepares them for life. Meanwhile, students from other districts have also traveled for volleyball coaching at the Changlimithang court. These days, most of the students are always addicted to their phone and are not going out. But if we host like coaching like this, I think most of the students can go out and play with friends and make new friends and, most importantly, build their health. Currently, the federation is coaching students in four categories. So, ང་བཅས་མེན་མོ་ཊིབ་འདི་ར་to avoid Our main motive is for them to avoid drugs. Some of the participants in under 16 category are from other districts such as Tsirang, Samtse, Dagana and Zhemgang. We are also happy when we receive such participants. ང་བཅས་ནང་སེམས་དགའ་ཡི་ཟེར་ཞུ་ནི་ཨིན་ལགས། Similarly, other federations also have ongoing summer camps for students in full swing. Devika Pradhan for BBS News. Bhutan, along with nine least developed countries, LDCs, are collectively working towards achieving climate resilience by 2030. Through an initiative called the Least Developed Countries Initiatives for Climate Adaptation and Resilience, or LIFE-AR, the countries aim to support locally led climate adaptation and build a sustainable future for vulnerable communities. Although Bhutan has graduated from the LDC category, the country was part of the initiative when it started. The initiative is structured in three phases. First is the establishment phase, where a plan is developed and readied for investment in the community, which is followed by implementing the actions. In the final phase, it will be expanded to more communities and additional funding will be secured. Bhutan has completed the first phase. When it comes to the position and the progress so far made by Bhutan in terms of LIFE-AR, we are at the verge of completion of the establishment phase. That is the first phase of the LIFE-AR. We have identified Trashiyangtse and Mongar in the east, Gasa and Punakha, Chukha and Samtse. The LIFE-AR board is scheduled to review and potentially approve Bhutan's proposal on Thursday. After that, people of six pilot districts in the country will discuss and decide on what kind of climate resilient activities they want in their communities. The LIFE-AR will then implement the actions with the grant of 6 million pounds sterling, or more than 641 million ngultrum. Through this initiative, the countries will also learn from each other and help in achieving climate resilience. For many years, LDCs, non-LDCs are implementing adaptation, but we've not learned from what is working and what is not working. So in this initiative, learning is one of the important components where LDCs learn from each other on what is working and what is not working, but also helping those that need building more capacity and systems. So bringing LDCs to learn together is really important. We value working in different ways, working in business unusual ways. We said then, can we develop something new? And this is now the LIFE-AR, that we can do climate action in the business unusual way so that we can help the communities and our economies to achieve what we call a climate resilient future. And therefore, we did develop a vision. So by the year 2050, we attain climate resilience and net zero also. 47 delegates from 10 countries, including Bhutan, are attending a week-long workshop in Thimphu to discuss about their experiences from the first phase. This is Deki Lhazom for BBS News. Now in sports, Transport United are back among the top three in the BOB Bhutan Premier League after their 3-1 away win at Dhaka United this afternoon. In the match played at Dhaka Bela artificial turf, the visitors hit the ground running early on, scoring within the opening 10 minutes. They doubled the lead after the break. Dhaka United pulled one back in the 70th minute. However, it was cancelled out 7 minutes later by the visitors. In the next match, Tensung FC will take on RTC FC on Thursday. Now a reminder of the headlines. Their Majesties officially welcomed to Mongolia. Bhutan and Mongolia sign five MOUs. And Bhutan working towards achieving climate resilience by 2030. In the weather forecast from the NCHM, cloudy weather with light rain is expected over the country with moderate rainfall over southern parts during the next 3 days. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The College of Science and Technology informs all the staff and students that the college will implement mandatory drug testing for all the staff and students from autumn semester 2024. The GovTech Agency and Bhutan NDI Limited notifies the general public and system owners that there will be disruption in Bhutan NDI linked services due to ongoing system enhancements from 11th till 13th of July 2024. They regret for the inconvenience caused. The Bhutan Development Bank Limited thereby notifies the property owners that the seized properties from various Dzongkhags are scheduled to be auctioned soon. As such, property owners are urged to settle any loan outstanding within 15th of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. College of Science and Technology informs all the staff and students that the college will implement mandatory drug testing for all the staff and students from autumn semester 2024. The GovTech Agency and Bhutan NDI Limited notifies the general public and system owners that there will be disruption in Bhutan NDI linked services due to ongoing system enhancements from 11th till 13th of July 2024. They regret for the inconvenience caused. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program, Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.